རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག་ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེནམ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་ཏེ་གནམ་བཟང་ངན་དེ་གི་ཤུལ་ལུ་གཟའ་སྐར་བཟང་ངན་དང་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཁ་ཙ་ཕྱི་རུ་དགེ་ལེགས་ཕུག་བསམ་གྲུབ་གླིང་འདེམས་ཁོངས་ནང་ལུ་ཏེ་གླངམོ་ཆེ་རུ་ཁག་ཅིག་ཐོན་ཏེ་སྦེ་མཛོད་ཁང་ཅིག་མེདཔ་བཏང་ཡོདཔ་མ་ཚད་མཛོད་ཁང་ནང་གི་ཅ་ལ་ཚུ་ཡང་མེདཔ་བཏང་ནུག། ད་རུང་གླངམོ་ཆེ་ཚུ་གིས་མཛོད་ཁང་དེ་ནང་ལུ་བཞག་མི་གི་ཆུམ་ཚུ་ཡང་ཏེ་ཟ་ཡོད་རུང་ཏེ་ནགས་ཚལ་འགོ་དཔོན་དང་ཁྱིམ་ཚང་ཚུ་རུབ་སྟེ་སྦེ་ཏེ་གླངམོ་ཆེ་ཚུ་བདའ་བཏང་སྟེ་ཡོད་ནི་དེ་གིས་མིའི་ཚེ་སྲོག་ལུ་གནོདཔ་བཀལ་ཡོད་པའི་གི་སྙན་ཞུ་དེ་མེདཔ་ཨིན་པས། ཏེ་བསམ་གྲུབ་གླིང་འདེམས་ཁོངས་འདི་ཏེ་དགེ་ལེགས་ཕུག་ཁྲོམ་ལས་ཀི་ལོ་མི་ཊར་3་དེ་ཅིག་གི་ས་ཁར་ཨིན་པས། ཏེ་དགེ་ལེགས་ཕུག་གི་ས་གནས་ནང་ལུ་འཕྲལ་འཕྲལ་ར་གླངམོ་ཆེ་ཚུ་ཐོན་དོ་ཡོདཔ་ལས་ས་གནས་ཀྱི་ཏེ་མི་དང་རྒྱུ་དངོས་ཚུ་ལུ་གནོདཔ་བཀལ་ནི་ལས་བཀག་ནི་གི་དོན་ལུ་ནགས་ཚལ་འགོ་དཔོན་ཚུ་ཉིནམ་རེ་ཆད་མེད་པར་ཡིག་ཚང་ནང་ལུ་སྡོད་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ལུ་ཧེ་མའི་ཟླཝ་གཉིས་ཀྱི་ནང་འཁོད་ལུ་ར་ཏེ་དགེ་ལེགས་ཕུག་ལུ་གླངམོ་ཆེ་གིས་དེ་སྦེ་གནོདཔ་བཀལ་མི་འདི་ད་རེས་འབདཝ་ད་ཐེངས་གསུམ་པ་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་ལུ་National Federation League ཟེར་མི་ལག་རྩེད་བོ་ལི་བོལ་གྱི་ཏེ་འགྲན་བསྡུར་འདི་ད་རིས་ལས་འགོ་བཙུགས་ཏེ་ཡོདཔ་ཨིན། ཏེ་ད་རིས་རྩེད་འགྲན་དང་པའི་ནང་ལུ་བསྟན་སྲུང་དང་Old Friends ཟེར་མི་སྡེ་ཚན་གཉིས་ཀྱི་བར་ན་ལུ་དོ་འགྲན་འབད་བའི་སྒང་ར་འདུག། ཏེ་ད་རིས་ཀྱི་འགྲན་བསྡུར་ནང་ལུ་ཏེ་སྤུ་ན་ཁ་ལས་སྡེ་ཚན་གཅིག་བརྩིས་ཏེ་སྦེ་སྡེ་ཚན་དྲུག་གིས་དོ་འགྲན་འབད་དོ་ཡོདཔ་ད་འགྲན་བསྡུར་འདི་ཡང་ཏེ་ཟླཝ་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པས། ཏེ་འགྲན་བསྡུར་འདི་ནང་ལས་ཨང་དང་པ་ཐོན་མི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་100000་དང་ཨང་གཉིས་པ་ལུ་ཏེ་དངུལ་ཀྲམ་70000་བྱིན་ནི་ཨིན་པས། དེ་བཟུམ་སྦེ་ཏེ་ཨང་གསུམ་པ་ཐོན་མི་ལུ་ཡང་ཏེ་དངུལ་རྐྱང་གི་གསོལ་རས་དངུལ་ཀྲམ་30000་བྱིན་ནི་ཨིན་པས། ཨོསི་ཊེ་ལི་ཡ་ལུ་ཏེ་ཤུལ་མའི་ཟླཝ་གི་སྤྱི་ཚེས་14་ལས་ནད་གཞི་ཀོ་བིཌ་19་ཐོབ་མི་ཚུ་ཨིན་ཅི་མིན་ཅི་ནདཔ་སོ་སོ་སྦེ་བཞག་དགོ་པའི་གི་ལམ་ལུགས་འདི་མེདཔ་སྦེ་བཟོ་ནི་ཨིན་པས། ཏེ་ད་རིས་བཟུམ་ཅིག་འབད་བ་ཅིན་ནད་གཞི་ཐོབ་མི་ཚུ་ཉིནམ་ལྔ་གི་རིང་ལུ་ཟུར་སྡོད་དགོཔ་སྦེ་ཨིན་པས། ཏེ་ཨོསི་ཊེ་ལི་ཡ་ལུ་ནད་ཡམས་འདི་ཐོན་མི་ལས་ཚུར་འཛམ་གླིང་ནང་ལུ་ཚད་འཛིན་གྱི་ལམ་ལུགས་དམ་ཤོས་ཚུ་ལག་ལེན་འཐབ་སྟེ་སྦེ་ཡོདཔ་ཨིན་མས། རྒྱལ་ཁབ་འདི་ནང་ཚད་འཛིན་གྱི་ལམ་ལུགས་ཡངས་ཆག་མ་བཏང་མི་དག་པ་ཅིག་གི་གྲས་ལས་གཅིག་ནད་གཞི་ཐོབ་མི་ཚུ་ངེས་པར་དུ་ཟུར་སྡོད་དགོཔ་སྦེ་ཡོད་མི་འདི་ཨིན་མས། ཏེ་རྒྱལ་ཁབ་འདི་གི་གསོ་བའི་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ད་རེས་ནདཔ་ཚུ་ཟུར་སྡོད་མ་དགོཔ་སྦེ་བཟོ་མི་འདི་ནད་ཡམས་ཀྱི་བྱེལཝ་འདི་ཞི་བའི་རྟགས་མཚན་ཅིག་མེན་ཟེར་བཤད་ཅི། དེ་ཡང་ཨོསི་ཊེ་ལི་ཡ་ལུ་སྨན་ཁབ་ཀྱི་ཁྱབ་ཚད་འདི་མཐོ་ཤོས་སྦེ་ཡོད་རུང་ད་རེས་རྒྱལ་ཁབ་འདི་ནང་ཉིནམ་ཨ་རྟག་ར་ནད་གཞི་ཐོབ་མི་60000་དེ་རེ་ཐོན་དོ་ཡོདཔ་ཨིན་མས། ད་རུང་གསོ་བའི་གཙོ་འཛིན་འགོ་དཔོན་གྱིས་བཤད་མིའི་ནང་ཤུལ་ལས་རྒྱལ་ཁབ་འདི་ནང་ནད་གཞི་ཐོབ་མི་འདི་ཡར་སེང་འགྱོ་ནི་བཟུམ་ཅིག་ཡོད་རུང་ད་རེས་སྨན་ཁང་ནང་སྐྱེལ་དགོཔ་ཐོན་མི་གི་གྱངས་ཁ་འདི་ཉུང་སུ་ཅིག་ལས་བརྒལ་མེད་ཟེར་ཨིན་མས། ཏེ་ཨོསི་ཊེ་ལི་ཡ་ལུ་ནད་གཞི་འདི་ལས་བརྟེན་མི་15000་དེ་ཅིག་ལུ་ཤི་རྐྱེན་བྱུང་ཡོདཔ་ད་ཤི་རྐྱེན་བྱུང་མི་གི་གནད་དོན་མང་ཤོས་ཅིག་ར་རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་བའི་ཤུལ་ལུ་ཐོན་ཏེ་འདུག། ཨོསི་ཊེ་ལི་ཡ་གི་རྒྱལ་སྤྱིའི་ས་མཚམས་ཚུ་ལོ་གཉིས་དེ་ཅིག་གི་རིང་སྒོ་བསྡམས་བཞག་མི་དང་བསྟུན་རྒྱལ་ཁབ་དེ་ནང་མི་ཚུ་ཕར་ཚུར་རྒྱུན་འགྲུལ་འཐབ་བཅུག་ནི་ལས་དམ་དམ་སྦེ་ར་བཀག་ཆ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཚུ་ནང་ལུ་ཏེ་ས་སྨུག་ཕུ་སྟེ་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་དུས་ཡུན་ཆུ་ཚོད་72ཀྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ཕྱོགས་ཁ་ཐུག་གི་ས་གནས་ཚུ་ནང་རླུང་འཚུབ་ཡང་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8པའི་ཚེས་6་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ གཞན་རབ་གནས་འབད་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་ཁྱིམ་གསར་པའི་ནང་འཛུལ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་7ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ལྷ་སྲུང་གསོལ་ནི་དང་གཉེན་རྐྱབ་ནི་འདི་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དང་ཏེ་ཉིན་མ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཏེ་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། རང་ལུགས་གནམ་ལོ་ཆུ་ཕོ་སྟག་ལོ་སྤྱི་ཟླ་10པའི་གི་སྤྱི་ཚེས་2ལས་4ཚུན་ལུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གཙོས་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་ནད་ཡམས་ཞི་ནི་ལུ་སྤུངས་ཐང་གཞུང་གྲྭ་ཚང་དང་རྫོང་ཁག་གི་འགོ་འདྲེན་ཐོག་སློབ་མ་ཆེན་དང་སློབ་རྩེ་དབུ་བཞུགས་དབྱར་བཞུགས་དམངས་ནས་རང་ཟླ་8པའི་གི་ཚེས་7ལས་9ཚུན་ཉིན་གྲངས་གསུམ་གྱི་རིང་ལུ་ཚེས་བཅུ་གནང་སྟེ་རང་ཟླ་8པའི་གི་ཚེས་10ལུ་སློབ་མ་ཆེན་དང་སློབ་རྩེ་དབུ་བཞུགས་དབྱར་བཞུགས་དམངས་དང་བཤད་གྲྭ་སློབ་གྲྭ་ཞལ་གྲངས་400ལྷག་ཙམ་གྱིས་ཞབས་དྲུང་དང་གནམ་མི་གི་ཚོགས་འཁོར་གནང་སྟེ་ཉི་མ་མི་སེར་ཚུ་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་ཚེས་བཅུ་འདི་རང་ཟླ་8པའི་ཚེས་8ལས་10་སྤྱི་ཟླ་10པའི་ཕྱི་ཚེས་3ལས་5ཚུན་ཉིནམ་གསུམ་གྱི་རིང་ལྷ་ཁང་དཀརཔོ་ནང་སྦེ་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ལྔ་བོ་ལུ་ཡོད་པའི་གཞུང་གི་ཡིག་ཚང་དང་གཙུག་སྡེ་དེ་ལས་སློབ་གྲྭ་ཚུ་ག་ར་ངལ་གསོ་སྦེ་བཞག་ནི་ཨིནམ་ལས་དད་ཅན་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་ནི་དང་ཚེས་བཅུའི་སྐབས་ལུ་ཚོང་ཁང་བཙུགས་ཏེ་ཡོད་མི་ཚུ་གིས་ཤོ་སྟག་སི་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། ད་འབདན་ད་ཕོ་རྒྱས་ང་ལོ་དུས་ཅི་སང་ཕོད་མེད་པར་སྤྱང་ཀ་སྦེ་སྡོད་པ་མི་བཏུབ་པས། ཕྱུགཔོ་འགྱོ་ནི་གི་ལཱ་ཅིག་འབད་དགོ་པས། དང་པ་ར་ཨ་ནི་ཨོམ་འདི་བཙོང་། དེ་ལས་སྒོང་རྡོག་ཉོ། ད་འབདན་ད་ང་ར་ཆང་བཙོང་ནི་མ་ར་སྒོང་རྡོག་གི་སྦེ་ཅུ་ཅུ་ཁལ་གཅིག་དེ་ཅིག་ཚར། ཁལ་གཅིག་ལས་100་སྦེ་འབད་ག་ལས་ང་ཕྱུགཔོ་ཡར་འོང་། དེ་ལས་ཁྱིམ་ཅིག་རྐྱབ། དེ་ལས་ཨམ་སྲུ་ཆ་རེམ་ཅིག་འཚོལ། ཨམ་སྲུ་ཆ་རེམ་ཅིག་གིས་མི་བཏུབ། གཉིས་ར་འཚོལ་དགོ། ཡ་ཏེ་དེ་འབདཝ་ད་ཨམ་སྲུ་གཉིས་ཀུ་ངེའི་ཞོར་ལས་མི་འཐབ་ག་མ། མ་པ་ཏེ་འཐབ་འོང་སྟེ་ཝེ། ཕོ་རྒྱས་ང་བཅས་བཟུམ་ངོ་རིས་ཡོད་མི་གཟུགས་བྱད་ཡོད་མི་ཆ་རེམ་གྱི་ཞོར་ལས་འཐབ་ག་དེ་འབད་བ་ཏེ། ཨ་ལོ། ཨ་ལོ། ཝེ་ང་། ཏེ་ང་སྐྱེ་ས་སྐྱེ་ས་ཨིན་མས་ཝེ། ཨེ་དེའུ་ནག་ཁུ་ཁ་ར་འཇམ་དུ་ས་ས་སྦེ་གནམ་ཉི་མའི་གཉིད་ལམ་མཐོང་མ་དེ་བ། བི་ཨེན་བི་ནང་ལས་ཀུན་ཌལ་ཅིག་ལེན་ཞིནམ་ལས་ཚོང་འབྲེལ་གསརཔ་ཅིག་འགོ་བཙུགས་པ་ཅིན་མི་དྲག་ག། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་རང་ཟླ་8པའི་ཚེས་8ལས་10་སྤྱི་ཟླ་10པའི་གི་སྤྱི་ཚེས་3ལས་5ཚུན་ཉིན་གྲངས་གསུམ་གྱི་རིང་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་འོག་ལུ་ཡོད་པའི་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་ནི་ཨིན་ཟེར་མས། དེ་མ་ཚད་ཚེས་བཅུ་གི་སྐབས་ལུ་ཚོང་ཁང་དང་ཟ་ཁང་བཙུགས་དོ་ཡོད་མི་ཚུ་གིས་གཞུང་གིས་བཀག་འཛིན་འབད་ཡོད་པའི་ཤོ་དང་སྟག་གཟིག་ཁ་རྗེ་འཁོར་ལོ་ལ་སོགས་པ་བཙུགས་མི་ཆོག་ནི་ཨིནམ་མ་ཚད་མིའི་ཚེ་སྲོག་ལུ་གནོད་ཉེན་ཡོད་པའི་གི་སྨྱོ་རྫས་ཀྱི་རིགས་ཚུ་བཙོང་མི་ཆོག་ནི་ཨིནམ་ལས་དེ་ལུ་ག་ར་གིས་རྒྱབ་སྐྱོར་གནང་བཀའ་དྲིན་བསྐྱང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་འདི་ལུ་མ་གནས་པར་ག་ཨིན་རུང་གཞུང་གི་བཀའ་རྒྱ་དང་འགལ་བའི་གནད་དོན་གུ་གཞི་བཞག་སྟེ་འདི་དང་བསྟུན་པའི་གི་དབྱེ་དཔྱད་དེ་གྱེན་ལོག་མཁོ་མེད་མི་དགོ་ཟེར་མས། གཞུང་གིས་ཨའི་སི་ཊི་ཇི་འཕྲུལ་ཆས་ཀྱི་ཞབས་ཏོག་འདི་རྫོང་ཁག་ཁལ་གཅིག་ནང་བཙུགས་ཏེ་ཡོདཔ་ཨིན། འདི་ཡང་བསམ་རྩེ་ལུ་འབད་བ་ཅིན་གདོང་སྟོད་དང་སྒང་ཏོག་སྨན་ཁང་། ཆུ་ཁ་ལུ་འབད་བ་ཅིན་ཆུ་ཁ་རྫོང་ཁག་སྨན་ཁང་། དགེ་འདུ་རྩི་མ་ལྷ་ཁང་། ཁ་སྟོད་ཁ་ཕྱི་ནང་སྨན་ཁང་། དེ་ལས་ཧཱ་རྫོང་ཁག་སྨན་ཁང་། སྤ་རོ་རྫོང་ཁག་སྨན་ཁང་། ཐིམ་ཕུག་ལུ་འབད་བ་ཅིན་སྐུ་བཞུགས་ཅན་དགེ་བསྙེན་ཁ་དང་གླིང་བཞི་སྨན་ཁང་། སྤུ་ན་ཁ་རྫོང་ཁག་སྨན་ཁང་། མགར་ས་རྫོང་ཁག་སྨན་ཁང་། དབང་འདུས་ཕོ་བྲང་ལུ་འབད་བ་ཅིན་བསམ་གཏན་སྒང་དང་ནོར་བུ་སྡིངས་སྨན་ཁང་། དར་དཀར་ན་ལུ་འབད་བ་ཅིན་དར་དཀར་ན་རྫོང་ཁག་སྨན་ཁང་། དར་དཀར་དཔལ་ལ་དང་ལྷ་མོ་རྫིང་ཁ་སྨན་ཁང་། རྩི་རང་ལུ་འབད་བ་ཅིན་རྩི་རང་སྟོད་སྨན་ཁང་། གསར་སྤང་ལུ་འབད་བ་ཅིན་གསར་སྤང་རྫོང་ཁག་སྨན་ཁང་དང་ཆུ་ཟེ་སྒང་སྨན་ཁང་། ཀྲོང་གསར་རྫོང་ཁག་སྨན་ཁང་། བུམ་ཐང་ལུ་འབད་བ་ཅིན་ཆུ་སྨད་སྨན་ཁང་། ལྷུན་རྩེ་རྫོང་ཁག་སྨན་ཁང་དང་མོང་སྒར་ལུ་འབད་བ་ཅིན་དགྲ་མེད་རྩེ་དང་ན་གོར་སྨན་ཁང་། གཞལམ་སྒང་ལུ་འབད་བ་ཅིན་གཞལམ་སྒང་རྫོང་ཁག་སྨན་ཁང་། པ་ན་སྦང་དང་ཡེ་བི་ལབ་རྩ་སྨན་ཁང་། པདྨ་དགའ་ཚལ་རྫོང་ཁག་སྨན་ཁང་དང་ངང་ལམ་སྨན་ཁང་། བསམ་གྲུབ་ལྗོངས་མཁར་ལུ་འབད་བ་ཅིན་བསམ་གྲུབ་ཆོས་གླིང་། ཇོ་མོ་གཙང་ཁ། སྒོམ་དར་དང་ལའུ་རི་སྨན་ཁང་། བཀྲ་ཤིས་སྒང་ལུ་འབད་བ་ཅིན་རང་བྱུང་། བཀང་ལུང་། ཁ་གླིང་། གཙང་པོ། རི་སེར་བུ། བར་མཚམས་དང་མེ་རག་སྨན་ཁང་། བཀྲ་ཤིས་གཡང་རྩེ་ལུ་འབད་བ་ཅིན་བཀྲ་ཤིས་གཡང་རྩེ་རྫོང་ཁག་སྨན་ཁང་དང་ཁམས་དྭངས་སྨན་ཁང་ཚུ་ནང་བཙུགས་ཏེ་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་དུས་རྒྱུན་དུ་བཀའ་སློབ་དང་འཁྲིལ་ད་རེས་གཞུང་གི་གཙོ་རིམ་ཅན་གྱི་ལས་རིམ་ཅིག་འདི་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་འདི་ཨིན། དེ་འབདཝ་ལས་གསོ་བའི་ལྷན་ཁག་གིས་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ཐབས་ཀྱི་འཕྲུལ་ཆས་ICTG་ཚུ་མཁོ་སྒྲུབ་འབད་དེ་རྒྱལ་ཁབ་མཐའ་དབུས་མེད་པའི་གསོ་བའི་སྨན་ཁང་48ནང་ལུ་ཨ་ལུ་ཆགས་ཏེ་ཡོད་པའི་ཨམ་སྲུ་ཚུ་ལུ་གལ་ཆེ་བའི་ཨའི་དང་ཨ་ལུའི་གསོ་བའི་ཞབས་ཏོག་ཚུ་དུས་ཚོད་ནང་སྤྲོད་ཚུགས་ཏེ་ཡོདཔ་མ་ཚད་རྒྱལ་ཁབ་ནང་མོ་ནད་ཁྱད་ཆོས་དག་པ་ཅིག་ལས་བརྒལ་མེད་རུང་འཕྲུལ་ཆས་ཚུ་ལག་ལེན་འཐབ་ཐོག་ལས་ཕོཝ་ནང་གི་ཨ་ལུའི་འཕྲོད་བསྟེན་ལྟ་རྟོག་འབད་ནི་དང་ཨ་ལུ་ཆགས་ཡོད་པའི་སྐབས་ཉེན་ཁ་ཆེ་བའི་ཨམ་སྲུ་ཚུ་ངོས་འཛིན་འབད་དེ་དུས་ཚོད་ཁར་གསོ་བའི་བར་ཞུ་འབད་དེ་སྨན་བཅོས་ཞབས་ཏོག་ཚུ་སྤྲོད་ནི་ནང་ཕན་ཐོགས་བྱུང་སྟེ་ཡོདཔ་ཨིན། ཆུ་ཅིག་འབད་རུང་ཏེ་རླུང་འབད་རུང་པུ་ར་མཐའ་འཁོར་ནང་ལས་ཐོན་དགོ་ལགས། ཏེ་མཐའ་འཁོར་འདི་ང་བཅས་ཀྱིས་བདག་འཛིན་མ་འབད་བར་བཙོག་པ་ཡར་སོང་པ་ཅིན་ཏེ་ང་བཅས་ར་ལུ་འདི་དགོ་མི་གི་འདི་ཚུ་འདི་པུ་ར་འདི་ནང་ལས་ར་ཐོན་དགོ་ནི་གི་ཏེ་མཐའ་འཁོར་འདི་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་ཁག་ཆེ། མིག་གིས་མ་མཐོང་མི་གི་ཏེ་ལྷ་དང་འབྱུང་པོ་ལེ་ཤ་ཅིག་ཡོད་ལགས། འདི་ཚུ་ཡང་མཐའ་འཁོར་ལུ་ཡ་ལུ་ཤིང་ལུ་བརྟེན། ཁོང་རའི་གི་སེམས་ལུ་ཁོང་ཡིད་ལུ་འབད་ནི་འདི་གིས་ཏེ་ད་སེམས་ལུ་ཁྱིམ་གྱི་སྣང་བ་ཤར། ཡ་ལུ་ཅིག་ཏེ་ཆུ་དགའ་ཏོག་ཏོ་སྦེ་ཡོད་ས་ལུ་བརྟེན་དེ་ལུ་ཁྱིམ་གྱི་སྣང་བ་ཤར། རང་གི་ཕྱག་འགན་རང་གིས་བདག་འཛིན་མ་འབད་བར་ག་ཐོབ་ས་ལུ་ཕར་བཀོ་ཆུ་ནང་ལུ་ཕར་བཀོ་བ་ཅིན་དེ་གིས་སྦེ་ལོག་ཤུལ་ལས་མར་འོག་ལས་མར་ཆུ་འཐུང་མི་དེ་བཟའ་སྤྱོད་འབད་མི་དེ་ཚུ་ལུ་ན་ཚ་ཕོག། ཏེ་སྟབས་མ་བདེཝ་ཐོན་འབད་ནི་དེ་གིས་ཏེ་རང་གི་ཕྱག་འགན་དེ་རང་གིས་བདག་འཛིན་འབད་དོ་བ་ཅིན་ཆོས་འབད་དོ་བཟུམ་ཅིག་ར་ཨིན་ཟེར་ཞུ། འབྲུག་རྒྱལ་ཁབ་འདི་ཞི་བདེ་དང་དགའ་སྐྱིད་ཀྱི་ལྟ་བ་ལུ་གཞི་བཟུང་ཞིནམ་ལས་རང་བཞིན་གནས་སྟངས་ཉམས་སྲུང་འབད་མི་གི་རྒྱལ་ཁབ་ཅིག་ཨིན། རང་བཞིན་གྱི་ཐོན་ཁུངས་དང་མཐའ་འཁོར་གྱི་ཉམས་ཆག་ཚུ་སྔོན་འགོག་འབད་དེ་ཡུན་བརྟན་གྱི་སྒོ་ལས་སྤྱོད་ནི་གི་དོན་ལུ་འབྲུག་གི་རྩ་ཁྲིམས་ཆེན་མོའི་ནང་ལུ་རྒྱལ་ཁབ་ཀྱི་ས་ཆའི་བརྒྱ་ཆ་ལས་ཉུང་ཤོས་བརྒྱ་ཆ་60་འདི་ནགས་ཚལ་གྱི་ཁྱབ་དབང་འོག་ལུ་འཛིན་སྐྱོང་འཐབ་དགོཔ་སྦེ་འཁོད་དེ་ཡོདཔ་ཨིན། འདི་དང་འབྲེལ་དུས་ད་རེས་དང་མ་འོངས་པའི་མི་རབས་ཚུ་གི་དོན་ལུ་ཉེན་སྲུང་དང་ལྡན་པའི་མཐའ་འཁོར་ཅིག་སྦེ་ཡུན་བརྟན་གནས་ཐབས་ལུ་འགན་ཁུར་འབག་མི་རང་དབང་ཅན་གྱི་གཙུག་སྡེ་ཅིག་འདི་རྒྱལ་ཡོངས་མཐའ་འཁོར་ལྷན་ཚོགས་འདི་ཨིན། ལྷན་ཚོགས་འདི་གིས་མཐའ་འཁོར་དང་འབྲེལ་བའི་གནད་དོན་ག་ཅི་ནང་ཨིན་རུང་ཡུན་བརྟན་ཅན་གྱི་མཐའ་འཁོར་ཅིག་སྦེ་རྒྱུན་སྐྱོང་འཐབ་ནི་གི་དོན་ལུ་ཕྱག་ལཱ་གནང་དོ་ཡོདཔ་ཨིན་པས། ད་ང་བཅས་མཐའ་འཁོར་འདི་ག་ར་གིས་འབད་རུང་མཁྱེན་ས་ཨིན་ལགས། གནམ་མེད་ས་མེད་ཁག་ཆེ། ག་ཅི་འབད་བ་ཅིན་ང་བཅས་ད་བཟའ་ནི་གི་རྒྱུ་འབད་རུང་སྨོ་ལགས། པུ་ར་མཐའ་འཁོར་ནང་ལས་ཐོན་དགོ། ང་བཅས་ཀྱི་ཆུ་ཅིག་འབད་རུང་ཏེ་རླུང་འབད་རུང་པུ་ར་མཐའ་འཁོར་ནང་ལས་ཐོན་དགོ་ལགས། ཏེ་མཐའ་འཁོར་འདི་ང་བཅས་ཀྱིས་བདག་འཛིན་མ་འབད་བར་བཙོག་པ་ཡར་སོང་པ་ཅིན་ཏེ་ང་བཅས་ར་ལུ་འདི་དགོ་མི་གི་འདི་ཚུ་འདི་པུ་ར་འདི་ནང་ལས་ར་ཐོན་དགོ་ནི་གི་ཏེ་མཐའ་འཁོར་འདི་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ། མིག་གིས་མ་མཐོང་མི་གི་ཏེ་ལྷ་དང་འབྱུང་པོ་ལེ་ཤ་ཅིག་ཡོད་ལགས། འདི་ཚུ་ཡང་མཐའ་འཁོར་ལུ་ཡ་ལུ་ཤིང་ལུ་བརྟེན། ཏེ་ད་སེམས་ཁོང་རའི་གི་སེམས་ལུ་ཁོང་ཡིད་ལུ་འབད་ནི་འདི་གིས་ཏེ་ད་སེམས་ལུ་ཁྱིམ་གྱི་སྣང་བ་ཤར། ཡ་ལུ་ཅིག་ ཏེ་ཆུ་དགའ་ཏོག་ཏོ་སྦེ་ཡོད་ས་ལུ་བརྟེན། དེ་ལུ་ཁྱིམ་གྱི་སྣང་བ་ཤར། ལ་ལུ་ཅིག་ཏེ་དེ་ལས་བྲག་དགའ་ཏོག་ཏོ་སྦེ་ཏེ་འདྲོག་སི་སི་སྦེ་ཡོད་ས་ལུ་བརྟེན། ཨ་ནི་ལུ་ཁྱིམ་གྱི་སྣང་བ་ཤར་སྡོད་མི་ལེ་ཤ་ཅིག་ཡོད། ཏེ་ཨ་ནི་སྦེ་འབད་ནི་འདི་གིས་མཐའ་འཁོར་ཟེར་མི་འདི་ཏེ་ད་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ང་བཅས་ར་ཆ་ཁྱབ་ཀྱིས་བརྟེན་སའི་གི་གཞི་ཏེ་ཚུར་མདོར་བསྡུ་སླབ་པ་ཅིན་ནང་བཅུད་ཀྱི་འཇིག་རྟེན་འགྲོ་བ་ཆ་ཁྱབ་གནས་སའི་གི་ས་གོ་ཅིག་ལུ་མཐའ་འཁོར་ཟེར་བཞག་ནི་མས་ཟེར་ལགས། ད་རེས་དུས་ཀྱི་འཕོ་འགྱུར་དང་མིའི་བསམ་སྤྱོད་ལས་བརྟེན་མཐའ་འཁོར་ཉམས་སྲུང་འབད་ནི་གི་ནང་ལུ་གདོང་ལེན་སྦོམ་ཤོས་ཅིག་འདི་ཕྱགས་སྙིགས་འཛིན་སྐྱོང་ལེགས་ཤོམ་སྦེ་འཐབ་མ་ཚུགས་པའི་དཀའ་ངལ་ལས་བརྟེན་ཏེ་ཐོན་དོ་ཡོདཔ་ཨིན་པས། རང་རང་སོ་གི་ཕྱགས་སྙིགས་འདི་རང་རང་སོ་བདག་འཛིན་འབད་དོ་བ་ཅིན་ཏེ་མཐའ་འཁོར་ནང་འགྱོ་དགོཔ་མིན་འདུག་པ་ལགས། ཏེ་ཕྱགས་སྙིགས་འདི་གིས་སྦེ་བརྟེན་ཏེ་ང་བཅས་ཀྱི་མཐའ་འཁོར་ནང་ལུ་ལགས་ཚལ་མ་ནང་འབད་དེ་འབད་རུང་ལམ་ཁ་ལས་འབད་དེ་འབད་རུང་པུ་ར་ཕྱགས་སྙིགས་ཀྱིས་གང་སྟེ་ཡོདཔ་ད་ལུ་ཏེ་དེ་ནང་ལུ་སྟབས་བདེཝ་མ་བདེཝ་སྦེ་སྦོམ་སྦེ་ར་ཡོད་ལགས། ཏེ་ནཱ་ཐེབས་ར་འགྱོ་བལྟ་བ་ཅིན་ང་བཅས་མང་ཤོས་ཅིག་གིས་སྤྱིར་བཏང་གི་མནོ་དོ་མས། ཕྱགས་སྙིགས་འདི་ཕྱགས་སྙིགས་མས་མིག་ཏོ་གིས་མཐོངམ་མས། ཏེ་དེམ་ཅིག་ར་ཨིན་མས་ཟེར་མནོ་དོ་མས། བཊ་ད་འདི་ནང་ནཱ་ཐེབས་ར་འགྱོ་བལྟ་བ་ཅིན་ང་བཅས་ར་གི་བཟའ་འཐུང་ལས་ར་འགོ་བཙུགས་ཏེ་རླུང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། པུ་ར་ཨ་ནི་མཐའ་འཁོར་ནང་ལས་ཐོན་འོང་ནི་གི་ཏེ་འདི་འབྱུང་སའི་གི་འདི་བཙོག་པ་སྦེ་བཞག་ད་པ་ཅིན་ཏེ་སྟབས་མ་བདེཝ་འདི་སྦོམ་སྦེ་ར་ཡོད། ཏེ་ཆུ་གི་ཁ་ལུ་མཐའ་འཁོར་ཧིང་སངས་ས་སྦེ་སྡོདཔ་བཟུམ་ཅིག་འབད་བ་ཅིན་འདི་ཏེ་ང་བཅས་ར་ཏེ་ཞིང་ཁམས་ཟེར་མི་འདི་ཏེ་ཨ་ནི་འདི་ནང་ཆགསཔ་ཨིན་ཟེར་ཞུ་ནི་ཨིན་ལགས། ཞིང་ཁམས་ཟེར་མི་འདི་སྟབས་མ་བདེཝ་ག་ནི་མ་ཐོནམ་སྦེ་ཏེ་གཙང་ཏོག་ཏོ་ས་གཙང་མ་ཆུ་གཙང་མ་ཤིང་གཙང་མ་སྤང་གཙང་མ་ཏེ་ཨ་ནི་བཟུམ་སྦེ་ཡོད་མི་ཅིག་ང་བཅས་ཀྱི་སེམས་ཁ་ལུ་ཏེ་ད་ལྟོ་མ་དག་པའི་གི་ཞིང་ནང་ལུ་ཡོད་མི་གི་མི་འདི་ཚུ་གི་སེམས་ཁ་ལུ་ལོག་ཤུལ་མ་དག་པའི་ཞིང་ནང་ལུ་སྐྱེ་ནི་གི་རྒྱུ་ཅིག་སྒྲུབ་དགོ་དེ་འབད་ས་ཅིག་རུང་ཞིང་ཁམས་ཡིད་ལ་དྲན་པའི་གནས་སྐབས་ནང་ལུ་ཆུ་འདི་ཚུ་ཏེ་ཆུ་ཡན་ལག་བརྒྱད་ལྡན་སྦེ་མནོ་བསམ་བཏང་དགོ། ཏེ་སྤང་འདི་ཚུ་ཏེ་ནེའུ་གསིང་སྔོ་ལྗང་དང་ལྡན་པའི་གི་སྤང་ཨིན་པའི་ཁ་ལས་ཏེ་མར་རྐངམ་མར་གཡས་པ་ཅིན་རྩྭ་གདན་བཟུམ་སྦེ་མར་རྡིབ་འགྱོ། ཡར་འཐུ་དང་ཡར་བཏེག་འོང་བཏུབ་པའི་གི་གནས་སྟངས་ཚུ་ཡོད་པས། ཤིང་དང་བྱ་དང་ཆུ་འདི་ཚུ་ག་ར་གཙང་ཞིང་ཡིད་དུ་འོང་བ། འབྲས་བུ་ཡིད་དུ་འོང་བ་སྦྱིན་པ། དྲི་བཟང་པོ་སྣ་ཚོགས་འཐུལ་བ། དྲི་འཐུལ་བ་ཙམ་གྱིས་ང་བཅས་ར་གི་དྲི་འཐུལ་ཏེ་གི་སྦེ་ང་བཅས་ཀྱི་ལྷ་པ་དང་དེ་ཚུ་ལུ་རེག་པ་ཙམ་གྱིས་ང་བཅས་ཀྱི་ནང་ལུ་ཡོད་པའི་གི་ནད་རིགས་ཀུན་ཕར་བསལ་ཏེ་གི་སྦེ་སྟབས་མ་བདེཝ་གང་ཡང་མེད་པའི་སྟབས་བདེ་ཏོག་ཏོ་གཙང་ས་སྦེ་ཡོད་སའི་གི་ས་གོ་ཅིག། འབྲུག་རྒྱལ་ཁབ་ནང་ལུ་ཁཝ་དང་ཁྱེགས་གཙང་ཆུ་དང་མཚོ་རོང་ཆུ་དང་ཆར་ཆུ་ས་འོག་གི་ཆུ་ཚུ་ཚུད་པའི་སྤུས་ཚད་ལྡན་པའི་ཆུའི་ཐོན་སྐྱེད་མང་རབས་ཅིག་ཡོདཔ་ཨིན། ཆུ་འདི་གིས་མི་སྡེའི་འཚོ་བའི་གནས་སྟངས་དང་འགྲུལ་པའི་ལམ་སྲོལ་དང་སྲོལ་རྒྱུན་བདག་འཛིན་འབད་ནི་ལུ་ཕན་ཐོགས་ཡོདཔ་མ་ཚད་མིའི་ཚེ་སྲོག་དང་དཔལ་འབྱོར་གྱི་ལས་སྣ་སོ་ནམ་དང་ཆུ་ལས་བརྟེན་པའི་གློག་མེ་ལྟ་བཤལ་དང་བཟོ་གྲྭ་ཚུ་ལུ་ཕན་ཐོགས་སྦོམ་སྦེ་འབྱུང་དོ་ཡོདཔ་ལས་རྒྱལ་ཁམས་ལུ་ག་ནི་བ་ཁག་ཆེ་བའི་རྡོག་ཐེ་ཅིག་ཨིན། ད་ང་བཅས་ཀྱི་ནཱ་ཁྲོམ་ཁ་ལས་བལྟ་བ་ཅིན་ལགས་ཐིམ་ཕུག་འབད་རུང་ད་སྤུ་ན་ཁ་འགྱོ་སྤ་རོ་འགྱོ་རུང་འབད་ད་རུང་ར་དེ་ནང་ལུ་ཧེ་མ་ཧེ་མ་ལགས་ལོ་50 60 70གི་ཧེ་མ་ཆུ་ང་བཅས་ཀྱིས་ག་ནི་འབད་མ་དགོ་པར་ཆུ་དེ་ནང་ལས་དེ་འཕྲོ་ར་འཐུང་ཚུགས་པས་ལགས། ད་ད་ལྟོ་ཨིན་པ་ཅིན་མི་བཏུབ་ལགས། ད་ལྟོ་ཨིན་པ་ཅིན་མི་བཏུབ། དེ་ནང་ལུ་གནམ་མེད་ས་མེད་ཀྱི་བཙོག་པ་མི་ཚུ་གི་ཆབ་གསང་གི་པའིཔ་དེ་ཚུ་དེ་ནང་ལུ་ཕྲང་ཕྲང་ས་ར་དེ་ནང་ཆུ་ནང་བཏང་། ཏེ་ཕྱགས་སྙིགས་ཨིན་རུང་ཆུ་ནང་ལྷོད་པར་བཀོ་བཏང་། ཆུ་གིས་འབག་ནི་མེད་ཟེར་བཀོ་བཏང་། ཏེ་སྟབས་མ་བདེཝ་འདི་སྦོམ་སྦེ་ར་ཡོད། ད་ལྟོ་ཨིན་པ་ཅིན་འཐུང་མི་བཏུབ་ལགས། ད་ནཱ་ཐིམ་ཕུག་གི་ནང་ལུ་ང་བཅས་བལྟ་བ་ཅིན་ཐིམ་ཕུག་གི་ཐིམ་ཕུག་ཆུ་ནང་ལུ་རོང་ཆུ་ཆུང་ཀུ་ཆུང་ཀུ་དེ་ནང་ལུ་བཙག་མི་རྒྱག་ས་ར་ཡོད། དེ་ནང་ཇོའིན་འབད་མི་རྒྱག་ས་ར་ཡོད། ཏེ་ཨ་ནི་འདི་ཚུ་ཅིག་ར་ལེགས་ཤོམ་མེད་ལགས། ཅིག་ར་ང་བཅས་ཀྱིས་དེ་ཕིལ་ཊེ་ཤཱན་ཟེར་ཡོད་པའི་ཨ་ནི་འདི་ཚུ་རྐྱབ་སྟེ་དེ་སྦེ་མ་འབད་བ་ཅིན་མ་པ་ལས་ར་འཐུང་མི་བཏུབ་ཟེར་ཞུ་ནི་ལགས། ཁྲོམ་གྱི་ས་གོ་དག་པ་ཅིག་ནང་མ་གཏོགས་ཅིག་པོ་ལས་ཏེ་ས་གོ་གཞན་ཁ་ལས་མར་ག་ཏེ་ལས་ཆུ་འཐུང་དེ་སྦེ་དེ་སྦེ་ས་ཅིག་རུང་ཉིན་མོ་ནི་ཡང་ཐོབ་པས་ལོ་ག་ཟེར་ན་ཅིག་ཐོབ་པས་ལོ་ཟེར་ས་གི་མེད་པ་ལགས། ཨ་ནི་འདི་ཏེ་དག་པའི་གི་ཞིང་ཅིག་ཨིན་པའི་གི་རྟགས་ཨིན། ཏེ་མཐའ་འཁོར་གནས་སྟངས་མེདཔ་བཏངམ་ཟེར་མི་འདི་གིས་ཏེ་ག་ཅི་འབད་འོང་ཟེར་འབད་བ་ཅིན་ཨ་ནི་མ་དག་པའི་ཞིང་ནང་འགྱོ་འོང་། ཏེ་དེ་ལས་ཉེས་པ་འོང་། ཐོན་ར་ཐོན་འོང་། དེ་བ་རང་གི་ཁྱིམ་མེདཔ་བཏང་དཔ་དྲག་ཟེར་ང་རའི་ཁ་ཐུག་ལས་ཞུ་ནི་ལགས། ག་ཅི་ཟེར་བ་ཅིན་རང་གི་ཁྱིམ་ཨིན་པ་ཅིན་རང་གི་དབང་ཡོད་ཁྱིམ་མས། ཏེ་མེདཔ་བཏང་སྟེ་བཙོག་པ་སྦེ་བཞག་སྦེ་འབད་ཤུལ་ལས་ལོག་ལྟོ་ར་ལྟ་མ་རང་གིས་བསལ་ད་པ་ལགས། ཏེ་སྤྱི་ལུ་དབང་ཡོད་མཐའ་འཁོར་གནས་སྟངས་སེམས་ཅན་འགྲོ་བ་སྤྱི་མཐུན་གྱི་ལས་ཀྱིས་གྲུབ་པའི་གི་མཐའ་འཁོར་གནས་སྟངས་ཧིང་སངས་ས་ལེགས་ཤོམ་འདི་ང་བཅས་ཀྱིས་བདག་འཛིན་མ་འབད་བར་སྦེ་ཏེ་དེ་ལས་ཧིང་མ་སངས། ཆུ་ཨིན་རུང་འཐུང་མ་བཏུབ། རླུང་ཨིན་རུང་ཏེ་གཟུགས་ཁ་ལུ་རེག་མ་བཏུབ། དེ་ལས་ད་བཙོག་པའི་གི་གནས་སྟངས་འདི་ཚུ་ག་ཅི་ག་ཅི་རླུང་ལས་ཐོན་ཆུ་ལས་ཐོན་ས་ལས་ཐོན་འགྱོ་ཡི་ང་ལས་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་སྨན་ལྗོངས་ཆོས་ལྡན་གྱི་ཞིང་ཁམས་ཟེར། ཕྱིའི་ས་གནས་ཀྱི་ས་གི་དབང་དུ་བཏང་བ་ཅིན་སྨན་སྐྱེ་སའི་གི་ཞིང་། ནང་མིའི་སེམས་ཀྱི་དབང་དུ་བཏང་བ་ཅིན་ཆོས་དང་ལྡན་པའི་ཆོས་སེམས་ཅན་གྱི་མི་སྡེ་ཟེར་གྱི་ས་གོ་འདི་དག་པའི་ཞིང་མ་གཏོགས་གཞན་ག་ཅི་ཡང་མེད། གཙང་སྦྲ་དང་ལྡན་པའི་མཐའ་འཁོར་ཅིག་ཉམས་སྲུང་འབད་དེ་རྒྱུན་སྐྱོང་འཐབ་ནི་འདི་དང་པ་ཆོས་དང་འཇིག་རྟེན་གཉིས་དང་རྒྱལ་ཁམས་ཀྱི་སྲིད་བྱུས་ལས་འབད་རུང་གཞི་རྩ་ཁག་ཆེ་ཏོག་ཏོ་ཅིག་ཨིན་པའི་ཁར་གསོ་བའི་ཁ་ཐུག་ལས་འབད་རུང་མཐའ་འཁོར་ཧིང་སངས་ས་སྦེ་བཞག་ཚུགས་པ་ཅིན་འཕྲོད་བསྟེན་གྱི་དོན་ལུ་ཁེ་ཕན་སྦོམ་སྦེ་ཡོད་ཟེར་བཤདཔ་ཨིན་པས། ད་མི་རློབས་ཡར་སེང་འགྱོཝ་ད་ལུ་འདི་དང་འདི་ལྟ་བུའི་ཆ་རྐྱེན་ཡར་སེང་འགྱོཝ་མས་ལགས། ཆ་རྐྱེན་ད་ང་བཅས་ཀྱི་ལོ་60་70་དེ་ཅིག་ཧེ་མ་བལྟ་བ་ཅིན་50་དེ་ཅིག་ཧེ་མ་བལྟ་བ་ཅིན་ཏེ་ཆ་རྐྱེན་གྱི་གནམ་མེད་ས་མེད་ཅིག་དཀའ་ངལ་སྦོམ་མེད་ལགས། མི་རློབས་ཡང་ཉུང་སུ་ཅིག་ཏེ་ཆ་རྐྱེན་གྱི་ཐོན་ཁུངས་འབད་རུང་ཉུང་སུ་ཅིག་བ་གིས་མེད། ཏེ་གནམ་མེད་ས་མེད་ཅིག་སྟབས་མ་བདེཝ་མེད་ལགས། 2010་2021་ད་ལྟོ་ལས་བལྟ་བ་ཅིན་ཏེ་ཆ་རྐྱེན་གྱི་ཏེ་མི་རློབས་ཡང་ཡར་སེང་འགྱོ། ཆ་རྐྱེན་གནམ་མེད་ས་མེད་ཀྱི་ར་ཐོན་ཏེ་ཡོད་ལགས། ཆ་རྐྱེན་འབོར་ཆེ་ཏོག་ཏོ་སྦེ་ར་སྦོམ་སྦེ་ར་ཐོན་ཏེ་ཡོད། འབྲེལ་བ་ཡོད་མི་ཡོད་ས་འདི་ཚུ་གིས་འབད་དེ་ཡོད་རུང་ད་རྒྱ་ནག་མི་སེར་ང་བཅས་ཀྱི་མི་སེར་ཡོངས་ཀྱིས་འདི་ནང་ལུ་རྒྱབ་སྐྱོར་ཅིག་མེད་པ་ཅིན་ཏེ་ཆ་རྐྱེན་བཀོ་མི་མི་ཆ་རྐྱེན་འཐུ་མི་མི་100་དེ་ཅིག་ཡོད། བཀོ་མི་མི་གཉིས་གསུམ་འབད་དེ་འབད་རུང་ར་དེ་ནང་སྟབས་མ་བདེཝ་སྦོམ་སྦེ་ར་ཡོད་ལགས། བཀོ་མི་མི་གཉིས་གསུམ་ཅིག་གིས་བཀོ་སྟེ་ར་སྡོད། འཐུ་མི་གི་མི་ཁལ་སྦེ་ཡོད་དེ་འབད་དེ་འབད་རུང་ར་ཏེ་དེ་ནང་སྟབས་མ་བདེཝ་འདི་སྦོམ་སྦེ་ར་ཡོད། རང་རང་བཞིན་དུ་གིས་རང་རང་གི་ཆ་རྐྱེན་འདི་བདག་འཛིན་འབད་ད་པ་ཅིན་ཏེ་དེ་ནང་ལུ་གཞན་གནམ་མེད་ས་མེད་ཅིག་ནང་ལུ་སྦོམ་སྦེ་འབད་དགོཔ་ག་ནི་མེད་ལགས། འདས་པའི་ལོ་ཚུ་ནང་འབྲེལ་ཡོད་ཡིག་ཚང་ཚུ་གིས་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་ལས་རིམ་ཚུ་ལོ་ལྟར་བཞིན་དུ་འགོ་འདྲེན་འཐབ་དོ་ཡོདཔ་མ་ཚད་སྒེར་སྡེ་དང་མི་སྡེ་གི་ཁ་ཐུག་ལས་འབད་རུང་ཁས་བླངས་ཀྱི་སྒོ་ལས་སྡེ་ཚན་བཟོ་ཡི་ར་གཙང་སྦྲ་དང་ལྡན་པའི་མཐའ་འཁོར་ཅིག་སྦེ་བཞག་ནི་ལུ་བརྩོན་དོ་ཡོདཔ་ཨིན། ཨིན་རུང་ཕྱགས་སྙིགས་འདི་འཐུ་མི་གིས་ག་དེ་ཅིག་འཐུ་སྟེ་ར་འབད་རུང་བཀོ་མི་ཚུ་གིས་བཀོ་ཡི་ར་སྡོདཔ་ལས་ཕྱགས་སྙིགས་མར་ཕབ་རྐྱབ་ནི་དང་རྩ་མེད་བཏང་ནི་གི་དམིགས་གཏད་འདི་འགྲུབ་མ་ཚུགས་པར་དྭངས་ཉེ་སར་བཞག་སྦེ་ར་ལུས་ཏེ་ཡོདཔ་ཨིན། ཕྱགས་བདར་རྐྱབ་ནི་གི་ལས་རིམ་འདི་གསརཔ་མེན་ལགས། ཧེ་མ་ལས་ར་འབད་དེ་ཡོད། ཏེ་འདི་གིས་གནམ་མེད་ས་མེད་ཅིག་བཅུད་ཅིག་ག་ནི་ཡང་མ་ཐོན་ལགས། ད་ང་བཅས་ཀྱིས་འགྱོ་བལྟ་བ་ཅིན་ཕྱགས་སྙིགས་བཀོ་མི་གིས་བཀོ་སྟེ་ར་སྡོདཔ་མས། འཐུ་མི་གིས་འཐུ་སྟེ་ར་སྡོདཔ་མས། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། འཐུ་མི་གི་མི་ཁལ་སྦེ་ཡོད་དེ་འབད་དེ་འབད་རུང་བཀོ་མི་གཅིག་གཉིས་ཅིག་གིས་འབདཝ་ད་ལུ་དེ་ནང་སྟབས་མ་བདེཝ་ཐོན་ཏེ་ར་ཡོདཔ་ཨིན། ཏེ་ད་ལྟོ་ང་བཅས་ཚར་གཅིག་འབད་མི་འདི་ད་ང་བཅས་ཀྱིས་གོ་ལེ་གོ་ལེ་སྦེ་དེ་ནང་ལུ་ཉེས་བྱ་འདི་ཚུ་ཡང་བཀལ་ནི་སྦེ་ཡོདཔ་ཨིན་ལགས། ཏེ་གཅིག་འདི་ང་བཅས་ཀྱིས་ད་ག་དེམ་ཅིག་ཕྱགས་སྙིགས་མི་ཚུ་གིས་བཀོཝ་ཨིན་ན། ཏེ་ཁྱིམ་ནང་ལས་ཐོན་མི་གི་ཕྱགས་སྙིགས་འདི་སོ་སོ་ར་ཨིན་ལགས། ཏེ་རང་རང་བཞིན་དུ་གི་ཁྱིམ་ནང་ལས་ཐོན་མི་ཕྱགས་སྙིགས་སོ་སོ་ར་ཨིན། མི་ཡར་དང་མར་འགྱོ་མི་ལམ་འགྲོ་འབད་མི་ག་རི་ནང་འགྱོ་མི་འདི་ཚུ་གིས་བཀོ་མི་འདི་ད་ལྟོ་ང་བཅས་ཀྱིས་འཐུ་མི་འདི་ད་ཨ་ནི་ཚུ་ཨིན་ལགས། ཏེ་ང་བཅས་ཁྲོམ་སྡེ་དང་གཅིག་ཁར་འབད་དེ་འབད་རུང་རྫོང་ཁག་དང་གཅིག་ཁར་འབད་དེ་འབད་རུང་ཏེ་གཞན་ལྷན་ཁག་དང་གཅིག་ཁར་འབད་དེ་འབད་རུང་ང་བཅས་ཀྱིས་གསུང་གྲོས་གནང་སྟེ་ཡོདཔ་ཨིན་ལགས། ད་ནཱ་ལས་ཟླཝ་གཉིས་གསུམ་ཅིག་གི་རིང་ཁར་ལུ་ཏེ་ང་བཅས་ཀྱིས་ད་ཕྱགས་སྙིགས་ཀྱི་འདི་ནང་ལུ་ཁོང་གིས་ཞིབ་དཔྱད་འབད་དེ་སྦེ་ཏེ་འདི་ནང་ལུ་དེ་མ་འབད་བ་ཅིན་ཏེ་ང་བཅས་ཨ་ནི་ཉེས་བྱ་འདི་ཚུ་ཤུགས་སྦེ་ར་འོང་དོ། ཏེ་འདི་ཉེས་ཏིག་སྦེ་ར་འོང་དོ། ཨ་ནི་འདི་ཚུ་གི་དོན་དག་ལས་ཏེ་ཚར་གཅིག་ཕྱགས་བདར་རྐྱབ་སྟེ་གི་སྦེ་ཏེ་ལེགས་ཤོམ་སྦེ་བཟོ་སྟེ་སྦེ་མི་སེར་ཚུ་ག་ར་འབོ་སྟེ་སྦེ་ཏེ་འདི་ནང་ལུ་གཙོ་བོ་གཅིག་འདི་ཏེ་ད་ཕྱགས་སྙིགས་འཐུ་ནི་རྐྱངམ་ཅིག་མེན་ལགས། གཙོ་བོ་ད་དོན་དག་གཅིག་འདི་ཏེ་འགྱོ་སྟེ་མི་སེར་ཚུ་གོ་བརྡ་ཅིག་འབད་ནི་གི་ཨིན་ལགས། ད་ཁྱེད་ར་གིས་ཐོན་ཏེ་འབད་ན་རང་གི་ཁྱིམ་གྱི་གཙོ་བོ་ཡོད་མི་འདི་ཚུ་རང་གིས་འཐུ་ད། ཏེ་འདི་ནང་ལུ་ལྟ་བུ་ན་བུ་རུ་འདི་ནང་གཏན་འཇགས་གཞན་མི་འོང་སྟེ་འདི་ནང་ལུ་ཕྱགས་སྙིགས་འཐུ་ཚུགས་མི་གི་འདི་འཐུ་ནི་གི་དེམ་འདི་མིན་ནུག་པ་ལགས། ཁོང་གིས་འབད་མི་འདི་མ་བཏུབ་བཏུབ་སྦེ་ཏེ་ག་ར་གིས་དཔེ་བཟང་པོ་ཅིག་མས། ཨིན་དེ་འབད་ཅི་རུང་ཏེ་མི་རེ་རེ་བཞིན་དུ་གིས་ཕྱགས་སྙིགས་འཐུ་སྟེ་སྡོདཔ་བཟུམ་ཅིག་འབད་བ་ཅིན་འདི་ནམ་ལཱ་ར་མི་ཚུགས་ལགས། དེ་དུ་མ་བཏུབ་བཏུབ་སྦེ་ཏེ་གོ་བརྡ་མ་བཏུབ་བཏུབ་སྦེ་ཡོན་ཏན་གྱི་ཐོག་ལས་གོ་བརྡ་མ་བཏུབ་བཏུབ་སྦེ་སློབ་གྲྭ་ནང་ར་དེ་ལས་ང་བཅས་དཔེ་འབད་བ་ཅིན་ང་བཅས་འབྲུག་རྒྱང་བསྒྲགས་ལས་ཁུངས་ནང་རེ་ཌི་ཡོ་ནང་ཏེ་ཕེསི་བུཀ་ནང་ཨ་ནི་བཟུམ་ནང་མ་བཏུབ་བཏུབ་སྦེ་ཁོང་ཨ་ཝེར་ནེསི་གནང་དོ་བཟུམ་ཅིག་འབད་བ་ཅིན་འདི་ག་ར་གིས་ཧ་གོ་ཚུགས་ཟེར་མནོཝ་མས་ལགས། ད་མ་གཞི་ང་བཅས་ཚོང་རྐྱབ་ད་འདི་ཏེ་ཕྱགས་སྙིགས་མང་ཤོས་ར་གནམ་མེད་ས་མེད་ཕྱགས་སྙིགས་ཐོན་མས་ལགས། ཕྱགས་སྙིགས་འདི་མ་གནམ་མེད་ས་མེད་ཐོན་མས། ཨིན་དེ་འབད་ཅི་རུང་ང་བཅས་ཀྱིས་བཞག་སའི་ས་གོ་ཅིག་ནང་ལེགས་ཤོམ་སྦེ་བསྡམས་སྦེ་བཞག་པས་ཟེར་ཞུ་ནི་སྦེ་ཨིན་ལགས། འབྲུག་གི་མི་སེར་འདི་ཚུ་གིས་རང་རང་སོའི་འགན་ཁུར་རང་གི་ཕྱགས་སྙིགས་འདི་རང་བདག་འཛིན་མ་འབད་བའི་དཀའ་ངལ་ར་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་བདེ་སྲུངཔ་འབད་རུང་འདྲ་དེ་བཟུམ་སྦེ་ང་བཅས་ར་ཁས་བླངས་པ་དེ་བཟུམ་སྦེ་ད་སློབ་གྲྭ་ཁག་གི་ཨ་ནི་བཟུམ་སྦེ་ད་གནམ་མེད་ས་མེད་ཐོནམ་མས་ལགས། རོགས་ཨ་ནི་སྦེ་ག་ཅི་ཞུ་ནི་སྨོ་ལགས། ད་ཁས་བླངས་འབད་འབད་མི་ད་ཁས་བླངས་འབད་འབད་འདི་ཚུ་གིས་ག་དེམ་ཅིག་འབད་དེ་འབད་རུང་ཕྱགས་སྙིགས་འདི་ཐོན་ཐོན་ས་ར་སྡོདཔ་མས་ལགས། ཏེ་ཨ་ནི་སྦེ་ད་དཀའ་ངལ་ངོ་མ་ངོ་མ་འདི་ར་ང་གི་བསམ་འཆར་ལགས། མི་འདི་ཚུ་གིས་རྩེདམོ་བཅོ་ཁ་རྐྱབ་དགོཔ་གལ་ཆེ་ཟེར་ཞུཝ་མས་ལགས། ཞུ་ཡི་ལགས། ག་ཅི་སྨོ་ཟེར་མི་འདི་ཚུ་གིས་ད་ནཱ་ལས་ཚོང་ཁང་ནང་ལས་ཐེངས་གཅིག་ད་ལ་ལུ་གིས་འདི་འདྲིཝ་མས་ལགས། དྲང་བདེན་ཞུ་དགོ། ཌསཊ་བིན་ཡོད་ག་ནཱ་ཨའུ་ནཱ་གི་ཨཔ་ཚོང་པའི་ཌསཊ་བིན་ཡོད་ག་ཕྱི་ཁར་སླབ་ད་ཨ་ནཱ་ཡོད་ལགས་ཟེར་སླབ་ད་ཨ་ནཱ་བཀོ་མས་རོ། ལ་ལུ་གིས་འདི་ཟཝ་ཅིག་ར་ཨ་ནཱ་ལས་ཕར་བཀོ་བཏངམ་མས་ལགས། ཏེ་ཨ་ནི་སྦེ་སྦེ་ཆ་མཉམ་མ་པ་ལས་བདག་འཛིན་འབད་མི་བཏུབ་པས་ལགས། འབྲུག་པའི་མི་སེར་འདི་ཚུ་གིས། ད་ཨ་ནི་འབྲུག་མི་ཆ་མཉམ་གྱིས་རང་གི་ཆ་ཉེས་འདི་རང་གིས་བདག་འཛིན་འབད་བ་ཅིན་ཏེ་ཨ་ནི་འབད་བ་ཅིན་རྐྱངམ་ཅིག་ཆ་ཉེས་དཀའ་ངལ་འདི་སེལ་ཚུགས་ནི་བཟུམ་ཅིག་མཐོངམ་མས། སྤྱི་ལོ་2021ནི་སྤྱི་ཟླ་བརྒྱད་པའི་སྤྱི་ཚེས་10ལས་འགོ་བཙུགས་ཞིནམ་ལས་རྒྱལ་ཡོངས་མཐའ་འཁོར་ལྷན་ཚོགས་ཀྱིས་འགོ་འདྲེན་འཐབ་སྟེ་བདེ་སྲུང་དང་ཁས་བླངས་པ་ཚུ་གིས་མཉམ་འབྲེལ་འབད་དེ་ཐིམ་ཕུག་ལུ་སྦེ་མི་མང་གི་ས་གོ་ཚུ་ནང་ཆ་ཉེས་འཐུ་ནི་གི་ལས་རིམ་ཅིག་འགོ་བཙུགས་ཏེ་ཡོདཔ་ཨིན། ལས་རིམ་འདི་དང་འབྲེལ་ཏེ་རང་གི་ཆ་ཉེས་རང་གིས་བདག་འཛིན་འབད་དགོ་པའི་གོ་བ་བརྡ་སྤྲོད་ཡང་འབད་དོ་ཡོདཔ་ད་ལས་རིམ་འདི་རྫོང་ཁག་གཞན་མི་ཚུ་ནང་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། འདི་ཀི་ལིན་ཀེམ་པེན་གྱི་འདི་ད་རང་ལུ་ཡང་ཕན་པའི་ཁར་ནི་ང་བཅས་ར་མཐའ་འཁོར་གནས་སྟངས་ཀྱི་ཨ་ནི་ཤོག་ཀོ་འདི་ཚུ་མ་ཧེ་མི་ང་བཅས་གཟུགས་ལུ་མ་ཧེ་མི་གི་རིགས་ཨིནམ་ང་བཅས་ཀྱིས་ཤེས་སྦེ་ཨ་ནི་འཐུ་ནི་གི་དོན་ལུ་ཆ་ཉེས་དང་འདི་ཚུ་ཏེ་རང་ཡང་ད་ལྟོ་ལཱ་མེད་འབད་ནི་འདི་གིས་སར་བིསི་ཅིག་འབདཝ་ད་ལུ་ཨ་ཙི་རང་ལུ་ཡང་འོས་འབབ་ཅིག་འདུག་ལགས། ད་རང་གི་ཆ་ཉེས་འདི་རང་གིས་ར་ག་ཏེ་བཟའ་དེ་ལགས་ཨ་ནི་ག་ཏེ་བཀོ་སྟེ་བཀོ་ནི་མེན་པར་རང་གིས་མནོ་སྦེ་བྱོན་གནང་ཟེར་ཞུ་ནི་སྦེ་ཨིན་ལགས། ཆ་ཉེས་ཀྱི་ས་གོ་ཆུང་ཀུ་ཅིག་ནང་ལས་ར་ཆ་ཉེས་ཀྱི་འཕེལ་ཚད་འདི་ཧ་ལམ་ཅིག་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཚོང་ཁང་ནང་ལས་ག་ཅི་ཉོ་བཟའ་ཅིག་ཨ་ནི་ག་ཐོབ་བཀོ་ནི་འདུག་པ་ལགས། ཨ་ནི་འདི་མ་བཀོ་བར་སྦེ་ཏེ་ང་བཅས་ར་གིས་ཡུསི་འབད་མི་ཆ་ཉེས་འདི་ང་བཅས་ར་གིས་ཡང་ཅིན་བེག་ཅིག་ཡོད་རུང་ཡང་ང་བཅས་ར་གིས་འཐུ་འབག་སྦེ་སྨོ་ལགས། ཏེ་ང་བཅས་ར་ཁྱིམ་ནང་འབག་སྟེ་རང་གི་ཌསཊ་བིན་ནང་བཀོ་སྟེ་ཨ་ནི་སྦེ་བདག་འཛིན་འཐབ་པ་ཅིན་ཏེ་ཨ་ནི་ཆ་ཉེས་འདི་མེདཔ་སྦེ་འགྱོ་ནི་གི་ཨ་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་མི་ཚུ་གིས་ག་ཅི་འབད་དགོཔ་འདུག་ཟེར་བ་ཅིན་ཏེ་ཆ་ཉེས་མ་པ་ལས་ར་མེདཔ་སྦེ་བཟོ་དགོ་པ་ཅིན་ཏེ་གཅིག་འདི་ང་བཅས་མི་སྡེ་ཁ་ཐུག་ལས་རྒྱབ་སྐྱོར་དགོ་པས་ལགས། ག་ཅི་སྦེ་ཟེར་བ་ཅིན་རང་གི་ཁྱིམ་ནང་གི་ཆ་ཉེས་མི་ཚུ་གིས་ཆུ་ཤུར་ནང་བསྡམས་སྦེ་ཚལ་མ་ནང་ལས་ཕར་བཀོ་བཞགཔ་མས་ལགས། དེ་ལས་གཅིག་འདི་ང་བཅས་ར་གི་ཨ་ལུ་བུ་ཟེར་རུང་བུམོ་ཟེར་རུང་ག་འབད་རུང་ཏེ་ང་བཅས་ཚོང་ཁང་ནང་འགྱོ་ཉོ་བཟའཝ་ད་ལུ་ཏེ་ཁོང་གིས་ཆ་ཉེས་བཀོ་ས་ནང་ལུ་མ་པ་ལས་མི་བཀོ་ཡི་ལགས། ཁོང་གིས་ག་ཐོབ་ས་བཀོ་བཞག་ག་རི་ལམ་ནང་ལས་ཕར་བཀོ་བཞག་ཨ་ནི་སྦེ་འདུག་ལགས། མ་གཞི་འབྲེལ་ཡོད་ཡིག་ཚང་ཚུ་གིས་ལས་རིམ་འགོ་འདྲེན་འཐབ་ནི་དང་ཁས་བླངས་ཀྱི་སྒོ་ལས་སྡེ་ཚན་བཟོ་སྟེ་ཆ་ཉེས་འཐུ་མི་འདི་གིས་མི་སྡེ་ནང་ལུ་དཔེ་སྟོན་དང་མིག་དཔེ་ལེགས་ཤོམ་སྦེ་སྟོན་དོ་ཡོདཔ་ཨིན། ཨིན་རུང་ཆ་ཉེས་འདི་ཚུ་མི་ལས་བརྟེན་ཏེ་ཐོན་དོ་ཡོདཔ་ལས་ཆ་ཉེས་མར་ཕབ་རྐྱབ་ནི་དང་རྩ་མེད་བཏང་ནི་གི་དམིགས་གཏད་འདི་འགྲུབ་དགོ་པ་ཅིན་ཡུན་བརྟན་གྱི་ཐབས་ལམ་དྲག་ཤོས་འདི་རང་གི་ཆ་ཉེས་འདི་རང་གིས་བདག་འཛིན་འཐབ་ནི་འདི་ར་ཨིན་པས། ཁོང་ར་གི་ཁྱིམ་ནང་ན་རྐྱངམ་ཅིག་མེན་པར་ཁྱིམ་སྐོར་ར་རྐྱབ་སྟེ་ཕྱི་ཁར་ཕྱགས་བདའ་རྐྱབ་དགོཔ་འདི་ཁག་ཆེ་ལགས། ཏེ་དེ་ལས་གཉིས་པ་སོངམ་ད་ལུ་ཆ་ཉེས་འདི་ཁྱིམ་ནང་ན་ལས་བཏོན་ཏེ་ཕྱི་ཁར་ཆ་ཉེས་ཀྱི་རླུང་འཁོར་འདི་ནང་བླུག་པའི་སྐབས་སུ་ལུ་ལགས། ཏེ་བདག་མེད་སྦེ་བླུག་མ་ད་པ་ལུ་ཨ་ཙི་ཙི་ཏེ་ཕར་ལེགས་ཤོམ་སྦེ་བླུག་དགོཔ་འདུག་ཟེར་ལགས། ཏེ་ཆ་ཉེས་ག་རི་འདི་རྒྱབ་ཐལ་བའི་བསྟུན་མ་ལུ་ཏེ་རྟིང་བདའ་སྟེ་ཆ་ཉེས་སྦོ་ར་བཞི་ལྔ་དེམ་ཅིག་དེ་སྦེ་ར་ལུས་ས་མཐོངམ་མས་ལགས། ཨ་ནི་ཚུ་ཡང་བདག་འཛིན་འཐབ་དགོཔ་འདུག་ཟེར་ལགས། དེ་ལས་གསུམ་པ་སོངམ་ད་ལུ་ང་བཅས་ར་བདེ་སྲུངཔ་རྐྱངམ་ཅིག་མེན་པར་ཏེ་ཁས་བླངས་པ་ག་དེམ་ཅིག་ཐོན་ཏེ་གིས་འབད་རུང་ཏེ་ཆ་ཉེས་འདི་ཏེ་ག་དེམ་ཅིག་འཐུ་སྟེ་གིས་བདག་འཛིན་འབད་དེ་གིས་འབད་རུང་ཏེ་འགན་ཁུར་འདི་མི་སེར་ག་ར་གིས་འབག་དགོཔ་འདི་ཁག་ཆེ་བས་ལགས། ཏེ་ག་ར་གིས་མཉམ་རུབ་ཀྱི་ཐོག་ལས་སྦེ་ཆ་ཉེས་བདག་འཛིན་འབད་དགོཔ་འདུག་ཟེར་ཞུ་ནི་ལགས། ད་མི་རེ་རེ་བཞིན་དུ་གིས་ཆ་ཉེས་ཅིག་རང་གིས་ད་ཐ་ན་གུ་རམ་ཅིག་ཟ་སྟེ་འབད་རུང་གུ་རམ་གྱི་པགས་ཀོ་ཅིག་བདག་འཛིན་འཐབ་འབད་ཚུགས་པ་ཅིན་ཏེ་ཆ་ཉེས་བཀང་དགོཔ་མིན་འདུག་པ་ལགས། དེ་མེད་པ་ལས་བརྟེན་ཏེ་གིས་སྦེ་ཏེ་ཨ་ནེམ་ཅིག་ཁག་ཆེཝ་འདུག་ཟེར་ཞུ་ནི་ལགས། ཏེ་ཆ་ཉེས་མི་རེ་རེ་གིས་ཆ་ཉེས་འདི་རེ་རེ་བདག་འཛིན་འབད་ཡར་སོང་པ་ཅིན་ཏེ་གཞན་མི་ད་སྡེ་ཚན་བཟོ་སྟེ་གིས་སྦེ་ཆ་ཉེས་འཐུ་དགོཔ་མི་ཐོན་ནི་མས་ཟེར་མཇལཝ་མས་ལགས་ང་གིས་འདི། བཟའ་ཚང་མི་ཚུ་འདི་ཁོང་ར་གི་ས་གོ་ནང་བཀོ་ཌསཊ་བིན་ཆ་ཉེས་སྒྲོམ་ནང་བཀོ་ནི་མེན་པར་མར་ལམ་ཁར་བཀོ་བཞགཔ་མས། ཏེ་མངམ་འདི་ར་མར་ཚོང་ཁང་ཁྱིམ་དེ་ལས་ཨ་ནི་ཌསཊ་བིན་ག་རི་འོངམ་ད་ལུ་ཁོང་གིས་སྒུག་བཞག། དེ་ལས་ཌསཊ་བིན་ག་རི་ནམ་ཡང་མ་ཕེབས་པར་ཁོང་གིས་བཀོ་བཞག་འགྱོཝ་མས་པ། ཏེ་ཁོང་གིས་དེ་ལས་ཏེ་ལས་རོགསཔ་ཅིག་དགོཔ་སྦེ་མས་པ་ཌསཊ་བིན་འདི། ད་ཨ་ནི་འདི་ཨ་ཙི་ཙི་མི་སེར་ཚུ་གིས་ཁོང་ར་ཌསཊ་བིན་ག་རི་མ་ཡར་ཚུན་ཚོད་སྒུག་སྡོད་པ་ཅིན་ལགས། རང་གི་ཆ་ཉེས་འདི་རང་གིས་བདག་འཛིན་འཐབ་སྦེ་བཀོ་ནི་ཅིག་ཨིན་པ་ཅིན་ཏེ་མང་ཤོས་ར་ང་བཅས་འདི་ཚོང་ནི་འདི་ཚོང་ཁང་ལས་མར་ཐོན་པ་ཟེར། ག་ཅི་བ་ཅིན་ད་བར་ཟེར་མངམ་མེན་སྨོ་ལགས། ང་བཅས་འབྲུག་རྒྱལ་ཁབ་བར་མངམ། ཏེ་ཨ་ནཱ་ལུ་ཏེ་ཁོང་གིས་ད་བེར་ཀེན་ལོ་བོ་ཊོལ་ཚུ་ཨ་ནེ་སྦེ་ར་བཀོ་བཞག། ཏེ་ལ་ས་བོ་ཊོལ་འདི་ཚུ་བཙོང་བཏུབ། ཏེ་པེ་པར་ཆ་ཉེས་འདི་ཚུ་ཝའི་ཝའི་གི་པགས་ཀོ་ཤོག་འདི་ཚུ་ག་ར་མར་ཌསཊ་བིན་ནང་བཙུགས་བཞག། ཌསཊ་བིན་ལས་དེ་ལས་རླུང་མ་འོངམ་ད་ཁོང་གིས་བལྟ་ནི་མེད། རླུང་མ་ཆག་པ་འབདཝ་ད་ལུ་ཚོང་ཁང་གི་ནང་དོ་ར་ལུས་མས་པ། ད་ད་རེས་ང་བཅས་ཀྱིས་ཨ་ནེ་སྦེ་ཆ་ཉེས་ཀྱི་ལས་རིམ་བཟོ་ཨ་ནེ་འབད་མི་འདི་གཙོ་བོ་ར་ང་བཅས་ར་གི་མི་སེར་ལུ་ གོ་བ་སྤེལ་ནི་སྦེ་ཨིན་ལགས། ང་བཅས་ར་མི་སེར་འདི་ཚུ་གིས་ཕྱགས་སྙིགས་འདི་ཚུ་ག་ལྷོདཔ་དགོ་མས་པ་ལགས། ཨ་ནི་མི་སེར་གྱི་དོན་གོ་བ་སྤེལ་ནི་གི་དོན་ལས་ང་བཅས་ར་གིས་ད་ལྟོ་ཕྱགས་སྙིགས་ཀྱི་ལས་རིམ་བཟོ་བ་ནི་འབད་མི་འདི་གཙོ་བོ་ར་ང་བཅས་ཀྱི་བོ་ལན་ཊིར་སྦེ་ལྟ་བུ་ན་བུ་མེན་ལགས། ང་བཅས་ཀྱི་གནས་སྐབས་ཅིག་གི་དོན་ལས་མི་སེར་ལུ་གོ་བ་སྤེལ་ནི་གི་དོན་ལས་ཨིན་ཟེར་ཞུ་དོ་ལགས། ད་ལ་ལུ་གི་ཁ་ཐུག་ལས་འདི་རྒྱབ་སྐྱོར་འདུག་ལགས། ཁོང་གིས་བཏུབ་བཏུབ་ཟེར་སླབ་སྦེ་ཆ་རོགས་འབད་བྱིན་མས་ལགས། ཁོང་གིས་ང་བཅས་ཀྱི་ཕྱགས་སྙིགས་འཐུ་བ་ནི་འབདཝ་ད་རི་ཕེ་རེཤ་མེནཊ་རེ་ཅིག་སི་མོལ་རེ་ཐོནམ་སྦེ་ཨ་ནི་འབད་མས་ལགས། ཏེ་ལ་ལུ་གིས་འདི་ད་ང་བཅས་ཀྱིས་ཁོང་ལུ་ལེགས་ཤོམ་སྦེ་ཕར་ཞུ་སྟེ་ར་འབད་རུང་ཡང་ཁོང་ལ་ལུ་དགོངསམ་ཁྲེལ་འདུག་ལགས། དེ་འདི་ང་བཅས་ཀྱིས་ཤེས་པ་དེ་ཁྱེད་ཀྱིས་ང་བཅས་ཀྱི་ཕྱགས་སྙིགས་ཀྱི་ཡར་སི་ཊི་ལུ་སླབ་སླབ་ས་ཨིན། ད་སི་ཊི་གི་ག་རི་གི་ཊའིམ་ནང་མེན་ཧེ་བས་ཟེར་སླབ་སྦེ་ཨ་ནི་སྦེ་ཀམ་པི་ལེན་རྐྱབ་མི་འདུག་ལགས། ཏེ་འདི་ཚུ་ལུ་ཡང་ང་བཅས་ཀྱིས་གོ་བ་ལེགས་ཤོམ་སྦེ་སྤེལ་བཞག་པས་ལགས། ད་རང་གིས་ར་ཕྱགས་སྙིགས་འདི་ཚུ་ལེགས་ཤོམ་སྦེ་འཐུ་སྦེ་ཕར་སྒྱེ་ཁུག་ཅིག་ནང་བཞག་པ་ཅིན་ཏེ་སི་ཊི་ལུ་ཡང་ནཱ་བུ་གིས་ར་དྲན་གསོ་འབད་ཨ་ནི་འབད་བ་ཅིན་ཟེར་མནོ་སྦེ་ང་བཅས་ཀྱིས་ལོག་ལོག་ཨ་ནི་སྦེ་ར་ཞུ་དོ་ལགས། ང་བཅས་ཨ་ནི་སྡེ་ཚན་ཅིག་ཡོད་པ་ལགས། ང་བཅས་ལྟོ་བཟའ་ཉིན་མ་གི་ལྟོ་བཟའ་ཚོགས་ཅིག་ཨིན། ཏེ་ད་ལྟོ་ནཱ་སྐར་མ་5་དེ་ཅིག་ལམ་འགྱོ་མ་འགྱོ་ཅིག་ནང་ལུ་ང་བཅས་ཕྱགས་སྙིགས་ཨམ་ཅིག་ཐོན་ཡི་ལགས། ང་བཅས་ཀྱིས་ཨ་ནི་ག་ཀ་སྒྱེ་ཁུག་ནང་ལས་ཕར་འཛུལ་བ་ཅིན་འདི་དེ་བ་ཡང་ལྷག་སྦེ་ཐོན་ནི་མས་ལགས། དེ་འབདཝ་ད་ང་བཅས་ཀྱིས་ཨ་ནི་མཐོང་ས་ཡོད་མི་འདི་ཚུ་མང་ཤོས་ཅིག་མཐོང་ས་ཡོད་མི། དེ་ལས་ཨ་ནི་ཕྱགས་སྙིགས་སྡོད་ས་གི་ཨ་ནི་ཡང་ང་བཅས་ལང་མ་ལངམ་ཅིག་སྦེ་འོང་མས་པ་ལགས། ཨ་རྟག་ར་ལོག་ཅི་ལོག་ཅི་ཐེབས་ལྷང་ཨ་ནི་སྦེ་འབད་དགོ་པས་ལགས། དེ་ལས་ག་ཀ་སྒྱེ་ཁུག་ནང་ལས་ཕར་འཛུལ་སྦེ་བཏོན་དགོ་པ་ཅིན་འདི་ཨ་ནི་ཕྱགས་སྙིགས་བཀང་ས་གི་ཡང་མི་ལང་ནི་མས་ལགས། ཨ་ནི་ཆུ་བ་ཆུ་གི་རོང་ཆུ་འདི་སྔོན་ཕ་མའི་ངོ་སྒང་ལུ་འཐུང་ཆུ་སྦེ་སྤྱོད་དོ་ཡོད་རུང་ད་རེས་ནངས་པ་རོང་ཆུ་མཐའམ་བདའ་སྟེ་ཕྱགས་སྙིགས་ག་ཐོབ་བཀོ་མི་ལས་བརྟེན་རོང་ཆུ་འདི་ཐ་ན་རྐངམ་དང་ལགཔ་ཆུ་འཁྱུ་ནི་གི་དོན་ལུ་ཡང་ལག་ལེན་འཐབ་མ་བཏུབ་པའི་རོང་ཆུ་ཁམས་ལོག་སི་སི་ཅིག་སྦེ་མཐོང་ཚུགསཔ་ཨིན། དེ་གུ་ཨ་ནི་ས་གོ་འདི་ཉིནམ་དག་པ་ཅིག་གི་ཧེ་མ་བདེ་སྲུངཔ་དང་ཁས་བླངས་པ་ཚུ་གིས་ཕྱགས་སྙིགས་ར་རོ་ག་ར་འཐུ་ཞིནམ་ལས་ཧིང་སངས་ས་སྦེ་བཟོ་སྟེ་ཡོདཔ་ཨིན། ཨིན་རུང་ད་རེས་ས་གོ་འདི་ལོག་སྟེ་ར་ཕྱགས་སྙིགས་ཀྱིས་གང་སྟེ་ཡོདཔ་སྦེ་མཐོང་ཚུགསཔ་ལས་གནས་སྟངས་འདི་ཚུ་ལུ་བལྟ་བ་ཅིན་ད་ལས་ཕར་ར་འབད་རུང་ཕྱགས་སྙིགས་ཀྱི་དཀའ་ངལ་འདི་དེ་སྦེ་ར་ཐོན་ནི་བཟུམ་མཐོངམ་མས་ཟེར་ཞུ་ནི། ད་ང་བཅས་མཐའ་འཁོར་མཐའ་འཁོར་ཟེར་སླབ་པའི་འདི་ད་ང་བཅས་ཆོས་ནང་ལས་འབད་དེ་འབད་རུང་དེ་སྦེ་ཨིན་ལགས། རང་གི་བྱ་བ་སྤྱོད་ལམ་གྱིས་སྦེ་སོ་སོ་ལུ་གནོད་པ་བཀལ་ད་པ་ཅིན་ཆོས་ནང་ལས་མི་བཏུབ་པས་ལགས། དེ་བཟུམ་སྦེ་ཕྱགས་སྙིགས་བཀོ་ནི་འདི་དེ་སྦེ་ཨིན་ལགས། རང་གི་ཕྱགས་སྙིགས་རང་གིས་བདག་འཛིན་མ་འབད་བར་ག་ཐོབ་ས་ལུ་ཕར་བཀོ་ཆུ་ནང་ལུ་ཕར་བཀོ་བ་ཅིན་དེ་གིས་སྦེ་ལོག་ཤུལ་ལས་མར་འོག་ལས་མར་ཆུ་འཐུང་མི་དེ་བཟའ་སྤྱོད་འབད་མི་དེ་ཚུ་ལུ་ན་ཚ་ཕོག་སྟེ་སྟབས་མ་བདེཝ་ཐོན་འབད་ནི་དེ་གིས་ཏེ་རང་གི་ཕྱགས་སྙིགས་དེ་རང་གིས་བདག་འཛིན་འབད་ད་པ་ཅིན་ཆོས་འབད་དོ་བཟུམ་ཅིག་ར་ཨིན་ཟེར་ཞུ་ནི་ཨིན། མི་སེར་འབད་རུང་གཞུང་འབད་རུང་ཏེ་སྒེར་སྡེ་གི་ཕྱག་ལཱ་གནང་མི་དེ་ཚུ་ཨིན་རུང་ག་ར་གཅིག་ཁར་འོང་སྟེ་སྦེ་རང་རང་སོའི་ཕྱགས་སྙིགས་དེ་རང་རང་སོ་བདག་འཛིན་འབད་ད་པ་ཅིན་ཏེ་དེ་ནང་ལུ་འཇམ་ཏོང་ཏོ་སྦེ་འབད་ཚུགས་ལགས། ཏེ་རང་རང་སོའི་ཕྱགས་སྙིགས་དེ་རང་རང་སོ་གིས་བདག་འཛིན་འབད་རང་རང་སོའི་འགན་ཁུར་སྦེ་འབད་ད་པ་ཅིན་ཏེ་ང་བཅས་ཕྱགས་སྙིགས་ཀྱི་བློ་སླབ་དགོཔ་མེད་ལགས། ཏེ་ཨ་ནི་དེ་ཏེ་གོ་བ་བརྡ་སྤྲོད་འབད་དགོཔ་དེ་ཚུ་འབད་ཚར་ཡི། ཧ་ལམ་ཅིག་ད་ང་བཅས་ཀྱིས་ལོ་གཅིག་གཉིས་མེན་ལགས། ལོ་བཅུ་ཐམ་15་ཡར་སོ་ཡི། ཧ་སོ་ཡི། ཏེ་གོ་བ་བརྡ་སྤྲོད་འབད་འབད་ཚར་ཡི། ག་ར་ལུ་གསོལ་འདེབས་ཕུལ་ཕུལ་ཚར་ཡི། ད་ཕྱགས་སྙིགས་རང་རང་སོ་བདག་འཛིན་འབད་གནང་ཟེར། ད་མ་པ་ལས་ར་འགྱོ་མ་བཏུབ་ནི་གི་ཏེ་ད་ཉེས་བྱ་བཀལ་ནི་གི་ཉེས་ཁྲིམས་བཀལ་ཏེ་དེ་ནང་ལུ་ཏེ་ད་གནས་ཏེ་ཕྱགས་སྙིགས་ཁྲིམས་ལུགས་དང་གནས་ཏེ་མ་འབད་མི་ཡོད་པ་ཅིན་ཏེ་བཟུང་སྟེ་དེ་ནང་ལུ་ང་བཅས་ཀྱིས་ཁྲིམས་བཀལ་ཏེ་ཏེ་པེ་ནལ་ཊི་བཀལ་ཏེ་འབད་ནི་འདི་ད་མགྱོགས་སུ་ཅིག་སྦེ་ར་འགོ་བཙུགས་དགོ་པས། ཉིནམ་འབད་བ་ཅིན་ཏེ་དེ་སྦེ་ར་འབད་དོ་མས་ཟེར་ཞུ་ནི་ལགས། ཕྱགས་སྙིགས་འཛིན་སྐྱོང་ལེགས་ཤོམ་སྦེ་འཐབ་པའི་སྒོ་ལས་མཐའ་འཁོར་དང་འགྲོ་བ་མིའི་འཕྲོད་བསྟེན་ཉེན་སྲུང་འབད་དེ་རྒྱལ་ཡོངས་ཀྱི་དམིགས་དོན་སྒྲུབ་ནིའི་དོན་ལུ་བཅའ་ཁྲིམས་དང་ལམ་སྟོན་སྒྲིག་གཞི་དང་བཅའ་ཡིག་ཚུ་ཡོདཔ་ཨིན། དེ་སྦེ་འབད་ཆོགཔ་དང་མ་ཆོག་པའི་ལམ་ལུགས་ཚུ་གོ་བརྡ་ལེགས་ཤོམ་སྦེ་སྤྲོད་མ་ཚུགས་པའི་དཀའ་ངལ་ལས་བརྟེན་ལ་ལུ་ཅིག་གིས་མ་ཤེས་པར་ལུས་དོ་ཡོདཔ་ད་ལ་ལུ་ཅིག་གིས་ཤེས་ཏེ་ར་འབད་རུང་རྣམ་རྟོག་ག་ནི་ཡང་མེད་པར་སྡོད་དོ་ཡོདཔ་ཨིན་པས། ཨིན་རུང་དཀའ་ངལ་དེ་ཚུ་སེལ་ཐབས་ལུ་ད་ལས་ཕར་གོ་བ་བརྡ་སྤྲོད་འབད་ནི་དང་ཁྲིམས་དང་ཉེས་ཆད་ཚུ་ཡངས་ཆག་ག་ནི་ཡང་མེད་པར་བཀལ་ནི་སྦེ་འདུག། བཅའ་ཁྲིམས་དང་བཅའ་ཡིག་ནང་བལྟ་དགོ་པས་ལགས། ཨ་ནཱ་བལྟ་བ་ཅིན་ཏེ་དེ་ནང་ལུ་ཡིག་ཚང་གི་ཨ་ནི་དེ་ཚུ་ང་བཅས་ཀྱིས་དེ་སྦེ་འབད་དེ་ཡོད་པས་ལགས། དབྱེ་བ་ཕྱེ་སྟེ་ཡོད་པས་ལགས། ཁྲོམ་ཁ་ཨིན་པ་ཅིན་ག་གི་ཁྲོམ་སྡེ་ནང་ལས་ཕར་ཨིན་པ་ཅིན་ག་གི་དབང་ཚད་ཡོདཔ་ཨིན་ན། རྫོང་ཁག་ནང་ལས་ཕར་ཨིན་པ་ཅིན་རྒེད་འོག་ནང་ལས་ཕར་ཨིན་པ་ཅིན་ལམ་ཁ་ལས་ཕར་ད་སྣུམ་འཁོར་ལམ་བདའ་སྟེ་ཨིན་པ་ཅིན་ག་གི་དེ་སྦེ་ཡོདཔ་ཨིན་ན། དེ་ཚུ་ག་ར་ཧིང་སངས་ས་སྦེ་ར་ཚུད་དེ་ཡོད་ལགས། ཏེ་ད་ཨ་ནཱ་ལུ་འཐུས་ཤོར་མི་དེ་ར་ཏེ་ང་བཅས་འབད་དགོ་མི་ང་བཅས་ར་གི་འབྲེལ་བ་ཡོད་མི་ཡིག་ཚང་དེ་ཚུ་གིས་དེ་ནང་འགྱོ་སྟེ་བརྟག་དཔྱད་འབད་དེ་དེ་ནང་ལུ་མོ་ནི་ཊར་འབད་དེ་འབད་མ་ཚུགས་ནི་དེ་གིས་ད་ལྟོ་ཚུན་ཚོད་སྟབས་མ་བདེཝ་ཨ་ནི་སྦེ་ར་ཐོན་ཏེ་ཡོད་ལགས། ད་ད་ལས་ཕར་ལྟོ་ཨིན་པ་ཅིན་ཏེ་ང་བཅས་ཀྱི་མོ་བཱའིལ་ཨེཔ་ལི་ཀེ་ཤཱན་ཟེར་ལགས། ང་བཅས་ཀྱིས་རི་སིཊ་དེ་ཚུ་འབག་སྟེ་འགྱོ་མ་དགོ་པར་མོ་བཱའིལ་གྱི་བརྒྱུད་འཕྲིན་གྱི་ཐོག་ལས་སྦེ་ཨེཔ་ལི་ཀེ་ཤཱན་ཅིག་བཟོ་སྟེ་ཡོད་པས། ཏེ་དེ་ནང་ལུ་སྦེ་འབདཝ་ད་ལུ་ཏེ་ སྟབས་བདེ་ཏོག་ཏོ་འོང་ནི་མས་ཟེར་མནོ་སྟེ་ཏེ་དེ་བཟུམ་སྦེ་ར་ཏེ་ཡིག་ཚང་དང་འདི་ནང་ལུ་འབྲེལ་བ་ཡོད་མི་ཡིག་ཚང་འདི་ཚུ་ལྷན་ཁག་འདི་ཚུ་ང་བཅས་ག་ར་འདི་ནང་འབག་འོང་སྟེ་སྦེ་ཏེ་གཅིག་ཁར་སྦེ་ར་འབད་ནི་གི་འཆར་གཞི་ཡོད་པས་ལགས། ད་མོ་བཱའིལ་ཨེཔ་ལི་ཀེ་ཤཱན་འདི་ཨིན་པ་ཅིན་ང་བཅས་འདི་ནང་ལུ་ཁག་མ་འདྲཝ་གཉིས་གསུམ་ཅིག་སྦེ་ཡོད་པས་ལགས། ཏེ་གཅིག་འདི་མི་སེར་དམངས་ཀྱི་དོན་དག་ལས་ལགས། ཨེཔ་ལི་ཀེ་ཤཱན་འདི་རང་གི་བརྒྱུད་འཕྲིན་ནང་ཡོད་པ་ཅིན་ཌའུན་ལོཌ་རྐྱབ་ད་པ་ཅིན་ཏེ་འདི་ནང་ལས་རེ་ཇིས་ཊར་འབད་མི་དགོ་ལགས། ཨ་ནི་ཨེཔ་ལི་ཀེ་ཤཱན་ནང་ལས་རུང་མི་སེར་ག་ར་ཨིན་རུང་ཏེ་འདི་ནང་ལུ་མི་གཅིག་གིས་འདི་ནང་ལུ་ཕྱགས་སྙིགས་ཀྱི་ཉིནམ་ཅིག་འབད་དེ་ཕྱགས་སྙིགས་ཅིག་བཀོ་སྟེ་ཡར་སོང་པ་ཅིན་ཏེ་མོ་བཱའིལ་ཨེཔ་ལི་ཀེ་ཤཱན་ནང་ལས་པར་འདི་ཚུ་བཏབ། ཨ་ནི་ག་རི་ཨིན་རུང་ག་རི་གི་ནམ་བར་འདི་ཚུ་འདི་ནང་བཏབ་སྟེ་སྦེ་ང་བཅས་ལུ་བཏང་བཏུབ། ཏེ་ནཱ་ལས་སྦེ་སྒོ་ར་འཐབ་མི་འདི་ཚུ་གིས་ཏེ་འདི་བཟུང་སྟེ་ཏེ་ཉེས་ཁྲིམས་བཀལ་ནི་གི་དེམ་ཡོད་ལགས། གཅིག་འདི་ཨ་ནི་ལགས། ཏེ་གཅིག་འདི་ང་བཅས་ད་ཅི་ནཱ་གིས་ཞུ་དོ་བཟུམ་སྦེ་གསུང་དོ་བཟུམ་སྦེ་ཨིན། འདི་ནང་ལུ་འབྲེལ་བ་ཡོད་མི་ཡིག་ཚང་འདི་ཚུ་ལགས། ག་གིས་འབད་དགོཔ་ཨིན་ན། ཁྲོམ་ཁ་ཨིན་པ་ཅིན་ག་གིས་འབད་དགོཔ་ཨིན་ན། ཁྲོམ་སྡེ་ནང་ལས་ཕར་ད་དེ་ལས་ད་མཐའ་ཟུར་ནང་ལས་ཕར་འགྱོ་རྒེད་འོག་སྤྱི་འོག་ནང་ལུ་འགྱོ་བ་ཅིན་ག་གིས་འབད་ད་ཆོགཔ་ཨིན་ན། ཏེ་ལམ་བདའ་སྟེ་ཨིན་པ་ཅིན་ག་གིས་ཆོགཔ་ཨིན་ན། ལྷན་ཁག་ནང་ལས་ཕར་ཨིན་པ་ཅིན་ག་གིས་ཆོགཔ་ཨིན་ན། ཨ་ནི་འདི་ཚུ་ང་བཅས་ཀྱི་ཨིན་ཕོར་སར་ཟེར་སོ་སོ་སྦེ་ར་ཡོད་པས་ལགས། སོ་ཨ་ནི་ནང་ལུ་འབད་བ་ཅིན་ཏེ་རེ་ཇིས་ཊར་འབད་དེ་སྦེ་ར་དེ་སྦེ་གནང་དགོ། དེ་ནང་ལུ་ང་བཅས་ཀྱི་ཕྱགས་སྙིགས་དང་འབྲེལ་བའི་གི་འདི་ཚུ་ང་བཅས་ཀྱིས་དེ་ནང་རི་པོརཊ་འབད་བཏུབ་ཟེར་ཞུ་ནི་ལགས། དེ་ནང་ཉེས་ཆད་འདི་ཕོག་སྟེ་ཡོད་པ་ཅིན་ཨ་ནི་ཨེཔ་ལི་ཀེ་ཤཱན་ནང་ལས་ར་ཏེ་ཨ་ནི་ནང་ལས་ཉེས་ཆད་འདི་ཚུ་ཡང་ཨ་ནི་ཨེཔ་ལི་ཀེ་ཤཱན་ནང་ལས་ར་སྤྲོད་བཏུབ་ཟེར་ཞུ་ནི་ལགས། ཏེ་ང་བཅས་ཀྱི་མི་འདི་ཚུ་ཨ་ཙི་བསམ་བློ་གོ་ཐོབ་པའི་གི་སྐྱོན་ཨིན་ཟེར་ཞུ་ནི་ལགས། ཏི་རུ་འདི་གིས་ད་ལྟོ་ར་ཁེ་ཕན་ཅིག་ཨ་ནཱ་ལས་འགྱོ་བ་ཅིན་ཨ་ཕ་ལས་ཁ་སྐོམ་ཆུ་ཅིག་ལྟོ་གིན་ལྟོ་ཅིག་ཐོབ་ནི་འདི་གིས་ཏེ་སྨན་གོ་ཅིག་དགོ་པ་ཅིན་ཨེམ་ཅིག་ཐོབ་ནི་ཏི་རུ་འདི་བདག་འཛིན་འབད་ཤེས་པ་ལགས། ཏེ་ཕྱགས་སྙིགས་འདི་བདག་འཛིན་མ་འབད་བར་བཞག་པ་ཅིན་ད་མ་ཧེམ་ཅུང་ནང་ཏི་རུ་འབག་ནི་ཡོད་དེ་འབད་ས་ཅིག་རུང་ཆུ་ག་ཏེ་ལས་ཉོ་འཐུང་ནི། ཆུ་བཙོག་པ་ཆུ་འཐུང་མ་བཏུབ་བཟོ་བ་ཅིན་ཆུ་ག་ཏེ་ལས་ཉོ་འཐུང་ནི་ལགས། ས་གཞི་ལོ་ཐོག་ས་གཞི་ཁ་ལས་སྐྱེ་མི་གི་ལོ་ཐོག་སྐྱེ་མ་བཏུབ་བཟོ་བ་ཅིན་ཏི་རུ་ཧེམ་ཅུང་ནང་བཙུགས་སྡོད་སྦེ་ག་ཅི་ཉོ་ཟ་ནི་ལགས། མེད་ཟེར་ཞུ་ནི་ལགས། ད་ཨ་ནི་ཏི་རུ་བདག་འཛིན་འབད་དོ་བཟུམ་སྦེ་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་འབད་འབད་ཞུ་ལས་བཀོ་སའི་གི་ས་གོ་ནང་ལེགས་ཤོམ་སྦེ་བཀོ། དེ་ལས་ད་ད་རེས་ནངས་པ་འབད་བ་ཅིན་ཚ་ངེས་ལུ་བསྐྱར་བཟོ་འབད་ནི་འདུག་སྨོ་ལགས། ཏེ་དེ་ལུ་གཡོག་བཀོལ་བཏུབ་བཟོ་ནི་འདུག་ལགས། ང་བཅས་ཀྱི་མི་འདི་སྡོད་ཡོད་ར་ཡོད་ལགས། གཅིག་གིས་དགོ་པས་ཟེར་བདག་འཛིན་འབད་མི་ཅིག་མ་ཐོནམ་ར་ཨིན་ལགས། བདག་འཛིན་འབད་མི་ཅིག་ཐོན་པ་ཅིན་ག་ར་གིས་བདག་འཛིན་འབད་འགྱོཝ་ཨིན་ཟེར་ཞུ་ནི་ལགས། ང་བཅས་ག་ར་འབད་རུང་རྒྱལ་ཁབ་ཀྱི་རང་བཞིན་ཐོན་ཁུངས་དང་མཐའ་འཁོར་ཉམས་ཆག་གི་ཉེན་ཁ་ཚུ་སྔོན་འགོག་འབད་ནི་གི་དོན་ལུ་རང་སོའི་ཕྱགས་སྙིགས་འདི་ཚུལ་དང་མཐུན་སྦེ་བདག་འཛིན་འཐབ་པ་ཅིན་ཕྱགས་སྙིགས་མར་ཕབ་དང་རྩ་མེད་བཏང་ནི་གི་དམིགས་གཏད་ཡང་འགྲུབ་ཚུགསཔ་མ་ཚད་འབྲུག་རྒྱལ་ཁབ་འདི་ཕ་ལས་བུ་དང་བུ་ལས་ཚ་བརྒྱུད་དེ་གཙང་སྦྲ་དང་ཉེན་སྲུང་ལྡན་པའི་མཐའ་འཁོར་ཅིག་ཡུན་བརྟན་ཅན་སྦེ་སྤྱོད་ཚུགས་ནི་ཨིནམ་ལས་རང་གི་ཕྱགས་སྙིགས་འདི་རང་གིས་ར་བདག་འཛིན་འབད་ནི་གི་ཐབས་ལམ་ལུ་བརྩོན་གེ་ཟེར་ཞུ་ནི་ཨིན། ག་དེམ་ཅིག་ཡར་སོ་ནུག། 40 ལགས། 40 ཡ། ཝ་ད་ལྟོ་40 ར་ཨིན་ཏེ། ནཱ་ལས་འབད་གི་སྣུམ་འཁོར་ནང་བཞག་སྟེ་བདུན་ཁྱུ་ནི་ཡར་སོ་ནུག་ལགས། ཝའེ། ཨ་ཙི་སྨ་རེ། ལེགས་པས། ག་ཅི་ལགས། ཏི་རུ་འཚོལ་ཡི་ཏེ། ཨ་ནཱ་ཨེམ་པེ་ཡོད་པ་ཏེ་ལགས། ང་ནི་ད་ཅི་ལས་ག་ཅི་མ་སླབ་སྨོ་ཟེར། ང་ནཱ་ལས་འབད་རྡོག་མ་འཚོལ་ཏེ་ནུག། ང་ཡང་ཟ་ནི་སྦེ་སྒུག་སྡོད་ཡི་ཏེ་ལགས། ཨེ་རྡོག་མ་ལོག་ཅིག་མ་སླབ་ཤིག། Pay the parking fee right from your phone with mPay. mPay, convenience at your fingertips. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30 གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལས་བྱེདཔ་ཀུན་ལེགས། ལེགས་ཤོམ་སྦེ་ར་ཡོད་ག། ལེགས་ཤོམ་སྦེ་ར་ཡོད་པས། ཏེ་ཁྱོད་ཕུན་ཚོགས་གླིང་ལུ་ཉོ་ཚོང་རྐྱབ་པར་ཨིན་ན། མེན་པས། ང་རའི་བཟའ་ཚང་ཚུ་འཁྱིད་དེ་ཤི་ལི་གུ་རི་ལུ་ངལ་གསོ་འགྱོ་དོ། ང་ལོག་འོངམ་ད་རོགས་ཅིག་རིགས་ལེགས་ཤོམ་ཅིག་ཉོ་འབག་འོང་ནི་སྦེ་ཨིན། དེ་ཚུ་འབྲུག་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་གྱིས་མཚམས་འཛིན་འབད་འབད་ཟེར་གོ་ཡི། ཁྱོད་ཀྱིས་ཨ་ཙི་ཤེས་ན་མས། འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལཝ་ད་རོ་ཁྱི་དང་གཞན་སེམས་ཅན་གྱི་རིགས་ག་ཅི་ར་འབད་རུང་ནང་འདྲེན་མ་འབད་བའི་ཧེ་མ་འབྲུག་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་ལས་ནང་འདྲེན་འབད་ཆོག་པའི་ཆོག་ཐམ་གྱི་གནང་བ་ལེན་དགོ། ཝའི། དེ་འབད་བ་ཅིན་རོ་ཁྱི་ནང་འདྲེན་འབད་ནི་གི་ཆོག་ཐམ་གྱི་གནང་བ་ཕུན་ཚོགས་གླིང་གི་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་གྱི་ཡིག་ཚང་ནང་ལས་ཐོབ་ཚུགས་ག་སྨོ། འབབ་ར་ཡིག་ཚང་ཕུན་ཚོགས་གླིང་རྐྱངམ་ཅིག་མེན་པར་རྫོང་ཁག་20ནང་ཡོད་པའི་གི་འབབ་ར་ཡིག་ཚང་ག་ཏེ་ལས་ཐོབ་ཚུགས། པའོ། དེ་སྦེ་ར་ཨིན་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་ཨིན་མས། དེ་འབདཝ་ད་ལུ་ཡིག་ཆ་ག་ཅི་ར་དགོ་ག་སྨོ་ཁོ་རེ། ཁྱོད་ར་འབབ་ར་ཡིག་ཚང་ནང་འགྱོ་སྦེ་རོ་ཁྱི་ནང་འདྲེན་འབད་ནི་གི་ཞུ་ཚིག་གི་ཤོག་གུ་ནང་རོ་ཁྱི་གི་སྐོར་ལས་བཀོད་དགོ། དེ་འབདཝ་ད་རོ་ཁྱི་ནང་འདྲེན་འབདཝ་ད་རོ་ཁྱི་དང་གཅིག་ཁར་ཡིག་ཆ་དགོཔ་འདི། དང་པ་རོ་ཁྱི་འདི་འབྲུག་རྒྱལ་ཁབ་ནང་ལུ་མེད་པའི་ནད་གཞི་དང་སེམས་ཅན་ལས་མི་ལུ་འབོ་ཉེན་ཅན་གྱི་ནད་གཞི་མེད་ཟེར་འཕྲོད་བསྟེན་ལག་ཁྱེར་ངེས་པར་དུ་སྟོན་དགོཔ་ཨིན། གཉིས་པ་རོ་ཁྱི་གི་ནད་རེ་བིསི། ཀེ་ནའིན་ཌིས་ཊེམ་པར། ཨིན་ཕུ་ཨེན་ཛ། ལེབ་ཊོ་སི་པི་ར། པར་བོ་བཱའི་རཱསི་དང་གཞན་མི་ནད་གཞི་ཚུ་ལས་མ་ཐོབ་ནི་སྨན་ཁབ་བཙུགས་ཅི་ཟེར་བའི་ལག་ཁྱེར་སྟོན་དགོཔ་ཨིན། གསུམ་པ་རོ་ཁྱི་ངོས་འཛིན་ངོ་རྟགས་དང་ངོས་འཛིན་འབད་འབད་བའི་ཡིག་ཆ་ཚུ་ཡང་དགོཔ་ཨིན། རོ་ཁྱི་ནང་འདྲེན་འབད་ནི་གི་ཆོག་ཐམ་གྱི་གནང་བ་དགོ་པའི་གི་རྒྱུ་མཚན་ག་ཅི་ཨིན་ན་སྨོ། སེམས་ཅན་ཚུ་ཁྲིམས་འགལ་སྦེ་ནང་འདྲེན་འབད་དེ་འབྲུག་རྒྱལ་ཁབ་ནང་རོ་ཁྱི་ལས་བརྟེན་མཆེན་ནད། བྱ་ལས་བརྟེན་བྱ་ནད་དང་ར་ལས་བརྟེན་པི་པི་ཨར་འདྲཝ་གཞན་ནད་གཞི་ལེ་ཤ་ར་འབག་འོང་སྟེ་ཡོདཔ་ལས་དེ་ཚུ་འབྱུང་མ་བཅུག་ནིའི་དོན་ལུ་ཨིན། དེ་སྦེ་ར་ཨིན་པ་ཅིན་ང་བཅས་འབྲུག་མི་ཚུ་གིས་འབད་ར་འབད་ཚུགས་པས། ང་གིས་ལེགས་ཤོམ་སྦེ་ར་ཧ་གོ་ཡི། བཀའ་དྲིན་ཆེ་བས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་སྦས་པའི་ནང་ལུ་ཀ་ཁྱིམ་མི་ཊར་30འབད་མི་དང་ཁྱིམ་རྐྱབ་ནི། རའུ་གོ་ནི་དང་སངས་རྒྱས་སྒང་ལུ་ཀ་ཁྱིམ་མི་ཊར་20འབད་མི་དང་ཁྱིམ་རྐྱབ་ནི། དེ་ལས་རའུ་གོ་ནི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། དེ་བཟུམ་སྦེ་ར་ཕུན་ཚོགས་གླིང་བང་རྒྱལ་ལུ་ཁྱིམ་རྐྱབ་ནི་དང་ལྕགས་ཀྱུ་རའུ་གོ་ནི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། ཐིམ་ཕུག་ནང་འཁོད་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་19གི་ཉིནམ་ཆུ་ཚོད་3ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་དང་ཕུན་ཚོགས་གླིང་གི་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་12ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་མཚན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་6གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700 ནང་ལུ་འབྲེལ་བ་འཐབ་གནང་ཟེར་མས། རང་ལུགས་གནམ་ལོ་ཆུ་ཕོ་སྟག་ལོ་སྤྱི་ཟླ་10པའི་གི་སྤྱི་ཚེས་2ལས་4ཚུན་ལུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གཙོས་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་ནད་ཡམས་ཞི་ནི་ལུ་སྤུངས་ཐང་གཞུང་གྲྭ་ཚང་དང་རྫོང་ཁག་གི་འགོ་འདྲེན་ཐོག་སློབ་མ་ཆེན་དང་སློབ་རྩེ་དབུ་བཞུགས་དབྱར་བཞུགས་དམངས་ནས་རང་ཟླ་8པའི་གི་ཚེས་7ལས་9ཚུན་ཉིན་གྲངས་གསུམ་གྱི་རིང་ལུ་ཚེས་བཅུ་གནང་སྟེ་རང་ཟླ་8པའི་གི་ཚེས་10ལུ་སློབ་མ་ཆེན་དང་སློབ་རྩེ་དབུ་བཞུགས་དབྱར་བཞུགས་དམངས་དང་བཤད་གྲྭ་སློབ་གྲྭ་ཞལ་གྲངས་400ལྷག་ཙམ་གྱིས་ཞབས་དྲུང་དྭངས་རྣམ་གཉིས་ཀྱི་ཚོགས་འཁོར་གནང་སྟེ་ ཉིན་མ་མི་སེར་ཚུ་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་ཚེས་བཅུ་འདི་རང་ཟླ་བརྒྱད་པའི་ཚེས་8ལས་10་སྤྱི་ཟླ་10པའི་ཕྱི་ཚེས་3ལས་5ཚུན་ཉིནམ་གསུམ་གྱི་རིང་ལྷ་ཁང་དཀརཔོ་ནང་སྦེ་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ལྔ་བོ་ལུ་ཡོད་པའི་གཞུང་གི་ཡིག་ཚང་དང་གཙུག་སྡེ་དེ་ལས་སློབ་གྲྭ་ཚུ་ག་ར་ངལ་གསོ་སྦེ་བཞག་ནི་ཨིནམ་ལས་དད་ཅན་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་ནི་དང་ཚེས་བཅུའི་སྐབས་ལུ་ཚོང་ཁང་བཙུགས་ཏེ་ཡོད་མི་ཚུ་གིས་ཤོ་བཏགས་སའི་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། ད་འབདན་ད་ཕོ་རྒྱས་ང་ལོ་དུས་ཅི་སང་ཕོད་མེད་པར་སྤྱང་ཀ་སྦེ་སྡོད་པ་མི་བཏུབ་པས། ཕྱུགཔོ་འགྱོ་ནི་གི་ལཱ་ཅིག་འབད་དགོ་པས། དང་པ་ར་ཨ་ནི་ཨོམ་འདི་བཙོང་། དེ་ལས་སྒོང་རྡོག་ཉོ། སྒོང་རྡོག་གིས་སྦེ་བྱི་ཅུང་ཁལ་གཅིག་དེ་ཅིག་ཚར། ཁལ་གཅིག་ལས་110་སྦེ་འབད་བའི་སྒང་ལས་ང་ཕྱུགཔོ་ཡར་འོང་། དེ་ལས་ཁྱིམ་ཅིག་རྐྱབ། དེ་ལས་ཨམ་སྲུ་ཆ་རེམ་ཅིག་འཚོལ། ཨམ་སྲུ་ཆ་རེམ་ཅིག་གིས་མི་བཏུབ། གཉིས་ར་འཚོལ་དགོ། ཡ་ཏེ་དེ་འབདཝ་ད་ཨམ་སྲུ་གཉིས་ཀོ་ངེའི་ཞོར་ལས་མི་འཐབ་ག་མ། མ་པ་ད་འཐབ་འོང་སྟེ་ཝེ། ཕོ་རྒྱས་ང་བཅས་བཟུམ་ངོ་རིས་ཡོད་མི་གཟུགས་བྱད་ཡོད་མི་ཆ་རེམ་གྱི་ཞོར་ལས་འཐབ་རུང་ག་དེ་འབད་བ་ཏེ། ཨ་ལོ། ཝེ་ང་། ཚ་ཡི་ང་སྐྱེ་ས་སྐྱེ་ས་ཨིན་སྨ་རེ་ཝེ། ཝེ་དེའུ་ནག་ཁུ་ཁ་ར་འཇམ་འཛུལ་ས་ས་སྦེ་གནམ་ཉི་མའི་གཉིད་ལམ་མཐོང་མ་སྡོད་པར་བི་ཨེན་བི་ནང་ལས་ཀུན་ཊལ་ཅིག་ལེན་ཞིནམ་ལས་ཚོང་འབྲེལ་གསརཔ་ཅིག་འགོ་བཙུགས་པ་ཅིན་མི་དྲག་ག། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་རང་ཟླ་བརྒྱད་པའི་ཚེས་8ལས་10་སྤྱི་ཟླ་10པའི་གི་སྤྱི་ཚེས་3ལས་5ཚུན་ཉིན་གྲངས་གསུམ་གྱི་རིང་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་འོག་ལུ་ཡོད་པའི་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་ནི་ཨིན་ཟེར་མས། དེ་མ་ཚད་ཚེས་བཅུ་གི་སྐབས་ལུ་ཚོང་ཁང་དང་ཟ་ཁང་བཙུགས་དོ་ཡོད་མི་ཚུ་གིས་གཞུང་གིས་བཀག་འཛིན་འབད་ཡོད་པའི་ཤོ་དང་སྟག་གཟིག་ཁ་རྗེ་འཁོར་ལོ་ལ་སོགས་པ་བཙུགས་མི་ཆོག་ནི་ཨིནམ་མ་ཚད་མིའི་ཚེ་སྲོག་ལུ་གནོད་ཉེན་ཡོད་པའི་གི་སྨྱོ་རྫས་ཀྱི་རིགས་ཚུ་བཙོང་མི་ཆོག་ནི་ཨིནམ་ལས་དེ་ལུ་ག་ར་གིས་རྒྱབ་སྐྱོར་གནང་བཀའ་དྲིན་བསྐྱང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་འདི་ལུ་མ་གནས་པར་ག་ཨིན་རུང་གཞུང་གི་བཀའ་རྒྱ་དང་འགལ་བའི་གནད་དོན་གུ་གཞི་བཞག་སྟེ་འདི་དང་བསྟུན་པའི་གི་དབྱེ་དཔྱད་དེ་གྱེན་ལོག་ཁོམ་མེད་མི་དགོ་ཟེར་མས། གཞུང་གིས་ཨའི་སི་ཊི་གི་འཕྲུལ་ཆས་ཀྱི་ཞབས་ཏོག་འདི་རྫོང་ཁག་20་ནང་བཙུགས་ཏེ་ཡོདཔ་ཨིན། འདི་ཡང་བསམ་རྩེ་ལུ་འབད་བ་ཅིན་གདོང་སྟོད་དང་སྒང་ཏོག་སྨན་ཁང་། ཆུ་ཁ་ལུ་འབད་བ་ཅིན་ཆུ་ཁ་རྫོང་ཁག་སྨན་ཁང་། དགེ་འདུ་རྩི་མ་ལྷ་ཁང་། ཁ་སྟོད་ཁ་ཕྱི་ནང་སྨན་ཁང་། དེ་ལས་ཧཱ་རྫོང་ཁག་སྨན་ཁང་། སྤ་རོ་རྫོང་ཁག་སྨན་ཁང་། ཐིམ་ཕུག་ལུ་འབད་བ་ཅིན་སྐུ་བཞུགས་ཅན་དགེ་གནས་ཁང་དང་གླིང་བཞི་སྨན་ཁང་། སྤུ་ན་ཁ་རྫོང་ཁག་སྨན་ཁང་། མགར་ས་རྫོང་ཁག་སྨན་ཁང་། དབང་འདུས་ཕོ་བྲང་ལུ་འབད་བ་ཅིན་བསམ་གཏན་སྒང་དང་ནོར་བུ་སྡིངས་སྨན་ཁང་། དར་དཀར་ན་ལུ་འབད་བ་ཅིན་དར་དཀར་ན་རྫོང་ཁག་སྨན་ཁང་། དར་དཀར་དཔལ་ལ་དང་ལྷ་མོ་རྫིང་ཁ་སྨན་ཁང་། རྩི་རང་ལུ་འབད་བ་ཅིན་རྩི་རང་སྟོད་སྨན་ཁང་། གསར་སྤང་ལུ་འབད་བ་ཅིན་གསར་སྤང་རྫོང་ཁག་སྨན་ཁང་དང་ཆུ་ཟེ་སྒང་སྨན་ཁང་། ཀྲོང་གསར་རྫོང་ཁག་སྨན་ཁང་། བུམ་ཐང་ལུ་འབད་བ་ཅིན་ཆུ་སྨད་སྨན་ཁང་། ལྷུན་རྩེ་རྫོང་ཁག་སྨན་ཁང་དང་མོང་སྒར་ལུ་འབད་བ་ཅིན་དགྲ་མེད་རྩེ་དང་ན་གོར་སྨན་ཁང་། གཞལམ་སྒང་ལུ་འབད་བ་ཅིན་གཞལམ་སྒང་རྫོང་ཁག་སྨན་ཁང་། པ་ན་སྦང་དང་ཡུལ་སྦིས་ལབ་རྩ་སྨན་ཁང་། པདྨ་དགའ་ཚལ་རྫོང་ཁག་སྨན་ཁང་དང་ངང་ལམ་སྨན་ཁང་། བསམ་གྲུབ་ལྗོངས་མཁར་ལུ་འབད་བ་ཅིན་བསམ་གྲུབ་ཆོས་གླིང་། ཇོ་མོ་གཙང་ཁ། སྒོམ་དར་དང་ལའུ་རི་སྨན་ཁང་། བཀྲ་ཤིས་སྒང་ལུ་འབད་བ་ཅིན་རང་བྱུང་། བཀང་ལུང་། ཁ་གླིང་། གཙང་པོ། རི་སེར་བུ། བར་མཚམས་དང་མེ་རག་སྨན་ཁང་། བཀྲ་ཤིས་གཡང་རྩེ་ལུ་འབད་བ་ཅིན་བཀྲ་ཤིས་གཡང་རྩེ་རྫོང་ཁག་སྨན་ཁང་དང་ཁམས་དྭངས་སྨན་ཁང་ཚུ་ནང་བཙུགས་ཏེ་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་དུས་ཡུན་རྒྱུན་དུ་བཀའ་སློབ་དང་འཁྲིལ་ད་རེས་གཞུང་གི་གཙོ་རིམ་ཅན་གྱི་ལས་རིམ་ཅིག་འདི་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་འདི་ཨིན། དེ་འབདཝ་ལས་གསོ་བའི་ལྷན་ཁག་གིས་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ཐབས་ཀྱི་འཕྲུལ་ཆས་ཨའི་སི་ཊི་ཇི་ཚུ་མཁོ་སྒྲུབ་འབད་དེ་རྒྱལ་ཁབ་མཐའ་དབུས་མེད་པའི་གསོ་བའི་སྨན་ཁང་48་ནང་ལུ་ཨ་ལུ་ཆགས་ཏེ་ཡོད་པའི་ཨམ་སྲུ་ཚུ་ལུ་གལ་ཆེ་བའི་ཨའི་དང་ཨ་ལུའི་གསོ་བའི་ཞབས་ཏོག་ཚུ་ དུས་ཚོད་ནང་སྤྲོད་ཚུགས་ཏེ་ཡོདཔ་མ་ཚད་རྒྱལ་ཁབ་ནང་མོ་ནད་ཁྱད་ཆོས་དག་པ་ཅིག་ལས་བརྒལ་མེད་རུང་འཕྲུལ་ཆས་ཚུ་ལག་ལེན་འཐབ་ཐོག་ལས་ཕོཝ་ནང་གི་ཨ་ལུའི་འཕྲོད་བསྟེན་ལྟ་རྟོག་འབད་ནི་དང་ཨ་ལུ་ཆགས་ཡོད་པའི་སྐབས་ཉེན་ཁ་ཆེ་བའི་ཨམ་སྲུ་ཚུ་ངོས་འཛིན་འབད་དེ་དུས་ཚོད་ཁར་གསོ་བའི་བར་ཞུ་འབད་དེ་སྨན་བཅོས་ཞབས་ཏོག་ཚུ་སྤྲོད་ནི་ནང་ཕན་ཐོགས་བྱུང་སྟེ་ཡོདཔ་ཨིན། པད་འབྱུང་ཆེན་པོ་མཁྱེན། ནད་རིམས་ནད་མང་པོ་ཞི་བ་དང་། ཆོས་མི་མཐུན་རྐྱེན་རྣམས་ཞི་བ་ཡི། མཆོག་ཐུན་མོང་དངོས་གྲུབ་སྩལ་དུ་གསོལ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུ་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་འདི་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་ས་དྲོ་པ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་ལྷུན་རྩེ་སྐུར་སྟོད་རྒེད་འོག་བྱ་ས་བའི་གཡུས་ཚན་ནང་ལུ་ས་རུད་ཆེ་ས་ལས་མི་གསུམ་གྱི་ཕུངམ་ཐོབ་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་ཚོང་ལཱ་འབད་མི་ཚུ་ག་ར་གིས་ཏེ་རྩིས་ཁྲ་གི་རྩིས་ཁྲ་ཕུལ་དགོ་པའི་གསལ་བསྒྲགས་འབད་ཡོདཔ་ཨིན་རུང་ཏེ་ཚོང་ལཱ་འབད་མི་ལ་ལུ་ཅིག་གིས་རྩིས་ཁྲ་ཕུལ་ནི་འདི་འབད་མི་ཚུགས་ནི་བཟུམ་ཅིག་འདུག་ཟེར་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་ལུ་ནེ་ཤ་ནཱལ་ཕེ་ཌེ་རེ་ཤཱན་ལིག་གི་ཏེ་བོ་ལི་བོལ་གྱི་འགྲན་བསྡུར་འདི་ད་རིས་ལས་རྩེད་འགྲན་འབད་ནི་འགོ་བཙུགས་ནུག། ད་གནས་ཚུལ་ཁ་གསལ། ལྷུན་རྩེ་སྐུར་སྟོད་རྒེད་འོག་བྱ་ས་བའི་གཡུས་ཚན་ནང་ལུ་ད་ས་དྲོ་པ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་ལུ་ཏེ་ས་རུད་ཅིག་ཐོན་མི་དེ་གིས་མི་བདུན་ཆག་འབག་ནུག། ཨིན་རུང་ཏེ་འཚོལ་ཞིབ་དང་སྲོག་སྐྱབས་སྡེ་ཚན་གྱིས་མི་གསུམ་གྱི་ཕུངམ་ཐོབ་ཡོདཔ་ཨིན་པས། ཏེ་ད་རུང་ར་སྡེ་ཚན་དེ་གིས་རྨགཔ་དང་ཨམ་སྲུ་གཉིས་ཡང་འཚོལ་ཐོབ་སྟེ་ཡོདཔ་མ་ཚད་གཞན་མི་གཉིསཔོ་དེ་ཏེ་འཚོལ་བའི་བསྒང་འདུག། དེ་བཟུམ་སྦེ་ཏེ་ཀྲོང་གསར་ལུ་ཡང་ས་རུད་ཐོན་མི་དེ་གིས་བྱ་གཞི་ཨེ་ཀར་ལས་བཅད་དེ་མེདཔ་བཏང་ཡོདཔ་ཨིན་མས། འཚོལ་ཞིབ་དང་སྲོག་སྐྱབས་སྡེ་ཚན་གྱིས་རྨགཔ་དང་ཨམ་སྲུ་གཉིས་འཚོལ་ཐོབ་མི་དེ་ལྷུན་རྩེ་སྨན་ཁང་ནང་ལུ་བསྐྱལ་ནུག། གནས་ཚུལ་འབྱུང་ཁུངས་དང་འཁྲིལཝ་ད་ཁོང་གཉིས་ཀྱི་གནས་སྟངས་འདི་སྒྲིང་སྒྲི་སྦེ་ར་ཡོད་ཟེར་ཨིན་མས། ཏེ་ཁ་ཙ་ཕྱི་རུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ས་རུད་ཐོན་མི་དེ་གིས་ཁྱིམ་གཉིས་རྩ་བ་ལས་ར་ཆག་འབག་ནུག། དེ་བཟུམ་སྦེ་ཀྲོང་གསར་སྟག་གསེབ་སྤྱི་རྒེད་འོག་ཀེ་ལ་གཡུས་ཚན་ནང་ཡང་ད་ས་དྲོ་པ་ས་རུད་ཐོན་མི་དེ་གིས་ཁྱིམ་གུང་པ་11གི་རྒྱ་གཞི་ཚུ་མེདཔ་བཏང་སྟེ་འདུག། ཨིན་རུང་རྐྱེན་ངན་དེ་ལས་བརྟེན་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་མེདཔ་ཨིན་མས། ཏེ་སྤྱི་འོག་ཚོགས་པ་གིས་སླབ་མི་ནང་ས་རུད་དེ་ཡང་ཉིནམ་དག་པ་ཅིག་གི་རིང་ཕྱི་རུ་ཨ་རྟག་ར་ཆརཔ་རྐྱབ་མི་དེ་གིས་ཐོན་ཐོནམ་བཟུམ་ཅིག་འདུག་ཟེར་བཤད་ཅི། སྤྱི་འོག་དེ་དང་འཁྲིལཝ་ད་ས་རུད་དེ་གིས་རྒྱ་གཞི་ཨེ་ཀར་10ལས་15དེ་ཅིག་མེདཔ་བཏང་བཏངམ་བཟུམ་ཅིག་འདུག་ཟེར་ཨིནམ་ད་རྐྱེན་ངན་དེ་གི་སྐོར་ལས་ས་གནས་ཀྱི་དབང་འཛིན་ཚུ་གིས་རྒེད་འོག་དང་རྫོང་ཁག་ཡིག་ཚང་ཚུ་ལུ་སྙན་ཞུ་འབད་ནུག། ཏེ་ཀེ་ལ་སྤྱི་འོག་འདི་ཀྲོང་གསར་རྫོང་ཁག་ནང་ཆུམ་མཐོ་ཤོས་བཏོན་མི་སྤྱི་འོག་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་ཚེ་རིང་དང་པ་སངས་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། མོང་སྒར་གཙང་པ་རྒེད་འོག་ལྟེ་བའི་གི་ལམ་དང་ས་རུད་ཆད་མི་དེ་གིས་ཏེ་ལམ་བསུབ་མི་ལུ་བརྟེན་ཏེ་སྦེ་རྒེད་འོག་འདི་ནང་གི་ཏེ་མི་སེར་ཚུ་ཉིནམ་བཞི་དེ་ཅིག་གི་རིང་གཞན་མི་ས་གནས་ཚུ་ནང་ལས་ཕར་རྒྱུན་འགྲུལ་འཐབ་མ་ཚུགས་པར་འདུག། དེ་གཟའ་མིག་དམར་གྱི་ཕྱི་རུ་ཆརཔ་ཤུགས་སྦེ་ཏེ་རྐྱབ་སྟེ་ས་རུད་དང་ཆུ་རུད་ཐོན་མི་དེ་གིས་རྒེད་འོག་ལྟེ་བའི་གི་ཏེ་ལམ་འདི་ས་གནས་ཁག་ལྔ་གི་ནང་ལུ་ཏེ་ཆད་དེ་ཡོདཔ་མ་ཚད་ལ་ལུ་ཅིག་བསུབས་ཏེ་འདུག་ཟེར་ཨིན་པས། ཨིན་རུང་རྒེད་འོག་བདག་སྐྱོང་གིས་ཏེ་ལམ་བསུབ་པའི་གི་ནངས་པ་ལས་ར་ལམ་སེལ་ནི་གི་ཏེ་འཕྲུལ་ཆས་ཚུ་བཙུགས་ཏེ་ཡོད་རུང་ཏེ་ལམ་ལྟག་ལས་མར་ས་ཆེབ་ཆེ་ས་ར་སྡོད་ནི་དེ་གིས་ལམ་སེལ་ནི་གི་ལཱ་ཚུ་མཇུག་བསྡུ་མ་ཚུགས་པར་འདུག། ལམ་བསུབ་པའི་ཚད་ལས་སྣུམ་འཁོར་དག་པ་ཅིག་རྒེད་འོག་ལྟེ་བའི་ལམ་འདི་དང་ཏེ་ཐོག་ལུས་ཏེ་སྦེ་འདུག། ཏེ་ལམ་མ་བདེ་བར་ཡོད་མི་དེ་གིས་ད་རེས་མི་ཚུ་རྒེད་འོག་ལྟེ་བའི་ནང་འགྱོ་ནི་དང་མོང་སྒར་དང་གཞན་མི་ས་གནས་ཚུ་ནང་འགྱོ་མི་ཚུ་གཞུང་ལམ་ཁར་ཚུན་ཚོད་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་ས་གནས་ནང་སྡོད་མི་ཚུ་གིས་སླབ་མི་ནང་ཉིནམ་དག་པ་ཅིག་གི་ཧེ་མ་གཡུས་ཚན་ཅིག་ནང་མི་རྒས་ཤོས་ཅིག་གྱོངས་ཡོད་མི་དེ་ཡང་ལམ་བསུབ་མི་ལུ་བརྟེན་ཏེ་མེ་བྱ་གཡུས་ཁ་ལུ་ར་འབད་དགོཔ་ཐོན་ཡི་ཟེར་ཨིན་མས། ཏེ་ད་རེས་ཆརཔ་ཤུགས་སྦེ་རྐྱབ་པའི་རྐྱེན་གྱིས་སྦེ་ཏེ་ལམ་འདི་ཚུ་ག་ར་ཆད། ད་རྒེད་འོག་གིས་ཉིནམ་གཉིས་གསུམ་ཚུན་ད་རེས་སེལ་རུང་ཏེ་སེལ་མ་ཚུགས་པར་སྦེ་ད་རུང་ཧེང་སྐལ་ཆརཔ་འདི་རྐྱབ་པའི་སྒང་ལས་ཧེང་སྐལ་ར་ཆད་སྦེ་སྦེ་ད་ཨ་ནི་སྦེ་ཏེ་ད་ང་བཅས་འགྲོ་འགྲུལ་པ་འདི་ཚུ་ལུ་ཧེང་སྐལ་ཐོ་ཕོག་སྟེ་ཡོད་ཟེར་ཞུ་ནི་ལགས། ཏེ་ད་གནམ་ཚུ་རེ་ཕོག་ཨ་ནི་བཟུམ་འབད་བ་ཅིན་ད་ཐོ་འདི་སྦོམ་སྦེ་ར་ཕོག་ནི་མས་ལགས། ཏེ་ད་ཕར་ཕྱི་ཁ་ལས་ཚུར་ད་ལེན་དགོཔ་གི་ཅ་ལ་འདི་ཚུ་དེ་ལས་ནང་ན་ལས་ཕར་ད་མི་འགྲོ་འགྲུལ་འབད་དགོ་མི་འདི་ཚུ་ལུ་གནམ་མེད་ས་མེད་ཐོ་ཕོག་ནི་མས་ཟེར་ཞུ་ནི་ལགས། ཏེ་མ་པ་ཨ་ནི་ལམ་འདི་རྒེད་འོག་དང་ཨ་ནི་རྫོང་ཁག་གི་ཁ་ཐུག་ལས་མགྱོགས་སུ་སྦེ་སེལ་ཚུགས་པ་ཅིན་ང་བཅས་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་མ་པ་ང་བཅས་ནཱ་མ་པ་ང་བཅས་གཡུས་ཁ་ནང་ཚོང་འབྲེལ་འཐབ་མི་འདི་གནམ་མེད་ས་མེད་ཅིག་ཏེ་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཚོང་འབྲེལ་འཐབ་མི་འདི། ཏེ་ཨིན་རུང་ཏེ་ད་ང་བཅས་མི་ཏེ་ནཝ་ཚ་ཕོགཔ་ད་ཨ་ནི་ལམ་ཅིག་མེད་ནི་འདི་གིས་ཏེ་དཀའ་ངལ་འདི་ཇེམ་ཇེམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་རུང་གཟའ་མིག་དམར་གྱི་ཕྱི་རུ་ཆརཔ་ཤུགས་སྦེ་རྐྱབ་མི་འདི་གིས་ཐུན་མོང་གཡུས་ཚན་གྱི་འཐུང་ཆུའི་རྐ་འདི་ཡང་ཆག་འབག་སྟེ་ཡོདཔ་ལས་དེ་གིས་གཡུས་ཚན་དེ་ནང་གི་ཁྱིམ་གུང་པ་23ལུ་འཐུང་ཆུ་ལང་མ་ཚུགས་པའི་དཀའ་ངལ་བྱུང་སྟེ་ཡོདཔ་ཨིན་མས། ད་རྒེད་འོག་ཁ་ཐུག་ལས་རྩ་འགེངས་སྦེ་ཁོང་ར་ག་ར་འགྱོ་ཕར་ད་རུང་ཁ་ཙ་ག་ར་འབག་སོང་ནུག་ལགས། ད་ཁོང་མ་པ་ཨ་ནི་རྩ་འགེངས་དོ་ཟེར་སླབ་སྟེ་ལགས་ལམ་ནི་འདི། དེ་འབདཝ་ད་ཕར་གྱི་ཁ་ཙ་ཅིག་སེལ་ཚར་ནི་མས་ལགས། ང་བཅས་ནཱ་ལས་ཕར་འདི་སྦོམ་སྦེ་ར་ཐོན་ཡི་ལགས། ག་ཅི་སྨོ་ཟེར་བ་ཅིན་ཁ་ཙ་ཁ་ཉིནམ་ད་འདི་ཉིནམ་བཞི་དེ་ཅིག་བཞི་ལྔ་དེ་ཅིག་ར་ཡར་སོང་ཡི་ལགས། ཆུ་ཡང་མེད། ཨ་ནི་ག་ཅི་ལོ་ཆུ་ཆརཔ་རྐྱབ་སྦེ་ག་ར་ལམ་འདི་ཚུ་འབག་སྦེ་མེད་ལགས། ཏེ་རྩ་མང་རྒེད་འོག་གི་མི་ལ་ལུ་ཅིག་གིས་སླབ་མི་ནང་དེ་སྦེ་ས་རུད་ཐོན་དགོ་མི་འདི་ཡང་རྩ་མང་དང་ཡོང་ཀ་ལ་གི་བར་ན་ལས་སྲིད་པའི་གཡུས་ཚན་གྱི་སོ་ནམ་ཞིང་ལམ་སེལ་མི་དེ་གིས་ཨིན་ཟེར་སླབ་དོ་ཡོདཔ་ཨིན་མས། གཡུས་ཚན་དེ་ཡང་རྒེད་འོག་ལྟེ་བའི་གི་ལམ་གྱི་ལྟག་ལུ་ཆགས་ཏེ་ཡོདཔ་ཨིནམ་ད་རྒེད་འོག་བདག་སྐྱོང་གིས་དུས་ཅི་སྤྱི་ཟླ་6པའི་ནང་གཡུས་ཚན་དེ་གི་སོ་ནམ་ཞིང་ལམ་ཀི་ལོ་མི་ཊར་3ལྷགཔ་ཅིག་སེལ་ཡོདཔ་ཨིནམ་ཚུ་ནངས་པ་ལས་བཏང་ཚུགས་པའི་གི་རེ་བ་འདུག། ཏེ་རྒེད་འོག་བཟོ་རིག་འགོ་དཔོན་དང་འཁྲིལཝ་ད་ལམ་བསུབ་མི་ཚུ་ལོག་སེལ་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་3དེ་ཅིག་གནས་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཁ་ཙ་ཕྱི་རུ་དགེ་ལེགས་ཕུག་བསམ་གྲུབ་གླིང་འདེམས་ཁོངས་ནང་ལུ་ཏེ་གླངམོ་ཆེ་རུ་ཁག་ཅིག་ཐོན་ཏེ་སྦེ་མཛོད་ཁང་ཅིག་མེདཔ་བཏང་ཡོདཔ་མ་ཚད་མཛོད་ཁང་ནང་གི་ཅ་ལ་ཚུ་ཡང་མེདཔ་བཏང་ནུག། ད་རུང་གླངམོ་ཆེ་ཚུ་གིས་མཛོད་ཁང་འདི་ནང་ལུ་བཞག་མི་གི་ཆུམ་ཚུ་ཟ་ཡོད་རུང་ཏེ་ནགས་ཚལ་འགོ་དཔོན་དང་ཁྱིམ་ཚང་ཚུ་རུབ་སྟེ་སྦེ་ཏེ་གླངམོ་ཆེ་ཚུ་བདའ་བཏང་སྟེ་ཡོད་ནི་འདི་གིས་མི་གི་ཚེ་སྲོག་ལུ་གནོདཔ་བཀལ་ཡོད་པའི་གི་སྙན་ཞུ་འདི་མེདཔ་ཨིན་པས། ཏེ་བསམ་གྲུབ་གླིང་འདེམས་ཁོངས་འདི་དགེ་ལེགས་ཕུག་ཁྲོམ་ལས་ཀི་ལོ་མི་ཊར་3དེ་ཅིག་གི་ས་ཁར་ཨིན་པས། ཏེ་དགེ་ལེགས་ཕུག་གི་ས་གནས་ནང་འཕྲལ་འཕྲལ་ར་གླངམོ་ཆེ་ཚུ་ཐོན་དོ་ཡོདཔ་ལས་ཏེ་ས་གནས་ཀྱི་མི་དང་རྒྱུ་དངོས་ཚུ་ལུ་གནོདཔ་བཀལ་ནི་ལས་བཀག་ནི་གི་དོན་ལུ་ནགས་ཚལ་འགོ་དཔོན་ཚུ་ཉིནམ་རིན་ཆད་མེད་པར་ཡིག་ཚང་ནང་ལུ་ར་སྡོད་དོ་ཡོདཔ་སྦེ་བཤད་ཅི། ཏེ་དེ་དང་གཅིག་ཁར་ལུ་ཧེ་མའི་ཟླཝ་2 ཀྱི་ནང་འཁོད་ལུ་ར་ཏེ་དགེ་ལེགས་ཕུག་ལུ་གླངམོ་ཆེ་གིས་དེ་སྦེ་གནོདཔ་བཀལ་མི་འདི་ད་རིས་འབདཝ་ད་ལུ་ཐེངས་གསུམ་པ་ཨིན་མས། ཚོང་ལཱ་འབད་མི་ལ་ལུ་ཅིག་གིས་སི་ཌི་གི་རྩིས་ཁྲ་ཕྱེ་ནི་དང་ཏེ་ཡང་ཅིན་རྫུན་ཤོག་ཚུ་སྟོན་ནི་འདི་འབད་མི་ཚུགས་ནི་བཟུམ་ཅིག་འདུག་ཟེར་ཨིན་པས། གནད་དོན་འདི་ཏེ་ད་རེས་འབྲུག་ཚོང་འབྲེལ་ཚོགས་པའི་གི་ལོ་ལྟར་ཡོངས་ཁྱབ་ཞལ་འཛོམས་འགོ་དང་པ་ཚོགས་པའི་གི་སྐབས་ལུ་ལོ་རྒྱུས་ཐོན་ཏེ་འདུག། ཏེ་དུས་ཅི་སྤྱི་ཟླ་8པའི་ནང་དངུལ་རྩིས་ལྷན་ཁག་གི་ལས་སྡེ་དང་ཚོང་སྡེ་དེ་ལས་ཞི་བའི་མི་སྡེ་ལས་ཚོགས་དང་ཆོས་སྡེ་ལས་ཚོགས་ཚུ་གིས་ཏེ་ཨིན་ཅི་མིན་ཅི་སི་ཌི་གི་རྩིས་ཁྲ་ཕྱེ་ནི་དང་ཡང་ཅིན་རྫུན་ཤོག་ཚུ་སྟོན་དགོ་པའི་གི་ཁྱབ་བསྒྲགས་ཅིག་བཏང་ཡོདཔ་ཨིན། དེ་ཡང་ཏེ་ཚོང་ལཱ་འབད་མི་ཚུ་གིས་ཏེ་ཁོང་ར་གི་འོང་འབབ་ཚུ་ཏན་ཏན་སྦེ་གསལ་སྟོན་འབད་དེ་ཁྲལ་ཚུ་ཏེ་འཛག་ལུས་མེད་པར་ཀྲིག་ཀྲི་སྦེ་བཏབ་ཚུགས་ནི་གི་དོན་ལུ་ཨིན་མས། ཏེ་གནད་དོན་དེ་གི་སྐོར་ལས་ད་མ་ཆུ་ཚོད་8ཀྱི་ཏེ་གནས་ཚུལ་གྱི་ཤུལ་ལུ་དྲི་བ་དྲིས་ལན་འབད་དེ་སྦེ་ཁ་གསལ་སྦེ་ཕུལ་འོང་ཟེར་ཞུ་ནི། ཐིམ་ཕུག་ལྕང་གླིང་མི་ཐང་ནང་ལུ་National Federation League ཟེར་མི་གི་ལག་རྩེད་བོ་ལི་བོལ་གྱི་ཏེ་འགྲན་བསྡུར་འདི་ད་རིས་ལས་རྩེད་འགྲན་འབད་ནི་འགོ་བཙུགས་ནུག། ཏེ་ད་རིས་རྩེད་འགྲན་དང་པའི་ནང་ལུ་བསྟན་སྲུང་དང་Old Friends ཟེར་མི་སྡེ་ཚན་གཉིས་ཀྱི་བར་ན་ལུ་དོ་འགྲན་འབད་བའི་གི་སྐབས་ལུ་བསྟན་སྲུང་གིས་རྒྱལ་ཁ་ཐོབ་ཡོདཔ་ཨིན་པས། ད་རིས་ཀྱི་འགྲན་བསྡུར་འདི་ནང་སྤུ་ན་ཁ་ལས་སྡེ་ཚན་གཅིག་རྩིས་ཏེ་སྦེ་སྡེ་ཚན་དྲུག་གིས་དོ་འགྲན་འབད་དོ་ཡོདཔ་ད་འགྲན་བསྡུར་འདི་ཡང་ཏེ་ཟླ་ངོ་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པས། ཏེ་འགྲན་བསྡུར་འདི་ནང་ལས་ཨང་དང་པ་ཐོན་མི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་100000་དང་ཨང་གཉིས་པ་ལུ་དངུལ་ཀྲམ་70000་བྱིན་ནི་སྦེ་ཨིན་པས། དེ་བཟུམ་སྦེ་ཏེ་ཨང་གསུམ་པ་ཐོན་མི་ལུ་ཡང་དངུལ་རྐྱང་གི་གསོལ་རས་དངུལ་ཀྲམ་30000་བྱིན་ནི་ཨིན་པས། ཨོསི་ཊེ་ལི་ཡ་ལུ་ཤུལ་མའི་ཟླཝ་གི་སྤྱི་ཚེས་14་ལས་ཏེ་ནད་གཞི་ཀོ་བིཌ་19་ཐོབ་མི་ཚུ་ཨིན་ཅི་མིན་ཅི་ནདཔ་སོ་སོ་སྦེ་བཞག་དགོ་པའི་གི་ལམ་ལུགས་འདི་མེདཔ་སྦེ་བཟོ་ནི་ཨིན་པས། ཏེ་ད་རིས་བཟུམ་ཅིག་འབད་བ་ཅིན་ནད་གཞི་ཐོབ་མི་ཚུ་ཉིནམ་ལྔ་གི་རིང་ཟུར་སྡོད་དགོ་དོ་ཡོདཔ་ཨིན་པས། ཏེ་ཨོསི་ཊེ་ལི་ཡ་ལུ་ནད་ཡམས་འདི་ཐོན་མི་ལས་ཚུར་འཛམ་གླིང་ནང་ལུ་ཏེ་ཚད་འཛིན་གྱི་ལམ་ལུགས་དམ་ཤོས་ཚུ་ལག་ལེན་འཐབ་སྟེ་སྦེ་ཡོདཔ་ཨིན་མས། རྒྱལ་ཁབ་འདི་ནང་ཚད་འཛིན་གྱི་ལམ་ལུགས་ཡངས་ཆག་མ་བཏང་མི་དག་པ་ཅིག་གི་གྲས་ལས་གཅིག་ནད་གཞི་ཐོབ་མི་ཚུ་ངེས་པར་དུ་ཟུར་སྡོད་དགོཔ་སྦེ་ཡོད་མི་འདི་ཨིན་མས། ཏེ་རྒྱལ་ཁབ་འདི་གི་གསོ་བའི་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ད་རེས་ནདཔ་ཚུ་ཟུར་སྡོད་མ་དགོཔ་སྦེ་བཟོ་མི་འདི་ནད་ཡམས་ཀྱི་བྱེལཝ་འདི་ཞི་བའི་རྟགས་མཚན་ཅིག་མེན་ཟེར་བཤད་ཅི། དེ་ཡང་ཨོསི་ཊེ་ལི་ཡ་ལུ་སྨན་ཁབ་ཀྱི་ཁྱབ་ཚད་འདི་མཐོ་ཤོས་སྦེ་ཡོད་རུང་ད་རེས་རྒྱལ་ཁབ་འདི་ནང་ཉིནམ་ཨ་རྟག་ར་ནད་གཞི་ཐོབ་མི་60000་དེ་རེ་ཐོན་དོ་ཡོདཔ་ཨིན་མས། དོ་རུང་གསོ་བའི་གཙོ་འཛིན་འགོ་དཔོན་གྱིས་བཤད་མིའི་ནང་ཤུལ་ལས་རྒྱལ་ཁབ་འདི་ནང་ནད་གཞི་ཐོབ་མི་འདི་ཡར་སེང་འགྱོ་ནི་བཟུམ་ཅིག་ཡོད་རུང་ད་རེས་སྨན་ཁང་ནང་སྐྱེལ་དགོཔ་ཐོན་མི་གི་གྱངས་ཁ་འདི་ཉུང་སུ་ཅིག་ལས་བརྒལ་མེད་ཟེར་ཨིན་མས། ཏེ་ཨོསི་ཊེ་ལི་ཡ་ལུ་ནད་གཞི་འདི་ལས་བརྟེན་མི་15000་དེ་ཅིག་ལུ་ཤི་རྐྱེན་བྱུང་ཡོདཔ་ད་ཤི་རྐྱེན་བྱུང་མི་གི་གནད་དོན་མང་ཤོས་ཅིག་ར་རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་བའི་ཤུལ་ལུ་ཐོན་ཏེ་འདུག། ཨོསི་ཊེ་ལི་ཡ་གི་རྒྱལ་སྤྱིའི་ས་མཚམས་ཚུ་ལོ་གཉིས་དེ་ཅིག་གི་རིང་སྒོ་བསྡམས་བཞག་མི་དང་བསྟུན་རྒྱལ་ཁབ་དེ་ནང་མི་ཚུ་ཕར་ཚུར་རྒྱུན་འགྲུལ་འཐབ་བཅུག་ནི་ལས་དམ་དམ་སྦེ་ར་བཀག་ཆ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཁ་ཙ་དྲོ་པ་ཆུ་ཚོད་2:30་དེ་ཅིག་ཁར་ལྷུན་རྩེ་སྐུར་སྟོད་རྒེད་འོག་བྱ་ས་བའི་གཡུས་ཚན་ནང་ས་རུད་ཆེ་ས་ལས་ཏེ་མི་གསུམ་གྱི་ཕུངམ་ཐོབ་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་ཚོང་ལཱ་འབད་མི་ག་ར་གིས་སི་ཌི་གི་རྩིས་ཁྲ་ཕྱེ་དགོ་པའི་གསལ་བསྒྲགས་འབད་ཡོད་རུང་ཏེ་ཚོང་ལཱ་འབད་མི་ལ་ལུ་ཅིག་གིས་རྩིས་ཁྲ་ཕྱེ་ནི་འདི་ཏེ་འབད་མི་ཚུགས་ནི་བཟུམ་ཅིག་འདུག་ཟེར་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་ལུ་National Federation League གི་ཏེ་བོ་ལི་བོལ་འགྲན་བསྡུར་འདི་ད་རིས་ལས་རྩེད་འགྲན་འབད་ནི་འགོ་བཙུགས་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ཏེ་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་ཚེས་6་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཁྱིམ་ཐོག་བཀབ་ནི་དརཔ་འཕྱར་ནི་དང་ཏེ་ཁྱིམ་གསར་པའི་ནང་འཛུལ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་7གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལྷ་གསོལ་གསོལ་ནི་དང་གཉེན་རྐྱབ་ནི་འདི་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་ཏེ་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་ཕར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་ནང་ལུ་སོ་ནམ་རིག་འཕེལ་གྱི་ལས་རིམ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། རང་ལུགས་གནམ་ལོ་ཆུ་ཕོ་སྟག་ལོ་སྤྱི་ཟླ་10པའི་གི་སྤྱི་ཚེས་2ལས་4ཚུན་ལུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གཙོས་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་ནད་ཡམས་ཞི་ནི་ལུ་སྤུངས་ཐང་གཞུང་གྲྭ་ཚང་དང་རྫོང་ཁག་གི་འགོ་འདྲེན་ཐོག་སློབ་མ་ཆེན་དང་སློབ་རྩེ་དབུ་བཞུགས་དབྱར་ཞུགས་དམངས་ནས་རང་ཟླ་8པའི་གི་ཚེས་7ལས་9ཚུན་ཉིན་གྲངས་གསུམ་གྱི་རིང་ལུ་ཚེས་བཅུ་གནང་སྟེ་རང་ཟླ་8པའི་གི་ཚེས་10ལུ་སློབ་མ་ཆེན་དང་སློབ་རྩེ་དབུ་བཞུགས་དབྱར་ཞུགས་དམངས་དང་བཤད་གྲྭ་སློབ་གྲྭ་ཞལ་གྲངས་400ལྷག་ཙམ་གྱིས་ཞབས་དྲུང་དང་གནང་མི་གི་ཚོགས་འཁོར་གནང་སྟེ་ཉི་མ་མི་སེར་ཚུ་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་ཚེས་བཅུ་འདི་རང་ཟླ་8པའི་ཚེས་8ལས་10སྤྱི་ཟླ་10པའི་ཕྱི་ཚེས་3ལས་5ཚུན་ཉིནམ་གསུམ་གྱི་རིང་ལྷ་ཁང་དཀརཔོ་ནང་སྦེ་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ལྔ་བོ་ལུ་ཡོད་པའི་གཞུང་གི་ཡིག་ཚང་དང་གཙུག་སྡེ་དེ་ལས་སློབ་གྲྭ་ཚུ་ག་ར་ངལ་གསོ་སྦེ་བཞག་ནི་ཨིནམ་ལས་དད་ཅན་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་ནི་དང་ཚེས་བཅུའི་སྐབས་ལུ་ཚོང་ཁང་བཙུགས་ཏེ་ཡོད་མི་ཚུ་གིས་ཤོ་སྟག་སི་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། ད་འབདན་ད་ཕོ་རྒྱས་ང་ལོ་དུས་ཅི་སང་ཕོད་མེད་པར་སྤྱང་ཀ་སྦེ་སྡོད་པ་མི་བཏུབ་པས། ཕྱུགཔོ་འགྱོ་ནི་གི་ལཱ་ཅིག་འབད་དགོ་པས། དང་པ་ར་ཨ་ནི་ཨོམ་འདི་བཙོང་། དེ་ལས་སྒོང་རྡོག་ཉོ། ད་འབདན་ད་ང་ར་ཆང་བཙོང་ནི་མ་ལས་མ། སྒོང་རྡོག་གིས་སྦེ་ཅིག་ཅུ་ཁལ་གཅིག་དེ་ཅིག་ཚར། ཁལ་གཅིག་ལས་100སྦེ་འབད་ག་ལས་ང་ཕྱུགཔོ་ཡར་འོང་། དེ་ལས་ཁྱིམ་ཅིག་རྐྱབ། དེ་ལས་ཨམ་སྲུ་ཆ་རེམ་ཅིག་འཚོལ། ཨམ་སྲུ་ཆ་རེམ་ཅིག་གིས་མི་བཏུབ། གཉིས་ར་འཚོལ་དགོ། ཡ་ཏེ་དེ་འབདཝ་ད་ཨམ་སྲུ་གཉིས་ཀོ་ངེའི་ཞོར་ལས་མི་འཐོན་པ་མས། མ་པ་ཏེ་ཐང་འོང་སྟེ་ཝེ། ཕོ་རྒྱས་ང་བཅས་བཟུམ་ངོ་རིས་ཡོད་མི་གཟུགས་བྱད་ཡོད་མི་ཆ་རེམ་གྱི་ཞོར་ལས་ཐབས་ག་དེ་འབད་བ་ཏེ། ཧེ་ལོ། ཧེ་ལོ། ཝེ་ང་། ཏེ་ང་སྐྱེ་ས་སྐྱེ་ཏེ་ཨིན་མས་ལེ་ཝེ། ཨེ་དེའུ་ནག་ཁུ་ཁ་ར་འཇམ་འཛུལ་ས་ས་སྦེ་གནམ་ཉི་མ་གཉིད་ལམ་མཐོང་མ་སྟེར་བར་བི་ཨེན་བི་ནང་ལས་ཀུན་ཊལ་ཅིག་ལེན་ཞིནམ་ལས་ཚོང་འབྲེལ་གསརཔ་ཅིག་འགོ་བཙུགས་པ་ཅིན་མི་དྲག་ག། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་རང་ཟླ་8པའི་ཚེས་8ལས་10སྤྱི་ཟླ་10པའི་གི་སྤྱི་ཚེས་3ལས་5ཚུན་ཉིན་གྲངས་གསུམ་གྱི་རིང་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་འོག་ལུ་ཡོད་པའི་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་ནི་ཨིན་ཟེར་མས། དེ་མ་ཚད་ཚེས་བཅུ་གི་སྐབས་ལུ་ཚོང་ཁང་དང་ཟ་ཁང་བཙུགས་དོ་ཡོད་མི་ཚུ་གིས་གཞུང་གིས་བཀག་འཛིན་འབད་ཡོད་པའི་ཤོ་དང་སྟག་གཟིག་ཁ་རྗེ་འཁོར་ལོ་ལ་སོགས་པ་བཙུགས་མི་ཆོག་ནི་ཨིནམ་མ་ཚད་མིའི་ཚེ་སྲོག་ལུ་གནོད་ཉེན་ཡོད་པའི་གི་སྨྱོ་རྫས་ཀྱི་རིགས་ཚུ་བཙོང་མི་ཆོག་ནི་ཨིནམ་ལས་དེ་ལུ་ག་ར་གིས་རྒྱབ་སྐྱོར་གནང་བཀའ་དྲིན་བསྐྱང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་འདི་ལུ་མ་གནས་པར་ག་ཨིན་རུང་གཞུང་གི་བཀའ་རྒྱ་དང་འགལ་བའི་གནད་དོན་གུ་གཞི་བཞག་སྟེ་འདི་དང་བསྟུན་པའི་གི་དབྱེ་དཔྱད་དེ་གྱེན་ལོག་ཁོམ་མེད་མི་དགོ་ཟེར་མས། གཞུང་གིས་ཨའི་སི་ཊི་ཇི་འཕྲུལ་ཆས་ཀྱི་ཞབས་ཏོག་འདི་རྫོང་ཁག་20ནང་བཙུགས་ཏེ་ཡོདཔ་ཨིན། འདི་ཡང་བསམ་རྩེ་ལུ་འབད་བ་ཅིན་གདོང་སྟོད་དང་སྒང་ཏོག་སྨན་ཁང་། ཆུ་ཁ་ལུ་འབད་བ་ཅིན་ཆུ་ཁ་རྫོང་ཁག་སྨན་ཁང་། དགེ་འདུ་རྩི་མ་ལྷ་ཁང་། ཁ་སྟོད་ཁ་ཕྱི་ནང་སྨན་ཁང་། དེ་ལས་ཧཱ་རྫོང་ཁག་སྨན་ཁང་། སྤ་རོ་རྫོང་ཁག་སྨན་ཁང་། ཐིམ་ཕུག་ལུ་འབད་བ་ཅིན་སྐུ་བཞུགས་ཅན་དགེ་གནས་ཁང་དང་གླིང་བཞི་སྨན་ཁང་། སྤུ་ན་ཁ་རྫོང་ཁག་སྨན་ཁང་། མགར་ས་རྫོང་ཁག་སྨན་ཁང་། དབང་འདུས་ཕོ་བྲང་ལུ་འབད་བ་ཅིན་བསམ་གཏན་སྒང་དང་ནོར་བུ་སྡིངས་སྨན་ཁང་། དར་དཀར་ན་ལུ་འབད་བ་ཅིན་དར་དཀར་ན་རྫོང་ཁག་སྨན་ཁང་། དར་དཀར་དཔལ་ལ་དང་ལྷ་མོ་རྫིང་ཁ་སྨན་ཁང་། རྩི་རང་ལུ་འབད་བ་ཅིན་རྩི་རང་སྟོད་སྨན་ཁང་། གསར་སྤང་ལུ་འབད་བ་ཅིན་གསར་སྤང་རྫོང་ཁག་སྨན་ཁང་དང་ཆུ་ཟེ་སྒང་སྨན་ཁང་། ཀྲོང་གསར་རྫོང་ཁག་སྨན་ཁང་། བུམ་ཐང་ལུ་འབད་བ་ཅིན་ཆུ་སྨད་སྨན་ཁང་། ལྷུན་རྩེ་རྫོང་ཁག་སྨན་ཁང་དང་མོང་སྒར་ལུ་འབད་བ་ཅིན་དགྲ་མེད་རྩེ་དང་ན་གོར་སྨན་ཁང་། གཞལམ་སྒང་ལུ་འབད་བ་ཅིན་གཞལམ་སྒང་རྫོང་ཁག་སྨན་ཁང་། པ་ན་སྦང་དང་ཡུལ་སྦིས་ལབ་རྩ་སྨན་ཁང་། པདྨ་དགའ་ཚལ་རྫོང་ཁག་སྨན་ཁང་དང་ངང་ལམ་སྨན་ཁང་། བསམ་གྲུབ་ལྗོངས་མཁར་ལུ་འབད་བ་ཅིན་བསམ་གྲུབ་ཆོས་གླིང་། ཇོ་མོ་གཙང་ཁ། སྒོམ་དར་དང་ལའུ་རི་སྨན་ཁང་། བཀྲ་ཤིས་སྒང་ལུ་འབད་བ་ཅིན་རང་བྱུང་། བཀང་ལུང་། ཁ་གླིང་། གཙང་པོ། རི་སེར་བུ། བར་མཚམས་དང་མེ་རག་སྨན་ཁང་། བཀྲ་ཤིས་གཡང་རྩེ་ལུ་འབད་བ་ཅིན་ བཀྲ་ཤིས་གཡང་རྩེ་རྫོང་ཁག་སྨན་ཁང་དང་ཁམས་དྭངས་སྨན་ཁང་ཚུ་ནང་བཙུགས་ཏེ་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་དུས་རྒྱུན་དུ་བཀའ་སློབ་དང་འཁྲིལ་ད་རེས་གཞུང་གི་གཙོ་རིམ་ཅན་གྱི་ལས་རིམ་ཅིག་འདི་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་འདི་ཨིན། དེ་འབདཝ་ལས་གསོ་བའི་ལྷན་ཁག་གིས་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ཐབས་ཀྱི་འཕྲུལ་ཆས་ICTGཚུ་མཁོ་སྒྲུབ་འབད་དེ་རྒྱལ་ཁབ་མཐའ་དབུས་མེད་པའི་གསོ་བའི་སྨན་ཁང་48ནང་ལུ་ཨ་ལུ་ཆགས་ཏེ་ཡོད་པའི་ཨམ་སྲུ་ཚུ་ལུ་གལ་ཆེ་བའི་ཨའི་དང་ཨ་ལུའི་གསོ་བའི་ཞབས་ཏོག་ཚུ་དུས་ཚོད་ནང་སྤྲོད་ཚུགས་ཏེ་ཡོདཔ་མ་ཚད་རྒྱལ་ཁབ་ནང་མོ་ནད་ཁྱད་ཆོས་དག་པ་ཅིག་ལས་བརྒལ་མེད་རུང་འཕྲུལ་ཆས་ཚུ་ལག་ལེན་འཐབ་ཐོག་ལས་ཕོཝ་ནང་གི་ཨ་ལུའི་འཕྲོད་བསྟེན་ལྟ་རྟོག་འབད་ནི་དང་ཨ་ལུ་ཆགས་ཡོད་པའི་སྐབས་ཉེན་ཁ་ཆེ་བའི་ཨམ་སྲུ་ཚུ་ངོས་འཛིན་འབད་དེ་དུས་ཚོད་ཁར་གསོ་བའི་བར་ཞུ་འབད་དེ་སྨན་བཅོས་ཞབས་ཏོག་ཚུ་སྤྲོད་ནི་ནང་ཕན་ཐོགས་འབྱུང་སྟེ་ཡོདཔ་ཨིན། ཝའི། ག་ཅི་འབད་ནི་གི་རྩིས་རྐྱབ་སྨོ་ཁྱོད། ངེ་གི་རྒྱ་ས་འདི་བརྗེད་འབད་ས་བཞག་ནི་མེན་ན། ལག་རྟགས་འདི་མ་སྤྲོད་པ་ཅིན། ཨའོ་ཨིན་ལགས། ཨོ་ཨའོ་ཨའོ། ཁ་ཏོན་འདི་མ་སླབ་པ་ཅིན། ཤོབ། ཤོབ། ངེའི་རྒྱ་ས་ལོག་མ་སྤྲོད་མི་མི་འདི་ལུ་མིང་གསརཔ་ཅིག་བཏགས་དགོཔ་ཐལ་འོང་མས། ཧ་ལོ། ཧ་ལོ། ཝའི་ལགཔ་གཡས་སི་སི་སྦེ་ཁོ་གིས་བཞག་ད་པས། སྦྱིན་བདག་ཏི་རུ་རྫོགས་སོ་འདུག་ལགས། སྦྱིན་བདག་ཏི་རུ་རྫོགས་སོ་འདུག་ལགས། ཏི་རུ་ཚུ་གུ་པ་ཏེ། ལགས་འཇམ་ཤོས་འདི་ར་ཨ་ནི་མས་ཏེ། ཚ་ག་མ་ཚུགས་མི་མི་ང་ད་ལྟོ་ལྟ་མ་ང་ཆེ། ང་ཨེམ་པེ་ལས་བཙུགས་ལགས་སྦྱིན་བདག། ག་ཅི་སྨོ་ཨེམ་པེ་ཟེར་མི་འདི། ཡ་ཡ་ཁ་རེ་ཁ་རེ་ཐ་བེན་ཕང་པེན་ཆ་ཏ་ཏོ་ཚ་ཨ་རོ་ག་རོ་ག་ལུ་བེ་གི་བེ་ཤི་རུ་ནམ་བེ་རུ་ཨེམ་པེ་ཞབས་ཏེ་ཕུ་ལེ་ཇུ་ཊི་ནང་ལུ་ཏི་རུ་བཙུགས་སོ་བས་སྨ་རེ། ཨེམ་པེ་འདི་ཨེམ་པེ་རེ་མེན་མས། ངེ་གི་འདི་ནང་བཙུགས་སྨ་རེ། ཏེ་ང་བཅས་ཀྱིས་འཕྲུལ་ཆས་གསརཔ་ཅིག་ལྷོད་དེ་ཡོད་པ། ICTG མེ་ཤིན་ཅིག་དང་འཕྲུལ་ཆས་ཅིག་ལགས། ཨ་ནི་གིས་ཁྱོད་ར་གི་ཨ་ལུ་གི་གནས་སྟངས་ཚུ་ག་དེ་སྦེ་འདུག་ག་ཨ་ནི་གིས་བལྟ་ནི་ཅིག་ཡོད། ཅེཀ་ཅིག་འབད་གེ་བཏུབ། ICTGགིས་སྦེ་ང་བཅས་སྨན་པ་འདི་ཚུ་གིས་ཨའི་གི་ཕོཝ་ནང་ལུ་བསྐྱལ། དེ་ལས་མེ་ཤིན་དེ་འཕྲལ་ལས་ནང་ལུ་བཏང་། དེ་ལས་ང་བཅས་ཀྱི་སྦྲུམ་གསོ་ཁྱད་ཆོས་འདི་ཚུ་གིས་བལྟ་སྦེ་ད་ལེགས་ཤོམ་མེད་པ་ཅིན་ལེགས་ཤོམ་མེད་ཟེར་དེ་འཕྲལ་ལས་བཏང་གནང་ཟེར་དེ་འཕྲལ་ལས་ང་བཅས་ནཱ་ལས་བཏང་དོ་ཟེར་ཞུ་ནི་ཨིན་ལགས། ཏེ་ཨ་ལུ་གི་གནས་སྟངས་འདི་ལེགས་ཤོམ་སྦེ་ར་འདུག་ཟེར་ཨིན་མས་ལགས། ནཱ་ནི་ཡང་ཐུགས་ཚ་གྱང་བཞེས་དགོཔ་མིན་འདུག་ལགས། ད་རེས་འདི་ང་ར་དང་ཨ་ལུ་ལེགས་ཤོམ་འདུག་ཟེར་དྲུང་འཚོ་གིས་གསུང་ནི་འདི་གིས་གནམ་མེད་ས་མེད་སེམས་དགའ་ཡི། ད་འབདན་ད་འགྱུར་བ་སྦོམ་སྦེ་ར་ཡར་སོ་ནུག། ད་ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཐག་རིང་ས་ལུ་བརྟག་དཔྱད་འབད་བར་འགྱོ་མི་དགོ་པས། ད་ང་ཡང་སྒྲིང་སྒྲི་སྦེ་ཨ་ལུ་ཨའི་འབད་ནི་ལུ་ཚ་གྱང་ག་ནི་ཡང་མེདཔ་ཡར་སོ་ཡི། ཇ་ལང་སྟག་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ཨ་ཅོ། ཕག་འཇིགས། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བརྩོན་དགོཔ་སྦེ་མིན་ནུག། ལ་ལུ་ཅིག་ཁ་འདོན་གྱི་ཨིབ་ཞབས་ཞབས་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་གསར་པའི་གང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། SMSགི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་SMSགི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཨའི་སྨོ། ལོ་དག་པ་ཅིག་གི་ཧེ་མ་ངེའི་ཆ་རོགས་ཅིག་གི་ཨ་ལུ་ཡང་གྱོངས་སོ་ཡི། མོ་གི་རྨགཔ་གིས་ཐིམ་ཕུག་ཚུན་ཚོད་བསྐྱལ་རུང་ཕྱི་ར་ཕྱིས་སོ་ནུག། ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཨ་ལུ་སྐྱེཝ་ད་ལུ་ཁོང་ར་ཤིཝ་མ་ཚད་ཡང་ཅིན་ཁོང་ར་གི་ཨ་ལུ་ར་ཤི་བའི་ལོ་རྒྱུས་འདུག། ད་ང་གནམ་མེད་ས་མེད་གཡུས་མཐའ་ཟུར་ཅིག་ནང་སྡོད་མི་ཨིན། ང་བཅས་གཡུས་ཁ་ལུ་མི་ཚུ་ཤུགས་སྦེ་ར་ན་བ་ཅིན་ སྣུམ་འཁོར་ལམ་གྱི་རྩ་བ་ཚུན་ཚོད་འབག་ཞིནམ་ལས་སྨན་ཁང་ནང་བསྐྱལ་དགོ། ཟླཝ་བཞི་གི་རྒྱབ་ལས་ངེའི་ཨ་ལུ་འདི་སྐྱེ་ནི་སྦེ་ཨིན་ས་གིན་ང་བཅས་ནཱ་ལུ་སྨན་ཁང་སྦོམ་མེད། སྨན་ཁང་སྦོམ་འདི་ཐག་རིང་ས་ཨིན། འདི་ནང་འགྱོ་དགོ་པ་ཅིན་ཟད་འགྲོ་གི་སྟབས་མ་བདེཝ་ཐོན་ནི་མས། ད་ཨ་ལུ་འདི་ག་དེ་སྦེ་སྐྱེ་ཚུགས་ག་ཟེར་ཚ་གྱང་ལངམ་མས། ང་གིས་ཨ་རྟག་ར་ངེའི་ཨ་ལུ་འདི་ལེགས་ཤོམ་སྦེ་འོང་བཅུག་ཟེར་སྨོན་ལམ་བཏབ་དོ། ད་ལྟོ་ང་བཅས་འབྲུག་རྒྱལ་ཁབ་ནང་མོ་ནད་མཁས་མཆོག་ད་15ལས་ལྷགཔ་མེད་ནི་འདི་གིས་ལགས། ད་དཀའ་ངལ་འདི་ད་ལྟོ་རོགས་ཨ་ལུ་ཆགས་མི་ཨའི་འདི་ཚུ་གཡུས་ཁ་ལས་ཕར་ཨིན་ནི་འདི་གིས་སྨན་ཁང་སྦོམ་ནང་ལྷོད་མ་ཚུགས། ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་ཨིན་ནི་འདི་གིས་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ཨ་ལུ་ཉིནམ་20གི་ནང་ན་ཤི་མི་མངམ་ར་ཟླཝ་མ་ཚངམ་སྦེ་སྐྱེ། དེ་ལས་ལམ་ཁ་ལས་ཕར་སྟབས་མ་བདེཝ་ཐོན་ཤི་མི་ལེ་ཤ་ཡོད་ལགས། ད་དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ད་ལྟོ་མེ་ཊར་ནཱལ་མོར་ཊེ་ལི་ཊི་ཟེར་ཨའི་འདི་ཚུ་ཤི་ནི་གི་ཉེན་ཁ་འདི་ད་1000ནང་ཡོད་པ་ཅིན་ད་89དེམ་ཅིག་ཤི་སྟེ་ཡོད་ལགས། ད་མཐའ་ཟུར་ནང་ཡོད་མི་གི་ཨའི་དང་ཨ་ལུ་འདི་ཚུ་ནཱ་འོང་མ་ཚུགསཔ་ད་ར་ང་བཅས་ཀྱིས་འདི་ཨ་ནི་འཕྲུལ་ཆས་ད་ལྟོ་ICTGགིས་གནམ་མེད་ས་མེད་ཕན་ཐོགས་ཟེར་མནོ་སྟེ་ཡོད་ལགས། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱི་ད་རིས་རྒྱང་བསྒྲགས་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་ཞུ་ནི་འགོ་བཙུགསཔ་ཨིན་ཞུ་ནི་ལགས། ཏེ་ད་རིས་ཀྱི་སོ་ནམ་གྱི་རིག་འཕེལ་གྱི་ལས་རིམ་འགོ་བཙུགས་ནི་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་དེ་གི་དོན་ཚན་འདི་ག་ཅི་ཨིན་ན་ནཱ་ལུ་གསལ་ཏེ་སྦེ་ཞུ་དགོཔ་འབད་བ་ཅིན་ཏེ་ང་བཅས་ར་བདུན་ཕྲག་ཨ་རྟག་ར་རེས་གཟའ་སྤེནམ་དུས་ཚོད་ཨ་ནེམ་ཅིག་ཁར་ལུ་སོ་ནམ་རིག་འཕེལ་གྱི་ལས་རིམ་ཚུ་ཏེ་སོ་ནམ་ལྷན་ཁག་དང་འབྲུག་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལུ་སྦེ་ཏེ་རྒྱང་བསྒྲགས་ཞུ་དོ་ཡོད་པའི་གི་དོན་ཚན་འདི་ད་རིས་ག་ཅི་བཞག་ཡི་གོ་ཞུ་དགོཔ་འབད་བ་ཅིན་ང་བཅས་ར་རང་བཞིན་གྱི་ལོ་ཐོག་ཟེར་ཏེ་ད་དེ་སྦེ་སླབ་རུང་འདྲ། ཏེ་ཧེ་མ་འབད་བ་ཅིན་རང་བཞིན་གྱིས་སྨིན་པའི་གི་ལོ་ཐོག་ཟེར་ཏེ་དེ་སྦེ་སླབ་མས་ལགས། ཨོར་གེ་ནིག་ཕར་མིང་ཨིན་མས། གནད་དོན་ཨ་ནི་གུ་ལུ་གཞི་བཞག་སྟེ་སྦེ་ང་བཅས་ནཱ་མར་ལུ་གསལ་ནི་འབད་དོ་ཞུ་གེ་ལགས། ད་དེ་གསལ་དགོ་མི་འདི་གཙོ་བོ་ཅིག་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་རང་བཞིན་གྱི་ལོ་ཐོག་ཨོར་གེ་ནིག་ཕར་མིང་འདི་གུ་ལུ་ཏེ་ང་བཅས་ར་ཕེ་ལེག་ཤིཔ་པོ་རོ་གརམ་ཟེར་དམིགས་བསལ་གྱི་ལས་རིམ་སྦེ་བཟོ་ཞིནམ་ལས་གཙོ་རིམ་བཟུང་སྟེ་སྦེ་ཕྱག་ལཱ་གནང་མི་ག་འདུག། དེ་འབདཝ་ལས་བརྟེན་ཏེ་སྦེ་དུས་ཅི་ག་དེ་སྦེ་ར་ཏེ་ད་གཙོ་རིམ་བཟུང་དགོཔ་ཐོན་སོངམ་ཨིན་ན་ཅིག་དང་དེ་ལས་ཏེ་གཙོ་རིམ་བཟུངམ་ད་ལུ་ཏེ་བཟུང་ཐངས་ཀྱི་ལམ་ལུགས་དང་དེ་ལས་ད་གཙོ་རིམ་བཟུང་སྟེ་གི་འབད་རུང་ཏེ་དེ་གི་ཏེ་ད་ལཱ་འབད་དེ་ཡོད་མི་འདི་ཚུ་ལུ་ངོས་ལེན་དང་དེ་ལས་དེ་བཟུམ་སྦེ་ང་བཅས་ར་གིས་ལག་ཁྱེར་གནང་ནི་གི་འདུག། དེ་ལས་དེ་བཟུམ་སྦེ་ཏེ་ད་རང་བཞིན་གྱི་ཏེ་ལོ་ཐོག་འདི་ཚུ་ཏེ་ཁྲོམ་ཁ་ལུ་ཕར་བཙོང་དགོཔ་རེ་ཐོན། དེ་ལས་དེ་བཟུམ་སྦེ་ཞིནམ་ལས་ཏེ་འབད་དགོཔ་བཅའ་དགོཔ་གཞན་ཡོད་མི་འདི་ཚུ་ལུ་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་ག་དེ་སྦེ་ར་ལྟ་རྟོག་དང་མཉམ་འབྲེལ་ཚུ་མཛད་དོ་ཡོདཔ་ཨིན་ན་གི་ཏེ་ད་གོ་བརྡ་ཅིག་སྤེལ་ནིའི་དོན་ལུ་སྦེ་ད་རིས་ནཱ་ལས་ལས་རིམ་བརྩམས་ཞིནམ་ལས་ཕུལ་ནི་འབད་དོ། ད་དེ་གི་དོན་ལུ་ག་བྱོན་ཏེ་ཡོད་གོ་ཞུ་དགོཔ་འབད་བ་ཅིན་སོ་ནམ་ལྷན་ཁག་གི་ནང་ལས་ཏེ་ལས་རིམ་འཛིན་སྐྱོང་པ་སྐལ་བཟང་མཚོ་མོ། དེ་ལས་དེ་བཟུམ་སྦེ་ཅིག་དོ་རུང་སོ་ནམ་ལྷན་ཁག་གི་ནང་ལས་ཏེ་སོ་ནམ་ལྟ་རྟོག་འགོ་དཔོན་གོངམ་པདྨ་བཟངམོ་ཁོང་ར་གཉིས་ནཱ་ལུ་བྱོན་ཏེ་དུས་ཚོད་བཏོན་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་མར་ང་ནཱ་ལས་རིམ་འཛིན་སྐྱོང་པ་ལས་སྦེ་འགོ་བཙུགས་དགོ་ནི་མས། ཨ་ནི་ཨོར་གེ་ནིག་ཕར་མིང་ཟེར་མི་འདི་ང་བཅས་ར་གི་རང་བཞིན་གྱི་ཏེ་ད་ལོ་ཐོག་གི་གནས་སྟངས་ནང་ལྷོདཔ་ད་ལུ་ལོ་རྒྱུས་ཅིག་ཧེ་མ་ལས་ར་ཐོན་ཏེ་ཡོདཔ་སྨོ་ཤིག་ལགས། ཏེ་ཨོར་གེ་ནིག་ཕར་མིང་གི་གཙོ་བོ་སྟོན་མི་ལོ་ཨོར་གེ་ནིག་ཕར་མིང་ཨིན་ལོ་རང་བཞིན་གྱི་ཏེ་ད་ལོ་ཐོག་འདི་ཚུ་ཏེ་ད་བཙུགས་ནི་དང་དེ་ལས་བསྡུ་ནི་ནང་ལུ་ཏེ་སེམས་ཤུགས་བསྐྱེད་བཅུག་པའི་གི་བྱེད་སྒོ་ཅིག་ཧེ་མ་ལས་ར་འཐབ་སྟེ་ཡོད། ད་རིས་དམིགས་བསལ་གྱི་ད་རེས་འདི་ཧེང་སྐལ་ར་ཤུགས་ལང་སྟེ་སྦེ་གཙོ་བོ་སྟོན་དོ་བཟུམ་ཅིག་སྦེ་མཇལ་ཡི་པས་ལགས། དེ་ག་ཅི་སྦེ་ཨིན་ན་གསུང་གནང་ཟེར་བ་ཅིན། ལགས་སོ་ལགས། བཀའ་དྲིན་ཆེ་ལགས། ད་རིས་ང་བཅས་རྒྱང་བསྒྲགས་ལས་ཁུངས་ཀྱིས་ང་བཅས་ལུ་གོ་སྐབས་ཨ་ནི་བྱིན་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ལུ་ད་ཨ་ནི་སོ་ནམ་ནང་རྐྱངམ་ཅིག་མེན་པར་ཞིནམ་ད་རང་བཞིན་གྱི་སྐོར་ལས་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་རིས་ནཱ་སློབ་དཔོན་གྱིས་དྲི་བ་བཀོད་མི་འདི་ལུ་ང་བཅས་ཀྱི་འབྲུག་གཞུང་གིས་སྦེ་ང་བཅས་ཤུགས་སྦེ་ར་རང་བཞིན་གྱི་སྐོར་ལས་ནམ་འགོ་བཙུགས་ཡི་ཟེར་བ་ཅིན་ད་ང་བཅས་འགོ་བཙུགས་ཏེ་འདི་ལེ་ཤ་ཡར་སོ་ཡི་ལགས། ཐུགས་བསམ་འདི་ཏེ་རང་བཞིན་གྱིས་འབད་བ་ཅིན་ང་བཅས་གོ་སྐབས་རྒྱལ་ཁབ་ནང་གནམ་མེད་ས་མེད་ལེགས་ཤོམ་འདུག་ཟེར། ཏེ་གོ་སྐབས་ཡོད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་གི་སྲིད་བྱུས་མ་འདྲཝ་ང་བཅས་རང་བཞིན་གནས་སྟངས་ཀྱི་འབད་རུང་སོ་ནམ་གྱི་འབད་རུང་ཆུ་གི་འབད་རུང་ནགས་ཚལ་གྱི་འབད་རུང་ག་ཅི་ར་འབད་རུང་ང་བཅས་ཀྱི་རྫས་སྦྱོར་དང་སྨན་རྫས་འདི་ཚུ་ལག་ལེན་གནམ་མེད་ས་མེད་མ་འཐབ་པར་སྦེ་འབད་སྦེ་ང་བཅས་ཀྱི་སོ་ནམ་གྱི་ལཱ་མང་ཤོས་ཅིག་ར་རང་བཞིན་གྱི་ཐོག་ལས་འབད་དེ་ར་སྡོད་ནུག་ལགས། ཨ་ནི་གིས་འབད་ནི་འདི་གིས་ད་ང་བཅས་ཀྱི་སོ་ནམ་གྱི་ལོ་ཐོག་འདི་ཚུ་ང་བཅས་རང་བཞིན་གྱིས་འབད་བ་ཅིན་ང་བཅས་ར་གི་གཟུགས་ཁམས་ལུ་ཡང་ཕན་མས། ཚོང་འབྲེལ་ལུ་ཡང་ཕན་ནི་མས། མི་སེར་འདི་ཚུ་ལུ་ཡང་ ང་བཅས་ཀྱི་ཐག་རིང་མཐའ་འཁོབ་དང་གནས་སྟངས་འདི་ཚུ་ལུ་གནོད་པ་མི་རྐྱབ་པས་ཟེར་འདི་གིས་སྦེ་ཏེ་ང་བཅས་གཞུང་གིས་རང་བཞིན་ལུ་གཙོ་བོ་བཏོན་ཏེ་སྦེ་ལོ་མང་རབས་ཅིག་ཡར་སོ་ཡི། ཏེ་ཨིན་རུང་ར་ད་རེས་ཤུགས་བཏོན་དགོ་མི་འདི་ང་བཅས་ཀྱི་སྲིད་བྱུས་དང་འཁྲིལ་ཏེ་ཟེར་རུང་ང་བཅས་ཀྱི་སྲིད་བྱུས་གནམ་མེད་ས་མེད་ཤུགས་སྦེ་འདི་ད་ཨིན་རུང་མེན་རུང་མི་སེར་ག་ར་རང་བཞིན་འབད་དགོ་ཟེར་འདི་མེད་ལགས། འབད་བ་ནི་གི་སྤྲོ་བ་ཡོད་པ་ཅིན་ང་བཅས་གཞུང་གི་ཧོངས་ལས་རུང་སོ་ནམ་གྱི་ཧོངས་ལས་རྒྱབ་སྐྱོར་ཕུལ་ཏེ་སྦེ་ཏེ་ལོ་ཡོདཔ་ཅིག་ད་བཅུ་ཕྲག་གཉིས་དེ་ཅིག་འགྱོ་ནི་འབད་དོ། ཨིན་རུང་ར་ང་བཅས་ཀྱི་རོགས་མི་སེར་གྱི་སྤྲོ་བ་དང་འཁྲིལ་ཏེ་རྐྱངམ་ཅིག་ང་བཅས་ཀྱིས་རྒྱབ་སྐྱོར་ཏེ་ཞིབ་གསལ་གྱི་ཐོག་ལས་ཏེ་གནས་སྐབས་འདི་ཚུ་བསྟན། ཏེ་དེ་ལས་ཚོང་འབྲེལ་གྱི་ལམ་རིན་འཚོལ། ཏེ་དེ་ལས་སྤྲོ་བ་ཡོད་མི་འདི་ཚུ་འགོ་འདྲེན་འཐབ་སྟེ་སྦེ་ང་བཅས་ཀྱི་གཞུང་གིས་སྦེ་ཆ་རོགས་འབད་དེ་སྦེ་ཡོད་ལགས། ཏེ་ད་དེ་འབདཝ་ད་ལུ་ད་དེ་སྦེ་རྐྱངམ་ཅིག་བཞགཔ་ད་ལུ་ཤུགས་ཅིག་ཐོན་མི་ཚུགས་པས། ཏེ་ལོ་རྒྱུས་སླབ་ཅི་ར་སྡོད་ཞིནམ་ད་ཕར་ཐོན་ནི་གི་ཤུགས་ཅིག་ཐོན་ནི་མིན་འདུག་ཟེར་ཏེ་ཏེ་ང་བཅས་ར་གི་གཞུང་གི་ད་ད་རེས་ཀྱི་ཨ་ནི་ནེམ་འདི་ནང་ལུ་ང་བཅས་ཀྱིས་ད་དམིགས་བསལ་གྱི་ལས་རིམ་སྦེ་ར་ཤུགས་ཅིག་བཏོན་དགོ་པས། ཏེ་འབད་ཚུགས་པ་ཅིན་ལེགས་ཤོམ་སྦེ་ར་བཏོན་གེ། འབད་མ་ཚུགས་ཏེ་རུང་དེ་སྦེ་གནམ་མེད་ས་མེད་ཅིག་ང་བཅས་ཀྱིས་འབད་མ་ཚུགས་པ་ཅིན་ཤུགས་ཅིག་བཏོན་དགོ་ག་མི་དགོ་ག་ཅིག་བལྟ་ནི་གི་མོ་བཏབ་བཟུམ་ཅིག་སྦེ་ཏེ་དུས་ཅི་གི་ཨ་ནི་ང་བཅས་ལོ་ལྔ་གི་ནང་འཁོད་ལུ་དམིགས་བསལ་གྱི་ལས་རིམ་སྦེ་ཡོད་ཟེར་ཞུ་ནི། ལགས། ང་འཕྲོ་མཐུད་དེ་སྦེ་ང་ནཱ་སོ་ནམ་ལྟ་རྟོག་འགོ་དཔོན་གོངམ་པདྨ་བཟངམོ་ལུ་ཞུ་ད་ལུ་མས། ད་ནཱ་ནི་ད་ཕྱག་ལཱ་གནང་ས་གི་ས་གོ་འདི་གཅིག་སྦེ་འབདཝ་ད་ལུ་ནཱ་གི་མཇུག་ཉིནམ་འདི་གིས་སྦེ་ནཱ་ལུ་དྲི་བ་འདི་འཕྲོ་མཐུད་དེ་སྦེ་ཞུ་ད་རུང་ཏེ་ད་འགལ་བ་མིན་འདུག་མནོ་ཞིན་ན་སྦེ་ནཱ་ལུ་ཞུ་ནི་འབད་མི་འདི། ད་ནཱ་བུ་གིས་ལོ་ལྔ་གི་རིང་ལུ་ཏེ་ད་མོ་བཏབ་ཀྱི་ཐོག་ལུ་སྦེ་ཚར་གཅིག་དབྱེ་ཞིབ་འབད་ནི་ཟེར་སྤྲོ་བ་སྐྱེ་མི་སྦོམ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་རྒྱབ་སྐྱོར་སྦོམ་སྦེ་ར་གནང་ནི་དང་སྤྲོ་བ་སྐྱེ་མི་ཞན་སུ་ཅིག་ཡར་སོང་པ་ཅིན་ལས་རིམ་འདི་ཏེ་ཨ་ཙི་བཀོ་བཞག་ནི་བཟུམ་ཏེ་ད་མ་འབད་བར་བཞག་ནི་བཟུམ་གྱི་ཏེ་ཚོར་སྣང་རེ་བྱུང་ཟེར་སྦེ་འབད། ཏེ་ནཱ་བུ་ཨ་ནི་སྦེ་གཟིགསཔ་ད་ལུ་སྤྲོ་བ་སྐྱེ་མི་འདུག་ག་ལགས། གདོང་ཁར་ཐོན་འོང་མི་འདུག་ག་ལགས། རང་བཞིན་གྱིས་ཏེ་ད་ལཱ་འབད་ནི་ནང་ལུ་རང་བཞིན་གྱིས་ཏེ་ད་ལོ་ཐོག་འདི་ཚུ་གི་དོན་ལུ་འབད་རུང་འདྲ་ག་ཅི་གི་དོན་ལུ་འབད་རུང་འདྲ་ཁོང་གིས་དེ་ནང་ལུ་འབྲེལ་བ་གཏོགས་ནི་གི་དོན་ལུ་ལགས། ད་ལྟོ་འབད་བ་ཅིན་སྔོན་མ་ད་ཨ་ནི་ན་ཧིང་འབད་བ་ཅིན་འདི་ན་ཧིང་འོ་འདི་དུས་ཅི་ཨ་ཙི་མངམ་སྦེ་ཐོན་ཏེ་ཡོད་ལགས། དེ་རུང་ཨ་ནི་སོ་ནམ་པ་འདི་ཚུ་ཡང་ག་ར་སྤྲོ་བ་ཐོན་ཏེ་ཡོད་ལགས། ཨ་ནི་ཚུ། ལགས། ཏེ་ནཱ་ལུ་ཞུ་དོ་གེ། ད་འཕྲོ་མཐུད་དེ་སྦེ་མ་པ་ད་གདོང་ཁར་ཐོན་མི་མང་སུ་ཅིག་སྤྲོ་བ་སྐྱེ་མི་མང་སུ་ཐོནམ་འདྲཝ་ཅིག་འབད་བ་ཅིན་ནཱ་གིས་ལོ་ལྔ་གི་རིང་ལུ་ད་ཕེ་ལེག་ཤིཔ་པོ་རོ་གརམ་ཟེར་ང་བཅས་ཀྱི་དམིགས་བསལ་གྱི་ལས་རིམ་སྦེ་བཟོ་སྟེ་གིས་སྦེ་ཏེ་འབད་མི་འདི་གྲུབ་འབྲས་ཅན་ཅིག་སྦེ་འགྱོ་ནི་བཟུམ་ཅིག་གཟིགས་མས། ཨ་ནི་འབདཝ་ད་ལུ་ད་ག་ར་གིས་སླབ་འོང་ལགས། ད་ང་རང་བཞིན་གྱིས་ཏེ་ད་རྫས་སྦྱོར་འདི་ཚུ་ལག་ལེན་འཐབ་སྟེ་འབད་རུང་འདྲ་རང་བཞིན་གྱིས་སྦེ་ར་ཏེ་སོ་ནམ་གྱི་ལཱ་འདི་ཚུ་ལུ་འགོ་འདྲེན་འཐབ་པའི་ཚེ་འབདཝ་ད་ལུ་ནཱ་བུའི་ཁ་ཐུག་ལས་དེ་གི་ད་དབྱེ་ཞིབ་འབད་ནི་འབད་རུང་འདྲ་ཏེ་ད་དང་པ་འགོ་བཙུགསཔ་ད་ར་ཏེ་མི་འདི་གྱངས་ཁ་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཐོ་བཀོད་ཅིག་འབད་དགོ་སྨོ་ཤིག་ལགས། ཏེ་ཐོ་བཀོད་འབད་ནི་གི་རིམ་པ་འདི་ཚུ་ག་དེ་སྦེ་ཡོད་གོ། ཏེ་ཐོ་བཀོད་མ་འབདཝ་འདྲཝ་ཅིག་འབད་བ་ཅིན་རུང་སོ་ནམ་གྱི་ལཱ་འབད་མི་འདི་ཚུ་ག་ར་གིས་ད་གསུང་དོ་བཟུམ་ར་ཧེ་མ་ལས་ར་ལག་ཆ་འདི་འཐབ་སྟེ་ཡོདཔ་ལས་བརྟེན་ཞིན་ན་སྦེ་ང་བཅས་རང་བཞིན་དང་འབྲེལ་བའི་གི་ཏེ་ཨིན་རྫས་སྦྱོར་ཀེ་མི་ཀལསི་བླུག་ནི་མེད་ཟེར་བའི་གི་ལོ་རྒྱུས་བཤད་དེ་སྦེ་འགྱོ་ནི་མས་པ། ཏེ་ཨ་ནི་ཕྱི་སེལ་ཅིག་རྐྱབ་སྟེ་གིས་སྦེ་ཐོ་བཀོད་ལས་འགོ་བཙུགས་ཞིན་ན་སྦེ་འབད་དགོཔ་ཅིག་ཡོདཔ་བཟུམ་སྦེ་མཇལཝ་མས། དེ་ཅིག་ག་དེ་སྦེ། ད་ང་བཅས་ཀྱིས་ཨ་ནི་སྦེ་ཡོད་ལགས། ད་རུང་རང་རྐྱང་གིས་རོགས་སྤྲོ་བ་བསྐྱེད་དེ་སྦེ་འབད་མི་ལེ་ཤ་ཡོད། མ་གཞི་ང་བཅས་སོ་ནམ་གྱི་ལཱ་འབད་མི་འདི་ཚུ་ང་བཅས་རྒྱལ་ཁབ་ནང་བལྟ་བ་ཅིན་ད་བརྒྱ་ཆ་ལས་འབད་བ་ཅིན་ཡོདཔ་ཅིག་65དེ་ཅིག་ང་བཅས་རང་བཞིན་གྱི་ཐོག་ལས་ལཱ་འབད་མི་ཡོད་ལགས། ད་མི་ད་ཡོདཔ་ཅིག་35དེ་ཅིག་གིས་ད་རྫས་སྦྱོར་ཨ་ཙི་རེ་གནམ་མེད་ས་མེད་ཤུགས་སྦེ་བླུག་མི་མེད་ལགས། ང་བཅས་རྒྱལ་ཁབ་ནང་ལུ་སྨན་རྫས་འདི་ཚུ་དང་རྫས་སྦྱོར་འདི་ཚུ་ལེ་ཤ་བླུག་མི་མེད། ད་ང་བཅས་བླུག་མི་འདི་ཚུ་གིས་ད་གཞན་རྒྱལ་ཁབ་གཞན་མི་དང་ཕྱད་པ་ཅིན་ཉུང་སུ་ཅིག་སྦེ་བླུག་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ནཱ་དེ་འབདཝ་ད་ལུ་ང་བཅས་ཀྱིས་གྱངས་ཁ་རྐྱབ་ད་ལུ་ག་ར་རྩི་ནི་མེད་ལགས། ད་རུང་ཁོང་ར་གི་སྤྲོ་བ་གི་ཐོག་ལས་ད་འབདན་ང་རང་བཞིན་གྱི་ཐོག་ལས་ལཱ་འབད་ནི་ཨིན་ཟེར། ད་ང་ཧ་གོ་ཡི། ཕན་པ་ག་ཅི་ཨིན་ན། འབད་བ་ཅིན་ལཱ་ག་དེ་སྦེ་འབད་དགོཔ་ཨིན་ན། ད་ནེམ་སྤུས་ཚད་ག་དེ་སྦེ་བཞག་དགོཔ་ཨིན་ན། ལཱ་འབད་ཐངས་བྱ་ཐངས་འདི་ཚུ་གི་ང་བཅས་ལས་རིམ་དང་ནེམ་ཡོད་ལགས། ཨ་ནི་བཟུམ་དང་འཁྲིལ་ཞིནམ་ད་སྦེ་འབད་ནི་ཟེར་མི་ཚུ་རྐྱངམ་ཅིག་ང་བཅས་ཀྱིས་གྱངས་ཁ་རྐྱབ་སྟེ་སྦེ་ཨ་ནི་སྦེ་རྩིས་རྐྱབ་འོང་ལགས། ཏེ་ཨ་ནི་འདི་ཚུ་རུང་ཁོང་ར་སྤྲོ་བ་ཐོག་ལས་འབད་མི་འདི་ཚུ་ཏེ་ང་བཅས་ཀྱིས་ཁོང་ར་གི་ཐོ་བཀོད་རྐྱབ་ད་ལུ་ཐོ་བཀོད་རྐྱབ་ཐངས་ཅིག་དེ་ལས་ཨ་ནི་ཕོརམ་འདི་ཚུ་བཀང་སྟེ་དེ་ལས་ང་བཅས་ར་གི་རེ་ཇིས་ཊེ་ཤཱན་ནམ་བར་འདི་ཚུ་བྱིན། ཏེ་དེ་ལས་ཁོང་གི་ལོ་དུས་ཚོད་མཚམས་ད་ལུ་ཏེ་དེ་ལས་ང་བཅས་ཀྱིས་ལག་ཁྱེར་འདི་ཚུ་ངོ་སྦྱོར་ལག་ཁྱེར་འདི་ཚུ་ཕུལ་སྦེ་ཨ་ནི་སྦེ་འབད་ནི་ཡོད་ལགས། ཏེ་ཨ་ནི་ཡོད་ཞིནམ་ད་ཏེ་ཁོང་གི་ངོ་སྦྱོར་འདི་ཚུ་ཐོབ་ཚར་ཞིནམ་ལས་ཏེ་ཁོང་གིས་རང་བཞིན་གྱི་ངོ་རྟགས་བཀལ་ཞིནམ་ད་སྦེ་ཚོང་འབྲེལ་འཐབ་ཆོག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཁྲོམ་ཁ་ལུ་བཙོང་རུང་ར་ཏེ་མི་སེར་གྱིས་ཏེ་བཙོངམ་ད་ལུ་ངེ་གི་འདི་རང་བཞིན་གྱི་ཟེར་སླབ་འོང་། དེ་འབདཝ་ད་ལུ་ཉོ་མི་འདི་ཚུ་གིས་ཏེ་ཧ་གོ་མི་འདི་ཚུ་འབད་བ་ཅིན་ཏེ་རང་བཞིན་གྱི་ཨིན་པ་ཅིན་ངོ་རྟགས་ཡོད་ག་མེད་ག་ཅིག་ག་དེ་སྦེ་ངོ་རང་བཞིན་འགྱུར་འགྱུར་ཨིན་ན་གི་ཏེ་ཁུངས་ཅིག་བཀལ་དགོ་པ་ཅིན་ཏེ་ང་བཅས་ར་གི་རང་བཞིན་གྱི་ལཱ་འབད་མི་འདི་ཚུ་གི་ངོ་སྦྱོར་འདི་ཚུ་སྟོན་ནི་ཡོད་ཟེར་ཞུ་ནི་ལགས། ནཱ་ལུ་ར་འཕྲོ་མཐུད་དེ་སྦེ་ར་ཞུ་ད་དགོ་མས། ད་ཨ་ནི་སྦེ་འབདཝ་ད་ལུ་ ཏེ་ཨ་ནི་གིས་ང་བཅས་ཀྱིས་ཨ་ནི་ཤེས་ཚུགས་པས་ལགས། ཁོང་ག་ཅི་འདི་བླུག་ནུག་ཨ་ནི་རྫས་སྦྱོར་ཨིན་མི་འདི་ཀེ་མི་ཀཱལསི་སྨོ་ལགས། ཨ་ནི་བླུག་ག་མ་བླུག་ག་ཟེར་ཨ་ནི་གིས་ང་བཅས་བརྟག་དཔྱད་འབད་ཚུགས་ལགས། ལགས་ལགས། ནཱ་ལུ་ལས་རིམ་འཛིན་སྐྱོང་པ་ལུ་ཅིག་ཨ་ནི་ཞུ་དགོ་དོ་མས། ད་ནི་ནཱ་བུ་གིས་ངོ་སྦྱོར་གྱི་ལག་ཁྱེར་ཅིག་གནང་ནི་ཡོད་ཟེར་གསུངས་ཏེ། ཏེ་ངོ་སྦྱོར་གྱི་ལག་ཁྱེར་འདི་གནང་མི་ག་ལས་རང་བཞིན་གྱིས་ཏེ་ད་ལཱ་འདི་ཚུ་འབད་འབདཝ་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་གི་ངོ་སྦྱོར་གྱི་ལག་ཁྱེར་འདི་ང་བཅས་ར་གིས་ཏེ་ད་ཁོང་གི་ཐོན་སྐྱེད་འདི་ཚུ་ཁ་ཡིག་གུ་བཏགས་ཏེ་སྦེ་འོང་ནི་གི་ལོ་རྒྱུས་སྦེ་མས་པ་ལགས། ད་ཁ་ཡིག་འདི་ཕྱི་པགས་གུ་འདུག་སྨོ་ཤིག་ལགས། ནང་ན་ཡོད་མི་འདི་ཏེ་ག་དེ་སྦེ་ཨིན་ན་ཟེར་བའི་གི་དོགས་པ་ཟ་མི་ལེ་ཤ་ཐོན་ནི་མས་པ་ལགས། ད་ནངས་པ་ང་བཅས་ར་སོ་ནམ་པ་ཟེར་ནི་མེད། སོ་ནམ་གྱི་ལཱ་ཞིང་ལཱ་འབད་དོ་མི་ཟེར་ཞུ་ནི་མེད། ཚོང་ལཱ་འཐབ་དོ་མི་ག་ར་ག་དེ་སྦེ་ཞུ་རུང་ཁེབ་ས་གི་དོན་ལུ་ཕྱག་ལཱ་གནང་མས། ཁེབ་ས་གི་དོན་ལུ་ཕྱག་ལཱ་གནང་མི་ག་ལས་དཔེར་ན་མར་ཅིག་ལས་མར་བཙོང་རུང་ཡང་ན་ཞུ་ཡི་ལོ་རྒྱུས་ལེ་ཤ་ཐོན་ཡི་སྨོ་ཤིག་ལགས། མར་ནང་ལུ་ངར་ལ་བླུགསཔ་མས་ལོ། དར་སིལ་ནང་ལུ་ག་ཅི་གུ་ཅི་བླུགསཔ་མས་ལོ་ཟེར་བའི་གི་ལོ་རྒྱུས་ལེ་ཤ་ཐོན་ཡི། ནཱ་བུ་གིས་ཁ་ཡིག་འདི་ཕྱི་ཁའི་ཤོག་གུ་གུ་མས་ལགས། ནང་ན་ཡོད་འདི་ག་དེ་སྦེ་དབྱེ་ཞིབ་མཛད་ནི་སྨོ་ལགས། དུས་དང་དུས་སུ་དབྱེ་ཞིབ་མཛད་ནི་ཡོད་ག་ལགས། ལགས་ལགས། ད་ང་བཅས་ཀྱིས་ཨ་ནི་ཐོ་བཀོད་དང་ཨ་ནི་ལག་ཁྱེར་རྣམ་པ་གཉིས་ཡོདཔ་ད་ལུ་ཨ་ནི་གཙོ་བོ་གསུམ་པ་གི་དེ་ནང་འབད་བ་ཅིན་ང་བཅས་ཀྱིས་ཝ་ཕྲ་གི་ཅེཀ་རྐྱབ་མི་དེ་ནང་ལུ་འབད་བ་ཅིན་ད་དོགས་པ་བསགས་ཏེ་སྦེ་ཡོད་པ་ཅིན་ད་ང་བཅས་ཀྱི་དེ་རྒེད་འོག་རེ་རེ་ནང་ལུ་ང་བཅས་བྱ་སྐྱེལ་ལས་རོགས་པ་ཡོདཔ་སྨོ་ལགས། ད་ང་བཅས་ཀྱི་རང་བཞིན་གྱི་ཚོགས་པ་དང་ཨ་ནི་མཉམ་རོགས་ཁོང་ཨ་ནི་གུ་རུབ་ཡོད་སྨོ་ལགས། ཨ་ནི་ཚུ་པུ་ར་ང་བཅས་ཀྱི་ཨེགསི་ཊེན་ཤཱན་ཨེ་ཇེནཊ་འདི་ཚུ་གིས་སུ་པར་ཝའིཛ་འབད་དེ་ཁོང་གིས་ལཱ་འབདཝ་ད་ལུ་ཨ་རྟག་ར་ཁོང་གིས་ནེམ་སྦེ་བལྟ་སྟེ་སྡོད་འོང་། ལྟ་རྟོག་འབད་དེ་ར་སྡོད་འོང་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་ར་གི་ལས་རོགས་པ་འདི་ཚུ་གིས་བལྟ་སྟེ་ར་སྡོད་འོང་། ཨ་ནི་ལས་ད་རུང་ང་བཅས་ར་ནཱ་ཞིབ་འཚོལ་ལྟེ་བ་ལས་ཕར་བལྟ་བར་འགྱོ་འོང་ལགས། ད་ཨ་ནི་འབདཝ་ད་ཨ་ནི་གིས་ང་བཅས་ཀྱི་ལོ་ཀཱལ་ཨེ་ཤུ་རེནསི་སིསི་ཊེམ་ནང་འདི་ད་གནམ་མེད་ས་མེད་དོགས་པ་ཟ་བ་ཅིན་རྐྱངམ་ཅིག་ང་བཅས་ཀྱིས་ཅེཀ་རྐྱབ་འོང་ལགས། དེ་མེན་པ་ཅིན་མེད། ཏེ་བ་ཕྲ་གི་ཨ་ནི་གཙོ་བོ་གསུམ་པ་གི་ནང་འབད་བ་ཅིན་ཏེ་ཁོང་འགོ་བཙུགསཔ་ད་ཨ་ནི་ཚར་གཅིག་ཁོང་གི་ས་གཅིག་གི་ས་ནང་ལུ་རྫས་སྦྱོར་ཡོད་ག་མེད་ག། ཐོ་བཀོད་ནང་ཨ་ནི་ཐོ་དང་ཨ་ནི་ཐོན་སྐྱེད་ནང་ཡོད་ག་མེད་ག་ཁོང་གིས་ཅེཀ་རྐྱབ་ནི་ཡོད་ལགས། སོ་ཨ་ནི་འབད་བ་ཅིན་ཏེ་ད་མ་པ་མང་ཤོས་ཅིག་ར་ང་བཅས་ཀྱི་ཁས་བླངས་ཀྱི་ཐོག་ལས་ར་འབད་ནི་འདི་གིས་ཏེ་བློ་གཏད་གཅིག་གཅིག་ལུ་བློ་གཏད་དེ་ར་འབད་དགོ། ཏེ་གནམ་མེད་ས་མེད་དོགས་པ་མ་ཟ་བ་ཅིན་ཏེ་ང་བཅས་ཀྱིས་འདི་ཅེཀ་རྐྱབ་དགོཔ་འདི་གོ་མི་ལྷོད་ལགས། ཏེ་དེ་འབདཝ་ད་ང་བཅས་ཀྱི་ལ་ལུ་ཅིག་ས་གོ་ལ་ལུ་ཅིག་ནང་ལུ་ད་ཉེན་ཁ་སྦོམ་སུ་ཅིག་ཡོད་པའི་གི་ནང་ལུ་ལུད་གསོ་གི་ཐོག་གི་ལུད་གསོ་ནང་ར་ད་ཀེ་བ་ལེ་ཤ་ལཱ་འབད་ས་ཡང་ཅིན་བྱ་གི་ལཱ་ལེ་ཤ་འབད་ས་ཅིན་རྫས་སྦྱོར་བླུག་ནི་གི་ཉེན་ཁ་མང་སུ་ཡོད་ལགས། ཨ་ནི་ཚུ་ནང་འབད་བ་ཅིན་ཏེ་ཁྲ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 ེ་ར་ཨ་ནི་ཅེཀ་རྐྱབ་ནི་གི་གོ་སྐབས་ཡོད་ལགས། ཏེ་དེ་མེན་པར་ང་བཅས་ར་གི་གཡུས་ཁ་ལས་ཕར་ཐག་རིང་ས་ཅིག་ཁར་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ཅིག་ར་དེ་རྩིས་ད་མི་བཏང་ཟེར་ཞུ་ནི་ལགས། ཏེ་མང་ཤོས་ཅིག་ར་ང་བཅས་ཀྱིས་གཅིག་གཅིག་ལུ་བློ་གཏད་དེ་ར་འབད་ཡོད་ཟེར་ཞུ་ནི་ལགས། ཊརསཊ་ཨིན་ཨ་ནི་ཁག་ཆེ་ལགས། ང་ནཱ་ལུ་ར་ཞུ་དགོ་ནི་མས། ད་ཅི་ང་བཅས་ར་ནི་མི་སེར་འདི་ཚུ་གི་ཁ་ཐུག་ལས་ང་བཅས་ར་ཞིང་ལཱ་འབད་དེ་འབད་སྡོད་མི་ཚུ་གི་ཁ་ཐུག་ལས་སོ་ནམ་གྱི་ལཱ་འབད་མི་ཚུ་གི་ཁ་ཐུག་ལས་ཨ་ཙི་རེ་ང་བཅས་ཀྱི་ད་རང་ཡང་ཧེ་མ་ད་སོ་ནམ་གྱི་ད་ཨ་ལུ་སོ་ནམ་གྱི་ད་ཕམ་ཅིག་གི་བུ་ཚུ་འབདཝ་ད་ལུ་ལཱ་འབད་ཐངས་ལུ་བལྟཝ་ད་ལུ་རྫས་སྦྱོར་འདི་ཚུ་ཨ་ཙི་རེ་མ་བླུགསཔ་འདྲཝ་ཅིག་འབད་བ་ཅིན་ལུད་འབད་དེ་འབད་རུང་ལུད་འདི་ཚུ་རྫས་སྦྱོར་ཡོད་པའི་ལུད་འདི་ཚུ་ཨ་ཙི་རེ་མ་བླུགསཔ་འདྲཝ་ཅིག་འབད་བ་ཅིན་ཐོན་ཤུགས་ལུ་ཐོ་ཕོགཔ་མས་པ་ལགས། ཐོན་ཤུགས་ལུ་ཐོ་ཕོགཔ་ད་ར་ཁོང་གི་དཀའཝ་སྤྱད་མི་འདི་ཏེ་ཆུད་ཟོས་འགྱོ་ནི་འདི་གིས་ཏེ་རུང་ཁོང་གི་རང་བཞིན་གྱི་ལོ་ཐོག་འདི་ལས་ལྷག་སྟེ་གིས་སྦེ་ཏེ་རྫས་སྦྱོར་དང་འབྲེལ་བའི་གི་ཏེ་ཐོན་སྐྱེད་འདི་ཚུ་བཏོན་ནི་གི་ནང་ལུ་གདམ་ཁ་མང་སུ་ཅིག་སྦེ་རྐྱབ་སྟེ་ར་དེ་སྦེ་ཕྱག་ལཱ་གནང་སྟེ་སྦེ་ར་འདུག་པ། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་དེ་གཉིས་ཀྱི་བར་ན་ནཱ་བུ་གི་ད་ཐོན་ཤུགས་འདི་རང་བཞིན་གྱི་ཏེ་ད་ལཱ་འབད་མི་གི་ཐོན་ཤུགས་འདི་ཡར་སེང་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་རྫས་སྦྱོར་བླུག་མི་འདི་ལས་ལྷག་སྟེ་སྦེ་འབད་ཚུགས་པའི་གི་ཐབས་ལམ་འདི་ཚུ་ཡོན་ཏན་འདི་ཚུ་ཁོང་ལུ་སྤེལ་གནང་དགོ་ནི་མས་པ་ལགས། འདི་ཚུ་ཡོད་ག་ལགས། ཡོད་ལགས། ད་ང་བཅས་ཀྱི་ཨ་ནི་ད་རེས་ང་བཅས་རང་བཞིན་གྱི་དམིགས་བསལ་གྱི་ལས་རིམ་འདི་ནང་གཙོ་བོ་ར་ག་ཅི་སྟོནམ་སྨོ་ཟེར་བ་ཅིན་ང་བཅས་ཀྱིས་ད་རེས་ལོ་མང་ཤོས་ཨ་ནེམ་ཅིག་ནང་འགྱོཝ་ད་ལུ་རང་བཞིན་གྱི་ཤུགས་འདི་ཐོན་མ་ཚུགས་མི་འདི་ང་བཅས་ཀྱི་གཞུང་གི་ཧོངས་ལས་ར་གནམ་མེད་ས་མེད་ཅིག་ཤུགས་ཅིག་འགོ་འདྲེན་འཐབ་སྟེ་སྦེ་ལེགས་ཤོམ་འབད་མ་ཚུགས་ནི་འདི་གིས་ད་རེས་ཀྱི་ནང་ལུ་ག་ཅི་ཤུགས་ཆེ་སྨོ་ཟེར་བ་ཅིན་ང་བཅས་གཅིག་འདི་ང་བཅས་ཀྱི་ཨ་ནི་རང་བཞིན་གྱི་འཚོ་བའི་མཐུན་རྐྱེན་འདི་ཚུ་གནམ་མེད་ས་མེད་ཡུན་བརྟན་གྱི་དོན་ལས་ལེགས་ཤོམ་སྦེ་ཐོན་ཚུགས་ནི་གི་དོན་ལུ་ནི་མར་མ་འགྱོ་བར་ཡར་ར་སེང་སྟེ་ལེགས་ཤོམ་སྦེ་བཞག་ནི་གི་དོན་ལུ། དེམ་ཅིག་སྦེ་བཞག་ནི་གི་དོན་ལུ་ང་བཅས་ཀྱིས་ཐོག་ལེགས་ཤོམ་སྦེ་ཐོན་དགོ་པ་ཅིན་ལུད་འདི་དང་ཨ་ནི་ནད་མ་ཕོག་ནི་འདི་ཁག་ཆེ་བས་ལགས། ཨ་ནི་གི་དོན་ལས་ཏེ་ང་བཅས་ཀྱིས་ད་ཨིན་པུཊ་སླབ་མས་བའི་ཨོ་ཨིན་པུཊ་ཟེར་ང་བཅས་ཀྱི་རང་བཞིན་གྱི་སོན་ལུད་ཏེ་དེ་ལས་ཨ་ནི་འབུབ་ཀྱི་འདི་ཚུ་རྐྱབ་ད་གི་སྨན་འདི་ཚུ་གནམ་མེད་ས་མེད་ཁག་ཆེ་བས་ལགས། མི་སེར་འདི་ཚུ་ལུ་ཨ་ནི་གནས་སྐབས་འདི་མེད་པ་ཅིན་ཁོང་གིས་ལཱ་འབད་མི་ཚུགས་པས་ལགས། སོ་ཨ་ནི་གནས་སྐབས་གསརཔ་བཏོན་ནི་གི་དོན་ལུ་ང་བཅས་ཞིབ་འཚོལ་ལྟེ་བ་འདི་ཚུ་གི་ཧོངས་ལས་ད་ཨ་ནི་གི་གནས་སྐབས་འདི་ཚུ་ང་བཅས་ཀྱིས་ག་དེ་སྦེ་ཨ་ནི་འཛིན་སྐྱོང་འབད་ནི་ཨིན་ན་ཨ་ནི་གི་ཞིབ་འཚོལ་དང་ང་བཅས་ཀྱི་ཨ་ནི་ལས་རིམ་འབད་མི་འདི་ཚུ་གིས་ཆ་རོགས་འབད་ཡོད་ལགས། དེ་ལས་ཏེ་སྦྱོང་བརྡར་ཡང་ཨ་ནི་ཚུ་བྱིན་མས་ལགས། གསོ་སྐྱོང་ག་དེ་སྦེ་འབད་ནི་ཨིན་ན། དེ་ལས་གཅིག་འདི་ད་ཨ་ནི་རང་བཞིན་གྱི་ཐོན་སྐྱེད་འདི་ཚུ་མ་འདྲཝ་རྣམ་པ་ལེ་ཤ་ཐོན་ཚར་ཡོད་ག་ལས་བཙོང་ས་མེད་པ་ཅིན་ད་རུང་མི་སེར་འདི་ཚུ་གིས་ལཱ་འབད་མི་བཏུབ་ལགས་ཚོང་དཔོན་ལས། ད་ཨ་ནི་གིས་ཁོང་གིས་ད་ནཱ་ང་བཅས་ཀྱིས་ཤུགས་ག་དེ་ནང་བཏོན་མི་ཨིན་ན་ག་ར་ནང་ང་བཅས་ཀྱིས་བཏོན་ནི་མེད་ལགས། ད་ཁོང་ར་གི་སྤྲོ་བ་གི་ཐོག་ལས་འབད་བ་ཅིན་ག་ཅི་ར་ནཱ་འབད་རུང་བཏུབ་ལགས་རང་བཞིན་གྱིས། ད་ང་བཅས་གཞུང་གིས་འབད་བ་ཅིན་ཚོང་འབྲེལ་འཐབ་ཚུགས་མི་ནང་ལུ་ང་བཅས་ཀྱིས་ཤུགས་བཏོན་པས་ཟེར་ཞུ་ནི། ད་ཨ་ནི་ནང་འབད་བ་ཅིན་ང་བཅས་ཀྱིས་ད་བྱཝ་རྒྱས་ར་དང་ཏེ་ས་ཁ་དང་ཡུངས་ཀར་ཨ་ནི་ཚུ་གསུམ་ང་བཅས་ནཱ་ལུ་ཤུགས་བཏོན་ཏེ་སྦེ་ད་ང་བཅས་ཨ་ནི་ཕྱིར་ཚོང་རྐྱབ་ནི་གི་དོན་ལུ་ར་ད་ང་བཅས་ཤུགས་སྦེ་ར་འབད་ཞིནམ་ད་ཨེ་ཀར་ཡང་གནམ་མེད་ས་མེད་མང་སུ་ཅིག་སྦེ་ཏེ་བཏོནམ་ད་ང་བཅས་མེ་ཊིག་ཊོན་མང་སུ་སྦེ་བཏོན་ཏེ་དེ་ལས་ཕྱིར་ཚོང་རྐྱབ་ད་ལུ་ལངམ་སྦེ་ཨ་ནི་བཏོན་ནི་གི་དོན་ལུ་འབད་ནི་ཨ་ནི་གི་དོན་ལུ་འབད་ནི་སོན་ལས་གསོ་སྐྱོང་འབད་ནི་དེ་ལས་པོརོ་སེ་སིང་ཟེར་སླབ་མས། དེ་ལས་བསྒྱུར་བཅོས་འབད་ནི་གི་དེ་ལས་པེཀ་རྐྱབ་སྟེ་ཕྱིར་ཚོང་རྐྱབ་ནི་དེ་ལས་ལག་ཁྱེར་ལེན་ནི་ཨ་ནི་ལས་འགོ་ལས་མཇུག་མཐའ་མཐའ་ང་བཅས་ཀྱིས་ཝེ་ལུ་ཅེན་ཟེར་འགོ་ལས་མཇུག་མཐའ་མཐའ་ར་ང་བཅས་ཀྱིས་རྒྱབ་སྐྱོར་འབད་དེ་སྦེ་ཨ་ནི་ཚོགས་པ་འདི་ཚུ་ལུ་ང་བཅས་ཀྱིས་ཨ་ནི་ཆ་རོགས་འབད་ཡོད་ཟེར་ཞུ་ནི་ལགས། ལགས། རང་བཞིན་གྱིས་ལོ་ཐོག་འདི་བསྡུ་མི་འདི་གིས་འདི་ལུ་གཙོ་བོ་སྟོན་དགོ་པའི་དམིགས་ཡུལ་ཅིག་འདི་ང་བཅས་ར་ཀེ་མི་ཀལ་ང་བཅས་ཀྱི་རྫས་སྦྱོར་ཡོད་པའི་ཚུ་ལུ་ད་འདྲཝ་ཅིག་འབད་བ་ཅིན་གཟུགས་ཁ་ལུ་གནོད་པས། གཟུགས་ཁམས་འཕྲོད་བསྟེན་ལུ་གནོད་པས་ཟེར་བའི་གི་གནས་སྟངས་ལས་བརྟེན་ཞིནམ་ལས་རང་བཞིན་གུ་ལུ་གཙོ་བོ་སྟོན་དགོ་མི་འདི་དེ་འབད་དོ་བ་ལགས། ཏེ་ད་རེས་ནཱ་གི་ཚོང་འབྲེལ་ད་རེས་ནཱ་གི་ཏེ་ད་འཆར་གཞི་འདི་ལུ་གཟིགས་སྦེ་འབདཝ་ད་ལུ་ང་བཅས་ར་ནང་འཁོད་ནང་སྤྱོད་ནི་འདི་ཏེ་ཡོདཔ་ཅིག་ཧ་ལམ་རྫས་སྦྱོར་ལུ་འདི་སྦེ་ཏེ་ད་རྫས་སྦྱོར་དང་སླ་བསྲེ་ཟེར་བའི་གི་ཏེ་ལོ་ཐོག་འདི་ཚུ་བསྡུ་སྟེ་སྦེ་བཞེས་ད་རུང་ཁྱད་མེདཔ་ཅིག་ཕྱིར་ཚོང་འཐབ་ནི་གི་དོན་ལུ་རྐྱངམ་ཅིག་ཏེ་ད་ནི་རྫས་སྦྱོར་མེད་པའི་གི་ཏེ་རང་བཞིན་གྱི་ལོ་ཐོག་འདི་ཚུ་བསྡུ་དགོ་པའི་གི་གཙོ་རིམ་ཅིག་བཟུང་སྦེ་འབདཝ་ད་ལུ་ཨ་ཙི་ཙི་ཏེ་ད་སྲིད་བྱུས་འདི་ག་དེ་སྦེ་འགྱོཝ་ཨིན་ན་མནོ་བའི་གི་དོགས་པ་ཡང་ཟ་ནི་མས་ལགས། ཕྱིར་ཚོང་གི་དོན་ལུ་རྐྱངམ་ཅིག་རྫས་སྦྱོར་མ་བླུགས་པ་ཅིན་རང་བཞིན་གྱིས་དགོ་ཟེར། ནང་འཁོད་ནང་བཟའ་མི་འདི་ཚུ་གཙོ་བོ་ར་འབྲུག་པའི་མི་སེར་གྱི་ཉེན་སྲུང་དང་དེ་གི་དོན་ལུ་ཏེ་ད་དམིགས་གཏད་བསྐྱེད་དེ་སྦེ་ཕྱག་ལཱ་གནང་དགོ་པས་ཟེར། དེ་ཚུ་རྫས་སྦྱོར་ལུ་བསྡུ་སྦེ་བཞེས་ད་རུང་ཁྱད་མེདཔ་བཟུམ་གྱི་ཚོར་སྣང་སྦེ་བྱུང་ཟེར་ནི་འདུག། ཏེ་ད་ནཱ་གིས་ར་གསལ་ད་ལགས། ལགས་ལགས། དེ་སྦེ་མེན་ལགས། ང་བཅས་ཀྱིས་ད་རང་བཞིན་གྱིས་ཨིན་ཟེར་བ་ཅིན་རང་བཞིན་གྱིས་འབདཝ་ལག་ལེན་འཐབ་ཨིན་ཟེར་བ་ཅིན་ད་ང་བཅས་ཀྱིས་ཁས་བླངས་འབད་དེ་ཨིན་ལགས། རང་ང་བཅས་ཀྱི་གཞུང་གིས་སྦེ་ཁྱེད་ག་ར་རང་བཞིན་འབད་དགོ་ཟེར་དེ་སྦེ་གསུང་ནི་ར་མེད། ད་རུང་ཁོང་ར་གིས་སྤྲོ་བ་བསྐྱེད་དེ་སྦེ་ད་ང་བཅས་རང་བཞིན་གྱིས་འབད་ནི་ཡིད་ཆེས་ཡོད། ང་བཅས་ལུ་ཕན་པས་ཟེར་ཧ་གོ་མི་འདི་ཚུ་གིས་འབད་བ་ཅིན་ཏེ་ཕྱིར་ཚོང་རྐྱབ་ཅི་རྐྱབ་མེན་ལགས། ང་རང་ཟ་ནི་འདི་ར་ཁག་ཆེ་ལགས། ང་བཅས་ར་རྒྱལ་ཁབ་ནང་ཁག་ཆེ་ལགས། ད་ཁག་ཆེཝ་འདི་ང་བཅས་ཀྱི་ཚོད་བསྲེ་དང་འདི་ཚུ་འབད་བ་ཅིན་ཕྱིར་ཚོང་རྐྱབ་ནི་གི་དོན་ལས་མེན། ང་བཅས་ར་གི་སློབ་གྲྭ་འདི་ཚུ་དང་ང་བཅས་ར་གི་ནང་ཁུལ་གྱི་ཚོང་འབྲེལ་འཐབ་ནི་ནང་བཏངམ་མས་ལགས། ད་ཕྱིར་ཚོང་རྐྱབ་ད་ལུ་ཨ་ནི་མ་ཧེ་ར་སྦོམ་སྦེ་འབད་དགོ་ནི་འདི་གིས་ཏེ་གཅིག་དང་གཉིས་གུ་ང་བཅས་ཤུགས་མ་བཏོན་པར་ཐབས་ར་མེདཔ་ཡར་སོ་པས། ད་ང་བཅས་གཞོན་མི་ད་མི་སེར་སྟོང་ཕྲག་སྦེ་འབད་མི་ཨེ་ཀར་སྟོང་ཕྲག་ལྷགཔ་སྦེ་སྟོང་ཕྲག་10་ལྷགཔ་ཅིག་ང་བཅས་རང་བཞིན་གྱིས་འབདཝ་ད་ལུ་ཨ་ནི་ཚུ་ད་པུ་ར་ང་བཅས་ར་གི་ནང་འཁོད་ཀྱི་ཚོང་འབྲེལ་དང་རང་གིས་ཟ་དོ་ལགས། ཨ་ནི་འབདཝ་ད་སློབ་གྲྭ་འདི་ཚུ་ནང་བཏངམ་མས། ང་བཅས་ར་གི་གཡུས་ཁ་ལས་ཕར་ཟཝ་མས། ང་བཅས་ཀྱི་ཁྲོམ་ཁ་ལས་ཕར་བཙོངམ་མས་ལགས། ད་ཨ་ནི་ཚུ་ནང་ལུ་ད་རུང་ཉོ་མི་འདི་ཚུ་གིས་འཚོལ་ཏེ་སྦེ་རང་བཞིན་གྱིས་དགོ་པས་ཟེར་སླབ་པ་ཅིན་ཏེ་ངོ་རྟགས་ཅིག་སྟོན་དགོ་ནི་འདི་གིས་ད་ང་བཅས་ཀྱིས་ངོ་རྟགས་ཀྱི་ལས་རིམ་འདི་འགོ་བཙུགས་མི་འདི་ཨ་ནི་ལགས། དེ་མེན་པ་ཅིན་ཏེ་བཙོང་མི་འདི་ཚུ་གིས་གཅིག་གིས་ངེ་གི་རང་བཞིན་གྱིས་ཨིན་ཟེར་ཕར་གི་འདི་གིས་ངེ་གི་རང་བཞིན་ཨིན་ཟེར་ཏེ་ཨིན་ན་མེན་ན་མི་ཤེས་པས་ལགས། ད་ཨ་ནི་ང་བཅས་ངོ་རྟགས་དང་ལག་ཁྱེར་དགོ་མི་འདི་ཨ་ནི་ལགས། ཏེ་ཨ་ནི་ལགས། སོ་ནམ་ལྟ་རྟོག་འགོ་དཔོན་གོངམ་པདྨ་བཟངམོ་ལུ་ཞུ་དགོ་མས། ཅིག་ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་རོགས་རང་རང་སོ་སོ་གི་ས་གཞི་འདི་ཚུ་གི་ནང་ལས་ལོ་ཐོག་འདི་ཚུ་བསྡུ་འབག་འོང་མི་ཅིག་ཁྲོམ་ཁར་བཙོངམ་ད་ལུ་ཨ་ཙི་ཙི་ཏེ་ཕྲང་ཕྲང་ར་ག་དང་ཡང་འཁྲིལ་མ་དགོ་པར་སྦེ་ཚོང་འབྲེལ་འཐབ་སྟེ་ནཱ་ལུ་ཁོང་གིས་བྱ་ཐབས་འདི་ཡོད་པ། ད་རེས་འབདཝ་ད་ལུ་མ་པ་ཐོ་བཀོད་འབད་དེ་སྦེ་ཁོང་ར་གི་གདོང་ཁར་ཐོན་ཏེ་སྦེ་འབད་འབདཝ་གི་ཕྱག་ལཱ་ཅིག་མས། ཨིན་དེ་ར་འབད་ཞུ་རུང་དེ་ནང་ལུ་དང་པ་ཐོ་བཀོད་འབད་དེ་ལས་གཉིས་པ་ལག་ཁྱེར་འདི་ཚུ་ལེན་དེ་ལས་ཁ་ཡིག་འདི་ཚུ་བལྟ་སྦེ་འབདཝ་ད་ལུ་ཁེབ་ས་གི་ནང་ལས་ཨ་ཙི་ཙི་ཁོང་གིས་འགྲོ་སོང་ནང་ལུ་ཡང་བཏང་དགོ་པས་ལགས། འགྲོ་སོང་ནང་བཏང་མི་ག་ལས་དཔེར་ན་ཁ་ཡིག་ཅིག་བཏང་ནིའི་དོན་ལུ་དེ་ནང་ལུ་ང་བཅས་ཟི་རོ་ཐེབས་བཏང་དགོཔ་འོང་ལགས། ཟི་རོ་མ་བཏང་པར་ཁ་ཡིག་བཞག་མི་ཚུགས་འོང་། ཨ་ནི་བཟུམ་འབདཝ་ད་སྤྲོ་བ་སྐྱེ་མི་ཞན་སུ་ཅིག་སྦེ་འགྱོ་ནི་ཉེན་ཁ་འདུག། སྤྲོ་བ་སྐྱེ་མི་ཞན་སུ་སྦེ་འགྱོ་བ་ཅིན་ནཱ་མི་དོན་འགྲུབ་མི་ཚུགས་ནི་མས་ལགས། མི་དོན་འགྲུབ་ནི་གི་དོན་ལུ་ནཱ་བུའི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་འབད་རུང་འདྲ་གཞན་ཏེ་ཨ་ནི་མཐུན་རྐྱེན་འདི་ཚུ་ཨ་ནི་ཁ་ཡིག་བཏང་ནི་འབད་རུང་འདྲ་ལག་ཁྱེར་གནང་ནི་འབད་རུང་འདྲ་འདི་ཚུ་གི་རྒྱབ་སྐྱོར་འདི་ཚུ་ད་རེས་སྐབས་ཅིག་ནཱ་བུའི་ཁ་ཐུག་ལས་འཆར་གཞི་བརྩམས་ཞིནམ་ལས་ལས་རིམ་འདི་ཐག་བཅད་ཅིག་དང་གྲུབ་འབྲས་ཅན་ཅིག་སྦེ་འགྱོ་ནི་གི་དོན་ལུ་མཛད་དགོཔ་འདི་ཁག་ཆེ་ཏོག་ཏོ་མས་ཅིག་དེ་ཅིག་ག་དེ་སྦེ་ཡོད་གོ་ལགས། ང་བཅས་ཨ་ནི་སོ་ནམ་པ་འདི་ཚུ་དེ་ནི་ཡོད་ལགས། ཨ་ནི་ང་བཅས་ཐོ་བཀོད་དང་བཟུམ་འབདཝ་ད་ང་བཅས་རྒྱབ་སྐྱོར་འདི་ང་བཅས་ཨ་ནི་ད་ང་བཅས་ཀྱི་ད་ཨ་ནི་ནཱ་འབད་བ་ཅིན་ལགས་རིན་མེད་སྟོང་པ་སྦེ་ཨིན་ལགས། ང་བཅས་ཀྱི་ཨ་ནི་ད་ལྟོ་ངོ་སྦྱོར་འབད་མི་འདི་ག་ར་རིན་མེད་སྟོང་པ་ཨིན་ལགས། གཞུང་གིས་སྦེ་ཨ་ནི་འབད་མི་ལགས། ཁོང་ལུ་ང་བཅས་ཨ་ནི་ཏི་རུ་ཨ་ནི་འབད་ནི་མེད་ལགས། ག་ར་ང་བཅས་གཞུང་གིས་འབད། དེ་ལས་གཅིག་འདི་ང་བཅས་ཨ་ནི་ང་བཅས་ཏེ་ཨ་ནི་ནཱ་ང་བཅས་ཀྱི་ཨ་ནི་ལས་འགུལ་ལེ་ཤ་ཡོད་པ་ལགས། ཁོང་འདི་ཚུ་གིས་ད་ཨ་ནི་ཚུ་གིས་ང་བཅས་ཀྱི་རོགས་རམ་འབད་ནི་ཨིན་ལགས། ད་ཁོང་ལུ་མི་སེར་འདི་ཚུ་ལུ་སྨོ་ལགས་ཨ་ནི་ཅ་ཆས་ཟེར་སླབ་སྟེ་འབད་རུང་སྨོ་ལགས་པྲོ་ཌག་ཤཱན་ཨིན་པུཊ་ཟེར་སླབ་སྟེ་སོན་ལས་འགོ་བཙུགས་ཏེ་དེ་ལས་ཨ་ནི་ཅ་ཆས་འདི་ཚུ་ཨ་ནི་མེ་ཤིན་ལུ་ཁོང་འདི་ཚུ་ཨ་ནི་པྲོ་སེསི་འབད་ནི་གི་སྨོ་ལགས། ད་དཔེར་ན་འབད་བ་ཅིན་ད་ང་བཅས་ཅིཔསི་ཅིག་བཟོ་སྟེ་འབད་རུང་སྨོ་ལགས། ད་རང་བཞིན་གྱི་ཅིཔསི་སྨོ་ལགས། ཀེ་བ་གི་ཅིཔསི་སྦེ་བཞག་པ་ཅིན་ལགས། ད་ཨ་ནི་བཟོ་ནི་གི་དེ་ནི་སྨོ་ལགས་ང་བཅས་ཀྱིས་སོན་ནི་བྱིན་འོང་ལགས། སོན་ནི་བྱིན་ནི་ཏེ་དེ་ཐོག་ཁར་ང་བཅས་ཀྱི་མེ་ཤིན་སྨོ་ལགས། ཁོང་ཨ་ནི་འཕྲུལ་ཆས་འདི་ཚུ་ག་ར་ཨ་ནི་པྲོ་སེསི་འབད་ནི་གི་ཨ་ནི་བཟུམ་འདི་ཚུ་ བྱིན་ནི་ཨིན་ལགས། ང་བཅས་ཀྱིས་ཨ་ནི་བཟུམ་སྦེ་རོགས་རམ་འབད་དོ་ལགས། ལས་འགུལ་འདི་ཚུ་ཨིན་མི་ནང་ལས་ང་བཅས་ཀྱིས་ཨ་ནི་ཆ་རོགས་འབད་དོ་ལགས་ཁོང་འདི་ཚུ་ལུ། ད་ནཱ་ལུ་ཞུ་ཅིག་ས་གོ་ག་དེ་སྦེ་ངོས་འཛིན་འབད་དོ་ག་ལགས། དཔེར་ན་ད་ནཱ་གིས་གསུངས་ཏེ་ད་ས་ག་གི་དོན་ལུ་ལོ་དེ་ལས་འབྲུ་སྣ་གི་རིགས་ལེ་ཤ་འདུག་པ་སྨོ་ཤིག་ལགས། འབྲུ་སྣ་འབདཝ་ད་ཇོ་བོ་རྒྱལ་རིགས་འདི་ཚུ་ལུ་ནཱ་བུ་ཁ་ཐུག་ལས་ཕྱི་ཚོང་གི་དོན་ལུ་གཙོ་བོ་ཅིག་དེ་ལུ་བརྟེན་ཞིནམ་ལས་རང་བཞིན་གྱི་ལོ་ཐོག་འདི་ཚུ་གི་དོན་ལུ་དེ་སྦེ་གཙོ་བོ་བཏོན་མི་ཚུ་ལུ་ས་གོ་ག་ར་ནང་ལུ་བཏོན་མི་ཚུགས་འོང་ལགས། ས་གོ་ག་ར་ནང་ལུ་ལོ་ཐོག་ཅོག་ར་དེ་སྦེ་བཏབ་མི་བཏུབ་འོང་། ཨ་ནི་འབདཝ་ད་ལུ་ནཱ་བུ་ཁ་ཐུག་ལས་རོགས་མི་སེར་ཚུ་ལུ་གོ་བརྡ་སྤྲོད་དེ་སྦེ་ཁྱེད་ས་གོ་ནང་འབད་བ་ཅིན་འོས་འབབ་ཨ་ནི་འདུག། ཁྱེད་ས་གོ་ནང་འབད་བ་ཅིན་འོས་འབབ་ཨ་ནི་མིན་ནུག་ཟེར་མ་པ་རོགས་གཡུས་ཁར་སྡོད་མི་ཚུ་གིས་མཁྱེན་དོ་འོང་། ཨིན་ཏེ་འབད་རུང་དམིགས་བསལ་གྱི་ཤེས་ཡོན་སྤྲོད་ཞིནམ་ལས་འབདཝ་འདྲཝ་ཅིག་ཁོང་གིས་བརྩོན་ཤུགས་མངམ་བསྐྱེད། དེ་ལས་དེ་ནང་ལུ་ལཱ་མངམ་འབད་ཞིནམ་ལས་མི་དོན་སྒྲུབ་ནི་ནང་ལུ་ཁེ་ཕན་བྱུང་ནི་བཟུམ་ཚོར་ཡི། དེ་ག་དེ་སྦེ་འབད་དོ་ག་ལགས། ད་ས་གོ་གི་ཐད་ཁར་ཡོདཔ་ད་འདི་ཨ་ནི་སྦེ་ཨིན་ལགས། ང་བཅས་སྔོན་མ་ཨ་ནི་འགོ་བཙུགསཔ་ད་འདི་རོགས་ཁོང་ར་དང་འདོད་སྤྲོ་བ་ཡོད་སླབ་པ་ཅིན་ང་བཅས་ག་ར་ལུ་ཨ་ནི་ཐོ་བཀོད་འབད་དོ་པ་ལགས། ཏེ་ད་ལྟོ་འབད་བ་ཅིན་འདི་ད་ང་བཅས་ཀྱིས་ཨ་ཙི་ཅིག་གྲོགས་རམ་འབད་རུང་ར་ཨ་ཙི་ཅིག་ཨ་ནི་སྡེ་ཚན་སྦེ་སྨོ་ལགས། སྡེ་ཚན་སྦེ་ཏེ་ལེནཌ་སི་ཀེཔ་ཟེར་སླབ་འོང་པ་ལགས། ད་གཡུས་ཅིག་གུ་སྦེ་ང་བཅས་ཀྱིས་རོགས་རམ་འབད་ནི་ཨིན་ལགས། ཨ་ནི་སྦེ་ཏེ་མ་དངུལ་བཙུགས་ཏེ་འབད་རུང་ཨ་ཕི་ནང་ག་ར་བཙུགས་པ་ཅིན་འདི་ང་བཅས་ཀྱིས་ཨ་ནི་མི་ལེ་ཤ་འབད་འབད་དེ་ལས་ཨ་ནི་གཡུས་ཅིག་འབད་འབད་ང་བཅས་ཀྱིས་ཨ་ནི་བཏོན་ཚུགས་པས་པ་ལགས། ཁོང་ལུ་རོགས་རམ་ར་ཨ་ནི་སོན་ལས་འགོ་བཙུགས་བཙུགསཔ་མ་ཨ་ནི་ཁྲོམ་ཁར་མ་ལྷོད་ཚུན་ཚོད་ང་བཅས་ཀྱིས་རྒྱབ་སྐྱོར་འབད་ཚུགས་པས་པ་ལགས། ཨ་ནི་ ལགས་ལགས། ནཱ་འཛིན་སྐྱོང་པ་ལུ་ཞུ་དགོ་མས། ད་ཕྱི་ཚོང་འཐབ་མི་ཚུ་གི་དོན་ཁར་ཐད་ཁར་ཡོདཔ་ད་ལུ་ཏེ་ནཱ་བུ་གིས་ད་ལག་ཁྱེར་ངོ་སྦྱོར་གྱི་ལག་ཁྱེར་འདི་ཚུ་ཡང་གནང་སྨོ་ལགས། དེ་ལས་ཁ་ཡིག་འདི་ཚུ་ཡང་བཏགས། དེ་ནང་ལུ་ཏེ་ལེ་ཤ་ར་མཛད་ནི་འདུག། ག་དེམ་ཅིག་སྦེ་རང་བཞིན་གྱི་ལོ་ཐོག་འདི་ཚུ་ཐོན་སྐྱེད་འདི་ཚུ་ང་བཅས་རའི་རྒྱལ་ཁབ་ནང་འཁོད་ལུ་བསྡུ་དགོཔ་འདྲཝ་ཅིག་ཕྱི་ཚོང་འཐབ་མི་གི་ལམ་ལུགས་དང་ཅོག་ར་འཐདཔ་སྦེ་ར་ངོ་སྦྱོར་འདི་ཚུ་ཅོག་ར་འཐདཔ་སྦེ་དེ་ལས་ཁ་ཡིག་བཏགས་སྟངས་དང་འདི་ཚུ་ཏེ་ཅོག་ར་འཐདཔ་སྦེ་ར་ཨིན་ན་ལགས། དེ་མེན་པ་ཅིན་ཕྱི་ཁར་བཏང་མི་དོན་ལུ་རྐྱངམ་ཅིག་ཁ་ཡིག་དང་ངོ་སྦྱོར་འདི་ཚུ་གནང་མི་ཨིན་ན་ལགས། མི་འདྲ་ལགས། ང་བཅས་ཀྱིས་ང་བཅས་ར་གི་རྒྱལ་ཁབ་ནང་འཁོད་ལུ་ཚོང་འབྲེལ་འཐབ་ནི་གི་དོན་ལུ་ཏེ་ངོ་སྦྱོར་འདི་ང་བཅས་ར་འབྲུག་པའི་གི་ངོ་སྦྱོར་གྱིས་བཏུབ་ལགས། ལགས། ད་ང་བཅས་འབྲུག་པའི་གི་རང་བཞིན་གྱི་ངོ་སྦྱོར་འདི་ག་ཅི་སྨོ་ཟེར་བ་ཅིན་ང་བཅས་Bhutan Organic Standard ཟེར་འབྲུག་གི་རང་བཞིན་གྱི་ཚད་གཞི་ཅིག་ཡོད་ལགས། ཨ་ནི་དང་འཁྲིལ་ཏེ་སྦེ་ཨིནས་པེག་ཤཱན་དང་སར་ཊི་ཕི་ཀེ་ཤཱན་འབད་ཞིནམ་ད་ངོ་སྦྱོར་འདི་ང་བཅས་ར་རྒྱལ་ཁབ་ཀྱི་ངོ་སྦྱོར་ཨིན་ལགས། ལགས། ད་ཕྱི་ཚོང་རྐྱབ་པ་ཅིན་ང་བཅས་ངོ་སྦྱོར་འདི་ད་ལྟོ་རོགས་ཀྱིས་ངོ་མི་ཤེས་ལགས། ལགས། ང་བཅས་ཀྱིས་ཕར་རོགས་ཀྱིས་ངོ་མི་ཤེས་ནི་གི་ངོས་འཛིན་འབད་མི་བཏུབ་ལགས། ཨ་ནི་གིས་སྦེ་ང་བཅས་ཕྱི་ཚོང་རྐྱབ་པ་ཅིན་རོགས་ཕྱི་རྒྱལ་ཁབ་ཉོ་མི་རྒྱལ་ཁབ་འདི་གི་ངོ་སྦྱོར་འདི་ར་དགོ་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཀྱིས་ཕྱི་ཚོང་རྐྱབ་ད་ང་བཅས་ཀྱི་ངོ་སྦྱོར་འདི་འགྱོ་མ་བཏུབ་ནི་འདི་གིས་ཕྱི་རྒྱལ་ལས་ཨིནས་པེག་ཤཱན་དང་སར་ཊི་ཕི་ཀེ་ཤཱན་དང་སར་ཊི་ཕི་ཀེ་ཤཱན་བོ་ཌི་འདི་ཕྱི་ཁ་ལས་འབོ་དགོ་ལགས། ད་ཨ་ནི་འདི་ནང་ལུ་ང་བཅས་ཀྱིས་ཆ་རོགས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཁོང་ནཱ་མ་ལྷོད་ཚུན་ཚོད་ལུ་ནཱ་ང་བཅས་ཀྱི་ལཱ་འབད་མི་འདི་ཚུ་གི་ཉམས་མྱོང་འདི་ཚུ་སྦྱོང་བརྡར་བྱིན། ཏེ་ཤོག་གུ་འདི་ཚུ་ཀྲིག་ཀྲི་བཟོ། ཏེ་དེ་ལས་ཁོང་ལུ་ཕར་རོགས་ཀྱི་ངོ་སྦྱོར་ལེན་ཚུན་ཚོད་ལུ་ག་དེ་སྦེ་ལེ་ཤ་ཅིག་ར་འབད་དགོཔ་འདུག་པ་ལགས། ལགས། ཨ་ནི་ཚུ་འབད་ཚུན་ཚོད་ལུ་ལྕོགས་གྲུབ་འདི་ཨ་ནི་འདི་ང་བཅས་ཀྱིས་ཆ་རོགས་འབད་བྱིན་མས་ལགས། ལགས། ཏེ་དེ་ལས་ཕྱི་ཁ་ལས་འོང་པའི་སྒང་ལས་ཕར་ལུ་རོགས་རིན་དངུལ་ཨུ་ཐུ་ཐུ་སྤྲོད་དགོ་ལགས། ལགས། ཨ་ནི་ཚུ་འདི་ད་ལྟོ་ང་བཅས་པ་རའི་ཝེཊ་སེཀ་ཊར་ཁོང་ར་གིས་སྤྲོད་དེ་ཡོད། ཏེ་ད་ལྟོ་ང་བཅས་ཀྱིས་ནང་འཁོད་ལུ་ང་བཅས་འབད་ཚུགས་ཚུགསཔ་འདི་ང་བཅས་གཞུང་གིས་ཆ་རོགས་འབད་དོ་ཟེར་ཞུ་ནི། ལགས། ད་ང་བཅས་ཀྱི་དུས་ཚོད་ཧ་ལམ་ཚང་ནི་སྦེ་རན་འབདཝ་ད་ད་རིས་ང་བཅས་གོ་བརྡ་གི་ལས་རིམ་ཨིན་ལགས། གོ་བརྡ་གི་ལས་རིམ་ནང་ལས་གཙོ་བོ་ཅིག་ང་བཅས་ཀྱི་ཏེ་ད་ཨོར་གེ་ནིག་ཕར་མིང་ཟེར་ང་བཅས་ཀྱི་རང་བཞིན་གྱི་ལོ་ཐོག་འདི་ཚུ་བསྡུ་ནི་གི་ནང་ལུ་ཏེ་ད་གཙོ་བོ་བཏོན་མི་གི་གོ་བརྡ་གི་ལས་རིམ་ཅིག་འབདཝ་ད་ལུ་ད་མི་སེར་ཚུ་གི་ཁ་ཐུག་ལས་གདམ་ཁ་འདི་ལུ་གནང་དགོ་པའི་གི་ཏེ་ད་ནཱ་གི་ཁ་ཐུག་ལས་ད་ག་ཅི་སྨོ་ད་གོ་བརྡ་གི་ལས་རིམ་འབད་རུང་འདྲ་དེ་ལས་བསླབ་བྱ་འབད་རུང་འདྲ་དེ་ག་ཅི་ར་གསུང་ནི་ཡོད་རུང་ང་ད་མར་སོ་ནམ་གྱི་ལྟ་རྟོག་འགོ་དཔོན་ལུ་ཕུལ་གེ་ལགས། ད་ང་གིས་སླབ་ཨ་ནི་ཞུ་ཨ་ནི་ལགས། ང་བཅས་ཀྱིས་ད་མི་སེར་ག་ར་གིས་ཏེ་རང་བཞིན་ཟེར་ག་ར་གིས་རང་བཞིན་ཨིན་རང་བཞིན་ཨིན་ཟེར་སླབ་མས་པ་ཏེ་སྨོ་ལགས། དེ་འབདཝ་ད་ང་བཅས་ཀྱིས་ད་ངོ་མ་སྦེ་ད་རང་བཞིན་གྱི་ཐོན་སྐྱེད་ཨིན་ན་མེན་ན་འདི་ད་ཨ་ནི་ངོ་རྟགས་འདི་གིས་ང་བཅས་མཁྱེན་ཚུགས་ལགས། ཨ་ནི་འདི་ག་ར་གིས་ཨ་ནི་ད་ཀེ་བ་ནང་འབད་དེ་འབད་རུང་ད་ཇུསི་འབད་རུང་ར་ཨ་ནི་ངོ་རྟགས་མཐོང་པ་ཅིན་འདི་ཨ་ནི་འདི་ངོ་མ་སྦེ་ར་ང་བཅས་ཀྱིས་རང་བཞིན་གྱི་སྒོ་ལས་སྦེ་ངོ་སྦྱོར་འབད་དེ་ཐོབ་ནི་གི་ཨ་ནི་ཐོན་སྐྱེད་ཨིན་ཟེར་ཞུ་ནི་ལགས་ཨ་ནི། ལགས། ནཱ་ག་ཅི་ལོ་འཛིན་སྐྱོང་པ་ལུ་ཞུ་བ་གིས་ད་ཨ་ནི་ངོ་རྟགས་འདི་འཇའ་ཤིང་ལས་གོང་དེ་མཐོ་སུ་ཅིག་གོང་དེ་མཐོ་བའི་སྒང་ལས་ཉོ་མི་དཀོན་སུ་ཅིག་ཉོ་མི་འདི་དཀོནམ་ད་ལུ་ཏེ་ལཱ་འབད་མི་གིས་ད་བཅུག་སུ་སྦེ་འགྱོ་ནི་གི་ཏེ་ད་ཨ་ནི་གནས་སྟངས་བཟུམ་ཅིག་ལུ་མི་ཤར་ནི་མས་ག་ལགས། ཏེ་དེ་སྦེ་མི་ཤར་ནི་དོན་ལུ་ནཱ་བུ་ཁ་ཐུག་ལས་ག་ཅི་མཛད་དོ་ཅིག། ད་ལྟོ་འབད་བ་ཅིན་ད་རྒྱལ་ཁབ་གཞན་ཁར་འབད་བ་ཅིན་ཨ་ནི་ངོ་སྦྱོར་འདི་གི་དོན་ལས་མ་དངུལ་ཐེབས་སྤྲོད་དགོ་ནི་འདི་གིས་གོང་ཚད་འདི་སྦོམ་འགྱོ་ནི་གི་གོ་ཨིན་ལགས། ད་ལྟོ་ང་བཅས་ནང་ལུ་ཨ་ནི་འདི་ངོ་སྦྱོར་འདི་ང་བཅས་གཞུང་གི་རྒྱབ་སྐྱོར་གྱི་ཐོག་ལས་སྦེ་གནང་ནི་འདི་གིས་ཏེ་ད་ལྟོ་ཨ་ནི་ལུ་གོང་ཚད་སྦོམ་མེད་ལགས། ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ད་གཞན་ཁར་ཁྱད་པར་ག་ཅི་ཡོད་ཟེར་བ་ཅིན་ང་བཅས་འབྲུག་ལུ་རང་བཞིན་གྱི་ཐོན་སྐྱེད་ག་ཅི་ར་འབད་རུང་རང་བཞིན་དང་གཞན་མི་འདི་གོང་ཚད་གནམ་མེད་ས་མེད་ཁྱད་པར་མེད་ལགས། ད་གཞན་ཁར་འབད་བ་ཅིན་རུང་ཨ་ནི་སར་ཊི་ཕི་ཀེ་ཤཱན་ཟེར་མི་གནམ་མེད་ས་མེད་གོང་ཚད་སྤྲོད་དགོ་ནི་འདི་གིས་ཨ་ནི་གི་གོང་ཚད་ང་བཅས་ནཱ་འབད་བ་ཅིན་ཅོག་ར་འཐད་ལགས། གོང་ཚད་མང་ཤོས་ཅིག་ར་ལགས། ལགས། གཞན་གོ་བརྡ་སོ་སོ་སྤྲོད་ནི་ཡོད་པ་ཅིན་ལགས་ཧ་ཅི་རེ་ལུས་ཏེ་ཡོད་པ་ཅིན། ད་ང་བཅས་ཀྱིས་འདི་ཞུ་ནི་ཟེར་རུང་ཨ་ནི་ལགས། ད་ང་བཅས་སོ་ནམ་གྱི་ཧོང་ཏོ་ལས་ག་དེ་ཅིག་དྲག་དྲག་ གཅིག་ཞིབ་འཚོལ་གྱི་ཐོག་ལས་གཅིག་ཨ་ནི་མ་དངུལ་གྱི་ཐོག་ལས་རྒྱབ་སྐྱོར་འབད་དོ། འཕྲུལ་ཆས་དང་ནེམ་གྱི་ཐོག་ལས་རྒྱབ་སྐྱོར་ཡོད། ཏེ་སྤྲོ་བ་ཡོད་མི་འདི་ཚུ་ལུ་ང་བཅས་ཡིག་ཚང་ག་ཏེ་ཡོད་ཟེར་བ་ཅིན་གཅིག་འདི་ང་བཅས་ཡུལ་སྲོལ་དཔང་ལུ་ཨིན་ལགས། རང་བཞིན་གྱི་ཞིབ་འཚོལ་ལྟེ་བ་ནང་། གཅིག་འདི་ང་བཅས་ནཱ་ར་སོ་ནམ་གྱི་ལྷན་ཁག་ནང་ལུ་ང་བཅས་ཀྱི་དམིགས་བསལ་གྱི་ཡིག་ཚང་འདི་ནཱ་ཡོད། ཏེ་དེ་ལས་ཚོང་འབྲེལ་གྱི་སྐོར་ལས་འབད་རུང་ར་སོན་དང་ལཱ་འབད་ཐངས་ཀྱི་སྐོར་ལས་འབད་རུང་ག་དེ་སྦེ་ཆ་རོགས་ག་དེ་སྦེ་དགོ་ག་ལཱ་འབད་ཐངས་ག་དེ་སྦེ་ག་ཏེ་ལུ་རྒྱབ་སྐྱོར་འཚོལ་དྲག་ག་འབད་བ་ཅིན་ང་བཅས་ཀྱིས་ཏེ་ཨ་ནི་ཨེཌ་ཝའིསི་བཟུམ་སྦེ་ཆ་རོགས་ང་བཅས་ཀྱིས་ཕུལ་ཚུགས་ཟེར་ཨ་ནི་ཞུ་ནི་ལགས། ལགས་ལགས། ད་རིས་ང་བཅས་ར་སོ་ནམ་ལྷན་ཁག་གི་ནང་ལས་ད་རིས་སོ་ནམ་རི་ཕིལ་གྱི་ལས་རིམ་འདི་ནང་ལུ་གནད་དོན་གཙོ་བོ་འདི་ང་བཅས་ར་གི་ཏེ་རང་བཞིན་གྱི་ལོ་ཐོག་བསྡུ་ནི་གི་ནང་ལུ་ཏེ་གཙོ་བོ་སྟོན་མི་གི་ཏེ་གནད་དོན་གུ་ལུ་གཞི་བཞག་ཞིནམ་ལས་གོ་བརྡ་གི་ལས་རིམ་སྤེལ་བར་ནཱ་གཉིས་བྱོན་ཡི། ནཱ་གཉིས་ཁ་ཐུག་ལས་ཏེ་དེ་ནང་ལུ་སོ་ནམ་གྱི་ཏེ་རང་བཞིན་གྱི་ལོ་ཐོག་འདི་ཚུ་བསྡུ་ནི་གི་ནང་ལུ་ཏེ་ཐོ་བཀོད་ག་དེ་སྦེ་འབད་དགོཔ་ཨིན་ན། དེ་ལས་དེ་བཟུམ་སྦེ་ཏེ་ལོ་ཐོག་འདི་ཚུ་བསྡུ་ཚར་བའི་དོན་ལུ་དེ་ནང་ལུ་ངོ་སྦྱོར་གྱི་ལག་ཁྱེར་འདི་ཚུ་གནང་དགོཔ་སྨོ་ལགས། ངོ་སྦྱོར་གྱི་ལག་ཁྱེར་གྱི་རིམ་པ་འདི་ཚུ་ག་དེ་སྦེ་ཡོདཔ་ཨིན་ན། དེ་ལས་གཞན་མི་དེ་དང་རིགས་འགྲེ་བའི་གི་གོ་བརྡ་སྤེལ་དགོ་མི་འདི་ཚུ་ཏེ་སྤེལ་གནང་མི་འདི་གིས་ཏེ་རོགས་དེ་བཟུམ་གྱི་ཏེ་ལག་ཆ་འཐབ་ནི་གི་ནང་ལུ་དེ་བཟུམ་གྱི་ལཱ་འགོ་བརྩམ་ནི་གི་ནང་ལུ་ཏེ་དང་འདོད་རེ་ཡོད་མི་འདི་ཚུ་ལུ་ཁེ་ཕན་བྱུང་བྱུངམ་འོང་མནོ་བའི་རེ་བ་ཡོད། ཏེ་གཙོ་བོ་འདི་ར་ང་བཅས་རའི་རྒྱལ་ཁབ་འདི་ནང་ལུ་ཏེ་ད་རང་བཞིན་གྱི་ལུད་ལེ་ཤ་ར་ཐོབ་པས་ལགས། རང་བཞིན་གྱི་དེ་ལས་སོན་འདི་ཚུ་རོགས་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་རྒྱབ་སྐྱོར་འབད་དེ་སྦེ་གནང་དོ་འོང་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་རང་བཞིན་གྱི་ལུད་དང་རང་བཞིན་གྱི་སོན་འདི་ཚུ་ལུ་གནས་ཏེ་གིས་སྦེ་ཏེ་ད་ལོ་ཐོག་འདི་ཚུ་བསྡུ་ནི་ནང་ལུ་གཙོ་བོ་བཏོན་དཔ་འདྲཝ་ཅིག་འབད་བ་ཅིན་ནད་དང་འདི་ཚུ་ཏེ་ད་ཐོབ་ནི་གི་ནང་ལུ་ཏེ་ཉུང་སུ་ཅིག་སྦེ་འགྱོ་ནི་གི་དམིགས་གཏད་ཡོད་པའི་ཁར་ལུ་རང་བཞིན་གྱི་ལོ་ཐོག་ཨིན་ཟེར་ག་ལས་ཕྱི་ཁ་ལུ་ཕྱིར་ཚོང་འཐབ་པའི་སྐབས་སུ་ལུ་ཏེ་རོགས་ཀྱི་ཏེ་ངོས་ལེན་ནི་སྦོམ་སྦེ་ཡོད་པའི་ཁར་ལུ་ཏེ་དང་འདོད་སྦོམ་སྦེ་ར་གིས་མི་ཐོན། ཨ་ནི་འབདཝ་ལས་བརྟེན་ཞིནམ་ལས་ཏེ་ད་རིས་ཀྱི་ལས་རིམ་གྱི་བརྗོད་དོན་གཙོ་བོ་ཅིག་འདི་རང་བཞིན་གྱི་ལོ་ཐོག་འདི་ལུ་གཙོ་བོ་བཏོན་ཏེ་སྦེ་ཏེ་འདི་ནང་ལུ་གདམ་ཁ་རྐྱབ་སྟེ་སྦེ་ཏེ་མཛད་གནང་ཟེར་བའི་གི་ཏེ་ད་ཞུ་བ་ཅིག་དང་གོ་བརྡ་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་ཉན་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཝའེ། ག་ཅི་འབད་ནི་གི་རྩིས་རྐྱབ་སྨོ་ཁྱོད། ངེ་གི་རྒྱ་ཚ་འདི་བརྗེད་སྦེ་ས་བཞག་ནི་མེན་ན། ལག་རྟགས་འདི་མ་སྤྲོད་པ་ཅིན། ཨའུ་ཨིན་ལགས། ཨོ་ཨའུ་ཨའུ། ཁ་ཏོན་འདི་མ་སླབ་པ་ཅིན། ཤོབ། ངེའི་རྒྱ་ཚ་ལོག་མ་སྤྲོད་མི་མི་འདི་ལུ་མིང་གསརཔ་ཅིག་བཏགས་དགོཔ་ཐལ་བ་མས། ཧེ་ལོ། ཧེ་ལོ། ཝའེ་ལགཔ་གཡས་སི་སི་སྦེ་ཁོ་གིས་བཞག་ད་མས། སྦྱིན་བདག་ཏི་རུ་རྫོགས་སོ་འདུག་ལགས། སྦྱིན་བདག་ཏི་རུ་རྫོགས་སོ་འདུག་ལགས། ཏི་རུ་བཙུགས་དགོ་པས་ཏེ། ལཱ་འཇམ་ཤོས་འདི་ར་ཨ་ནི་མས་ཏེ། ཚ་ག་མ་ཚུགས་མི་མི་ང་ད་ལྟོ་ལྟ་མ་ང་ཆེ། ང་ཨེམ་པེ་ལས་བཙུགས་འོང་ལགས་སྦྱིན་བདག། ག་ཅི་སྨོ་ཨེམ་པེ་ཟེར་མི་འདི། ཡ་ཡ་ཁ་རེ་ཁ་རེ་ད་འབདན་ཕང་པིན་ཆ་ད་ཏོ་ཚ་ཨ་རོ་ག་རོ་ག་ལུ་བེ་གི་བེ་ཅི་རུ་ནམ་འབད་རུང་ཨེམ་པེ་ཞབས་ཏེ་ཐུག་ལས་འགྲུལ་འཕྲིན་ནང་ལུ་ཏི་རུ་བཙུགས་ཚུགས་པས་སྨ་རེ། ཨེམ་པེ་འདི་ཨེམ་པེ་རེ་མེན་མས། ངེ་གི་འདི་ནང་བཙུགས་སྨ་རེ། ཏེ་ང་བཅས་ཀྱིས་འཕྲུལ་ཆས་གསརཔ་ཅིག་ལྷོད་དེ་ཡོདཔ་ཨའི་སི་ཌི་ཇི་མེ་ཤིན་ཅིག་དང་འཕྲུལ་ཆས་ཅིག་ལགས། ཨ་ནི་གིས་ཁྱོད་ར་གི་ཨ་ལུ་གི་གནས་སྟངས་ཚུ་ག་དེ་སྦེ་འདུག་ག་ཨ་ནི་གིས་བལྟ་ནི་ཅིག་ཡོད། ཅེཀ་ཅིག་འབད་གེ་བཏུབ། ཨའི་སི་ཌི་ཇི་གིས་སྦེ་ང་བཅས་སྨན་པ་འདི་ཚུ་གི་ཨའི་གུ་ཕོ་ནང་ལུ་བསྐྱེད། དེ་ལས་མེ་ཤིན་དེ་འཕྲལ་ལས་ནཱ་ལུ་བཏང་། དེ་ལས་ང་བཅས་ཀྱི་དྲུང་འཚོ་མཁས་མཆོག་འདི་ཚུ་གིས་བལྟ་སྦེ་ད་ལེགས་ཤོམ་མེད་པ་ཅིན་ལེགས་ཤོམ་མེད་ཟེར་དེ་འཕྲལ་ལས་བཏང་གནང་ཟེར་དེ་འཕྲལ་ལས་ང་བཅས་ནཱ་ལས་བཏང་དོ་ཟེར་ཞུ་ནི་ཨིན་ལགས། ཏེ་ཨ་ལུ་གི་གནས་སྟངས་འདི་ལེགས་ཤོམ་སྦེ་ར་འདུག་ཟེར་ཨིན་མས་ལགས། ནཱ་ནི་ཡང་ཐུགས་ཚ་གྱང་བཞེས་དགོཔ་མིན་འདུག་ལགས། ད་རེས་འདི་ང་ར་དང་ཨ་ལུ་ལེགས་ཤོམ་འདུག་ཟེར་དྲུང་འཚོ་གིས་གསུང་ནི་འདི་གིས་གནམ་མེད་ས་མེད་སེམས་དགའ་ཡི། ད་འབདན་ད་འགྱུར་བ་སྦོམ་སྦེ་ར་ཡར་སོ་ནུག། ད་ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཐག་རིང་ས་ལུ་བརྟག་དཔྱད་འབད་བར་འགྱོ་མི་དགོ་པས། ད་ང་ཡང་སྒྲིང་སྒྲི་སྦེ་ཨ་ལུ་ཨའི་འབད་ནི་ལུ་ཚ་གྱང་ག་ནི་ཡང་མེདཔ་ཡར་སོ་ཡི། ཇོ་ལང་སྟག་ཡོས་འབྲུག་སྦྲུལ་སྟག་ལོ་སྤྲེལ་བྱ་ཁྱི་ཨ་ཅོ། ཕག་འཇིགས། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིན་འབག་སྦེ་སྐྱིན་པ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དར་བར་ཆད་སེལ་ནི་གི་དོན་ལུ་རླུང་རྟ་དང་ རྡོ་རྩི་རུབ་ཅིག་གསར་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་འཆར་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གི་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཨའི་སྨོ། ལོ་དག་པ་ཅིག་གི་ཧེ་མ་ངེའི་ཆ་རོགས་ཅིག་གི་ཨ་ལུ་ཡང་གྱོངས་སོ་ཡི། མོ་གི་རྨགཔ་གིས་ཐིམ་ཕུག་ཚུན་ཚོད་བསྐྱལ་རུང་ཕྱི་ར་ཕྱིས་སོ་ནུག། ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཨ་ལུ་སྐྱེཝ་ད་ལུ་ཁོང་ར་ཤིཝ་མ་ཚད་ཡང་ཅིན་ཁོང་ར་གི་ཨ་ལུ་ར་ཤི་བའི་ལོ་རྒྱུས་འདུག། ད་ང་གནམ་མེད་ས་མེད་གཡུས་མཐའ་ཟུར་ཅིག་ནང་སྡོད་མི་ཨིན། ང་བཅས་གཡུས་ཁ་ལུ་མི་ཚུ་ཤུགས་སྦེ་ར་ན་བ་ཅིན་སྣུམ་འཁོར་ལམ་གྱི་རྩ་བ་ཚུན་ཚོད་འབག་ཞིནམ་ལས་སྨན་ཁང་ནང་སྐྱེལ་དགོ། ཟླཝ་བཞི་གི་རྒྱབ་ལས་ངེའི་ཨ་ལུ་འདི་སྐྱེ་ནི་སྦེ་ཨིན་ས་གིན་ང་བཅས་ནཱ་ལུ་སྨན་ཁང་སྦོམ་མེད། སྨན་ཁང་སྦོམ་འདི་ཐག་རིང་ས་ཨིན། འདི་ནང་འགྱོ་དགོ་པ་ཅིན་ཟད་འགྲོ་གི་སྟབས་མ་བདེཝ་ཐོན་ནི་མས། ད་ཨ་ལུ་འདི་ག་དེ་སྦེ་སྐྱེ་ཚུགས་ག་ཟེར་ཚ་གྱང་ལངམ་མས། ང་གིས་ཨ་རྟག་ར་ངེའི་ཨ་ལུ་འདི་ལེགས་ཤོམ་སྦེ་འོང་བཅུག་ཟེར་སྨོན་ལམ་བཏབ་དོ། ད་ལྟོ་ང་བཅས་འབྲུག་རྒྱལ་ཁབ་ནང་མོ་ནད་མཁས་མཆོག་ད་15ལས་ལྷགཔ་མེད་ནི་འདི་གིས་ལགས། ད་དཀའ་ངལ་འདི་ད་ལྟོ་རོགས་ཨ་ལུ་ཆགས་མི་ཨའི་འདི་ཚུ་གཡུས་ཁ་ལས་ཕར་ཡོད་ནི་འདི་གིས་སྨན་ཁང་སྦོམ་ནང་ལྷོད་མ་ཚུགས། ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་ཡོད་ནི་འདི་གིས་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ཨ་ལུ་ཉིནམ་20གི་ནང་ན་ཤི་མི་མངམ་ར་ཟླཝ་མ་ཚངམ་སྦེ་སྐྱེས། དེ་ལས་ལམ་ཁ་ལས་ཕར་སྟབས་མ་བདེཝ་ཐོན་ཤི་མི་ལེ་ཤ་ཡོད་ལགས། ད་དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ད་ལྟོ་མེ་ཊར་ནཱལ་མོར་ཊེ་ལི་ཊི་ཟེར་ཨའི་འདི་ཚུ་ཤི་ནི་གི་ཉེན་ཁ་འདི་ད་1000ནང་ཡོད་པ་ཅིན་ད་89དེམ་ཅིག་ཤི་སྟེ་ཡོད་ལགས། ད་མཐའ་ཟུར་ནང་ཡོད་མི་གི་ཨའི་དང་ཨ་ལུ་འདི་ཚུ་ནཱ་འོང་མ་ཚུགསཔ་ད་ར་ང་བཅས་ཀྱིས་འདི་ཨ་ནི་འཕྲུལ་ཆས་ད་ལྟོ་ཨའི་སི་ཊི་ཇི་གིས་གནམ་མེད་ས་མེད་ཕན་ཐོགས་ཟེར་མནོ་སྟེ་ཡོད་ལགས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་ས་དྲོ་པ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་ལྷུན་རྩེ་སྐུར་སྟོད་རྒེད་འོག་རྒྱ་ཚ་བའི་གཡུས་ཚན་ནང་ས་རུད་ཆད་ས་ལས་ཏེ་མི་གསུམ་གྱི་ཕུངམ་ཐོབ་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་ཚོང་ལཱ་འབད་མི་ཚུ་ག་ར་གིས་རྩིས་རིག་གི་རྩིས་ཁྲ་ཕུལ་དགོ་པའི་གསལ་བསྒྲགས་འབད་ཡོད་རུང་ཚོང་ལཱ་འབད་མི་ལ་ལུ་ཅིག་གིས་རྩིས་ཁྲ་འདི་ཕུལ་མི་ཚུགས་ནི་བཟུམ་ཅིག་འདུག་ཟེར་ཨིན་པས། ཐིམ་ཕུག་ལྕང་གླིང་མི་ཐང་ནང་ནེ་ཤ་ནཱལ་ཕེ་ཌེ་རེ་ཤཱན་ལིག་གི་བོ་ལི་བོལ་གྱི་འགྲན་བསྡུར་འདི་ད་རིས་ལས་རྩེད་འགྲན་འབད་ནི་འགོ་བཙུགས་ནུག། ད་གནས་ཚུལ་ཁ་གསལ། ལྷུན་རྩེ་སྐུར་སྟོད་རྒེད་འོག་རྒྱ་ཚ་བའི་གཡུས་ཚན་ནང་ད་ས་དྲོ་པ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་ལུ་ཏེ་ས་རུད་ཅིག་ཐོན་མི་དེ་གིས་མི་བདུན་ཆག་འབག་ནུག། ཨིན་རུང་ཏེ་འཚོལ་ཞིབ་དང་སྲོག་སྐྱབས་སྡེ་ཚན་གྱིས་མི་གསུམ་གྱི་ཕུངམ་ཐོབ་ཡོདཔ་ཨིན་པས། ཏེ་ད་རུང་སྡེ་ཚན་དེ་གིས་རྨགཔ་དང་ཨམ་སྲུ་གཉིས་ཡང་འཚོལ་ཐོབ་སྟེ་ཡོདཔ་མ་ཚད་གཞན་མི་གཉིས་འདི་ཏེ་འཚོལ་བའི་སྒང་ར་འདུག། དེ་བཟུམ་སྦེ་ཏེ་ཀྲོང་གསར་ལུ་ཡང་ས་རུད་ཐོན་མི་དེ་གིས་བྱ་གཞི་ཨེ་ཀར་ལས་བཅད་དེ་མེདཔ་བཏང་ཡོདཔ་ཨིན་མས། འཚོལ་ཞིབ་དང་སྲོག་སྐྱབས་སྡེ་ཚན་གྱིས་རྨགཔ་དང་ཨམ་སྲུ་གཉིས་འཚོལ་ཐོབ་མི་དེ་ལྷུན་རྩེ་སྨན་ཁང་ནང་ལུ་བསྐྱལ་ནུག། གནས་ཚུལ་འབྱུང་ཁུངས་དང་འཁྲིལཝ་ད་ཁོང་གཉིས་ཀྱི་གནས་སྟངས་དེ་དྲན་དྲི་སྦེ་ར་ཡོད་ཟེར་ཨིན་མས། ཏེ་ཁ་ཙ་ཕྱི་རུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ས་རུད་ཐོན་མི་དེ་གིས་ཁྱིམ་གཉིས་རྩ་བ་ལས་ར་ཆག་འབག་ནུག། དེ་བཟུམ་སྦེ་ཀྲོང་གསར་སྟག་གསེབ་སྦྱིས་རྒེད་འོག་ཀེ་ལ་གཡུས་ཚན་ནང་ཡང་ད་ས་དྲོ་པ་ས་རུད་ཐོན་མི་དེ་གིས་ཁྱིམ་གུང་པ་10དེ་ཅིག་གི་བྱ་གཞི་ཚུ་མེདཔ་བཏང་སྟེ་འདུག། ཨིན་རུང་རྐྱེན་ངན་དེ་ལས་བརྟེན་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་མེདཔ་ཨིན་མས། ཏེ་སྤྱི་འོག་ཚོགས་པ་གིས་སླབ་མི་ནང་ས་རུད་དེ་ཡང་ཉིནམ་དག་པ་ཅིག་གི་རིང་ཕྱི་རུ་ཨ་རྟག་ར་ཆརཔ་རྐྱབ་མི་དེ་གིས་ཐོན་ཐོནམ་བཟུམ་ཅིག་འདུག་ཟེར་བཤད་ཅི། སྤྱི་འོག་དེ་དང་འཁྲིལཝ་ད་ས་རུད་དེ་གིས་བྱ་གཞི་ཨེ་ཀར་10ལས་15དེ་ཅིག་མེདཔ་བཏང་བཏངམ་བཟུམ་ཅིག་འདུག་ཟེར་ཨིནམ་ད་རྐྱེན་ངན་དེ་གི་སྐོར་ལས་ས་གནས་ཀྱི་དབང་འཛིན་ཚུ་གིས་རྒེད་འོག་དང་རྫོང་ཁག་ཡིག་ཚང་ཚུ་ལུ་སྙན་ཞུ་འབད་ནུག། ཏེ་ཀེ་ལ་སྤྱི་འོག་དེ་ཀྲོང་གསར་རྫོང་ཁག་ནང་ཆུམ་མཐོ་ཤོས་བཏོན་མི་སྤྱི་འོག་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་ཚེ་རིང་དང་པ་སངས་ཀྱི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། མོང་སྒར་རྩ་མང་རྒེད་འོག་ལྟེ་བའི་གི་ལམ་བདའ་སྟེ་སྦེ་ཏེ་ས་རུད་ཆད་མི་དང་ཏེ་ལམ་བསུབ་མི་ལུ་བརྟེན་ཏེ་སྦེ་རྒེད་འོག་དེ་ནང་གི་ཏེ་མི་སེར་ཚུ་ཉིནམ་བཞི་དེ་ཅིག་གི་རིང་ལུ་ཏེ་གཞན་མི་ས་གནས་ཚུ་ནང་ལས་ཕར་རྒྱུན་འགྲུལ་འཐབ་མ་ཚུགས་པར་འདུག། དེ་ཡང་གཟའ་མིག་དམར་གྱི་ཕྱི་རུ་ཆརཔ་ཤུགས་སྦེ་རྐྱབ་མི་དེ་གིས་ཏེ་ས་རུད་དང་ཆུ་རུད་ཐོན་མི་དེ་གིས་ཏེ་རྒེད་འོག་ལྟེ་བའི་གི་ལམ་དེ་ཁག་ལྔ་དེ་ཅིག་ནང་ལུ་ཏེ་བསུབས་ཏེ་ཡོདཔ་ཆད་དེ་ཡོདཔ་མ་ཚད་ཏེ་ལ་ལུ་ཅིག་བསུབས་ཏེ་འདུག་ཟེར་ཨིན་པས། ཨིན་རུང་ཏེ་རྒེད་འོག་བདག་སྐྱོང་གིས་ལམ་དེ་བསུབས་པའི་ནངས་པ་ལས་ར་ཏེ་ལམ་སེལ་ནི་གི་འཕྲུལ་ཆས་ཚུ་བཙུགས་ཏེ་ཡོད་རུང་ལམ་ལྟག་ལས་མར་ས་ཁྱབ་ཆེ་ས་ར་སྡོད་མི་དེ་གིས་ཏེ་ལམ་སེལ་ནི་གི་ལཱ་ཚུ་མཇུག་བསྡུ་མ་ཚུགས་པར་འདུག། ལམ་བསུབས་པའི་ཚད་ལས་སྣུམ་འཁོར་དག་པ་ཅིག་རྒེད་འོག་ལྟེ་བའི་ལམ་དེ་དང་དེ་ཐོག་ལུས་ཏེ་སྦེ་འདུག། ཏེ་ལམ་མ་ཐལ་བར་ཡོད་མི་དེ་གིས་ད་རེས་མི་ཚུ་རྒེད་འོག་ལྟེ་བའི་ནང་འགྱོ་ནི་དང་མོང་སྒར་དང་གཞན་མི་ས་གནས་ཚུ་ནང་འགྱོ་མི་ཚུ་གཞུང་ལམ་ཁར་ཚུན་ཚོད་དུས་ཡུན་ཆུ་ཚོད་2་དེ་ཅིག་རྐང་སྟོང་སྦེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་ས་གནས་ནང་སྡོད་མི་ཚུ་གིས་སླབ་མི་ནང་ཉིནམ་དག་པ་ཅིག་གི་ཧེ་མ་གཡུས་ཚན་ཅིག་ནང་མི་རྒས་ཤོས་ཅིག་གྱོངས་ཡོད་མི་དེ་ཡང་ལམ་བསུབས་མི་ལུ་བརྟེན་ཏེ་མེ་བྱ་གཡུས་ཁ་ལུ་ར་འབད་དགོཔ་ཐོན་ཡི་ཟེར་ཨིན་མས། ཏེ་ད་རེས་ཆརཔ་ཤུགས་སྦེ་རྐྱབ་པའི་རྐྱེན་གྱིས་སྦེ་ཏེ་ལམ་འདི་ཚུ་ག་ར་ཆད། ད་རྒེད་འོག་གིས་ཉིནམ་གཉིས་གསུམ་ཚུན་ད་རེས་སེལ་རུང་ཏེ་སེལ་མ་ཚུགས་པས་སྦེ། ད་རུང་ཧེང་སྐལ་ཆརཔ་འདི་རྐྱབ་པའི་སྒང་ལས་ཧེང་སྐལ་ར་ཆད་སྦེ། ད་ཨ་ནི་སྦེ་ཏེ་ད་ང་བཅས་འགྲོ་འགྲུལ་པ་འདི་ཚུ་ལུ་ཧེང་སྐལ་ཐོ་ཕོག་སྟེ་ཡོད་ཟེར་ཞུ་ནི་ལགས། ཏེ་ད་ནཱ་ཚུ་རེ་ཕོག་ཨ་ནི་བཟུམ་འབད་བ་ཅིན་ད་ཐོ་འདི་སྦོམ་སྦེ་ར་ཕོག་ནི་མས་ལགས། ཏེ་ད་ཕར་ཕྱི་ཁ་ལས་ཚུར་ད་ལེན་དགོཔ་གི་ཅ་ལ་འདི་ཚུ་དེ་ལས་ནང་ན་ལས་ཕར་ད་མི་འགྲོ་འགྲུལ་འབད་དགོ་མི་འདི་ཚུ་ལུ་གནམ་མེད་ས་མེད་ཐོ་ཕོག་ནི་མས་ཟེར་ཞུ་ནི་ལགས། ཏེ་མ་པ་ཨ་ནི་ལམ་འདི་རྒེད་འོག་དང་ཨ་ནི་རྫོང་ཁག་གི་ཁ་ཐུག་ལས་མགྱོགས་སུ་སྦེ་སེལ་ཚུགས་པ་ཅིན་ང་བཅས་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་མ་པ་ང་བཅས་ནཱ་མ་པ་ང་བཅས་གཡུས་ཁ་ནང་ཚོང་འབྲེལ་འཐབ་མི་འདི་གནམ་མེད་ས་མེད་ཅིག་ཏེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཚོང་འབྲེལ་འཐབ་མི་འདི། ཏེ་ཨིན་རུང་ཡང་ཏེ་ད་ང་བཅས་མི་ཏེ་ནཝ་ཚ་ཕོགཔ་ད་ད་ཨ་ནི་ལམ་ཅིག་མེད་ནི་འདི་གིས་ཏེ་དཀའ་ངལ་འདི་ཇེམ་ཇེམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་རུང་གཟའ་མིག་དམར་གྱི་ཕྱི་རུ་ཆརཔ་ཤུགས་སྦེ་རྐྱབ་མི་འདི་གིས་ཐུན་མོང་གཡུས་ཚན་གྱི་འཐུང་ཆུའི་རྐ་འདི་ཡང་ཆག་འབག་སྟེ་ཡོདཔ་ལས་དེ་གིས་གཡུས་ཚན་དེ་ནང་གི་ཁྱིམ་གུང་པ་23་ལུ་འཐུང་ཆུ་ལང་མ་ཚུགས་པའི་དཀའ་ངལ་བྱུང་སྟེ་ཡོདཔ་ཨིན་མས། ད་རྒེད་འོག་ཁ་ཐུག་ལས་རྩ་འགེངས་སྦེ་ཁོང་ར་ག་ར་འགྱོ་ཕར་ད་རུང་ཁ་ཙ་ག་ར་འབག་སོང་ནུག་ལགས། ད་ཁོང་མ་པ་ཨ་ནི་རྩ་འགེངས་དོ་ཟེར་སླབ་དེས་ལགས་ལམ་ནི་འདི། དེ་འབདཝ་ད་ཕར་གྱི་ཁ་ཙ་ཅིག་སེལ་ཚར་ནི་མས་ལགས། ང་བཅས་ནཱ་ལས་ཕར་འདི་སྦོམ་སྦེ་ར་ཐོན་ཡི་ལགས། ཁ་ཙ་ས་ཅིག་ཁ་ཙ་ཁ་ཉིནམ་ད་འདི་ཉིནམ་བཞི་དེ་ཅིག་བཞི་ལྔ་དེ་ཅིག་ར་ཡར་སོ་ཡི་ལགས། ཆུ་ཡང་མེད། ཨ་ནི་ག་ཅི་ལོ་ཆུ་ཆརཔ་རྐྱབ་སྦེ་ག་ར་ལམ་འདི་ཚུ་འབག་སྦེ་མེད་ལགས། ཏེ་རྩ་མང་རྒེད་འོག་གི་མི་ལ་ལུ་ཅིག་གིས་སླབ་མི་ནང་དེ་སྦེ་ས་རུད་ཐོན་དགོ་མི་འདི་ཡང་རྩ་མང་དང་ཡོངས་ཀ་ལ་གི་བར་ན་ལས་སྲིད་པའི་གཡུས་ཚན་གྱི་སོ་ནམ་ཞིང་ལམ་སེལ་མི་དེ་གིས་ཨིན་ཟེར་སླབ་དོ་ཡོདཔ་ཨིན་མས། གཡུས་ཚན་དེ་ཡང་རྒེད་འོག་ལྟེ་བའི་གི་ལམ་གྱི་ལྟག་ལུ་ཆགས་ཏེ་ཡོདཔ་ཨིནམ་ད་རྒེད་འོག་བདག་སྐྱོང་གིས་དུས་ཅི་སྤྱི་ཟླ་6་པའི་ནང་གཡུས་ཚན་དེ་གི་སོ་ནམ་ཞིང་ལམ་ཀི་ལོ་མི་ཊར་3་ལྷགཔ་ཅིག་སེལ་ཡོདཔ་ཨིན་མས། ད་ཧེ་མ་ཨ་ནི་བཟུམ་སྦེ་ཆད་ནི་མེད་ལགས་གནམ་མེད་ས་མེད་ཅིག། ད་ཕར་ཨ་ནི་ཆུ་ཡོད་ས་ལུ་འདི་ཆད་འོང་ལགས། ཏེ་འབདཝ་ད་ཚུར་འོང་ཏེ་ཨ་ནི་ཆུ་འཁོར་མ་ནི་ཅིག་ཡོད་ས་འདི་ཆད་ས་མ་མཐོང་ལགས། ཧེ་མ་མ་ཆད། ད་ཨ་ནི་འབད་ནི་འདི་གིས་ད་ལྟོ་ང་ར་གི་དོགས་པ་ལས་དཔྱད་པ་ཅིན་ཏེ་ད་ལྟོ་སོ་ནམ་ཞིང་ལམ་གསརཔ་ཐོན་མི་ལས་བརྟེན་ཏེ་གིས་སྦེ་ཨ་ནི་སྦེ་ཆད་ཆདཔ་མེན་ན་ཟེར་དོགས་པ་དེ་སྦེ་ཆགས་ཡི་ཟེར་ཞུ་ནི་ལགས། ཨིན་རུང་རྒེད་འོག་བདག་སྐྱོང་གིས་ཆུ་རུད་ཐོན་ཏེ་སྦེ་ལམ་བསུབ་མི་འདི་སོ་ནམ་ཞིང་ལམ་སེལ་མི་དེ་གིས་མེན་ཟེར་བཤད་ཅི། དེ་དང་གཅིག་ཁར་ད་རེས་ལམ་མེདཔ་བཏང་མི་ཚུ་ལོག་བཅོ་ཁ་རྐྱབ་ནི་གི་དོན་ལས་འཕྲུལ་ཆས་གསུམ་བཙུགས་ཏེ་སྦེ་ཡོདཔ་ལས་སྣུམ་འཁོར་ཆུང་བ་ཚུ་ནངས་པ་ལས་བཏང་ཚུགས་པའི་གི་རེ་བ་འདུག། ཏེ་རྒེད་འོག་བཟོ་རིག་འགོ་དཔོན་དང་འཁྲིལཝ་ད་ལམ་བསུབ་མི་ཚུ་ལོག་སེལ་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་3་དེ་ཅིག་གནས་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཁ་ཙ་ཕྱི་རུ་དགེ་ལེགས་ཕུག་བསམ་གྲུབ་གླིང་འདེམས་ཁོངས་ནང་ལུ་ཏེ་གླངམོ་ཆེ་རུ་ཁག་ཅིག་ཐོན་ཏེ་སྦེ་མཛོད་ཁང་ཅིག་མེདཔ་བཏང་ཡོདཔ་མ་ཚད་མཛོད་ཁང་ནང་གི་ཅ་ལ་ཚུ་ཡང་མེདཔ་བཏང་ནུག། ད་རུང་ཏེ་གླངམོ་ཆེ་ཚུ་གིས་མཛོད་ཁང་འདི་ནང་ལུ་བཞག་མི་གི་ཆུམ་ཚུ་ཡང་ཟ་ཡོད་རུང་ནགས་ཚལ་འགོ་དཔོན་དང་ཏེ་ཁྱིམ་ཚང་ཚུ་རུབ་སྟེ་སྦེ་ཏེ་གླངམོ་ཆེ་ཚུ་བདའ་བཏང་སྟེ་ཡོད་ནི་དེ་གིས་ཏེ་མི་ཚེ་སྲོག་ལུ་གནོདཔ་བཀལ་ཡོད་པའི་སྙན་ཞུ་འདི་མེདཔ་ཨིན་པས། ཏེ་བསམ་གྲུབ་གླིང་འདེམས་ཁོངས་འདི་ཏེ་དགེ་ལེགས་ཕུག་ཁྲོམ་ལས་ཀི་ལོ་མི་ཊར་3་དེ་ཅིག་གི་ས་ཁར་ཨིན་པས། ཏེ་དགེ་ལེགས་ཕུག་གི་ས་གནས་ནང་ལུ་འཕྲལ་འཕྲལ་ར་གླངམོ་ཆེ་ཐོན་དོ་ཡོདཔ་ལས་ས་གནས་ཀྱི་མི་དང་ཏེ་རྒྱུ་དངོས་ཚུ་ལུ་གནོདཔ་བཀལ་ནི་ལས་བཀག་ནི་གི་དོན་ལུ་ནགས་ཚལ་འགོ་དཔོན་ཚུ་ཉིནམ་རིན་ཆད་མེད་པར་ཡིག་ཚང་ནང་ལུ་ར་སྡོད་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ལུ་ཏེ་ཧེ་མའི་ཟླཝ་གཉིས་ཀྱི་ནང་འཁོད་ལུ་ར་དགེ་ལེགས་ཕུག་ལུ་གླངམོ་ཆེ་གིས་ཏེ་དེ་སྦེ་གནོདཔ་བཀལ་མི་འདི་ད་རེས་འབདཝ་ད་ལུ་ཐེངས་གསུམ་པ་ཨིན་མས། ཚོང་ལཱ་འབད་མི་ལ་ལུ་ཅིག་གིས་སི་ཌི་གི་རྩིས་ཁྲ་ཕྱེ་ནི་དང་ཏེ་ཡང་ཅིན་རྫུན་ཤོག་ཚུ་སྟོན་ནི་འདི་འབད་མི་ཚུགས་ནི་བཟུམ་ཅིག་འདུག་ཟེར་ཨིན་པས། གནད་དོན་དེ་ཏེ་ད་རེས་འབྲུག་ཚོང་འབྲེལ་ཚོགས་པའི་གི་ལོ་ལྟར་ཡོངས་ཁྱབ་ཞལ་འཛོམས་འགོ་དང་པ་ཚོགས་པའི་གི་སྐབས་ལུ་ལོ་རྒྱུས་ཐོན་ཏེ་འདུག། ཏེ་དུས་ཅི་སྤྱི་ཟླ་8པའི་ནང་དངུལ་རྩིས་ལྷན་ཁག་གིས་ཏེ་ལས་སྡེ་དང་ཚོང་སྡེ་དེ་ལས་ཞི་བའི་མི་སྡེ་ལས་ཚོགས་དང་ཆོས་སྡེ་ལས་ཚོགས་ཚུ་གིས་ཨིན་ཅི་མིན་ཅི་སི་ཌི་གི་རྩིས་ཁྲ་ཕྱེ་ནི་དང་ཏེ་ཡང་ཅིན་འཛིན་ཤོག་ཚུ་སྟོན་དགོ་པའི་གི་ཁྱབ་བསྒྲགས་ཅིག་བཏོན་ཡོདཔ་ཨིན། ཏེ་དེ་ཡང་ཚོང་ལཱ་འབད་མི་ཚུ་གིས་ཏེ་ཁོང་ར་གི་འོང་འབབ་ཚུ་ཏན་ཏན་སྦེ་གསལ་བསྒྲགས་འབད་དེ་ཁྲལ་ཚུ་ཏེ་འཛག་ལུས་མེད་པར་ཀྲིག་ཀྲི་སྦེ་བཏབ་ཚུགས་ནི་གི་དོན་ལུ་ཨིན་པས། ཏེ་གནད་དོན་འདི་གི་སྐོར་ལས་ཏེ་ཁ་གསལ་སྦེ་ཕུལ་ནི་གི་དོན་ལུ་ཏེ་འབྲུག་ཚོང་འབྲེལ་ཚོགས་པའི་གི་ཏེ་གཙོ་འཛིན་ཚེ་རིང་སྟོབས་རྒྱས་ཏེ་ད་རིས་ནཱ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་དང་པ་ར་ནཱ་ང་བཅས་ཀྱི་ལས་རིམ་ནང་ལུ་བྱོན་པ་ལེགས་སོ་ཡོད་ལགས། ད་དང་པ་ར་ད་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་ང་བཅས་ར་ཚོང་ལཱ་འབད་མི་ག་ར་ལུ་ཏེ་སི་ཌི་གི་རྩིས་ཁྲ་ཕྱེ་དགོཔ་དང་ཏེ་ཡང་ཅིན་འཛིན་ཤོག་ཚུ་སྟོན་དགོ་པའི་གི་སྐོར་ལས་ཏེ་གསལ་བསྒྲགས་ཅིག་བཏང་སྦེ་འབདཝ་ད་ལུ་ད་རེས་ཏེ་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་ཏེ་ལ་ལུ་ཅིག་གིས་ཏེ་འབད་མི་ཚུགས་པས་ཟེརཝ་ད་ལུ་ཏེ་ཡང་ཏེ་ད་རྩིས་ཁྲ་འདི་ཚུ་ཕྱེ་དགོ་པའི་གི་སྐོར་ལས་ལམ་ལུགས་འདི་གི་སྐོར་ལས་ལེགས་ཤོམ་སྦེ་ཧ་མ་གོ་ཨིན་ན། ཏེ་ཡང་ཅིན་ལམ་ལུགས་འདི་འགོ་བཙུགས་ནི་ཟེརཝ་ད་ལུ་ཏེ་ཚོང་པ་འདི་ཚུ་དང་གཅིག་ཁར་ལུ་བསྟུན་གྲོས་འདི་ཚུ་ག་དེ་སྦེ་ར་འབད་དེ་ཡོད་ག་ཨ་ནི་ཅིག་གསལ་གནང་མས་ལགས། ལགས་སོ་ལགས། ད་ད་རིས་འབྲུག་རྒྱང་བསྒྲགས་ཀྱིས་ང་བཅས་ནཱ་ང་ར་འབོ་གནང་མི་འདི་ལུ་བཀའ་དྲིན་ཆེ། ལགས། ཏེ་དོགས་སེལ་ཅིག་ང་རའི་ཁ་ཐུག་ལས་ཞུ་གེ། ཏེ་ང་གིས་ད་ལྟོ་ང་བཅས་ཊེ་ཌར་ཨེ་སོ་སི་ཨེ་ཤཱན་གྱི་པི་རེ་སི་ཌེནཊ་སྦེ་ཕྱག་ཞུ་དོ་ཟེར་ཞུ་དོ་ལགས། ལགས། ད་སི་ཌི་འདི་མ་པ་སྤྱིར་བཏང་ང་བཅས་ཚོང་པ་ཏེ་ག་ལམ་ལོ་མངམ་རྐྱབ་མི་དེ་ལས་ད་ཨིང་སྐད་ལས་འབད་བ་ཅིན་ཊརན་ཨོ་ཝར། ལགས། ད་རིམ་བཞིན་དུ་གི་ཨ་ཙི་ཏི་རུ་མང་སུ་ཅིག་འགྱོ་མི་ཚུ་འདི་ད་ང་བལྟ་བ་ཅིན་བརྒྱ་ཆ་ལས་བརྒྱ་ཆ་30་དེ་ཅིག་གིས་འདི་ད་ལྟོ་སི་ཌི་ག་ར་ཡོང་ཟེར་མནོཝ་མས་ལགས། ལགས། ཏེ་རང་ལས་ར་འགོ་བཟུང་ཡོད། ལགས། ཏེ་ད་རེས་ཀྱི་འདི་སྟབས་མ་བདེཝ་དུམ་གྲ་ཅིག་ཨ་ནི་ཚོང་པ་ད་ལྟོ་མར་ལས་ཆུང་ཀུ་རྐྱབ་མི་ཚུ་ལགས། ལགས། ད་དཔེར་ན་ད་ཏི་རུ་གུ་འབད་བ་ཅིན་འདི་ད་རིམ་བཞིན་དུ་སྟོང་ཕྲག་60 70་གི་ཚོང་རྐྱབ་མི། ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མང་རབས་ཅིག་ཡོད་ཟེར་ཞུ་ནི། ལགས། ད་དཔེར་ན་རྡོག་མ་བཙོང་མི་ཅིག་ལས་འགོ་བཟུང་དེ་ལས་ནཱ་ཚོང་ཁང་ཆུང་ཀུ་ཆུང་ཀུ་ཏེ་གོ་རོ་སི་རི་ཟེར་ཁ་གི་གོ་རོ་སི་རི་ཟེར་སླབ་སྟེ་འབད་རུང་ནཱ་ང་བཅས་ར་ཧོལ་སེལ་ལས་ལེན་སྦེ་བཙོང་སྡོད་མི་ཚུ་ལུ་ཏེ་ཁོང་ལུ་ད་ལྟོ་སི་ཌི་གི་འདི་ཕྱེ་ནི་གི་འོས་འབབ་ཅིག་ཏེ་བེངཀ་ནང་འགྱོ་སྟེ་འབད་རུང་ཏེ་ག་དེ་སྦེ་ཕྱེ་ཚུགས་ག་ཟེར་བའི་གི་ལགས། དྲི་བ་ཅིག་ཨིན་ལགས། ལགས། ཏེ་གཉིས་པ་འདི་འདི་རྩ་བ་ད་ཨ་ནི་སི་ཌི་འདི་རྩིས་ཕྱེ་སྟེ་འབད་རུང་ཨ་ནི་ཁྱབ་བསྒྲགས་འདི་མ་གནང་མི་སྔོན་མ་ལས་ཚར་གཅིག་ང་བཅས་བི་སི་སི་ཨའི་ཡོད་ལགས། ལགས། ཚོང་པ་དང་གཞུང་གི་བར་ན་གི་འདི་ཨ་ནི་ཟམ་བཟུམ་ཅིག་སྦེ་ལགས། ལགས། ད་ཨ་ནི་གཞན་འབྲེལ་བ་ཡོད་པའི་ལྷན་ཁག་འབད་རུང་འབྲེལ་བ་ཡོད་པའི་གི་ལས་ཁུངས་ཡོད་རུང་ཨ་ནི་ཁོང་གིས་ང་བཅས་བི་སི་ཨའི་ལུ་བཀའ་ཅིག་གནང་སྟེ་བི་སི་ཨའི་གིས་སྦེ་ང་བཅས་ལུ་གསུངས་ཏེ་ང་བཅས་ཀྱིས་སྦེ་ལགས། ཚོང་པ་ཚུ་འབོ་སྦེ་ཏེ་ད་ཨ་ཙི་ཅིག་གོ་བ་བརྡ་སྤྲོད་ཅིག་གསུངས་གནང་ཚུགས་པ་ཅིན་ཨ་ནི་ལུ་ཨ་ཙི་བཀའ་དྲིན་ཆེ་ནི་མས་ཟེར་ཞུ་དོ། ལགས། ལགས། ད་ཏེ་ང་བཅས་ར་ད་རྩིས་ཁྲ་འདི་ཚུ་ཏེ་ཕྱེ་མ་ཚུགས་མི་གི་གནད་དོན་གཙོ་བོ་ར་ཏེ་ད་ཚོང་ལཱ་རྐྱབ་མི་ཚུ་གི་གྲས་ལས་ལ་ལུ་ཚོང་སྦོམ་རྐྱབ་མི་ཏེ་ལ་ལུ་ཚོང་ཆུང་ཀུ་རྐྱབ་མི་སྦེ་འབདཝ་ད་ལུ་ད་གཙོ་བོ་ར་ཚོང་ཆུང་ཀུ་རྐྱབ་མི་ཚུ་ལུ་ཏེ་དུམ་གྲ་ཅིག་ཏེ་དེ་གིས་ཨ་ཙི་ཅིག་ཐོ་ཕོག་ནི་མས་ཟེར་བའི་གི་ལོ་རྒྱུས་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་དེ་བཟུམ་མའི་གི་ལོ་རྒྱུས་འདི་ཏེ་ད་ད་རེས་ང་ནཱ་གི་ད་ཡོངས་ཁྱབ་ཞལ་འཛོམས་འདི་མ་ཚོགས་པའི་གི་ཧེ་མ་ལས་ར་ཏེ་ང་བཅས་ད་ཚོང་པ་འདི་ཚུ་དང་གཅིག་ཁར་ལུ་བསྟུན་གྲོས་འདི་ཚུ་འབད་དེ་གི་སྦེ་ཐོན་ཐོནམ་ཨིན་ན། ཏེ་ཡང་ཅིན་ཨ་ནི་ལོ་རྒྱུས་འདི་ཏེ་ད་རེས་ང་བཅས་ད་ནཱ་བུ་གི་ཡོངས་ཁྱབ་ཞལ་འཛོམས་འདི་ནང་ལུ་ཐོན་ཐོནམ་ཨིན་ན། ཨ་ནི་ག་དེ་སྦེ་ཨིན་ན་ཅིག་ལགས། ད་ཨ་ནི་གཞུང་ལས་ད་ཨ་ནི་ཁྱབ་བསྒྲགས་འདི་འོང་མི་ཉིནམ་ལས་ལགས། ཏེ་དེ་ལས་ང་བཅས་ལུ་ཊེ་ལི་ཕོན་སྦེ་འོང་ཡི། ལགས། ཏེ་ད་ཁོང་ཚུ་རྫོགས་ཏེ་སྦེ་འོང་སྟེ། ལགས། ད་ཆ་ཊེ་ཌར་ཨེ་སོ་སི་ཨེ་ཤཱན་ཅིག་འདུག་པ། ད་ཨ་ནི་ཡོདཔ་ད་ལུ་ད་ང་བཅས་ལུ་ཨེ་ཀའུནཊ་ཨ་ནི་སྦེ་སི་ཌི་སྦེ་བཞག་དགོ་ཟེར། སི་ཌི་ཕྱེ་དགོ་ཟེར། ལགས། ཏེ་སི་ཌི་ཕྱེ་བ་ད་ལྟོ་ནཱ་ཁོང་མ་ཉུང་རུང་ད་ལྟོ་སྟོང་ཕྲག་50 60་གི་ལཱ་འབད་དགོཔ་ཅིག་ར་ཨིན་སི་ཌི་ཨིན་ཟེར་མས་ལགས། ལགས། ད་ཨ་ནི་འབད་ནི་འདི་གིས་ཁོང་གིས་ད་ལྟོ་ཕྱེ་ནི་གི་འོས་འབབ་ཅིག་ར་མིན་འདུག་ཟེར། ལགས། ཏེ་ད་ཨ་ཙི་ང་རའི་པི་རེ་སི་ཌེནཊ་ཅིག་སྦེ་ཕྱག་ཞུཝ་ད་ལུ་མནོ་བསམ་ཅིག་འདི་ཏེ་ཨ་ནི་འདུག་ལགས། ང་བཅས་ཚོང་པ་འདི་མེ་ཏོག་བཟུམ་ཅིག་འདྲ་བ་ལགས། ལགས། མེ་ཏོག་འདི་ཕར་བཙུགས་ཞིནམ་ཅིག་མེ་ཏོག་ཨོ་ཏོ་ཏོ་མ་ཤརཝ་ལས་བཅག་ད་མ་ཅིན་ཏེ་མེ་ཏོག་འདི་ལོག་ཅི་ལོག་ཅི་སྐྱེ་མི་ཚུགས་ལགས། ལགས། ད་ང་གིས་ཞུ་བ་ཟེར་རུང་ད་འབྲེལ་བ་ཡོད་པའི་གི་ལྷན་ཁག་ལུ་ཏེ་གསོལ་འདེབས་འདི་ར་མར་ལས་གུ་ལུ་གུ་ལུ་སྦེ་འོང་བཅུག་སྟེ་སྦེ། ལགས། ཏེ་ད་ཚོང་འདི་ཨོ་ཏོ་ཏོ་རྐྱབ་འགྱོ་ཞིནམ་ཅིག་ཉམས་མྱོང་འདི་ཐོབ། དེ་ལས་མ་རྩ་ཨ་ཙི་འོང་ཞིནམ་ཅིག་ཏེ་ཨ་ནི་གུ་ལམ་ལུགས་སྲོལ་ར་འབད་རུང་དེ་ལས་ཁྲལ་ར་འབད་རུང་ཨ་ནི་གུ་གནང་བ་ཅིན་ཏེ་སྤྱིར་བཏང་ལུ་ཕན་མས་ཟེར་ཞུ་དོ་ལགས། ལགས། ད་ཅི་འདི་ཏེ་ཨ་ནི་ཁྱབ་བསྒྲགས་འདི་ད་འགོ་ཐོག་བཏངམ་ད་ལུ་ཏེ་ང་བཅས་ར་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་ཏེ་དེ་ལུ་ངོས་ལེན་ཡོདཔ་སྦེ་ཏེ་ལ་ལུ་གི་ཁ་ཐུག་ལས་ད་རུང་རྩིས་ཁྲ་འདི་ཚུ་ཡང་ཏེ་ཕྱེ་ནི་ཟེར་བའི་གི་ལོ་རྒྱུས་ཡང་ཏེ་སླབ་མི་ཐོན་དོ་བ་ལགས། ཏེ་ཨ་ནི་འབདཝ་ད་ལུ་ད་ད་རེས་ནཱ་ཏེ་ར་ད་ཨ་ནི་ལམ་ལུགས་འདི་ལག་ལེན་འཐབ་རནམ་ད་ལུ་ཏེ་ད་ལ་ལུ་གིས་ཏེ་འབད་མི་ཚུགས་ནི་མས་ཟེརཝ་ད་ལུ་ཏེ་དུམ་གྲ་ཅིག་ད་རུང་ད་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་ཏེ་སྟབས་མ་བདེཝ་ཅིག་ཏེ་ཐོན་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཟླཝ་གཅིག་ལྷགཔ་ཅིག་གི་ཧེ་མ་ལས་ཏེ་ཁྱབ་བསྒྲགས་འདི་གནང་སྟེ་ད་རེས་ཚུན་ཚོད་ཀྱི་ནང་འཁོད་ལུ་ཏེ་དེ་མ་བཏུབ་པའི་གི་ལོ་རྒྱུས་ག་ནི་ཡང་མ་ཐོན་པར་ལུས་སོང་མི་འདི་ག་ཅི་ལས་བརྟེན་ཏེ་ཨིན་ན། ཏེ་ལོ་རྒྱུས་འདི་འཕྲལ་ཁམས་ཙམ་ཅིག་ནཱ་བུ་གི་སྡེ་ཚན་ནང་ལུ་ཐོན་ཐོནམ་ཨིན་ན། ཨ་ནི་ག་དེ་སྦེ་ཡོད་ག་ཅིག་ལགས། ང་ད་ཅི་ཞུ་དོ་བཟུམ་སྦེ་ཏེ་ཨ་ནི་ཕྱེ་དགོ་ཟེར་ཁྱབ་བསྒྲགས་འདི་འོང་ཞིནམ་ཅིག་ཏེ་ཧབ་ཏ་གཅིག་གཉིས་ཅིག་ལས་ར་ང་བཅས་ལུ་འོང་ཡི་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱིས་ཡོངས་ཁྱབ་ ཨ་ནི་ཨེ་ནུ་ཝལ་ཇེ་ནེ་རལ་མི་ཊིང་འདི་ཏེ་ད་རིས་ཚོགས་ཚོགསཔ་འབད་ནི་འདི་གིས་ལགས། ཏེ་ལོ་མང་ཤོས་ར་ད་རིས་ཐོན་ཡི་ཟེར་ལགས། ཞུ་དོ་ལགས། གཅིག་ལགས། ལགས། ཏེ་གཉིས་པ་འདི་འདི་ཨ་ནི་ལགས། ད་སི་ཊི་འདི་ཕྱི་ད་ཁོང་ཕྱི་གུ་ཏེ་འབད་རུང་ཁོང་གིས་ཨ་ནི་ང་ད་ཅི་ཞུ་དོ་བཟུམ་སྦེ་མ་དངུལ་ཨུ་ཏོ་ཏོ་མ་ལངམ་འདྲཝ་ཅིག་འབད་བ་ཅིན་བེངཀ་གི་ཁ་ཐུག་ལས་ཏེ་ཕྱི་ཐུག་ཁ་གི་འདི་གིས་ལགས། ད་མ་འདུག་ཅེས་ཨ་ནི་སྦེ་འདུག་ལགས། ཟེར་ཞུ་དོ། ལགས། ཏེ་ད་ཨ་ནི་འབདཝ་ད་ལུ་ད་རེས་ནངས་པ་གི་ལོ་ལྟར་གྱི་ཡོངས་ཁྱབ་ཞལ་འཛོམས་འདི་གནང་ནུག། ཏེ་དེ་ལས་དེ་ནང་ལས་ཐོན་མི་གི་གྲོས་ཆོད་འདི་ཚུ་ཏེ་འབྲེལ་བ་ཡོད་པའི་གི་ལས་སྡེ་འབད་རུང་ར་གཙུག་སྡེ་འདི་ཚུ་འབད་རུང་ར་འདི་ཚུ་ལུ་ཏེ་ཕུལ་ནི་གི་ལས་འགུལ་འདི་ཚུ་ག་དེ་སྦེ་ར་བརྩམས་ཏེ་ཡོད་ལགས། འདི་ཚུ་དང་འབྲེལ་བ་འཐབ་ད་ཨ་ནི་ད་རིས་གོང་མ་ལས་ཀྱི་ཞུ་བ་བཞིན་དུ་སྦེ་ར་ང་བཅས་ཀྱིས་ཐོ་རྐྱབ་སྟེ་སྦེ་ཏེ་དེ་དང་བསྟུན་པའི་གི་འབྲེལ་བ་ཡོད་པའི་གི་ལྷན་ཁང་འབྲེལ་བ་ཡོད་པའི་གི་ལས་ཁུངས་ལུ་ཏེ་ང་བཅས་ཉིནམ་དང་པ་ཅིག་ནང་ར་ཕུལ་ནི་སྦེ་སྡོད་ཡི་ཟེར་ཞུ་དོ་ལགས། ལགས། ལགས། ད་གཅིག་འདི་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཡོདཔ་ཅིག་ད་ཚོང་རྐྱབ་མི་ག་ར་བསྡོམས་ད་ལུ་ཡོདཔ་ཅིག་662,000ལྷགཔ་ཅིག་གི་རྩིས་དེ་སྦེ་ཏེ་འདུག་པ་ལགས། ཏེ་ད་ཅི་ནཱ་གིས་ང་བཅས་ར་མི་མང་ཡོངས་ལུ་ཞུཝ་ད་ལུ་ད་ཨ་ནི་འབད་མ་ཚུགས་པའི་ལམ་ལུགས་ད་སི་ཊི་གི་རྩིས་ཁྲ་ཕྱེ་མ་ཚུགས་མི་དང་དེ་ལས་ད་འཛིན་ཤོག་འདི་ཚུ་སྟོན་ནི་ནང་ལུ་སྟབས་མ་བདེཝ་ཡོད་མི་འདི་ཚུ་ཚོང་ཆུང་ཀུ་རྐྱབ་མི་འདི་ཚུ་ཨིན་ཟེར་ཏེ་དེ་སྦེ་གསུངས་དེས་པ་སྨོ་ལགས། ཏེ་ད་ཨ་ནི་འབདཝ་ད་ལུ་ད་ནཱ་བུ་ད་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་འདི་ཚོང་སྦོམ་རྐྱབ་མི་དང་ཆུང་ཀུ་རྐྱབ་མི་ཟེརཝ་ད་ལུ་ད་མ་གཞི་གི་དེ་ནང་ལུ་ད་འོང་འབབ་ཀྱི་དབྱེ་བ་ཅིག་ཏེ་ད་ཅི་60000དེ་ཅིག་གི་རྩིས་ད་དེ་གི་འོག་འཇུག་ཐོབ་མི་ཚུ་འབད་བ་ཅིན་ཚོང་ཆུང་ཀུ་ཟེར་ཏེ་དེ་སྦེ་གསུངས་དེས། ཏེ་ཨ་ནི་འབདཝ་ད་ལུ་ང་བཅས་རའི་རྒྱལ་ཁབ་ནང་ལུ་ཚོང་ལཱ་ཆུང་ཀུ་རྐྱབ་མི་ག་དེ་སྦེ་ཡོད་ག། ཚོང་སྦོམ་རྐྱབ་མི་འདི་ཚུ་ག་དེ་སྦེ་ཡོད་ག། དེ་ཚུ་གི་ཐོ་འདི་ཚུ་ཡོད་ག་ལགས། ད་དེ་འབདཝ་ད་ང་བཅས་ཀྱིས་ད་ལྟོ་ཨ་ནི་སྦེ་ཐོ་སྦེ་མ་བཞག་ཟེར་ཞུ་དོ། ལགས། ཏེ་ཨིན་དེ་འབད་རུང་ང་རའི་གི་ཕོ་ཚོད་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ད་དཔེར་ན་ཏི་རུ་གུ་སྦེ་ཆ་བཞག་དོ་ཅིག་འབད་བ་ཅིན་ཟླཝ་གཅིག་ལུ་60000-70ཚོང་རྐྱབ་མི་འདི་འདི་ང་བལྟ་བ་ཅིན་ཨ་ནི་བརྒྱ་ཆ་ལས་མང་སུ་ཅིག་འོང་ཟེར་མནོ་དོ་མས་ལགས། ལགས། ད་ནཱ་གིས་གསུངས་དོ་བ་ལགས་622དེ་ཅིག་ང་བཅས་ཚོང་པ་འདུག་ཟེར། ལགས། ད་ཨ་ནཱ་ལས་20000དེ་ཅིག་འདི་འདི་ད་ང་བཅས་རྫོང་ཁག་20ནང་ལུ་ཨ་ནེམ་ཅིག་མེད་ག་ཟེར་མནོ་ཡི། ངེ་གི་ཕོ་ཚོད་བཟུམ་ཅིག་སྦེ་ཞུ་བ་ཡོད། ལགས། ད་ལྟོ་འདི་ང་བཅས་ཀྱིས་ཐད་རི་བ་རི་སྦེ་ཞུ་མི་ཤེས་པས་ཟེར་ཞུ། ལགས་ལགས། ད་གཅིག་འདི་ང་བཅས་ར་གིས་ད་ལཱ་ག་ཅི་ར་འབད་དེ་ར་འབད་རུང་ད་དེ་ད་ཅི་ནཱ་གིས་གསུངས་དོ་བཟུམ་ཅིག་འབད་བ་ཅིན་འདི་ཏེ་དུམ་གྲ་ཅིག་ད་ཧེ་མ་ལས་བསྟུན་གྲོས་མ་རྐྱབ་པའི་གི་ད་གནད་དོན་སྦེ་ཏེ་དེ་སྦེ་གསུངས་དེས་པ་སྨོ་ལགས། ད་ཨ་ནི་འབདཝ་ད་ལུ་གཅིག་ད་ང་བཅས་ཀྱིས་ཨ་ནི་སྦེ་ཏེ་མནོ་བསམ་བཏང་སྦེ་འབདཝ་ད་ལུ་ད་བསྟུན་གྲོས་རྐྱབ་རུང་འདྲ་ག་ཅི་ར་འབད་རུང་འདྲ་ད་མཇུག་མཐའ་མཇུག་ཁར་ལུ་ད་གཞུང་གི་ཁ་ཐུག་ལས་འདི་དངུལ་རྩིས་ལྷན་ཁག་གི་ཁ་ཐུག་ལས་འདི་ཏེ་ད་དེ་འབད་དགོ་པས་ར་ཏེ་གསལ་བསྒྲགས་ཅིག་གནང་ནུག་སྨོ་ལགས། ཏེ་མ་གཞི་གི་ད་རིས་ནཱ་གི་ད་ལོ་ལྟར་གྱི་ཡོངས་ཁྱབ་ཞལ་འཛོམས་ནང་ལུ་ཏེ་ལོ་རྒྱུས་འདི་ཚུ་ཐོན་སྦེ་འབདཝ་ད་ལུ་ཏེ་གྲོས་ཆོད་འདི་ཚུ་ད་རུང་ཡང་འབྲེལ་བ་ཡོད་པའི་གི་གཙུག་སྡེ་དང་གཅིག་ཁར་ལུ་ཏེ་ལས་སྡེ་དང་གཅིག་ཁར་ལུ་ཁ་སླབ་ནི་ཟེར་ཨིན་པས། ཨིན་རུང་ད་ནཱ་ཏེ་ར་དོ་གི་ར་ད་ལམ་ལུགས་འདི་ལག་ལེན་འཐབ་རིམ་སྦེ་འབད་བའི་སྒང་ལས་ཏེ་དེ་ནང་ལུ་ལཱ་འབད་ནི་གི་དུས་ཚོད་ཏེ་གནམ་མེད་ས་མེད་ཅིག་མེདཔ་བཟུམ་སྦེ་ང་བཅས་ར་གིས་ཏེ་ཨ་ནི་སྦེ་མཐོངམ་མས། ཏེ་ཨ་ནི་འབདཝ་ད་ལུ་ད་རུང་གཞུང་གི་ཁ་ཐུག་ལས་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཁྱབ་བསྒྲགས་འབད་མི་དང་གཅིག་ཁར་ལུ་ཏེ་འཁྲིལ་ཏེ་གིས་སྦེ་ར་མཛད་ནི་ཨིན་ཟེར་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་རྩིས་ཁྲ་འདི་ཨིན་ཅི་མིན་ཅི་ཕྱེ་དགོ་པའི་གི་གདོང་ཁ་ར་ཨིན་པས་པ་ལགས། ཏེ་ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་དེ་ནང་ལུ་ད་ག་དེ་སྦེ་ར་འབད་ནི་གི་འཆར་གཞི་ཅིག་ཡོད་ལགས། ད་ང་བཅས་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱིས་མར་ལས་ཞུ་བ་ཕུལ་མི་འདི་ག་ར་ཐོ་རྐྱབ་སྟེ་སྦེ་ཏེ་ཁག་ཆེ་ཤོས་ད་རེས་ཚོང་པ་ཆུང་ཀུ་ཚུ་ལུ་གི་དོན་ལས་སི་ཌི་འདི་ཨིན་ཅི་མིན་ཅི་ཕྱེ་དགོ་ཟེར་མཐོངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འབྲེལ་བ་ཡོད་པའི་ལྷན་ཁག་ནང་ལུ་ཞུ་ནི་ལགས། ཏེ་ཞུ་སྟེ་སྦེ་ཏེ་ད་མི་སེར་གྱི་སྐྱིད་སྡུག་འདི་ཡར་གཞུང་ལུ་མ་གཏོགས་ག་ལུ་ཞུ་ས་མིན་འདུག། ཏེ་ཡར་གྱིས་འབད་རུང་ཐུགས་བསམ་ཅིག་བཞེས་སྦེ་ཏེ་ཆ་རོགས་ཅིག་མཛད་འོང་མནོ་ཡོད་རེ་བ་ཡོད། ཏེ་ག་དེམ་ཅིག་སྦེ་མེན་ད་ཡར་ལས་མར་གྱི་འདི་ཁྱབ་བསྒྲགས་གཏང་ཚར་ཡི་ནི་ཨིན་ཅི་མིན་ཅི་ཕྱེ་དགོ་ཟེར་བ་ཅིན་ཏེ་ད་ཚོང་པ་ཉམ་ཆུང་ཚུ་ཁོང་ར་ཏེ་འབད་ཚུན་རྐྱབ་སྟེ་འབད་མ་ཚུན་ཏེ་ད་ལམ་ལུགས་འདི་ག་ཅི་ར་སྨོ་ཚོང་འདི་ག་ཅི་ར་དམ་སུ་ཅིག་འབད་བ་ཅིན་ཏེ་ཚོང་བཞག་སྦེ་ལཱ་གཞན་འབད་ནི་མ་གཏོགས་ཅིག་པོ་ཏེ་གཞན་ང་བཅས་མིག་གིས་མི་མཐོང་པས་ཟེར་ཞུ་དོ་ལགས། ལགས་ལགས། ད་གཅིག་འདི་དེ་བཟུམ་མའི་གི་ལམ་ལུགས་བཙུགས་དགོ་མི་འདི་ཏེ་གཙོ་བོ་ར་ང་བཅས་ར་ད་འོང་འབབ་འདི་ཚུ་གསལ་སྟོན་ད་ཨིནམ་ཨིན་མེན་པ་མེན་པ་ར་གསལ་སྟོན་འབད་དེ་དང་འཁྲིལ་འཁྲིལ་བའི་གི་ཏེ་ང་བཅས་ར་འོང་འབབ་ལས་བརྟེན་པའི་གི་ཁྲལ་འདི་ཚུ་ཡང་ཏེ་ད་ག་ཨིནམ་སྦེ་ར་ཏེ་ཏན་ཏན་སྦེ་ར་ལེགས་ཤོམ་སྦེ་ར་ཏེ་གཞུང་ལུ་ད་ཕུལ་ནི་གི་དོན་ལས་སྦེ་ཏེ་དེ་སྦེ་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ད་ཚོང་ཆུང་ཀུ་རྐྱབ་མི་འདི་ཚུ་ལུ་ད་དེ་བཟུམ་གྱི་འབདཝ་ད་ལུ་ཨ་ཙི་ཅིག་སྟབས་མི་བདེ་ཟེར་བ་ཅིན་ད་ཚོང་ཆུང་ཀུ་རྐྱབ་མི་འདི་ཚུ་གི་དོན་ལས་སྦེ་ཁོང་གི་འོང་འབབ་འདི་ཏན་ཏན་སྦེ་ཏེ་ད་གསལ་བསྒྲགས་འབད་ཚུགས་ནི་གི་དོན་ལས་ཁོང་གི་འོང་འབབ་འདི་ཨ་ནེ་ཅིག་ཨིན་ཟེར་ད་གསལ་སྟོན་འབད་དེ་དང་འཁྲིལ་འཁྲིལ་བའི་གི་ཁྲལ་བཏབ་ནི་གི་དོན་ལུ་ཏེ་འཆར་གཞི་འདི་ཚུ་ལཱ་ཁག་འདི་ཚུ་ཡོད་ག་ལགས། ག་དེ་སྦེ་ཡོད་ལགས། ད་འདི་ད་ལྟོ་ང་བཅས་ཀྱི་ད་རེས་ཀྱི་ཡོངས་ཁྱབ་ནང་ཡང་ཏེ་ལོ་རྒྱུས་མ་ཐོན་ཟེར་ཞུ་དོ་ལགས། ལགས། ཏེ་རྩ་བ་ཏེ་ད་གཞུང་གི་ཁྲལ་ཏེ་བརྒྱ་གཅིག་ཕོག་ས་བརྒྱ་གཅིག་ར་ཕུལ་དོ། ཏེ་ལགས། ད་འབུམ་སྦེ་ཕུལ་མི་ཚུ་འབུམ་སྦེ་ར་ཕུལ་ཏེ་ཏེ་ས་ཡ་སྦེ་ཕུལ་མི་ཚུ་ས་ཡ་སྦེ་ར་ཕུལ་ཏེ་ཟེར་ཞུ་དོ་ལགས། ལགས། ཏེ་ད་མི་ཡོད་ཚད་མེད་ཚད་ལུ་ཏེ་ནི་གུ་ཨ་ནེམ་ཅིག་ཕོག་ཟེར་ཏེ་གཞུང་གིས་མི་མཛད། ལགས། ཏེ་དེ་བཟུམ་སྦེ་ད་ལྟོ་མར་མདོ་མ་བཙོང་མི་ཅིག་ལས་འགོ་བཟུང་ཁོང་གིས་ཏེ་ཁྲལ་ཕུལ་ཚུགས་མི་འདི་ཏེ་དེ་སྦེ་ར་ཕུལ་དོ་ར་ད་ཏེ་ཟེར་ཞུ་དོ་ལགས། ལགས། ད་རུང་གཅིག་འདི་ད་ནཱ་བུ་གི་ཁ་ཐུག་ལས་ད་ང་བཅས་ར་ད་གཞུང་གི་ཁ་ཐུག་ལས་ཏེ་ད་ལམ་ལུགས་འདི་བཙུགས་དགོ་པས་ར་ཏེ་ཁྱབ་བསྒྲགས་འདི་ཚུ་ཏེ་གནང་སྟེ་གིས་སྦེ་འདུག་སྨོ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ད་ཚོང་རྐྱབ་མི་འདི་ཚུ་འབད་རུང་ཏེ་ད་ག་ཅི་ར་འབད་རུང་ད་གཅིག་འདི་དེ་ནང་ལུ་ད་ཆོས་སྡེ་ ལས་ཚོགས་འདི་ཚུ་ཡང་འདུག་སྨོ་ལགས། དེ་བཟུམ་སྦེ་ཏེ་ང་བཅས་ར་གཙུག་སྡེ་འདི་ཚུ་ཡང་ཏེ་ཚུད་དེ་གི་སྦེ་འདུག་པ་ལགས། ཁོང་གི་ཁ་ཐུག་ལས་ཏེ་ཨ་ནི་བཟུམ་ད་སི་ཌི་གི་རྩིས་ཁྲ་འདི་ཚུ་ཕྱེ་དགོ་པས་ལགས། ཏེ་ད་ཨ་ནི་འབདཝ་ད་ལུ་སྟབས་མ་བདེཝ་འདི་ད་ང་བཅས་ར་ཚོང་པ་འདི་ཚུ་རྐྱངམ་ཅིག་ར་ཨིན་ན་ཏེ་ད་ཆོས་སྡེ་ལྷན་ཚོགས་དང་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་སྟབས་མ་བདེཝ་ཡོད་པའི་གི་ད་ལོ་རྒྱུས་འདི་ཚུ་ནཱ་འབདཝ་ད་གཅིག་ཁར་ལུ་ཏེ་འབྲེལ་བ་འཐབ་ད་ཡི་ག། འདི་ཚུ་ལོ་རྒྱུས་ག་དེ་སྦེ་ར་ཐོན་དེས་ལགས། ཆོས་སྡེ་གི་ད་ཨ་ནི་ཚུ་འདི་ཏེ་ང་བཅས་ལུ་ད་ལྟོ་ག་གིས་གསུང་གསུངམ་མེད། ག་ནི་འབད་དགོཔ་མེད། ཏེ་དེ་ང་བཅས་དང་གཅིག་ཁར་འབྲེལ་བ་ཡང་མིན་འདུག་ཟེར་ཞུ་ནི་སྦེ་ཨིན་ལགས། རྩ་བ་ར་ང་བཅས་ཊེ་ཌར་ཨེ་སོ་སི་ཨེ་ཤཱན་འདི་འགོ་འདི་མར་གདོང་དམར་བཙོང་མི་ཅིག་ལས་འགོ་བཟུང་སྟེ་ཏེ་ཡར་ཏེ་ཨིང་སྐད་ནང་ལས་འབད་བ་ཅིན་ཧོལ་སེལ་ཟེར། ཏེ་ད་བུང་ཚོང་རྐྱབ་མི་ཚུན་ཚོད་ཀྱི་ཏེ་ང་བཅས་ནང་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་ཐེངས་པོ་གཅིག་འདི་སི་ཌི་འདི་རྩ་བ་ར་མར་ཚོང་པ་ཉམ་ཆུང་བདའ་སྟེ་གི་ཨིན་ལགས། ཏེ་ཁོང་ཚོང་པ་ཉམ་ཆུང་ཟེརཝ་ད་ལུ་ང་ད་ཅི་ཞུ་དོ་བཟུམ་སྦེ་སྟོང་ཕྲག་60་70་གི་ལཱ་འབད་མི། དེ་ལས་དེ་དང་བསྟུན་ཏེ་སྦེ་ཁོང་གི་འཚོ་བ་གནས་སྟངས་གུ་ཨ་ནི་གུ་བཅངས་ཏེ་བཞུགས་ཡི། ཏེ་ཁོང་གིས་རྒྱ་གར་ལས་བཏོན་ནི་མིན་འདུག། ཏེ་ཕར་ཕྱི་ཁ་ལས་བཏོན་ནི་མིན་ནུག་ཟེར་ཞུ་དོ་ལགས། ལགས། ལགས་ལགས། ད་ད་ལྟོ་ཨ་ནི་ཞུ་དགོ་མི་འདི་གཙོ་བོ་ར་ཏེ་མ་གཞི་གི་ད་ང་བཅས་ཆོས་སྡེ་ལས་ཚོགས་འདི་ཚུ་དང་འདི་ད་ཚོང་གི་བར་ན་ལུ་ཏེ་འབྲེལ་བ་འདི་མིན་འདུག། ཨིན་རུང་ད་སི་ཌི་ཕྱེ་དགོ་མི་འདི་ཏེ་ད་ག་ར་ད་ཅོག་ར་འཐདཔ་སྦེ་བཀོད་སྦེ་འབདཝ་ད་ལུ་ཏེ་དུམ་གྲ་ཅིག་ནཱ་བུ་གི་ཁ་ཐུག་ལས་ད་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་སྟབས་མ་བདེཝ་འདུག་ཟེརཝ་ད་ལུ་ཏེ་རུང་ཁོང་འབྲེལ་བ་ཡོད་པའི་གི་ད་གཙུག་སྡེ་ཆོས་སྡེ་འབད་རུང་འདྲ་འདི་ཚུ་དེ་ལས་ཀྱི་ད་ཁོང་གིས་སྟབས་མ་བདེཝ་ཡོད་ག་མེད་ག་ཟེར་བའི་གི་ལོ་རྒྱུས་འདི་ཚུ་ག་དེ་སྦེ་ར་ད་བསྟུན་གྲོས་ཅིག་ཐོན་ཡི་ག་ཟེར་བའི་གི་ལོ་རྒྱུས་སྦེ་ཞུ་ཞུཝ་ཨིན་ལགས། ད་འཕྲོ་མཐུད་དེ་གི་སྦེ་གཅིག་འདི་ཏེ་ད་ཅི་ནཱ་གི་ཁ་ཐུག་ལས་ཏེ་རྩིས་ཁྲ་ཕྱེཝ་ད་ལུ་ཏེ་དུམ་གྲ་ཅིག་སྟབས་མ་བདེཝ་ཡོད་པའི་གི་ཏེ་ལོ་རྒྱུས་ཅིག་ཏེ་དེ་སྦེ་གསུངས་དེས་སྨོ་ལགས། ད་ཨ་ནི་འབདཝ་ད་ལུ་ད་རྩིས་ཁྲ་ཕྱེཝ་ད་ལུ་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྟབས་མ་བདེཝ་སེལ་ནི་གི་དོན་ལས་ཏེ་རུང་འབྲེལ་བ་ཡོད་པའི་གི་ལས་སྡེ་དང་གཙུག་སྡེ་འདི་ཚུ་དང་གཅིག་ཁར་ར་འབྲེལ་བ་འཐབ་དགོ་པས་ལགས། ཏེ་ཨ་ནི་འབད་ནི་འདི་གིས་ཚོང་པ་ཆ་ཁྱབ་ད་གལ་སྲིད་ཀྱི་ཕྱེ་དགོཔ་འདྲཝ་ཅིག་འབད་བ་ཅིན་དེ་ཚུ་འཇམ་ཏོང་ཏོ་སྦེ་ལེགས་ཤོམ་སྦེ་ཕྱེ་ཚུགས་ནི་གི་དོན་ལས་ཏེ་རུང་ཁོང་ད་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གཅིག་ཁར་ལུ་ག་དེ་སྦེ་ར་འབྲེལ་བ་འཐབ་ཅི་ག་ལགས་ཅིག། ད་རྩིས་ཁྲ་གི་འདི་ད་ལྟོ་ད་ཞག་གི་ཁྱབ་བསྒྲགས་ནང་འདི་རྩིས་ཁྲ་གི་ལོ་རྒྱུས་མ་ཐོན། ལགས། ཏེ་རྩ་བ་ར་སི་ཌི་འདི་སྒོ་ཕྱེ་དགོ་པས་ར་ཏེ་ཐོན་ཡི། ད་དེ་གི་ད་ཅི་ཞུ་དོ་བཟུམ་སྦེ་ཨིན། ལགས། ཏེ་རྩིས་ཁྲ་གི་སྐོར་ལས་འདི་ཏེ་ལའི་སེནསི་ད་འཁྲིལ་ཏེ་སྦེ་ར་འདུག་ཟེར་ཞུ་དོ་ལགས། ལགས། ད་དཔེར་ན་མའི་ཀོ་རོ་འབད་བ་ཅིན་དེ་དང་བསྟུན་ཏེ་མི་གི་ལམ་སང་སྦེ། ཏེ་ལགས། དེ་ལས་སི་མོལ་འབད་བ་ཅིན་དེ་དང་བསྟུན་ཏེ་མི་གི་ལམ་སང་སྦེ་ད་ལྟོ་ཁྲལ་འདི་དེ་སྦེ་ར་ཕུལ་དོ། ཏེ་ལགས། མི་ཌི་ཡམ་ལཱརཇ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཨེ་ཀའུནཊ་ང་བཅས་ར་ཨེ་ཀའུནཊ་སབ་མིཊ་འབད་དེ་སྦེ་ར་དེ་སྦེ་ར་ཕུལ་དོ་ཟེར་ཞུ་དོ་ལགས། ལགས་ལགས་ལགས། ཏེ་ད་རིས་གཙོ་འཛིན་གྱིས་ཏེ་ནཱ་བྱོན་ཏེ་གི་སྦེ་ཏེ་ང་བཅས་ར་ད་དངུལ་རྩིས་ལྷན་ཁག་གི་ཁ་ཐུག་ལས་ཚོང་རྐྱབ་མི་འདི་ཚུ་ལུ་ཏེ་སི་ཌི་གི་རྩིས་ཁྲ་ཕྱེ་དགོ་པའི་གི་ཏེ་ཁྱབ་བསྒྲགས་བཏང་ཡོད་མི་གི་སྐོར་ལས་ད་ཚོང་པ་ལ་ལུ་ཅིག་ལུ་སྟབས་མ་བདེཝ་ཡོད་པའི་གི་སྐོར་ལས་ཁ་གསལ་སྦེ་ར་ང་བཅས་མི་མང་ཡོངས་ལུ་ཞུ་གནང་མི་ལུ་བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ། ལགས་ལགས། ད་འཕྲོ་མཐུད་དེ་གི་སྦེ་ར་ཏེ་གནས་ཚུལ་གཞན་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ཐིམ་ཕུག་ལྕང་གླིང་མི་ཐང་ནང་ལུ་ནེ་ཤ་ནཱལ་ཕེ་ཌེ་རེ་ཤཱན་གྱི་ཏེ་ལིག་ཟེར་མི་ལག་རྩེད་བོ་ལི་བོལ་གྱི་འགྲན་བསྡུར་འདི་ད་རིས་ལས་ཏེ་རྩེད་འགྲན་འབད་ནི་འགོ་བཙུགས་ནུག། ཏེ་ད་རིས་རྩེད་འགྲན་དང་པའི་གི་ནང་ལུ་བསྟན་སྲུང་དང་ཨོལ་ཕི་རེནཌས་ཟེར་མི་སྡེ་ཚན་གཉིས་ཀྱི་བར་ན་ལུ་དོ་འགྲན་འབད་བའི་སྐབས་བསྟན་སྲུང་གིས་རྒྱལ་ཁ་ཐོབ་ཡོདཔ་ཨིན་པས། ཏེ་ད་རིས་ཀྱི་འགྲན་བསྡུར་ནང་ལུ་སྤུ་ན་ཁ་ལས་སྡེ་ཚན་གཅིག་བརྩིས་ཏེ་སྦེ་སྡེ་ཚན་དྲུག་གིས་དོ་འགྲན་འབད་དོ་ཡོདཔ་ད་འགྲན་བསྡུར་འདི་ཡང་ཏེ་ཟླ་ངོ་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པས། ཏེ་འགྲན་བསྡུར་ནང་ལས་ཨང་དང་པ་ཐོན་མི་ལུ་ཏེ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་གཅིག་དང་ཨང་གཉིས་པ་ལུ་དངུལ་ཀྲམ་སྟོང་ཕྲག་70བྱིན་ནི་ཨིན་པས། དེ་བཟུམ་སྦེ་ཏེ་ཨང་གསུམ་པ་ཐོན་མི་ལུ་ཡང་དངུལ་རྐྱང་གི་གསོལ་རས་དངུལ་ཀྲམ་སྟོང་ཕྲག་30བྱིན་ནི་ཨིན་པས། ཨོས་ཊེ་ལི་ཡ་ལུ་ཏེ་ཤུལ་མའི་ཟླཝ་གི་སྤྱི་ཚེས་14ལས་ནད་གཞི་ཀོ་བིཌ་19ཐོབ་མི་ཚུ་ཨིན་ཅི་མིན་ཅི་ནདཔ་སོ་སོ་སྦེ་བཞག་དགོ་པའི་གི་ལམ་ལུགས་འདི་མེདཔ་སྦེ་བཟོ་ནི་ཨིན་མས། ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་ནད་གཞི་ཐོབ་མི་ཚུ་ཉིནམ་ལྔ་གི་རིང་ལུ་ཟུར་སྡོད་དགོཔ་སྦེ་ཨིན་མས། ཏེ་ཨོས་ཊེ་ལི་ཡ་ལུ་ནད་ཡམས་འདི་ཐོན་མི་ལས་ཚུར་འཛམ་གླིང་ནང་ཚད་འཛིན་གྱི་ལམ་ལུགས་དམ་ཤོས་ཚུ་ལག་ལེན་འཐབ་སྟེ་སྦེ་ཡོདཔ་ཨིན་མས། རྒྱལ་ཁབ་འདི་ནང་ཚད་འཛིན་གྱི་ལམ་ལུགས་ཡངས་ཆག་མ་བཏང་མི་དག་པ་ཅིག་གི་གྲས་ལས་གཅིག་ནད་གཞི་ཐོབ་མི་ཚུ་ངེས་པར་དུ་ཟུར་སྡོད་དགོཔ་སྦེ་ཡོད་མི་འདི་ཨིན་མས། ཏེ་རྒྱལ་ཁབ་འདི་གི་གསོ་བའི་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ད་རེས་ནདཔ་ཚུ་ཟུར་སྡོད་མ་དགོཔ་སྦེ་བཟོ་མི་འདི་ནད་ཡམས་ཀྱི་བྱེལཝ་འདི་ཞི་བའི་རྟགས་མཚན་ཅིག་མེན་ཟེར་བཤད་ཅི། དེ་ཡང་ཨོས་ཊེ་ལི་ཡ་ལུ་སྨན་ཁབ་ཀྱི་ཁྱབ་ཚད་འདི་མཐོ་ཤོས་སྦེ་ཡོད་རུང་ད་རེས་རྒྱལ་ཁབ་འདི་ནང་ཉིནམ་ཨ་རྟག་ར་ནད་གཞི་ཐོབ་མི་སྟོང་ཕྲག་ཕྱེད་དང་དྲུག་དེ་རེ་ཐོན་དོ་ཡོདཔ་ཨིན་མས། ད་རུང་གསོ་བའི་གཙོ་འཛིན་འགོ་དཔོན་གྱིས་བཤད་མིའི་ནང་ཤུལ་ལས་རྒྱལ་ཁབ་འདི་ནང་ནད་གཞི་ཐོབ་མི་འདི་ཡར་སེང་འགྱོ་ནི་བཟུམ་ཅིག་ཡོད་རུང་ད་རེས་སྨན་ཁང་ནང་སྐྱེལ་དགོཔ་ཐོན་མི་གི་གྱངས་ཁ་འདི་ཉུང་སུ་ཅིག་ལས་བརྒལ་མེད་ཟེར་ཨིན་མས། ཏེ་ཨོས་ཊེ་ལི་ཡ་ལུ་ནད་གཞི་འདི་ལས་བརྟེན་མི་སྟོང་ཕྲག་15དེ་ཅིག་ལུ་ཤི་རྐྱེན་བྱུང་ཡོདཔ་ད་ཤི་རྐྱེན་བྱུང་མི་གི་གནད་དོན་མང་ཤོས་ཅིག་ར་རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་བའི་ཤུལ་ལུ་ཐོན་ཏེ་འདུག། ཨོས་ཊེ་ལི་ཡ་གི་རྒྱལ་སྤྱིའི་ས་མཚམས་ཚུ་ལོ་གཉིས་དེ་ཅིག་གི་རིང་སྒོ་བསྡམས་བཞག་མི་དང་བསྟུན་རྒྱལ་ཁབ་དེ་ནང་མི་ཚུ་ཕར་ཚུར་རྒྱུན་འགྲུལ་འཐབ་བཅུག་ནི་ལས་དམ་དམ་སྦེ་ར་བཀག་ཆ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ད་ས་དྲོ་པ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་ལྷུན་རྩེ་སྐུར་སྟོད་རྒེད་འོག་རྒྱ་ཚ་བའི་གཡུས་ཚན་ནང་ལུ་ཏེ་ས་རུད་ཆེ་ས་ལས་མི་གསུམ་གྱི་ཕུངམ་ཐོབ་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་ཚོང་ལཱ་འབད་མི་ཚུ་ག་ར་གིས་སི་ཌི་གི་རྩིས་ཁྲ་ཕྱེ་དགོ་པའི་གསལ་བསྒྲགས་འབད་ཡོད་རུང་ཏེ་ཚོང་ལཱ་འབད་མི་ལ་ལུ་ཅིག་གིས་རྩིས་ཁྲ་ཕྱེ་ནི་འདི་འབད་མི་ཚུགས་ནི་བཟུམ་ཅིག་འདུག་ཟེར་ཨིན་པས། ཐིམ་ཕུག་ལྕང་གླིང་མི་ཐང་ནང་ནེ་ཤ་ནཱལ་ཕེ་ཌེ་རེ་ཤཱན་ལིག་གི་བོ་ལི་བོལ་འགྲན་བསྡུར་འདི་ཏེ་ད་རིས་ལས་རྩེད་འགྲན་འབད་ནི་འགོ་བཙུགས་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཏེ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་ཚེས་6གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཁྱིམ་ཐོག་བཀབ་ནི་དང་དརཔ་འཕྱར་ནི་ཁྱིམ་གསར་པའི་ནང་འཛུལ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་དགོངས་པ་ཁྲེལ་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་སྟེ་དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་7ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ལྷ་སྲུང་གསོལ་ནི་དང་གཉེན་རྐྱབ་ནི་འདི་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ག་དེམ་ཅིག་ཡར་སོ་ནུག། 40ལགས། 40ཡ། ཝའེ་ད་ལྟོ་40ར་ཨིན་ཏེ། ནཱ་ལས་འབད་གི་སྣུམ་འཁོར་ནང་བཞག་སྟེ་དུས་ཡུན་ཆུ་ཚོད་2ཡར་སོ་ནུག་ལགས། ཝའེ། ཨ་ཙི་ཡོད་སྨ་རེ། སློབ་དཔོན་ག་ཅི་འཚོལ་ལགས། ཏི་རུ་འཚོལ་ཡི་ཏེ། ཨ་ནཱ་ཨེམ་པེ་ཡོདཔ་ཏེ་ལགས། ང་ནི་ད་ཅི་ལས་ག་ཅི་མ་སླབ་སྨོ་ཟེར། ང་ནཱ་སློབ་དཔོན་རྡོག་མ་འཚོལ་ཏེ་ནུག། ང་ཡང་ཟ་ནི་སྦེ་སྒུག་སྟེ་ཡོད་ཏེ་ལགས། ཨེ་རྡོག་མ་ལོག་ཅིག་མ་སླབ་ཤིག། Pay the parking fee right from your phone with mPay. mPay, convenience at your fingertips. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལས་བྱེདཔ་ཀུན་ལེགས། ལེགས་ཤོམ་སྦེ་ར་ཡོད་ག། ལེགས་ཤོམ་སྦེ་ར་ཡོད་པས། ཏེ་ཁྱོད་ཕུན་ཚོགས་གླིང་ལུ་ཉོབ་སོ་བ་ཨིན་ན། མེན་པས། ང་རའི་བཟའ་ཚང་ཚུ་འཁྱིད་དེ་ཤི་ལི་གུ་རི་ལུ་ངལ་གསོ་འགྱོ་དོ། ང་ལོག་འོངམ་ད་རོགས་ཅིག་རིགས་ལེགས་ཤོམ་ཅིག་ཉོ་འབག་འོང་ནི་སྦེ་ཨིན། དེ་ཚུ་འབྲུག་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་གྱིས་མཚམས་འཛིན་འབད་འབད་ཟེར་གོ་ཡི། ཁྱོད་ཀྱིས་ཨ་ཙི་ཤེས་ན་མས། འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལཝ་ད་རོ་ཁྱི་དང་གཞན་སེམས་ཅན་གྱི་རིགས་ག་ཅི་ར་འབད་རུང་ནང་འདྲེན་མ་འབད་བའི་ཧེ་མ་འབྲུག་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་ལས་ནང་འདྲེན་འབད་ཆོག་པའི་ཆོག་ཐམ་གྱི་གནང་བ་ལེན་དགོ། ཝའི། དེ་འབད་བ་ཅིན་རོ་ཁྱི་ནང་འདྲེན་འབད་ནི་གི་ཆོག་ཐམ་གྱི་གནང་བ་ཕུན་ཚོགས་གླིང་གི་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་གྱི་ཡིག་ཚང་ནང་ལས་ཐོབ་ཚུགས་ག་སྨོ། འབབ་ར་ཡིག་ཚང་ཕུན་ཚོགས་གླིང་རྐྱངམ་ཅིག་མེན་པར་རྫོང་ཁག་20ནང་ཡོད་པའི་གི་འབབ་ར་ཡིག་ཚང་ག་ཏེ་ལས་ཐོབ་ཚུགས། པའོ། དེ་སྦེ་ར་ཨིན་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་ཨིན་མས། དེ་འབདཝ་ད་ལུ་ཡིག་ཆ་ག་ཅི་ར་དགོ་ག་སྨོ་ཁོ་རེ། ཁྱོད་ར་འབབ་ར་ཡིག་ཚང་ནང་འགྱོ་སྦེ་རོ་ཁྱི་ནང་འདྲེན་འབད་ནི་གི་ཞུ་ཚིག་གི་ཤོག་གུ་ནང་རོ་ཁྱི་གི་སྐོར་ལས་བཀོད་དགོ། དེ་འབདཝ་ད་རོ་ཁྱི་ནང་འདྲེན་འབདཝ་ད་རོ་ཁྱི་དང་གཅིག་ཁར་ཡིག་ཆ་དགོཔ་འདི། དང་པ་རོ་ཁྱི་འདི་འབྲུག་རྒྱལ་ཁབ་ནང་ལུ་མེད་པའི་ནད་གཞི་དང་སེམས་ཅན་ལས་མི་ལུ་སྦོ་ཉེན་ཅན་གྱི་ནད་གཞི་མེད་ཟེར་འཕྲོད་བསྟེན་ལག་ཁྱེར་ངེས་པར་དུ་སྟོན་དགོཔ་ཨིན། གཉིས་པ་རོ་ཁྱི་གི་ནད་རེ་བིསི། ཀེ་ནའིན་ཌིས་ཊེམ་པར། ཨིན་ཕུ་ལུ་ཨེན་ཛ། ལེབ་ཊོ་སི་པི་ར། པར་བོ་བཱའི་རཱསི་དང་གཞན་མི་ནད་གཞི་ཚུ་ལས་མ་ཐོབ་ནི་སྨན་ཁབ་བཙུགས་ཅི་ཟེར་བའི་ལག་ཁྱེར་སྟོན་དགོཔ་ཨིན། གསུམ་པ་རོ་ཁྱི་ངོས་འཛིན་ངོ་རྟགས་དང་ངོས་འཛིན་འབད་འབད་བའི་ཡིག་ཆ་ཚུ་ཡང་དགོཔ་ཨིན། རོ་ཁྱི་ནང་འདྲེན་འབད་ནི་གི་ཆོག་ཐམ་གྱི་གནང་བ་དགོ་པའི་གི་རྒྱུ་མཚན་ག་ཅི་ཨིན་ན་སྨོ། སེམས་ཅན་ཚུ་ཁྲིམས་འགལ་སྦེ་ནང་འདྲེན་འབད་དེ་འབྲུག་རྒྱལ་ཁབ་ནང་རོ་ཁྱི་ལས་བརྟེན་མཆེན་ནད། བྱ་ལས་བརྟེན་བྱ་ནད་དང་ར་ལས་བརྟེན་པི་པི་ཨར་འདྲཝ་གཞན་ནད་གཞི་ལེ་ཤ་ར་འབག་འོང་སྟེ་ཡོདཔ་ལས་དེ་ཚུ་འབྱུང་མ་བཅུག་ནིའི་དོན་ལུ་ཨིན། དེ་སྦེ་ར་ཨིན་པ་ཅིན་ང་བཅས་འབྲུག་མི་ཚུ་གིས་འབད་ར་འབད་ཚུགས་པས། ང་གིས་ལེགས་ཤོམ་སྦེ་ར་ཧ་གོ་ཡི། བཀའ་དྲིན་ཆེ་བས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་སྦས་པའི་ནང་ལུ་ཀ་ཁྱིམ་མི་ཊར་30འབད་མི་དང་ཁྱིམ་རྐྱབ་ནི། ར་བོ་སྒོ་ནི་དང་སངས་རྒྱས་སྒང་ལུ་ཀ་ཁྱིམ་མི་ཊར་20འབད་མི་དང་ཁྱིམ་རྐྱབ་ནི། དེ་ལས་ར་བོ་སྒོ་ནི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། དེ་བཟུམ་སྦེ་ར་ཕུན་ཚོགས་གླིང་བང་རྒྱལ་ལུ་ཁྱིམ་རྐྱབ་ནི་དང་ལྕགས་ཀྱུ་ར་བོ་སྒོ་ནི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། ཐིམ་ཕུག་ནང་འཁོད་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་19གི་ཉིནམ་ཆུ་ཚོད་ཕྱེད་དང་གསུམ་ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་དང་ཕུན་ཚོགས་གླིང་གི་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་12ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་ཕྱེད་དང་གསུམ་ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ཀྱི་ལས་རིམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཏེ་ང་བཅས་ར་མི་མང་གི་དོན་ལུ་ཞབས་ཏོག་འདི་ཚུ་ག་ཅི་ར་ཕུལ་དོ་ག། ཏེ་ཞབས་ཏོག་འདི་ཕུལ་སྦེ་འབདཝ་ད་ལུ་ཏེ་དེ་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་དང་དེ་ལས་དཀའ་ངལ་འདི་ཚུ་ག་ཅི་ར་བྱུངམ་ཨིན་ན། ཨ་ནི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ད་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ང་དང་གཅིག་ཁར་ལུ་ཁོང་ནཱ་སྐུ་མགྲོན་གསུམ་ཡོད་ཟེར་ཞུ་ནི། ངེ་གི་གཡས་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་ཁོ་རའི་མཚན་འབད་བ་ཅིན་བློ་བཟང་ཟེར་ཞུ་མི། ཁོ་ར་ནཱ་ཕུན་ཚོགས་གླིང་ཁྲོམ་སྡེ་གི་བཟོ་རིག་འགོ་དཔོན་སྦེ་ཕྱག་ཞུ་མི་ཟེར་ཞུ་ནི་ཨིན་ལགས། དེ་ལས་འདི་གི་རྩ་བར་བཞུགས་ཏེ་ཡོད་མི་འདི་འབད་བ་ཅིན་ཁོ་རའི་མཚན་འདི་འབད་བ་ཅིན་ལྷུན་གྲུབ། ཏེ་ཁོ་ར་བཟུམ་ཅིག་འབད་བ་ཅིན་ཏེ་མཐའ་འཁོར་གཙོ་འཛིན་འགོ་དཔོན་སྦེ་འགོ་དཔོན་འོགམ་སྦེ་ཕྱག་ཞུ་མི་ཟེར་ཞུ་ནི། དེ་ལས་འདི་གི་རྩ་བར་བཞུགས་མི་འདི་ཏེ་རྒྱ་མཚོ་འབྲུག་པ་ལགས། ཁོ་བཟུམ་ཅིག་འབད་བ་ཅིན་ཏེ་ཁོ་ར་མ་པ་ཨིན་ནི་འདི་ཁོ་ར་སྒེར་སྡེ་གི་ཕྱག་ལཱ་གནང་མི་ཨིན་པས། ཏེ་འདི་ནང་ལུ་ཏེ་ཁོ་ར་ཁྲོམ་སྡེ་དང་གཅིག་ཁར་ལུ་སྦེ་ཏེ་ཕྱགས་སྙིགས་ཀྱི་འཛིན་སྐྱོང་ནང་ལུ་ཏེ་འཛིན་སྐྱོང་པ་སྦེ་ཏེ་དེ་སྦེ་ཕྱག་ཞུ་མི་ཟེར་ཞུ་ནི། ཨ་ནི་འབདཝ་ད་གཙོ་བོ་ཅིག་ང་བཅས་ཀྱིས་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་ཕུན་ཚོགས་གླིང་ལུ་ཏེ་ཆུ་ལས་བརྟེན་པའི་གི་སྟབས་བདེཝ་མ་བདེཝ་གི་གནས་སྟངས། དེ་ལས་ཕྱགས་སྙིགས་དང་འབྲེལ་བའི་གི་ཕྱགས་སྙིགས་འཛིན་སྐྱོང་གི་སྟབས་མ་བདེཝ་གི་གནས་སྟངས་འདི་ཏེ་རྒྱལ་སྤྱི་གི་གནས་སྟངས་ལུ་ར་ཏེ་སྟབས་མ་བདེཝ་གི་གནས་སྟངས་འདུག། ཨིན་རུང་ཡང་ཏེ་ང་བཅས་ནཱ་ཕུན་ཚོགས་གླིང་བཟུམ་ཅིག་འབད་ འབད་རུང་ཁོང་རའི་ཁ་ཐུག་ལས་འཛིན་སྐྱོང་ཅིག་ག་དེ་སྦེ་འཐབ་དོ་ག། གཞན་དང་གཞན་ཡང་ཏེ་ང་བཅས་ར་ཁྲོམ་གྱི་མཐུན་རྐྱེན་དང་འབྲེལ་བའི་གི་སྟབས་མ་བདེ་བའི་གི་དཀའ་ངལ་དང་འདི་ཚུ་སེལ་ཐབས་ག་དེ་སྦེ་ར་མཛད་དོ་ག། དེ་གུ་གཞི་བཞག་ཞིནམ་ལས་སྦེ་ཏེ་ལས་རིམ་འདི་ཕུལ་གེ་ཞུ་ནི། ད་དང་པ་ར་ནཱ་ང་བཅས་ར་བཟོ་རིག་འགོ་དཔོན་ལུ་ད་སྤྱིར་བཏང་གི་ང་བཅས་ར་ད་ཁྲོམ་སྡེ་ཚུ་ནང་ལུ་ཞབས་ཏོག་འདི་ཚུ་ཅོག་ར་འཐདཔ་སྦེ་ར་ཕུལ་དོ་འོང་ལགས། ཨིན་རུང་ཕན་ཚུན་རིང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མི་སེར་གྱི་དོན་ལུ་མཐུན་རྐྱེན་དང་ཞབས་ཏོག་འདི་ཚུ་ཅིག་ག་དེ་སྦེ་ར་ཕུལ་དོ་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ། ད་ཁྲོམ་ནང་ལུ་ཏེ་མ་པ་མཐུན་རྐྱེན་འདི་ཚུ་འདི་ཏེ་མང་ཤོས་ར་ཏེ་གཅིག་འདི་ལམ་ཨིན་མས། དེ་ལས་ཏེ་གཅིག་འདི་གཡུར་བ་གི་ཨིན་མས། དེ་ལས་གཅིག་འདི་འཐུང་ཆུ་ཨིན་མས། དེ་ལས་གཅིག་འདི་ཏེ་ད་ཕྱགས་སྙིགས་འདི་ཚུ་གི་ཏེ་བསྡུ་ལེན་འབད་ནི་གི་ཏེ་མང་ཤོས་ར་གཙོ་བོ་ར་ད་ཁག་གསུམ་བཞི་འདི་ད་ཨིནམ་ཅིག་ར་ཨིན་པས། ད་ང་བཅས་ཕན་ཚུན་རིང་བཟུམ་ཅིག་འབད་བ་ཅིན་ད་ཁྲོམ་སྦོམ་སེབ་ཅིག་ནང་ལུ་ང་བཅས་ཨ་ནི་ལྟ་འབདཝ་ད་ལུ་ཆུ་ལས་བརྟེན་པའི་གི་སྟབས་བདེཝ་མ་བདེཝ་གི་ང་བཅས་མི་སེར་འདི་ཚུ་གཅིག་ཁར་ལུ་ལོ་རྒྱུས་སླབ་འབདཝ་ད་ལུ་ཉོགས་བཤད་མང་ཤོས་ཅིག་ད་ཆུ་ལངམ་སྦེ་མེད་པའི་གི་དཀའ་ངལ་འདི་ཚུ་ཅིག་གི་ལོ་རྒྱུས་ལོག་ལོག་ཅིག་ར་གོ་མས་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ཡང་ད་ང་བཅས་ཕན་ཚུན་རིང་བཟུམ་ཅིག་འབད་བ་ཅིན་ཆུ་འདི་ཚུ་ག་དེ་སྦེ་བཀྲམ་སྤེལ་འབད་དོ་ག། འདི་ལངམ་སྦེ་ཡོད་ག་མེད་ག། ད་ལས་ཕར་གྱི་ཐབས་ཤེས་ཅིག་ག་དེ་སྦེ་བཏོན་ནི་གི་འཆར་གཞི་ཡོད་ག། ཨ་ནི་ཅིག་ལགས། ད་ང་བཅས་ཀྱི་མི་རློབས་འབད་བ་ཅིན་20,027 ལྷགཔ་ཅིག་ར་མས་པ། 27 ལྷགཔ་ཅིག། ཨ་ནི་མི་རློབས་དང་ཏེ་ང་བཅས་ཀྱིས་མར་ལས་ཆུ་བཏོན་མི་གི་བགོ་བཤའ་རྐྱབ་ད་ལུ་ཏེ་མི་རེ་རེ་ལུ་ལི་ཊར་300 ཉིནམ་རེ་ལུ། ཉིནམ་རེ་ལུ་ཨ་ནེམ་ཅིག་བཏོན་མས་པ་ང་བཅས་མར་འོག་ལས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་མང་ཤོས་ར་ད་ལྟོ་འདི་ད་གཅིག་འདི་དཀའ་ངལ་འདི་ད་གོང་འཕེལ་འགྱོཝ་མས་སྨོ། Construction activities། དེ་ལས་གཅིག་འདི་ང་བཅས་ཀྱི་གནམ་གཤིས་ཡར་གྱི་འགྱུར་བ་དང་འཁྲིལ་ཏེ་ཏེ་ཀ་འདི་ཚུ་མེདཔ་ཐལ། དེ་ལས་གཅིག་འདི་ང་བཅས་ཀྱི་ད་མི་སེར་འདི་ཚུ་གིས་ད་ཨ་ཙི་ཅིག་ལག་ལེན་འཐབ་ནི་འདི་ཨ་ཙི་ཅིག་ཁོང་གི་མེ་ནེཇ་མེནཊ་འདི་ཨ་ཙི་ཅིག་ཝིཀ་སྦེ་ང་བཅས་མཐོང་མས། ཨ་ནི་འབད་ནི་གིས་ཆུ་འདི་མང་ཤོས་ར་ཏེ་མ་ལངམ་སྦེ་ཐོན་མི་འདི་ཨ་ནི་མས་པ། ཏེ་ང་བཅས་ཁྲོམ་ནང་ལས་འབད་བ་ཅིན་ཆུ་འདི་ལངམ་མ་ལངམ་སྦེ་ཡོད་ལགས། ད་རུང་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འཁྲིལ་བ་ཅིན་ཀོན་སུམ་ཤཱན་འདི་ལི་ཊར་140 ལྷགཔ་ཅིག་ར་མས་པ་ལགས། མི་རེ་རེ་ལུ་མི་རེ་ལུ་ཨ་ནེམ་ཅིག་ལས་འགྱོ་ད་འབད་ད་མི་ཆོག་པ། ཏེ་ང་བཅས་འདི་300 ལངམ་མ་ལངམ་ཅིག་ཡོད་ལགས། ལོག་སྟེ་ཡོད་ལགས། ཨིན་རུང་ཏེ་ང་བཅས་ནཱ་མ་པ་གཙོ་བོ་ར་ང་བཅས་ནཱ་འདི་ཨ་ཙི་ཅིག་ཚདཔ་གི་ས་ཁར་སྦེ་སྨོ། ཏེ་དྲོ་པ་ཡང་ཏེ་ཟུར་བཅུག་དགོ་པས། ཉིན་མ་ཡང་ཟུར་བཅུག་དགོ་པས། ཕྱི་རུ་ཡང་ཟུར་བཅུག་དགོ་པས། ད་ཨ་ནི་འབདཝ་ད་ཨ་ཙི་ཅིག་གི་བདག་མ་ཟིནམ་ཅིག་ཨ་ནི་སྦེ་ཚོང་མས་ཟེར་ཞུ་ནི་ལགས། ད་ད་ལས་ཕར་ད་ང་བཅས་འཆར་གཞི་12པ་གི་མཇུག་བསྡུཝ་ད་ལུ་ཏེ་ང་བཅས་ཀྱི་ཝ་ཊར་ཕེ་ལེག་ཤིཔ་གི་ཏེ་ཡོད་ལགས་པྲོ་གརམ། ད་གཅིག་ཁག་གསུམ་སྦེ་ཡོདཔ་ད་ལུ་གཅིག་འདི་ད་ཨ་ཙི་ཅིག་ཏེ་ང་བཅས་ས་གོ་གི་གནས་སྟངས་དང་འཁྲིལ་ཏེ་ལཱ་འབད་མ་ཚུགས། ཏེ་གཉིས་འདི་གསུམ་ལས་གཉིས་འདི་ང་བཅས་ད་གཅིག་འདི་བརྒྱ་ཆ་99 འདི་ཅིག་བཟོ་ཚུགས་ཡི་ལགས། ཏེ་ཨོམ་ཆུ་ཊི་རིཊ་མེནཊ་པི་ལེནཊ། དེ་ལས་གཅིག་ཕར་པ་ས་ཁ་བར་ས་ཆུ་ཊི་རིཊ་མེནཊ་པི་ལེནཊ། ཏེ་ཨ་ནི་ད་ལྟོ་འབད་སྒང་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཨ་ནི་འཆར་གཞི་12པ་འདི་མཇུག་བསྡུ་ཞིནམ་ལས་ཏེ་ང་བཅས་ལུ་ད་ཆུ་པྲོ་ཌག་ཤཱན་འདི་14MLD ཐོན་འོང་ལགས། མི་ལི་ཡཱན་པར་ཌེ། ཏེ་ཨ་ནི་ཐོནམ་ད་ལུ་ཏེ་ང་བཅས་ད་ལྟོ་གི་མི་རློབས་ཀྱི་བགོ་བཤའ་རྐྱབ་པ་ཅིན་ལི་ཊར་500 ལྷགཔ་ཅིག་ཐོན་འོང་ལགས། ད་ཨ་ནི་འཆར་གཞི་12པ་ཅིག་མཇུག་བསྡུ་འགྱོ། ཨ་ནི་འབདཝ་ད་ལུ་ཏེ་ང་བཅས་ཧོངས་ལས་འབད་བ་ཅིན་ཆུ་འདི་མ་ལངམ་ལངམ་སྦེ་ཏེ་ང་བཅས་ཀྱིས་སྤྲོད་དོ་ཟེར་ཞུ་ནི་ལགས། ང་བཅས་ར་ཕྱགས་སྙིགས་དང་འབྲེལ་བའི་གི་མས་ལགས། འདི་ང་བཅས་ཕན་ཚུན་རིང་བཟུམ་ཅིག་འབད་བ་ཅིན་སྟབས་བདེཝ་མ་བདེཝ་ཅིག་ག་དེ་སྦེ་ཡོད་ལགས། ཕྱགས་སྙིགས་དང་འབྲེལ་བའི་གི་ད་ང་བཅས་ཐིམ་ཕུག་དང་གཞན་མི་རྫོང་ཁག་ཚུ་ནང་ལུ་ཕར་འབད་བ་ཅིན་ད་ཨ་ནི་ཕྱགས་སྙིགས་ཀྱི་གནས་སྟངས་འདི་ཚུ་གནམ་མེད་ས་མེད་ཏེ་སྐྱོ་དྲགས་སྦེ་ར་ཏེ་ཨིན་རུང་གི་གཞུང་ལས་གཞུང་གི་ཁ་ཐུག་ལས་འདི་ད་ཕྱགས་སྙིགས་ཀྱི་ས་གོ་འདི་ཚུ་མ་བཏུབ་བཏུབ་སྦེ་རྐྱབ། ད་རེས་འདི་ཏེ་གཞུང་གིས་ད་ཕྱགས་སྙིགས་འདི་ཚུ་ད་རང་གི་ཕྱགས་སྙིགས་ཁྱིམ་སྒོ་ཁ་ལས་བསྡུ་མི་ཡོད་པའི་གི་ཁར་ལུ་ད་རུང་རང་གི་ཕྱགས་སྙིགས་འབག་ཞིནམ་ལས་སྐྱེལ་སའི་གི་ས་གོ་འདི་ཚུ་ག་ཏེ་ཐེམ་ཐད་ཀར་ལས་ཕར་རྐྱབ་སྟེ་ཡོད་ལགས་ཐིམ་ཕུག་ལུ། ཏེ་ཨ་ནི་འབདཝ་ད་ནཱ་ཕན་ཚུན་རིང་བཟུམ་ཅིག་འབད་བ་ཅིན་ཨ་ནི་བཟུམ་གྱི་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་ལགས། ད་སྤྱིར་བཏང་ད་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ང་བཅས་ཀྱི་ད་འཆར་གཞི་འདི་གསརཔ་ས་ཅིག་ར་ཨིན་ཟེར་ཞུ་ནི་ལགས། ད་འགོ་བཙུགས་སྦེ་ད་ཟླཝ་གསུམ་དེ་ཅིག་འགྱོ་ཡི་ཟེར་ཞུ་ནི་ལགས། ད་ང་བཅས་ར་ནཱ་ཕུན་ཚོགས་གླིང་ཁྲོམ་སྡེ་བཟུམ་ཅིག་ནང་འབད་བ་ཅིན་ད་ས་གནས་ས་ཁོངས་འཆར་གཞི་11དེ་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཨ་ནི་འཆར་གཞི་འདི་འགོ་བཙུགས་ཏེ་ད་ཕྱགས་སྙིགས་འདི་ཐོན་ས་གི་ས་གོ་འདི་ང་བཅས་ར་སྡོད་ས་གི་བཞུགས་ས་གི་མི་སེར་བཞུགས་ས་གི་ཁྱིམ་ལས་ར་ཏེ་ད་ཕྱགས་སྙིགས་འདི་དབྱེ་སེལ་འབད་དེ་གིས་ད་རུལ་བཏུབ་དང་རུལ་མ་བཏུབ་ད་སྐམ་དང་རློནམ་ཟེར་སླབ་མས་པ་ལགས། ཏེ་ཨ་ནི་སྦེ་བཟོ་སྦེ་ད་བསྡུ་ལེན་འབདཝ་ད་ར་ད་ཡར་ལས་ར་ཁྱིམ་སྒོ་ལས་ར་ཏེ་བསྡུ་ལེན་འབདཝ་ད་ར་ཏེ་སྐམ་དང་རློནམ་སྦེ་རུལ་བཏུབ་དང་མ་བཏུབ་སྦེ་འབད་དེ་ད་ས་གནས་ས་ཁོངས་འཆར་གཞི་འབད་བ་ཅིན་ད་ལྟོ་འགོ་བཙུགས་ཏེ་ས་གནས་ས་ཁོངས་འཆར་གཞི་དགུ་དེ་ཅིག་ནང་ལུ་ཏེ་ཞབས་ཏོག་ཕུལ་ཏེ་ཡོད་ཟེར་ཞུ་ནི་ལགས། ད་ས་གནས་ས་ཁོངས་གཉིས་ནང་ལུ་འབད་བ་ཅིན་ ད་པེ་དཀར་ཤིང་གི་ས་གནས་ས་ཁོངས་འཆར་གཞི་དང་པ་ས་གི་ས་གནས་ས་ཁོངས་འཆར་གཞི་ནང་འབད་བ་ཅིན་ད་དུས་ཅི་གི་འཆར་ལོ་འདི་ནང་ར་ང་བཅས་ད་ཟླཝ་དྲུག་དེ་ཅིག་གི་ཤུལ་མ་ལས་ཏེ་དེ་སྦེ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ད་ཕྱགས་སྙིགས་ཟེརཝ་ད་ཕྱགས་སྙིགས་ཀྱི་ནང་ལུ་ད་སྒེར་སྡེ་གི་ཁ་ཐུག་ལས་སྦེ་ད་ཕྱགས་སྙིགས་བསྡུ་ལེན་འབད་ནི་དང་འདི་ཚུ་ག་ར་ད་ནཱ་ཁྱོད་རའི་ཁ་ཐུག་ལས་མཛདཔ་ཨིན་པས། ཨ་ནི་འབདཝ་ད་ལུ་ག་དེ་སྦེ་འདུག་ལགས། ད་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་འདི་གི་དཀའ་ངལ་དང་སྟབས་བདེཝ་མ་བདེཝ་ད་ལ་ལུ་ཅིག་གིས་ད་ད་ལྟོ་ནཱ་ཕྱགས་སྙིགས་ཕྱི་སེལ་རྐྱབ་དགོཔ་དང་འདི་བཟུམ་གྱི་ལོ་རྒྱུས་སླབ་སྟེ་ཨ་ནི་ཚུ་ཧ་མ་གོ་བར་སྦེ་དཀའ་ངལ་ཐོན་མི་གི་ལོ་རྒྱུས་འདི་ཚུ་ཡོད་ལགས། ཧེ་མ་འབད་བ་ཅིན་ནཱ་ག་དེ་སྦེ་ཡོད་ལགས། ཨ་ནི་གི་གནས་སྟངས་ཅིག་ད་འདི་གི་ཞབས་ཏོག་འདི་ཚུ་ག་དེ་སྦེ་ར་ཕུལ་དོ་ག་ཨ་ནི་ཅིག་དང་པ་ར་ཨ་ནི་ཅིག་གསུང་གནང་ཞུ་ནི། ལགས་སོ་ལགས། ང་བཅས་ར་ནཱ་ཕུན་ཚོགས་གླིང་བཞུགས་མི་མི་སེར་ཚུ་གིས་མང་ཤོས་ཀྱིས་ར་མ་ཤེསཔ་འོང་ལགས། སྒེར་ལུ་ཕྱགས་སྙིགས་འཛིན་སྐྱོང་འབད་མི་གི་ལཱ་འདི་སྒེར་ལུ་ཅིག་ཏོག་ཏོ་ཡོད་ཟེར་མ་ཤེསཔ་འོང་ལགས། ཏེ་ཨ་ནི་འབད་ནི་འདི་གིས་ད་དང་པ་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ཀྱི་ཕྱགས་སྙིགས་འཛིན་སྐྱོང་འདི་ག་དེ་སྦེ་འབད་དོ་ཟེར་སླབ་ད་ལུ་ལགས། ང་བཅས་ར་ནཱ་ཁྲོམ་སྡེ་གི་སྤྱི་ཇུས་དང་འཁྲིལ་ཏེ་གིས་འབད་དོ་ཟེར་ཞུ་དོ་ལགས། ཏེ་ནཱ་ཁྲོམ་སྡེ་གི་ཁ་ཐུག་ལས་ང་བཅས་ལུ་མ་བཏུབ་བཏུབ་སྦེ་ག་རི་འདི་ང་བཅས་ར་ནཱ་ཨིང་སྐད་ནང་འབད་བ་ཅིན་ལིསི་ཟེར་ཡོད་ལགས། ག་རི་10དེམ་ཅིག་ཡོད་ལགས། ཏེ་ལགས་ཁ་ལགས། ཏེ་ཨེ་རི་ཡ་འབད་བ་ཅིན་ས་གོ་འབད་བ་ཅིན་ཛོན་1དང་ཛོན་2ཟེར་ཌི་བའིཌ་རྐྱབ་སྟེ་གིས་ཡོད་ལགས། ཛོན་1ནང་ལུ་འདི་ང་བཅས་ཀྱི་ཀར་པོ་རེ་ཊར་ཌམ་ཌ་ར་ཟེར་ཡོད་ལགས། ཨ་ནི་ནང་ལུ་སྒེར་འབྲུག་ཊེ་རེཤ་སོ་ལུ་ཤཱན་ཟེར་ཡོད་ལགས། ཏེ་ཚུར་ཁ་ཐུག་ང་བཅས་ནཱ་ཀོར་ཊའུན་ཟེར་སླབ་ཨིན་ལགས། བ་ཛར་གྱི་ཁྲོམ་ནང་ལུ་དེ་ལས་ནཱ་PWD ཨེ་རི་ཡ་ལགས། ཨ་ནི་ནང་ལུ་འདི་ཛོན་2ཟེར་སླབ་ཨིན་ལགས། ཛོན་2ནང་ལུ་འདི་ཊེ་རེཤ་ཝིལ་སར་བིསི་ཟེར་སླབ་ཨིན་ལགས། ཏེ་ང་བཅས་ཛོན་རེ་རེ་ནང་ལུ་ལགས་ག་རི་ལྔ་ལྔ་རེ་བྱིན་ཏེ་གིས་ཡོད་ལགས། ཏེ་ཨ་ནཱ་ལུ་ང་བཅས་ར་ལཱ་འབད་མི་ད་ལྟོ་འདི་ང་བཅས་ནཱ་མ་གི་ཇ་ག་བུཤ་འདི་ཚུ་ར་ཡོད་ལགས། ག་ཅི་ཟེར་ང་བཅས་ནཱ་གི་འབྲུག་པའི་ཨ་ལུ་འདི་ཚུ་གིས་འོང་མ་བཏུབ་པ་ཨིན་ལགས་ལཱ་འབད་བ་ལགས། ཏེ་ཨ་ནི་འབད་ནི་འདི་གིས་ཁོང་ར་ངོ་ཚ་སྟེ་གིས་མི་འོང་ལགས། ཏེ་ཧེ་མ་འབད་བ་ཅིན་འདི་ང་བཅས་པེན་ཌེ་མིག་གི་ཊའིམ་ནང་ལུ་འདི་ང་བཅས་ར་འབྲུག་པའི་ཨ་ལུ་འདི་ཚུ་གིས་ར་འབད་དེ་ཡོད་ལགས། ཕྱགས་སྙིགས་རིལ་བཏུབ་མི་དང་རིལ་མ་བཏུབ་མི་ཟེར་ཡོད་ལགས། ཏེ་ང་བཅས་ར་ནཱ་ཁྲོམ་སྡེ་གི་སྤྱི་ཇུས་དང་འཁྲིལ་ཏེ་གིས་ལགས། ཏེ་གཟའ་ཉི་མ་ལྷག་པ་ཨ་ནི་བཟུམ་ནང་ལུ་ང་བཅས་ཀྱིས་ཨ་ནི་རིལ་བཏུབ་མི་རིལ་མ་བཏུབ་མི་འདི་ཚུ་འཐུ་སྦེ་ཡར་ང་བཅས་ལེནཌ་ཕིལ་དེ་ལས་ད་ལྟོ་ཊེམ་པོ་ར་རི་ང་བཅས་ཀྱིས་བདུན་ཕྲག་གཅིག་གི་དོན་ལས་ཡར་ལུ་ས་བརྐོ་སྟེ་གིས་བཞག་ཡི་ལགས། དོང་ནང་ལུ་ཨ་ནི་བླུག་པའི་ལགས། ཨ་ནི་རིལ་བཏུབ་མི་འདི་ལགས། ཅིག་ད་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ད་རེས་ནད་ཡམས་ཀྱི་སྐབས་ལུ་འབད་བ་ཅིན་ང་བཅས་ར་འབྲུག་པའི་མི་འདི་ཚུ་གིས་ད་ཨ་ལུ་འབྲུག་པའི་བུ་ན་གཞོན་འདི་ཚུ་གིས་ཕྱགས་སྙིགས་བསྡུ་ལེན་དང་འདི་ཚུ་ནང་ལུ་ཕར་ཡང་ཆ་རོགས་འབདཝ་མས། ད་འདི་ད་ནད་ཡམས་འདི་ཞི་བའི་སྒང་ལས་ཏེ་ཁོང་གིས་ལཱ་འབད་མི་བཏུབ་པས་ཟེར། ཨ་ནི་བཟུམ་སྦེ་འབདཝ་ད་ལུ་ད་འདི་གིས་ཅིག་ད་ག་ཅི་ལས་བརྟེན་ཏེ་ཨིན་ན་ང་བཅས་ར་འབྲུག་པའི་མི་སེར་ཚུ་གིས་མང་ཤོས་ཅིག་ད་སྟབས་མ་བདེ་ནི་ད་འདི་སྟབས་མ་བདེཝ་ད་ཨ་ནི་བཟུམ་འབད་བ་ཅིན་ལཱ་འབད་རུང་འཚེར་སྣང་མེདཔ་བཟུམ་ཅིག་ཏེ་སྟབས་བདེ་ཏོག་ཏོ་ཅིག་འབད་བ་ཅིན་ལཱ་འདི་ལུ་ཡང་ཞེན་ཏོང་ཏོག་ཏོ་བཟུམ་གྱི་ཨ་ནི་བཟུམ་གྱི་ཚོར་སྣང་ཅིག་ང་བཅས་འབྲུག་པའི་མི་སེར་ལུ་འདུག་པ། ཨིན་རུང་ཨ་ནི་བཟུམ་གྱི་ལཱ་ནང་ལུ་ཅིག་ག་དེ་སྦེ་འདུག་ལགས། མ་པ་ད་ནཱ་སྒེར་གྱི་ཁ་ཐུག་ལཱ་འབདཝ་ད་ལུ་ད་ནཱ་གིས་ཕྱགས་སྙིགས་བསྡུ་ལེན་འབདཝ་ད་འདི་ཁེབ་ས་ཡོད་པའི་ལཱ་ཅིག་འབད་ནི་འདི་གིས་འབད་དོ་འོང་པ་ལགས། ཨ་ནི་འབདཝ་ད་ད་ང་བཅས་ན་གཞོན་ཚུ་གིས་འདི་ཧ་གོ་དགོཔ་ག་དེ་སྦེ་ཁག་ཆེ་ལགས། འདི་ནངས་པ་ཅིག་ལུ་ཞབས་ཏོག་ཨིན་མས། ཨ་ནི་འབདཝ་ད་ལུ་འདི་ལས་བརྟེན་ཏེ་གིས་སྦེ་ཁེབ་ས་དང་འོང་འབབ་བཟོ་ཚུགས་པའི་གི་ཁེ་ཕན་ཅིག་འདུག་ག་ལགས། ག་དེ་སྦེ་འདུག་ལགས། གཅིག་ལས་འབདཝ་ད་ལུ་ལགས་ད་ཁོང་ར་ཧེ་མ་འབད་བ་ཅིན་ནཱ་ལཱ་འབད་དེ་སྦེ་དེ་ལས་ཤུལ་མ་ཐོན་འགྱོཝ་ད་ལུ་ང་ཁོང་རེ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 ་ཨོ་ཕིསི་ནང་འབོ་སྦེ་དྲི་ད་ཡི་ལགས། ཁྱེད་ལཱ་བཀོ་བཞག་སྦེ་ཐོན་འགྱོ་དགོ་མི་དོན་དག་འདི་ག་ཅི་ཨིན་ན་ཟེར་དྲིཝ་ད་ལུ་ཕམ་གྱིས་ཆོས་དང་དམ་མེད་ཟེར་ཨིན་མས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཕྱགས་སྙིགས་བསྡུ་མི་ལཱ་འདི་ཚུ་ཕར་ཨ་ཙི་གཡུས་ཁ་ནང་ཕར་མི་འདི་ཚུ་གིས་གནམ་མེད་ས་མེད་ཁ་བཏངམ་མས་ཟེར་ཨ་ནི་ཨིན་མས་ལགས་གཅིག་འདི་ལགས། ཏེ་མ་པ་ཁོང་གིས་པེ་མེནཊ་སིསི་ཊམ་འབད་རུང་མ་བཏུབ་བཏུབ་འབད་རུང་ང་བཅས་ཀྱིས་15000རེ་ཕུལ་ཡི་ལགས་ཁོང་ལུ་ཟླཝ་རེ་ར། ཏེ་གཅིག་འདི་ཁོང་ར་ངོ་ཚ་སྟེ་གིས་ཨིན་མས་ལགས། ཏེ་གཅིག་འདི་ད་ཆ་རོགས་འདི་ཚུ་ད་ཨ་ནི་བཟུམ་སྦེ་འབད་ནི་འདི་གིས་ཨིན་མས་ལགས། ཏེ་ཇ་ག་ད་ལྟོ་ང་བཅས་འདི་སྒང་ལུ་ང་བཅས་ཨ་ནི་པེན་ཌེ་མིག་ནད་ཡམས་ཀྱི་ཊའིམ་ནང་ཡང་ང་བཅས་ཀྱིས་ཇ་ག་ཡང་ང་བཅས་ནཱ་ལུ་བཞག་ཡི་ལགས། ཁོང་ཁལ་གཅིག་དེམ་ཅིག་ནཱ་ནཱ་ར་ཕརསཊ་ལོག་ཌའུན་ནང་ར་ནཱ་ར་བཙུགས་ཏེ་བཞག་ཡི་པ་ལགས། ཏེ་ཁོང་ར་ཨ་ནི་འདི་གིས་ང་བཅས་ར་འབྲུག་པའི་ཨ་ལུ་དང་གཅིག་ཁར་ལུ་གཉིས་ཆ་ར་མིགསི་རྐྱབ་སྦེ་ལགས། ཏེ་ཨ་ནི་སྦེ་ལཱ་འབད་བཅུག་ཡི་ལགས། ལགས་སོ། ད་མཐའ་འཁོར་སྐོར་ལུ་ཨ་ནི་ཞུ་ད་གེ་ལགས། ད་ང་བཅས་རྫོང་ཁག་ཁལ་གཅིག་ག་ཏེ་ར་འབད་རུང་སྟབས་མ་བདེཝ་གི་གནས་སྟངས་སྦོམ་ཤོས་ཅིག་ང་བཅས་ར་མི་འདི་ཚུ་གིས་ཕྱགས་སྙིགས་འདི་ཚུ་ལེགས་ཤོམ་སྦེ་བདག་འཛིན་མ་འབད། རང་གི་སྒོ་ཁར་ཡོད་མི་ཕྱགས་སྙིགས་འདི་ཅིག་ནང་བསྡམས་ཞིནམ་ལས་རོགས་གཞན་མི་ཅིག་གི་ས་གོ་ནང་བསྐྱལ་བཞག་ནི། ཨ་ནི་བཟུམ་གྱི་གནས་སྟངས་འདི་ཚུ་ནཱ་ག་དེ་སྦེ་ཡོད་ག། ག་དེམ་ཅིག་སྦེ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ལུ་ཉེས་བྱ་དང་འདི་ཚུ་ག་དེ་སྦེ་ར་ཡོད་ག། ཨ་ནི་ཅིག་ཏེ་སྟབས་བདེ་མ་བདེ་ག་དེ་སྦེ་ཐོན་ཏེ་ཡོད་ག། ཉོགས་བཤད་འདི་ཚུ་བཀོད་པ་ཅིན་ག་ལུ་བཀོད་ནི་ཨིན་ན། ཨ་ནི་བཟུམ་གྱི་ས་གོ་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། འདི་ཚུ་འབད་ཐངས་ཀྱི་རིམ་པ་ཅིག་ལགས། ད་ཕུན་ཚོགས་གླིང་ཁྲོམ་ནང་བཟུམ་ཅིག་འབད་བ་ཅིན་ད་ང་བཅས་ར་ད་ཕྱགས་སྙིགས་འདི་དུས་ཚོད་བཟུང་སྟེ་སྦེ་བསྡུ་ལེན་འབད་དོ་པ་ལགས། ད་སྐམ་དང་རློནམ་རིལ་བཏུབ་དང་མ་བཏུབ་སྦེ། ད་ཁྲོམ་སྡེ་གི་ཁ་ཐུག་ལས་ཞབས་ཏོག་དེ་སྦེ་ཕུལ་རུང་ད་བཅའ་སྙིགས་འདི་ཅིག་གིས་ད་ངོས་ལེན་འབད་དེ་གིས་ད་དེ་ལུ་ཆ་རོགས་འབད་རུང་ར་དེ་ལས་བཅའ་སྤྱི་འདི་ཅིག་གིས་དེ་ལུ་ངོས་ལེན་མིན་འདུག་ཟེར་ཞུ་ནི་ལགས། ད་ང་བཅས་ར་ད་གོ་བ་བརྡ་སྤྲོད་ཀྱི་ཐད་ཁར་ལྷོདཔ་ད་འདི་ད་སློབ་གྲྭ་འདི་ཚུ་དང་དེ་ལས་ང་བཅས་བདེ་སྲུངཔ་ དེ་ལས་ད་འབྲེལ་བ་ཡོད་པའི་གི་ལུང་ཕྱོགས་ཀྱི་ཡིག་ཚང་འདི་ཚུ་ག་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་གོ་བ་བརྡ་སྤྲོད་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་རུང་ད་ཕྱགས་སྙིགས་འདི་ད་ང་བཅས་ར་ཆུ་བཞུར་ཚུལ་བཞིན་མ་འགྲོ་ནང་ལུ་བསྡམས་སྦེ་ཏེ་སྣུམ་ཤིང་ནགས་འདི་ནང་ལུ་ཏེ་དུས་ཚོད་ཁར་མེན་སྣུམ་འཁོར་བཏངམ་ད་དུས་ཚོད་ཁར་ཏེ་མ་བཀོ་བར་ཏེ་སྣུམ་ཤིང་ནགས་འདི་ནང་ལུ་མར་ཏེ་ཁྱིམ་གྱི་ཟུར་ཁ་ལས་མར་ཏེ་དེ་དེ་སྦེ་བཞག། ཏེ་དེ་སྦེ་བཞག་པའི་མཐའ་མ་ལུ་མཇུག་མཐའ་མཇུག་ལུ་ཏེ་ད་འདི་ནང་ལུ་ང་བཅས་ར་ད་སེམས་ཅན་འདི་ཚུ་རོ་ཁྱི་དང་ཚུ་གིས་ཏེ་འདི་སྤྱོད་འབད་ཞིནམ་ལས་ཏེ་ད་དཀའ་ངལ་འདི་ཅོག་ར་འཐདཔ་སྦེ་ར་ཡོད་ཟེར་ཞུ་ནི་ལགས། ད་གོ་བ་བརྡ་སྤྲོད་ཀྱི་ཐད་ཁར་ལྷོདཔ་ད་འདི་ད་རུང་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་ཏེ་ག་དེ་དྲག་དྲག་དང་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་དེ་ར་འདུག་ཟེར་ཞུ་ནི་ལགས། ད་ང་བཅས་ར་ཁྲོམ་སྡེ་གི་ཁ་ཐུག་ལས་འབད་རུང་ཡང་ད་མ་དངུལ་འདི་ང་བཅས་ར་མ་ལང་སྟེ་འབད་རུང་ད་ཁྲོམ་སྡེ་གི་འོང་འབབ་ཀྱི་ནང་ལས་སྦེ་བཏོན་སྦེ་ཏེ་ད་ལུང་ཕྱོགས་ཀྱི་ཡིག་ཚང་དང་འབྲེལ་བ་ཡོད་པའི་དབང་འཛིན་གྱི་ད་གཅིག་ཁར་སྦེ་མཉམ་རུབ་སྦེ་ར་ཏེ་གོ་བ་བརྡ་སྤྲོད་འདི་ད་འབད་དེ་ར་ཡོད་ཟེར་ཞུ་ནི་ལགས། ལགས་སོ། མ་པ་ཨ་ནི་ག་དེམ་ཅིག་སྦེ་ད་ང་བཅས་ད་གཞན་ཁར་ཕར་འབད་བ་ཅིན་ཉོག་བཤད་བཀལ་ས་ཀམ་པི་ལེན་རྐྱབ་ས་དང་ཚུ་ད་ང་བཟུམ་ཅིག་གིས་ད་མི་ཅིག་གིས་ཕྱགས་སྙིགས་བཀོ་ས་མཐོང་པ་ཅིན་ཏེ་འདི་ཚུ་ནང་ཉོག་བཤད་བཀལ་ནི་དང་དེ་ལས་བདག་འཛིན་འདྲ་ཅིག་འབད་བ་ཅིན་འདི་ལུ་ཉེས་ཆད་བཀལ་ནི་ཕའིན་འདི་ཚུ་བཀལ་ནི་འདི་བཟུམ་གྱི་ལམ་ལུགས་ཡོད་ག་ལགས། ག་དེ་སྦེ་ཡོད་འདི་ཚུ་ཅིག་ལགས། ད་ཕྱགས་སྙིགས་ཀྱི་ད་ང་བཅས་ར་ད་སྒྲིག་གཞི་དང་བཅའ་ཁྲིམས་དང་འཁྲིལ་བ་ཅིན་ད་ཉོག་བཤད་བཀལ་མི་རེ་ཐོན་པ་ཅིན་ད་འདི་ལུ་ངོས་ལེན་ཡོད་ཟེར་ཞུ་ནི་ལགས། ད་ཉོག་བཤད་བཀལ་མི་ལུ་འདི་ཡང་ད་གསང་བའི་ཐོག་ལས་སྦེ་བཀལ་བ་ཅིན་ད་དཔེ་འབད་བ་ཅིན་50%དེ་ཅིག་ཏེ་འདི་གསང་བའི་གནས་གཞི་བཀལ་མི་འདི་ལུ་ཏེ་དེ་སྦེ་ཕུལ་ཏེ་གི་ཡོད་ཟེར་ཞུ་ནི་ལགས། ད་སྒྲིག་གཞི་དང་འཁྲིལ་ཏེ་འབད་བ་ཅིན་ད་དཔེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ད་གནོད་འགེལ་གྱི་ལཱ་ཏེ་རྣམ་པ་སྣ་ཚོགས་འབད་དེ་འདུག་པ་ལགས། ད་ཅིག་འདྲཝ་ཅིག་འབད་བ་ཅིན་ད་ང་བཅས་ར་ད་མི་མང་ས་གོ་ནང་ལས་མར་ད་ཆབ་གསང་རྒྱབ་དང་དུབ་བཏང་ནི་ལགས། ཏེ་གནང་བ་མེད་པའི་ས་གོ་ནང་ལས་མར་དེ་ལས་ད་ང་བཅས་ར་བཟོ་སྐྲུན་དང་འབྲེལ་བའི་གོང་འཕེལ་གྱི་ལཱ་གི་ད་འདི་ནང་ལས་ཐོན་མི་གི་ཕྱགས་སྙིགས་དང་ས་དང་རྡོ་འདི་ཚུ་ཏེ་གནང་བ་མེད་པའི་ས་གནས་དང་དེ་ལས་འབྲེལ་བ་ཡོད་པའི་དབང་འཛིན་གྱི་ངོས་འཛིན་མེད་པའི་ས་གོ་ནང་ལས་མར་ཏེ་ཨ་ནེ་སྦེ་ཕྱགས་སྙིགས་ག་ལྷོད་ས་བླུག་མི་ལུ་ཏེ་ང་བཅས་ར་ཏེ་སྒྲིག་གཞི་དང་འཁྲིལ་ཏེ་ཏེ་ཉེས་དང་ཉེས་ཁྲིམས་འདི་བཀལ་ཏེ་ར་ཡོད་ཟེར་ཞུ་ནི་ལགས། ད་འདི་དང་ད་དྲང་སྟེ་གི་སྦེ་ཏེ་གནས་ཞུ་གསང་བའི་གནས་ཞུ་བཀལ་མི་འདི་ཚུ་ལུ་ཡང་ཏེ་ང་བཅས་ད་སྒྲིག་གཞི་དང་འཁྲིལ་ཏེ་ར་སྦེ་ད་50%དེ་ཅིག་ཏེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ལགས། ཅིག་ནཱ་ལུ་ཞུ་ད་གེ་ལགས། བྱམས་སོ་འབྲུག་པ་ལགས། ད་ཁྱོད་ར་སྒེར་སྡེ་ཨིན་ན་སྦེ་ཕྱགས་སྙིགས་དང་འབྲེལ་བའི་གི་ལཱ་འབད་མི་ཅིག་འབད་འབདཝ་ད་ལུ་ཨ་ནཱ་ལུ་སྟབས་མ་བདེཝ་ཅིག་དང་གདོང་ལེན་ཅིག་ག་དེ་སྦེ་ར་ཡོད་ག། ད་མ་པ་ཨ་ནི་ད་འབདཝ་ད་ང་བཅས་ཕྱགས་སྙིགས་ལས་བརྟེན་ཏེ་གི་སྦེ་མི་ཕྱུགཔོ་ཐལ་ས་ལེ་ཤ་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ད་ལས་ཕར་ད་ཨ་ནི་བཟུམ་གྱི་རྒྱ་སྐྱེད་འབད་ནི་གི་ཁྱོད་ར་གི་ལས་འགུལ་འདི་ཚུ་དེ་ལས་ཚོང་འདི་ཚུ་རྒྱ་སྐྱེད་འབད་ནི་གི་འདི་བཟུམ་གྱི་འཆར་གཞི་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། ཧེ་མ་དང་ཕྱདཔ་ད་འདི་ད་ལྟོ་ང་བཅས་ར་ནཱ་ཕུན་ཚོགས་གླིང་ནང་བཞུགས་མི་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་གནམ་མེད་ས་མེད་ལེགས་ཤོམ་ར་བྱིན་ཏེ་གི་ཡོད་ལགས། ང་བཅས་ཀྱི་ཁ་ཐུག་ལུ་ལགས། ཏེ་ཧེ་མ་འབད་བ་ཅིན་ཕྱགས་སྙིགས་ག་མནོ་ས་བཀོ་མི་གནམ་མེད་ས་མེད་ཡོད་ལགས། ཏེ་ད་ལྟོ་འབདཝ་ད་ལུ་ད་ང་བཅས་ཀྱིས་ཨ་ནི་རི་བཏུབ་དང་རི་མ་བཏུབ་མི་ཨ་ནི་འགོ་བཙུགས་ནི་འདི་གིས་ལགས། འགོ་བཙུགས་ཞིནམ་ད་ལུ་ཏེ་ཁོང་ར་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་རྒྱབ་སྐྱོར་ཕུལ་ཏེ་གི་ཡོད་ལགས་ང་བཅས་ཁ་ཐུག་ལུ། ད་རེས་ནངས་པ་རེ་རེ་གཉིས་གཉིས་ཨ་ནི་ཨི་ལི་གཱལ་ཌམ་པིང་ཟེར་མ་མཐོངམ་སྦེ་བཀོ་ནི་ཅིག་འདུག་པ་ལགས། ཏེ་ཨ་ནི་འདི་ཚུ་འདི་ད་ང་བཅས་ཀྱི་སེམས་ཁ་ལས་ཚོརཝ་ད་ལུ་ཨོ་ཕིས་འགྱོ་མི་འདི་ཚུ་ཡིག་ཆ་ནང་འགྱོ་མི་འདི་ཚུ་ཨིན་མས་ལགས། ལ་ལུ་ཅིག་ཨམ་སྲུ་ཚོང་ཁང་ནང་ལཱ་འབད་མི་ཏེ་མ་པ་འདི་ཕར་ཨོ་ཕིས་ནང་འགྱོ་མི་ཨ་ནི་འདི་ཚུ་ཨིན་མས་ལགས། ཏེ་མ་པ་ང་བཅས་ར་ནཱ་ཁྲོམ་སྡེ་དང་ཁྲོམ་སྡེ་གི་ནང་གི་ཨ་ནི་གཟིམ་དཔོན་པ་དང་དེ་ལས་ང་བཅས་ཀྱི་ཁ་ཐུག་ལས་གཉིས་ཆ་ར་ང་བཅས་ཨ་ནི་ཨི་ལི་གཱལ་ཌམ་པིང་བཀོ་མི་འདི་ཚུ་ག་ང་བཅས་ཀྱིས་བཟུང་ཞིནམ་ད་ལུ་པེ་ནལ་ཊི་འདི་ཚུ་ཕའིན་འདི་ཚུ་བཀལ་ཏེ་གི་ར་འབགཔ་ད་ལུ་ལགས། ཏེ་ཨ་ནི་ཞིབ་དཔྱད་རྐྱབ་ད་ལུ་མང་ཤོས་ར་ཨོ་ཕིས་འགྱོ་མི་འདི་ཚུ་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་ནཱ་སྒེར་གྱི་ཁ་ཐུག་ལས་ལགས། ཁྲོམ་སྡེ་ནང་ལུ་ད་འཆར་གཞི་བརྩམས་ཏེ་ཡོད་ལགས། ཨ་ནི་མིཌ་ནའིཊ་ཀ་ལེག་ཤཱན་ཟེར་ཡོད་ལགས། ནུབ་མོ་ང་བཅས་ཀྱིས་ཕྱགས་སྙིགས་འཐུ་ནི་འགོ་བཙུགས་ནི་སྦེ་ཨིན་ལགས། ད་ཟླཝ་གཅིག་གཉིས་ཀྱི་རྒྱབ་ཁ་ལས་ང་བཅས་ཨ་ནི་འདི་མགྱོགས་པ་ར་འགོ་བཙུགས་ལགས། ཏེ་ད་ལྟོ་ག་ཅི་སྨོ་ཟེར་ན་གེཊ་ཕྱེ་ནི་འདི་གིས་ད་ལྟོ་གནས་སྟངས་འདི་ག་དེ་སྦེ་ཡོདཔ་ཨིན་ན་ཨ་ནི་ཨོབ་ཛར་ཝེ་ཤཱན་ནང་རྐྱངམ་ཅིག་སྡོད་དེ་ཨིན་ལགས། འདི་གི་ཤུལ་མ་ང་བཅས་ཀྱིས་ནུབ་མོ་འགོ་བཙུགས་ལགས། ཨོལ་མོསཊ་100%་ར་པུ་ར་ང་བཅས་ནུབ་མོ་འགོ་བཙུགས་ལགས། ཏེ་ཨ་ནི་འབདཝ་ད་ལུ་ནུབ་མོ་འགོ་བཙུགས་ཞིནམ་ད་ལུ་དེ་ལས་ང་བཅས་ཀྱིས་ཨ་ནི་ཨི་ལི་གཱལ་ཌམ་པིང་འདི་ལགས་ཟི་རོ་སྦེ་ར་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་གནམ་མེད་ས་མེད་འཆར་གཞི་ལེགས་ཤོམ་མས་ལགས། ད་གཙོ་བོ་ཅིག་ད་རེས་ང་བཅས་ད་ཕུན་ཚོགས་གླིང་ཁྲོམ་སྡེ་བཟུམ་ཅིག་འབད་བ་ཅིན་ད་ང་བཅས་ཁྲོམ་སྡེ་གཞན་མི་དང་ཕྱདཔ་ད་ད་མི་རློབས་ཡང་གནམ་མེད་ས་མེད་ཅིག་མེད། ཨ་ནི་སྦེ་འབདཝ་ད་ལུ་ད་རེས་གནས་སྐབས་ཅིག་ད་ཨ་ནི་བཟུམ་གྱི་སྟབས་མ་བདེ་བའི་གནས་སྟངས་འདི་ཚུ་མར་བབས་ཡར་སོ་ནུག་པ་ལགས། ད་ད་རེས་འབདཝ་ད་ལུ་ད་ང་བཅས་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ནཱ་སྒོ་རའི་སྒོ་འདི་ཚུ་ཡང་ཕྱེ། དེ་ལས་ཕྱིའི་མི་འདི་ཚུ་ཡང་ནང་ན་འོང་ནི་འགོ་བཙུགས། དེ་ལས་ནང་ན་གི་མི་ཡང་ཕྱི་འགྱོ་འབདཝ་ད་ལུ་ད་མི་རློབས་འདི་ཚུ་ཡར་ཕར་འགྱོ་ནི་འགོ་བཙུགས་མས། ཨ་ནི་འབདཝ་ད་ལུ་ད་ཕྱགས་སྙིགས་དང་འབྲེལ་བའི་གི་སྟབས་མ་བདེཝ་འདི་ལེ་ཤ་སྦེ་ར་ཐོན་ནི་བཟུམ་སྦེ་ད་ང་བཅས་ར་གིས་ད་ཨ་ནི་སྦེ་ཚོརཝ་མས་ལགས། ཨ་ནི་འབདཝ་ད་འདི་ཚུ་གི་དོན་ལུ་ཅིག་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར་ཁྲོམ་སྡེའི་ཁ་ཐུག་ལས་ལགས། ནཱ་མཐའ་འཁོར་གྱི་འགོ་དཔོན་གྱིས་གསུང་རུང་བཏུབ་པས་ལགས། ད་ང་བཅས་ཀྱི་འཆར་གཞི་འདི་འབད་བ་ཅིན་ད་ང་བཅས་ར་ད་ལྟོ་ཡོད་མི་གི་ད་དུས་ཚོད་ཅིག་བཟོ་སྟེ་ཡོད་པ་ལགས། ཕྱགས་སྙིགས་བསྡུ་ལེན་འབད་མི་གི། ད་འདི་མ་ལང་པ་ཅིན་ད་ང་བཅས་ཀྱིས་ཁ་སྐོང་དོ་རུང་ད་ཉིནམ་ད་ལྟོ་འབད་བ་ཅིན་ ད་ཉིན་ལྟར་བཞིན་དུ་ཚར་རེ་རེ་བཏང་དོ་པ་ལགས་སྣུམ་འཁོར་འདི། ད་འདི་དེ་གིས་མ་འཐུས་པ་ཅིན་ད་དོ་རུང་ང་བཅས་ད་ཁ་སྐོང་སྦེ་དོ་རུང་ད་ཉིནམ་རེ་རེ་ནང་ཚར་གཉིས་གཉིས་སྦེ་ལགས། ད་ད་ཅི་ནཱ་གིས་ཞུ་དོ་བཟུམ་སྦེ་ད་རུང་ཡིག་ཚང་ནང་འབྱོན་མི་ཚུ་ལུ་ད་ཞབས་ཏོག་བཟུམ་སྦེ་ཏེ་གནམ་ནུབ་མོ་ཕྱགས་སྙིགས་བསྡུ་ནི་གི་ལས་རིམ་ཅིག་ལགས། ད་ང་བཅས་ར་ཅིག་ཨ་ནི་མཁྱེན་དགོ་པས་པ་ལགས། ད་ཕྱགས་སྙིགས་ཀྱི་ནང་ལུ་འཛིན་སྐྱོང་འབདཝ་ད་ལུ་འདི་ནང་ལུ་མ་དངུལ་འགྱོཝ་མས་ལགས། མ་དངུལ་འདི་ང་བཅས་ར་ཁྲོམ་འབབ་ཁྲོམ་སྡེ་གི་འོང་འབབ་ནང་ལས་བཏང་སྟེ་ཡོད་པ་ལགས། ད་ཟླ་རིམ་བཞིན་དུ་ཕྱགས་སྙིགས་འཛིན་སྐྱོང་གི་ཏེ་མ་དངུལ་འདི་འབད་བ་ཅིན་ཡོདཔ་ཅིག་འབུམ་12་དེ་ཅིག་འགྱོཝ་མས་ཟེར་ཞུ་ནི་ལགས། ད་འདི་ནང་ལུ་ད་ཟད་འགྲོ་ཟླ་རིམ་བཞིན་དུ་འབུམ་12་བཏང་སྟེ་འོང་འབབ་ཅིག་མིན་འདུག་པ་ལགས། ད་འོང་འབབ་འདི་ད་ཐོན་ས་འདི་ད་ང་བཅས་ཀྱི་ད་སྒྲིག་གཞི་དང་ལྟར་དུ་ད་ཉེས་བྱ་དང་ཉེས་ཁྲིམས་བཀལ་མི་གི་ཡོདཔ་ཅིག་སྟོང་ཕྲག་50་60་དེ་ཅིག་ཏེ་ཨ་ནེམ་ཅིག་དེ་ཅིག་ལོ་གཅིག་ནང་ཨ་ནེམ་ཅིག་འོངམ་མས་ཞུ་ནི་ལགས། ད་ཨ་ནི་འབད་ནི་དེ་གིས་ད་རང་མགོ་རང་འདྲོངས་བཟོ་ཚུགས་ནི་གི་དོན་ལུ་ད་ང་བཅས་ད་འཆར་གཞི་ནང་ལུ་ད་དང་ཞག་ཁྲོམ་སྡེ་ཚོགས་འདུ་ནང་ལས་ཡང་དེ་སྦེ་ད་ཆ་འཇོག་མཛད་ཡི་ཟེར་ཞུ་ནི་ལགས། ད་ཞབས་ཏོག་སྤྱོད་མི་ག་ར་ལུ་ཁྲོམ་སྡེ་ནང་བཞུགས་མི་འཐུས་ཅིག་བསྡུ། ཏེ་ཨ་ནི་འཐུས་བསྡུ་ལེན་འབད་མི་དེ་ཡང་ཏེ་ལོག་སྟེ་ར་ད་ཕྱགས་སྙིགས་འཛིན་སྐྱོང་གི་ནང་ལུ་སྦེ་ར་ཏེ་དེ་སྦེ་ད་ལྟོ་ཚུན་ཚོད་དེ་འཐུས་མེད་ཟེར་ཞུ་ནི་ལགས། ད་དེ་ཡང་ང་བཅས་ཀྱིས་ད་ཧེ་མ་རུ་ད་ཞབས་ཏོག་ལྷན་ཁག་གིས་ད་ཁྲལ་གྱི་སྲིད་བྱུས་ཏེ་92་ཅན་མ་འདི་འདུག་པ་ལགས། ད་ཨ་ནི་ཡང་ད་ཁྲལ་གྱི་ཏེ་དེའི་སྐབས་ཀྱི་མས་ལོ་ད་ད་ལྟོ་འབདཝ་ད་ལོ་30་དེ་ཅིག་ཡར་སོང་ཞུ་ནི་ལགས། ད་དེ་གི་སྐབས་ཀྱི་གནམ་ལོ་92་ཀྱི་སྐབས་ཀྱི་ད་ཁྲལ་གྱི་འཐུས་འདི་འབད་བ་ཅིན་ད་ཁྱིམ་གུང་པ་རེ་རེ་གིས་ད་དངུལ་ཀྲམ་ལྔ་དང་10་དེ་ཨ་ནེམ་ཅིག་སྦེ་བསྡུ་སྟེ་འདུག་ཟེར་ཞུ་ནི་ལགས། ད་ཨ་ནི་ཡང་ཏེ་བསྐྱར་ཞིབ་ད་རུང་འབྲེལ་བ་ཡོད་པའི་གི་ལྷན་ཁག་དང་ལས་འཛིན་གྱིས་བསྐྱར་ཞིབ་ཅིག་ཏེ་མཛད་གནང་དགོ་པས་ཞུ་ནི་ལགས། ང་བཅས་ར་ཁྲོམ་སྡེ་གི་ཁ་ཐུག་ལས་འབད་བ་ཅིན་ད་སྒྲིག་གཞི་ནང་ལུ་འདི་ད་ཁྲོམ་སྡེ་ལུ་ད་ས་གནས་གཞུང་ཅིག་འབད་ཞིནམ་ལས་ཏེ་འདི་ནང་ལུ་དབང་ཚད་དུམ་གྲ་ཅིག་བྱིན་ཏེ་འདུག་ཞུ་ནི་ལགས། འཐུས་ཀྱི་ཁ་ཐུག་ལས་འབད་བ་ཅིན་མང་ཉུང་ཅིག་ཏེ་ད་ཁྲོམ་སྡེ་ཚོགས་སྡེ་ལས་སྦེ་བརྒྱུད་དེ་སྦེ་ཏེ་ད་མཇུག་མཐའ་མཇུག་འདི་ད་རུང་སྤྱིར་བཏང་མི་སེར་འདི་ཚུ་ཡང་གྲོས་བསྟུན་འབད་དགོ་ཞུ་ནི་ལགས། ཏེ་ད་ལས་རིམ་འདི་ཨ་ནི་བཟུམ་སྦེ་བརྩམས་ཏེ་ཡོད་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ད་ལམ་ང་བཅས་དུས་ཚོད་ཚང་ར་ཚང་སོང་སྟེ་མཇུག་ར་ལགས་ནཱ་བཟོ་རིག་འགོ་དཔོན་ཁ་ཐུག་ལས་ད་ད་རེས་ཀྱི་ལས་རིམ་དང་འབྲེལ་བ་ཡོད་མི་ངེའི་དྲི་བ་ནང་མ་ཚུདཔ་གསུང་ནི་རེ་ཡོད་པ་ཅིན་ལགས། ད་ང་བཅས་ཀྱི་ད་ཁྲོམ་སྡེ་གི་ད་ང་བཅས་ཀྱི་ཁྲོམ་མཐུན་རྐྱེན་འདི་ཚུ་འདི་མ་བཏུབ་བཏུབ་སྦེ་ལམ་མ་ལམ་སྦེ་ཡོད་ཟེར་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱི་སྤྱོད་ནི་འདི་གིས་ཏེ་མེ་ནེཇ་འབད་ནི་གི་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ཀྱི་ད་མཐུན་རྐྱེན་ལེ་ཤ་ཡོད་མི་ནང་ལས་ཁག་ཆེ་ཤོས་འདི་འཐུང་ཆུ། ད་འཐུང་ཆུ་ཐད་ཁར་ལྷོདཔ་ད་འདི་ཏེ་ང་བཅས་ཀྱིས་མར་ལས་ས་དོང་ནང་ལས་བཏོན་དོ་ལགས། སོང་བཏོནམ་ད་ལུ་ཏེ་ལ་ལུ་ཁག་གསུམ་འདི་ཡར་ཀ་ཁ་ལས་ང་བཅས་སར་ཕེསི་ཝ་ཊར་ཨིན། ད་ཨ་ནི་འབདཝ་ད་ཆུ་འདི་ཡར་ལས་ཏེ་ང་བཅས་ཀ་ཁ་ལས་ཏེ་མ་བཏུབ་བཏུབ་སྦེ་ལམ་མ་ལམ་སྦེ་ཡོད་ཟེར་ཞུ་ནི། ཨིནམ་ད་ལུ་ནཱ་ཏེ་ང་བཅས་བགོ་བཤའ་རྐྱབ་ད་ལུ་ཏེ་ཨ་ཙི་ཅིག་མ་ལམ་ཐོན་མི་འདི་གཙོ་བོ་ར་ཏེ་ང་བཅས་ཀྱི་བཟོ་སྐྲུན་གྱི་ཐད་ཁར་ལྷོདཔ་ད་གནམ་མེད་ས་མེད་འབད་དོ་ལགས། སྒེར་གྱི་ཧོངས་ལས་བཟོ་སྐྲུན་ཅིག་དེ་ལས་ཀོན་སི་ཊ꯭ރག་ཤཱན་དེ་ལས་ནཱ་ང་བཅས་གཞུང་ལས་ཀོན་སི་ཊ꯭ރག་ཤཱན་ཅིག་འབདཝ་ད་ལུ་ཏེ་ང་བཅས་ཀྱི་ཧེ་མ་གི་པའིཔ་འཐུང་ཆུ་གི་བཀྲམ་སྤེལ་འབད་མི་འདི་ཚུ་ཨ་ཙི་ཅིག་དཀའ་ངལ་ལག་ནང་ན་ཐོནམ་མས་ཐོ་ཕོགཔ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཏེ་ཧེ་མ་ཡང་ད་ང་བཅས་ནཱ་ཏེ་གཞུང་གི་དམིགས་ཡུལ་འདི་ཏེ་24/7་སྦེ་བྱིན་དགོཔ་ཨིན། ཏེ་ང་བཅས་ཁྲོམ་སྡེ་ཁ་ཐུག་ལས་ཡང་དེ་སྦེ་དམིགས་ཡུལ་འདི་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ད་མི་སེར་འདི་ཚུ་ལུ་རྒྱབ་སྐྱོར་འདི་ག་ཅི་དགོཔ་སྨོ་ཟེར་བ་ཅིན་ཏེ་ལ་ལུ་གིས་ད་ཆུ་ང་བཅས་ཁྲོམ་སྡེ་ཁ་ཐུག་ལས་ཏེ་བཀའ་ཤོག་ཡང་བཀྲམ་སྟེ་ནོ་ཊི་ཕི་ཀེ་ཤཱན་སར་ཝེ་ལགས། ད་ཁྱིམ་རེ་རེ་ལུ་རི་ཛར་ཝ་ཡར་ཊེངཀ་རེ་རྐྱབ་ད་ཟེར། དེ་ལས་ཁྱེད་རི་ཛར་ཝ་ཡར་ཊེངཀ་ནང་ལས་ཏེ་ང་བཅས་ཡར་ཐོག་ཁ་ལུ་ཁྱེད་རི་ཛར་ཝ་ཡར་འབད་དེ་ལས་པམཔ་རྐྱབ་སྦེ་ཏེ་ཨ་ནི་སྦེ་ཏེ་ལག་ལེན་འཐབ་གནང་། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལས་འདི་ད་ད་ལྟོ་ཚུན་ཚོད་འདི་ཉིནམ་གཅིག་ལུ་གྷན་ཊ་དྲུག་སྦེ་བྱིན་དོ་ལགས། དྲོ་པ་གི་གསུམ་ཕྱི་རུ་གི་གསུམ། ད་ཨ་ནི་འབདཝ་ད་ལུ་ཏེ་ཨ་ནི་འབདཝ་ད་ལ་ལུ་འདི་ད་དྲོ་པ་བྱིན་མས། ཏེ་ཕྱི་རུ་འོངམ་ད་ལ་ལུ་འདི་ཨོ་ཕིསི་ནང་ལས་ཡིག་ཚང་ནང་ལས་ད་ལཱ་ཁག་ཆེ་ཏོག་ཏོ་ཨིན་སྨོ། ཏེ་ལྷོད་མི་ཚུགས་པས། ཨ་ནི་འབདཝ་ད་ལུ་མར་ས་དོང་ནང་ལུ་ཏེ་ས་གི་ཏེ་ག་ཅི་ལོ་བེསི་མེནཊ་ནང་ལུ་རི་ཛར་ཝ་ཡར་ཊེངཀ་ཡོད་པ་ཅིན་ང་བཅས་ཊའིམ་ཊུ་ཊའིམ་རི་ལིསི་འབད་ཨ་ནི་བཀང་སྟེ་འོང་མས་ལགས། ཨ་ནི་བཀང་ནི་གི་དོན་དག་ལས་ང་བཅས་ནོ་ཊི་ཕི་ཀེ་ཤཱན་ཡང་སར་ཝེ་ལགས། ཏེ་ལ་ལུ་འདི་མིན་འདུག། ལ་ལུ་མེདཔ་ད་ར་ཏེ་ད་ལྟོ་དཀའ་ངལ་རེ་རེ་གཉིས་གཉིས་ཐོན་མི་འདི་དེ་སྦེ་ཨིན་ན་ཟེར་ང་ར་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ད་མ་པ་ཏེ་ང་བཅས་ད་ཅི་ཞུ་ཡི། ཏེ་ང་བཅས་ཀྱི་ནཱ་ཏེ་ཟད་འགྲོ་འདི་གནམ་མེད་ས་མེད་ཟད་འགྲོ་འགྱོཝ་མས་ལགས། ད་ཆུ་གི་ལག་ལེན་འཐབ་ང་བཅས་ཀྱི་ཆུ་ལེན་ཐངས་འདི་ཏེ་ཟླཝ་གཅིག་ལུ་འབུམ་དགུ་དང་བཅུ་ཐམ་ལས་མི་འོང་མས་ལགས། ཏེ་ང་བཅས་ཕར་ཟད་འགྲོ་འདི་འབུམ་17 16་དེ་ཅིག་འགྱོཝ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཆུ་འདི་ཏེ་ཅར་ཇེསི་ཡར་སེང་གེ་ཟེར་སླབ་པ་ཅིན་ད་མི་སེར་གྱི་ཞབས་ཏོག་ཨིན་མས་སྨོ་ལགས། ད་ག་ར་ཏེ་གཞུང་གི་བསྟན་པའི་འདི་ཨ་ནི་འདི་ཨ་ཙི་ཅིག་ཏེ་ཡར་ཏེ་སེང་ནི་ཡང་ལཱ་ཁག་འདུག། ད་ཨ་ནི་འབད་ནི་འདི་ཏེ་ང་བཅས་ཀྱི་ཟད་འགྲོ་འདི་ཐད་ཀར་དང་ཏེ་ཕར་ལས་ཆུ་གི་ནང་ཁྲལ་འདི་བསྡུ་སྦེ་ཨ་ནི་ཀམ་པེར་འབདཝ་ད་ལུ་ཏེ་ང་བཅས་འདི་གནམ་མེད་ས་མེད་གྱོང་གི་འདུག་ལགས། གྱོང་གི་འདུག། ད་ཨ་ནི་འབད་ནི་གི་ཏེ་ད་ལྟོ་ ཏེ་ད་ལྟོ་ཚུན་ཚོད་འདི་མ་པ་རྐྱབ་རྐྱབ་འབད་ཨིན་རུང་ཡང་ཏེ་ད་ལས་ཕར་བཏབ་ཏེ་རང་གི་སྒོ་ཁ་ལུ་ཏེ་ལ་ལུ་ལྡེ་མིག་རྐྱབ་བཞག་ཊེབ་ཁ་ཕྱེ་བཞག་ནཱ་ལས་ཆུ་བཏངམ་ཅིག་ཆུ་ཤ་ར་ར་ཐོན་འགྱོ། ད་ཨ་ནི་མི་འདུག་ལགས། ད་ཨ་ནི་འདི་ག་དེ་འབད་རུང་ནཱ་ཁྱིམ་གྱི་སྦྱིན་བདག་གནམ་མེད་ས་མེད་ནཱ་ཁྲོམ་ནང་མིན་འདུག་པ་ལགས། ས་གོ་གཞན་ཁ་ལུ། ད་ནཱ་སྡོད་མི་རེ་རེ་ཊེ་ནེནཊ་རྐྱངམ་རྐྱངམ་ཅིག་སྦེ་དེ་ལས་ཆུ་གི་ལག་ལེན་འཐབ་མི་གནམ་མེད་ས་མེད་ཅིག་བདག་འཛིན་འབད་མི་ཅིག་མིན་འདུག་པ། ད་ཨ་ནི་དཀའ་ངལ་ཅིག་འདུག། ད་ཨ་ནི་འབད་ནི་ད་ཁྱིམ་གྱི་སྦྱིན་བདག་དེ་ལས་ནཱ་ཁྱིམ་ནང་སྡོད་མི་འདི་ཚུ་གིས་ཏེ་ཨ་ཙི་ཅིག་ཆུ་འདི་ཕར་ཚུར་བྱོནམ་ད་ལུ་ཏེ་ཊེབ་འདི་ཚུ་བསྡམས་བཞག། ད་ཨ་ནི་ཅིག་རྒྱབ་སྐྱོར་འབད་གནང་བ་ཅིན་ཏེ་ཆུ་གི་འདི་ལང་ར་ལང་ཟེར་ཞུ་ནི་ལགས། ལགས་ལགས་སོ་བཀའ་དྲིན་ཆེ་ལགས། ལགས་སོ་ང་བཅས་ད་རེས་ལས་རིམ་ཕུལ་ནི་དུས་ཚོད་དེ་ཅིག་སྦེ་ཚང་མི་མས། ད་ནཱ་གསུམ་གྱིས་རང་སོ་གི་ཏེ་ད་ནཱ་ལས་ཞབས་ཏོག་འདི་ཚུ་ད་ལས་ཁུངས་ཀྱི་ཁ་ཐུག་ལས་ག་དེ་སྦེ་ར་ཕུལ་དོ་ག་འདི་ཚུ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ལུ་ད་ད་རེས་མ་པ་ད་ང་བཅས་ར་ཁྲོམ་སྡེ་ག་ཏེ་ར་འབད་རུང་ཞབས་ཏོག་འདི་ཚུ་མ་བཏུབ་བཏུབ་ར་ཕུལཝ་མས། འདི་ནང་ཉིད་ལས་ང་བཅས་ཁྲོམ་སྡེ་སྦོམ་ཚུ་ནང་ལས་ཕར་ཏེ་ད་རེས་ཀྱི་ཞབས་ཏོག་ཕུལ་ཐངས་དང་འདི་ཚུ་བལྟ་སྟེ་འབད་བ་ཅིན་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཏེ་ནཱ་ལས་ཞབས་ཏོག་ཕུལ་ནི་འདི་མང་སུ་ཅིག་ཕར་ལས་བསྡུ་ནི་འདི་ཉུང་སུ་ཅིག་སྦེ་འབདཝ་ད་ལུ་འདི་ནང་ལུ་ཏེ་ག་ར་གིས་ད་ལྟོ་ཏེ་ད་ང་བཅས་ནཱ་འགོ་དཔོན་ཚུ་གིས་གསུང་ས་ལུ་ག་དེམ་ཅིག་གཟིགས་གཟིགསཔ་འོང་སྙན་གསན་གསནམ་འོང་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་ཏེ་འདི་ཏེ་བདེན་མཐའ་ཡོདཔ་ཅིག་སྦེ་བཅོས་ནི་ཏེ་གནམ་མེད་ས་མེད་དྲན་པ་བསྟེན་ཏེ་གིས་སྦེ་ཏེ་ང་བཅས་ར་ད་ད་རེས་ཅིག་ཁག་ཆེ་ཤོས་ར་ཆུ་འདི་མས། ཆུ་འདི་ག་དེམ་ཅིག་ཁག་ཆེ་ན་ག་ར་གིས་མཁྱེན་ས་དང་གཟིགས་ས་ཨིན། འདི་ཚུ་ཡང་ལེགས་ཤོམ་སྦེ་བདག་འཛིན་འཐབ་ཁག་ཆེ། དེ་ལས་ང་བཅས་མཐའ་འཁོར་འདི་ཚུ་ཧིང་སངས་ས་སྦེ་བཞག་ནི་འདི་ཕྱགས་སྙིགས་མས། ཕྱགས་སྙིགས་འདི་ཚུ་ཡང་ད་ང་བཅས་ར་ནཱ་ཁྲོམ་སྡེའི་ཁ་ཐུག་ལས་འཛིན་སྐྱོང་འཐབ་ཚུགས་འཐབ་མས། ཏེ་མི་རང་སོ་སོ་གིས་ཕྱགས་སྙིགས་རེ་རེ་བདག་འཛིན་འབད་འཐབ་འགྱོ་བ་ཅིན་ཏེ་འདི་རྟིང་བདའ་སྟེ་གིས་སྦེ་སླབ་མི་ཟེར་མི་ག་ཡང་འོང་དགོཔ་མེད་ལགས། ད་རང་གིས་རང་ཕྱགས་སྙིགས་བདག་འཛིན་འཐབ་སྟེ་གིས་འབདཝ་འགྱོ་བ་ཅིན་མཐའ་འཁོར་ཡང་ཧིང་སངས་ས་རང་གི་འདི་ལུ་ཡང་ཁེ་ཕན་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ག་ར་ཐུགས་ཁར་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ། ཝའེ། ག་ཅི་འབད་ནི་གི་རྩིས་རྐྱབ་སྨོ་ཁྱོད། ངེ་གི་རྒྱ་ཚ་འདི་བརྗེད་སྦེ་ས་བཞག་ནི་མེན་ན། ལག་རྟགས་འདི་མ་སྤྲོད་པ་ཅིན། ཨའུ་ཨིན་ལགས། ཨོ་ཨའུ་ཨའུ། ཁ་ཏོན་འདི་མ་སླབ་པ་ཅིན། ཤོབ། ཤོབ། ངེའི་རྒྱ་ཚ་ལོག་མ་སྤྲོད་མི་མི་འདི་ལུ་མིང་གསརཔ་ཅིག་བཏགས་དགོཔ་ཐལ་འོང་མས། ཧ་ལོ། ཧ་ལོ། ཝའེ། ལགཔ་གཡས་སི་སི་སྦེ་ཁོ་གིས་བཞག་ད་པས། སྦྱིན་བདག་ཏི་རུ་རྫོགས་སོ་འདུག་ལགས། སྦྱིན་བདག་ཏི་རུ་རྫོགས་སོ་འདུག་ལགས། ཏི་རུ་རྫོགས་པ་ཏེ། ལགས་འཇམ་ཤོས་འདི་ར་ཨ་ནི་མས་ཏེ། ཚ་ག་མ་ཚུགས་མི་མི་ང་ད་ལྟོ་ལྟ་མ་ང་ཆེ། ང་ཨེམ་པེ་ལས་བཙོང་ལགས་སྦྱིན་བདག། ག་ཅི་སྨོ་ཨེམ་པེ་ཟེར་མི་འདི། ཡ་ཡ་ཁ་རེ་ཁ་རེ་ཐ་བེན་ཕང་པིན་ཆ་ཏ་ཏོ་ཚ་ཨ་རོ་ག་རོ་ཕ་ལུ་བེ་གི་བེ་ཤི་རུ་ནམ་བེ་རུ་ཨེམ་པེ་ཞབས་ཏེ་ཕུ་ལེ་གྲུ་ཁྲིན་ནང་ལུ་ཏི་རུ་བཙུགས་སོ་བས་སྨ་རེ། ཨེམ་པེ་འདི་ཨེམ་པེ་རེ་མེན་མས། ངེ་གི་འདི་ནང་བཙུགས་སྨ་རེ། ཏེ་ང་བཅས་ཀྱིས་འཕྲུལ་ཆས་གསརཔ་ཅིག་ལྷོད་དེ་ཡོད་པ། ཨའི་སི་ཌི་ཅིག་མེ་ཤིན་ཅིག་དང་འཕྲུལ་ཆས་ཅིག་ལགས། ཨ་ནི་གིས་ཁྱོད་ར་གི་ཨ་ལུ་གི་གནས་སྟངས་ཚུ་ག་དེ་སྦེ་འདུག་ག་ཨ་ནི་གིས་བལྟ་ནི་ཅིག་ཡོད། ཅེཀ་ཅིག་འབད་གེ་བཏུབ། ཨའི་སི་ཌི་ཅིག་གིས་སྦེ་ང་བཅས་སྨན་པ་འདི་ཚུ་གིས་ཨའི་གི་ཕོ་ནང་ལུ་བཀལ། དེ་ལས་མེ་ཤིན་དེ་འཕྲལ་ལས་ནང་ལུ་བཏང་། དེ་ལས་ང་བཅས་ཀྱི་དྲུང་འཚོ་མཁས་མཆོག་འདི་ཚུ་གིས་བལྟ་སྦེ་ད་ལེགས་ཤོམ་མེད་པ་ཅིན་ལེགས་ཤོམ་མེད་ཟེར་དེ་འཕྲལ་ལས་བཏང་གནང་ཟེར་དེ་འཕྲལ་ལས་ང་བཅས་ནཱ་ལས་བཏང་དོ་ཟེར་ཞུ་ནི་ཨིན་ལགས། ཏེ་ཨ་ལུ་གི་གནས་སྟངས་འདི་ལེགས་ཤོམ་སྦེ་ར་འདུག་ཟེར་ཨིན་མས་ལགས། ནཱ་ནི་ཡང་ཐུགས་ཚ་གྱང་བཞེས་དགོཔ་མིན་འདུག་ལགས། ད་རེས་འདི་ང་ར་དང་ཨ་ལུ་ལེགས་ཤོམ་འདུག་ཟེར་དྲུང་འཚོ་གིས་གསུང་ནི་འདི་གིས་གནམ་མེད་ས་མེད་སེམས་དགའ་ཡི། ད་འབདན་ད་འགྱུར་བ་སྦོམ་སྦེ་ར་ཡར་སོ་ནུག། ད་ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཐག་རིང་ས་ལུ་བརྟག་དཔྱད་འབད་བར་འགྱོ་མི་དགོ་པས། ད་ང་ཡང་སྒྲིང་སྒྲི་སྦེ་ཨ་ལུ་ཨའི་འབད་ནི་ལུ་ཚ་གྱང་ག་ནི་ཡང་མེདཔ་ཡར་སོ་ཡི། ཇ་གླང་སྟག་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ཨ་ཅོ། ཕག་ཅིག། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བ་ཅིན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིན་འབག་སྦེ་སྦེ་སྐྱིན་པ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དར་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་ བསམ་འཆར་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཨའི་སྨོ། ལོ་དག་པ་ཅིག་གི་ཧེ་མ་ངེའི་ཆ་རོགས་ཅིག་གི་ཨ་ལུ་ཡང་གྱོངས་སོ་ཡི། མོ་གི་རྨགཔ་གིས་ཐིམ་ཕུག་ཚུན་ཚོད་བསྐྱལ་རུང་ཕྱི་ར་ཕྱིས་སོ་ནུག། ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཨ་ལུ་སྐྱེཝ་ད་ལུ་ཁོང་ར་ཤིཝ་མ་ཚད་ཡང་ཅིན་ཁོང་ར་གི་ཨ་ལུ་ར་ཤི་བའི་ལོ་རྒྱུས་འདུག། ད་ང་གནམ་མེད་ས་མེད་གཡུས་མཐའ་ཟུར་ཅིག་ནང་སྡོད་མི་ཨིན། ང་བཅས་གཡུས་ཁ་ལུ་མི་ཚུ་ཤུགས་སྦེ་ར་ན་བ་ཅིན་སྣུམ་འཁོར་ལམ་གྱི་རྩ་བ་ཚུན་ཚོད་འབག་ཞིནམ་ལས་སྨན་ཁང་ནང་བསྐྱལ་དགོ། ཟླཝ་བཞི་གི་རྒྱབ་ལས་ངེའི་ཨ་ལུ་འདི་སྐྱེ་ནི་སྦེ་ཨིན་ས་ཀྱིན་ང་བཅས་ནཱ་ལུ་སྨན་ཁང་སྦོམ་མེད། སྨན་ཁང་སྦོམ་འདི་ཐག་རིང་ས་ཨིན། འདི་ནང་འགྱོ་དགོ་པ་ཅིན་ཟད་འགྲོ་གི་སྟབས་མ་བདེཝ་ཐོན་ནི་མས། ད་ཨ་ལུ་འདི་ག་དེ་སྦེ་སྐྱེ་ཚུགས་ག་ཟེར་ཚ་གྱང་ལངམ་མས། ང་གིས་ཨ་རྟག་ར་ངེའི་ཨ་ལུ་འདི་ལེགས་ཤོམ་སྦེ་འོང་བཅུག་ཟེར་སྨོན་ལམ་བཏབ་དོ། ད་ལྟོ་ང་བཅས་འབྲུག་རྒྱལ་ཁབ་ནང་མོ་ནད་ཁྱད་ཆོས་ད་15ལས་ལྷགཔ་མེད་ནི་འདི་གིས་ལགས། ད་དཀའ་ངལ་འདི་ད་ལྟོ་རོགས་ཨ་ལུ་ཆགས་མི་ཨའི་འདི་ཚུ་གཡུས་ཁ་ལས་ཕར་ཡོད་ནི་འདི་གིས་སྨན་ཁང་སྦོམ་ནང་ལྷོད་མ་ཚུགས། ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་ཡོད་ནི་འདི་གིས་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ཨ་ལུ་ཉིནམ་20གི་ནང་ན་ཤི་མི་མངམ་ར་ཟླཝ་མ་ཚངམ་སྦེ་སྐྱེ། དེ་ལས་ལམ་ཁ་ལས་ཕར་སྟབས་མ་བདེཝ་ཐོན་ཤི་མི་ལེ་ཤ་ཡོད་ལགས། ད་དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ད་ལྟོ་མེ་ཊར་ནཱལ་མོར་ཊེ་ལི་ཊི་ཟེར་ཨའི་འདི་ཚུ་ཤི་ནི་གི་ཉེན་ཁ་འདི་ད་1000ནང་ཡོད་པ་ཅིན་ད་89དེམ་ཅིག་ཤི་སྟེ་ཡོད་ལགས། ད་མཐའ་ཟུར་ནང་ཡོད་མི་གི་ཨའི་དང་ཨ་ལུ་འདི་ཚུ་ནཱ་འོང་མ་ཚུགསཔ་ད་ར་ང་བཅས་ཀྱིས་འདི་ཨ་ནི་འཕྲུལ་ཆས་ད་ལྟོ་ཨའི་སི་ཊི་ཇི་གིས་གནམ་མེད་ས་མེད་ཕན་ཐོགས་ཟེར་མནོ་སྟེ་ཡོད་ལགས། Kuzuzangpo, welcome to BBS News. I'm Sonam Pem. Our top stories. Flash floods claim three lives in Lhuentse and damage acres of paddy fields in Tolsa. Small businesses won't be able to open CD accounts, says Traders Association. And National Federation Volleyball League kicks off at Changlimithang. A flash flood at Jasabi in Lhuentse this morning killed three individuals. The search and rescue team recovered the bodies earlier today. While the team rescued a couple buried in debris, the search is still underway for the other two missing people. The flash flood occurred at around 2:30 a.m. There was a flash flood in Tongsa as well, which damaged acres of paddy fields. The deceased from Jasabi village of Kurti Gewog in Lhuentse was washed away by the flash flood along with six others earlier this morning. The couple rescued from the debris was referred to Lhuentse Hospital. Sources said the couple is currently in stable condition. The flash flood triggered by the heavy rain last night completely washed away two houses and the seven people living in them. Similarly, paddy fields belonging to about 10 families were buried in flash flood debris this morning at Kela of Tangsepchi Gewog in Tongsa. However, there are no reports of any casualties. According to the Chiwog Tshogpa, the incessant rain in the evening for a few days triggered the flash flood. The Chiwog fears that the flood has damaged about 10 to 15 acres of rice fields. The local authorities have reported the incident to the relevant Gewog and district offices. Kela is one of the highest rice-producing Chiwogs in Tongsa. For Sonam Tshering and Pasa, this is Samten Dolkar for BBS News. Likewise, flash floods and landslides triggered by heavy rain on Monday night blocked the Tsamang Gewog Center Road in Mongar in more than five different locations. This has left Tsamang Gewog totally cut off from the rest of the places for the last 4 days. The Gewog administration carried out the clearing works by deploying machines since Tuesday, but they could not complete it due to the occurrence of continuous landslides. A few cars are stranded along the Gewog Center road since Tuesday. Due to the roadblock, commuters now have to walk for about 2 hours to reach the Gewog Center or the national highway while traveling to Mongar and other places. According to residents, an elderly man from Banjar who died a few days ago had to be cremated in the village due to the roadblock. ཏེ་ད་རེས་ཆརཔ་ཤུགས་སྦེ་རྐྱབ་པའི་རྐྱེན་གྱིས་སྦེ། Due to continuous rainfall over the past few days, the road got blocked along several locations caused by landslides. The Gewog administration tried to clear the debris for the last 3 days, but they could not complete it due to frequent landslides. The commuters cannot drive on the Gewog Center road. If the road remains blocked, it will be a trouble for the residents if anyone falls sick or die. Moreover, we won't be able to transport essentials or reach the farm produce to the market. ཏེ་མ་པ་ཨ་ནི་ལམ་འདི་རྒེད་འོག་དང་ཨ་ནི་རྫོང་ཁག་གི་ཁ་ཐུག་ལས་འགྱོ་ཚུགསཔ་སྦེ་སེལ་ཚུགས་པ། It will benefit us if the Gewog and district administration clear the roadblocks soon. Though we don't have abundant farm produce to sell it in the market, people are facing difficulty in reaching the sick people to the hospital due to roadblocks. ཨ་ནི་ལམ་ཅིག་མེད་ནི་འདི་གིས་ཏེ་དཀའ་ངལ་འདི་ཇེམ་ཇེམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། The heavy downpour on Monday also washed away a water source of Thinmung village, causing acute drinking water shortage for 23 households in the village. ད་རྒེད་འོག་ཁ་ཐུག་ལས་རྩ་འགེངས་སྦེ་ཁོང་ར་ག་ར་འགྱོ་ཕར་ཏི་རུ་ཁ་ཙ་ག་ར་འབག་སོང་ནུག་ལགས། The Gewog officials, including Gup, Mangmi and Tshogpa, visited the site to clear the roadblocks, but the additional landslides have washed away the base of the road again. They said they are working hard to clear the blocks soon, but it is going to take longer time. It has been 4 days now without drinking water since the water source got damaged by landslides. ཆུ་ཆརཔ་རྐྱབ་སྦེ་ག་ར་ལམ་འདི་ཚུ་འབག་སྦེ་མེད་ལགས། Some residents of Tsamang Gewog claim that the landslides were caused due to construction of a farm road to Leksevi village between Tsamang and Yongkola. The Gewog administration constructed more than 3-kilometer farm road to Leksevi in June this year, which is located above the Gewog Center road. ཧེ་མ་གི་ཚོར་སྣང་བཟུམ་ཅིག་ལུ་ཞུ་བ་ཅིན་ད་ཧེ་མ་ཨ་ནི་བཟུམ། We haven't experienced much landslides in the past years. The roads used to get blocked near the stream, but we haven't seen any blocks near the water prayer wheel. So I suspect the landslides were caused due to recently constructed farm road above the Gewog Center road. ད་ད་ལྟོ་སོ་ནམ་ཞིང་ལམ་གསརཔ་ཐོན་མི་ལས་བརྟེན་ཏེ་གིས་སྦེ་ཨ་ནི་སྦེ་ཆད་ཆདཔ་མེན་ན་ཟེར་དོགས་པ་དེ་སྦེ་ཆགས་ཡི་ཟེར་ཞུ་ནི་ལགས། The Gewog administration, however, denied the claims. In the meantime, three machines were deployed to restore the damaged GC road today. It is expected to open to small cars by tomorrow. The district disaster focal person and Gewog engineer visited the site for inspection. The Gewog engineer estimates that the restoration works will likely cost 3 million ngultrum. For Sonam Tshering in Mongar, Phupkim, BBS News. In Gelephu, a herd of elephants damaged a storehouse at Samdrupling Demkhong in Gelephu Thromde last night. The elephants ate two sacks of rice from the storehouse and damaged household items. There are no reports of casualties as forest officials and nearby residents chased the tuskers before they caused more damages. Samdrupling Demkhong is about 3 kilometers from Gelephu town. This is the third incident of elephant attack on properties and humans in the last 2 months. Some business entities feel that it won't be possible for them to open current deposit accounts or produce cash memos and bills. The issue was raised today during the first annual general meeting of the Traders Association of Bhutan. The Finance Ministry in August issued a notification mandating all companies, business entities, civil society organizations and religious organizations to maintain current deposit accounts and issue cash memos or bills. It is to ensure that the businesses declare their income and pay taxes without leakages. Well, for more in the story, we have Tshering Topgyal, the president of the Traders Association of Bhutan, in the studio. Welcome, la. Why do you think it's difficult for the small businesses to open CD accounts now? Good evening. Today, I'll small the clarifications. Especially small business people now upcoming, number of also it's quite lot. Number one, because of turnover in the month, maybe like 30, 40,000, and it's not worth it of opening a CD account. And two, I think from the bank also, I don't know how they will be comfortable ཞུ་ནི་ལགས། So how many small businesses are we looking into ལགས? In the country? Yes ལགས. In the country, I think average 40 to 40,000, because we have around 62,000 license holders. And from there, I think majority is the small business upcoming, like pan shops, the small grocery shops. So during the general meeting today ལགས, how many of the business entities raised concerns against this decision? Because I remember that when we did the story earlier this month, a few of the business entities actually welcomed the initiative. Regarding CD, we got a call, many the small business from, they saying they, since you all, you have trader associations, and their request is just now they are not ready to open, and then at the same time, when they are ready, see, like, turnover at least over lakhs. Just now they are just below 50, 40, 50,000 in the month. So because of that, they are not ready to CD accounts. So is it something to do with the procedure to open CD account ལགས? In the bank, yes. Yeah. Yes, I think they might have some turnover they're looking for. So how tedious is the procedure to open CD account ལགས? Tedious in the monthly? I mean, like, how laborious it is for the business entities to open CD accounts ལགས? The CD accounts, normally when you have, see, like, if you import from India or third countries, any, now you have to send by TT or these things, no? So when you have a CD, it's much convenient. But the small business people, they're buying from the wholesalers within just Thimphu only. So for them, it's not that much important. So the Department of Revenue and Customs, they made this decision to actually deal with tax evasion ཨིན་མས་པ་ལགས། So have the business entities understood the rationale behind the government's mandating businesses to open CD accounts and issue cash memos? So even the cash memos just now, where we have a account submit, you have to maintain the cash memos. But small business, like I told, like, that time, like, turnover, like, 30, 40,000s, and then selling your $5, even $10. So they cannot give a cash memo, number one. And two, the CD account, when you reach that level, it's automatically people will open ཞུ་ནི་ཨིན། So I'm curious to know if the association or the business entities were actually consulted before the government coming out with this notification ལགས. No, be honestly, I think RRCO, they didn't inform any workshops or awareness session ལགས. From our side, the request is any notifications, before notifications, awareness to our business people. We have a BCCI, and BCCI is the bridge. So any ministry, any department to implement to our business, whether it's a big, small. So if you concern, and then we business people will come talk to with the BCCI. So at least awareness and understanding. So if the association is not finding this decision feasible, then what are your counter proposals or suggestions to the government? Now today we have a annual general meeting. Association, Trader Association is the first. We're supposed to have April, but due to pandemic, so we had this today. So they have a complaint in the sense they have a request to us. So then we'll relevant to the maybe Ministry of Finance or RRCO, we'll propose, we will request. So at least maybe the few years, and then maybe we'll give some awareness to the small business people. So you're saying that to defer the opening of CD accounts? Yes. Especially for the small businesses and creating awareness. So when are you planning to submit this suggestion? Maybe next week. It's a long holiday. So next week we'll propose, and then let's see if the ministry or revenue custom will accept, well and good. Otherwise, so we have no, I mean, like, power to do this and that. But our duty is, as an association, they will request to us, we will request to the ministry or department. So if they positively, if they agree, it's well and good. Otherwise, you have to say sorry. So you have to keep. My last question, the taxes are actually collected for the common good of the people, mo la, for the people and the country. So how will you ensure that the members of your association, the business entities, pay or declare their revenue accurately and pay their taxes la, because that is also important. No, that's very important. Tax as a, before we don't know much about the tax. Now, since we almost 20, 30 years in the business, tax is very, very important la. If you can pay for the tax, it's a national building la. Yes. So for our Bhutan, we are very lucky that we have education free, health free. So basically, we are paying for that ཟེར་ཞུ་ནི་ལགས། So how are you going to ensure, I mean, so that the small businesses also do their part la? The small business also now we see when they can carry, so when some people pay hundred thousands, they should pay how much they can pay, no? Not like you have to pay 100,000 and you are paying not uniformly. So if they can pay 1 lakh, they can pay 1 lakh. If they can't pay equal, so that you have to see this step by step la. Yes la. I think that's it la. Thank you so much for joining us. Yes. Continuing with the rest of the stories, in sports, the National Federation Volleyball League kicked off today at the Changlimithang. In the opening match, Tensung Volleyball Club in the blue jersey defeated Old Friends in white. Including a team from Punakha, six clubs are competing for the title. The month-long tournament will go on till October end. The winners will be awarded cash prizes at the end of the championship. In international news, Australia said it will end mandatory isolation requirement for COVID patients from October 14. Currently, anyone who tests positive to the virus has to isolate for 5 days. Australia has had some of the strictest restrictions in the world since the pandemic began. Mandatory isolation had been one of the few restrictions remaining. Australia's chief medical officer has said the lifting of the isolation does not in any way suggest that the pandemic is over. Australia continues to record about 5,500 COVID cases every day. It is one of the world's most vaccinated countries. The chief medical officer also said the country would see future peaks of the virus, but it currently had very low numbers of hospital admissions and aged care outbreaks. About 15,000 people have died with the virus in Australia, fewer than many nations. The vast majority have happened this year after the country reopened borders. Australia had closed international border for about 2 years and imposed strict limits on movement around the country. Pupkim for BBS News. A reminder of the headlines. Flash floods claimed three lives in Lhuentse and damaged acres of paddy fields in Trongsa. Small businesses won't be able to open CD accounts, says Traders Association. And National Federation Volleyball League kicks off at Changlimithang. In weather forecast from the National Centre for Hydrology and Meteorology, the next 3 days will be partly to mostly cloudy with light rain over isolated places of the country towards the evening and night hours. Thunderstorms are likely over southern and eastern parts of the country during the next 72 hours. And that's all from the newsroom. For news and updates, visit our website bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. Bhutan Broadcasting Service would like to invite sealed bids from the eligible firms for the supply of encoder/decoder sets. The tender documents must be submitted to the procurement section at the head office of BBS in Thimphu within the 17th of October 2022 before 10:30 a.m., and it will be opened on the same day at 11 a.m. For further information, please contact 02322600 during office hours, or you can email at procurementbbs.bt@gmail.com. The Commercial Agriculture and Resilient Livelihoods Enhancement Program in Mongar invites sealed bids from the eligible international or national bidders for the design, supply, installation, testing, and commissioning of dairy plant with associated utilities at Borbula in Dewathang, Samdrup Jongkhar. The complete set of bidding documents can be downloaded from www.dgmarket.com. The sealed bids must be delivered to the procurement section of the Ministry of Agriculture and Forests in Thimphu within the 14th of November 2022 before 12 noon, and it will be opened on the same day at 2 p.m. For further information, please contact the procurement officer at 02-322-572 or 1790-8300, or the livestock component manager at 04641237 or 17657105. The Bhutan Telecom Limited invites e-tender from small class contractors for the construction of 30-meter tower foundation, shelter, fencing at Bebina, construction of 20-meter tower foundation, shelter, fencing at Sangega in Thimphu, and shelter and construction of chain link wire mesh fencing at Bangey under Phuentsholing. The tender documents for the construction of 30-meter and 20-meter tower foundations must be submitted within the 18th of October 2022 before 5 p.m., and it will be opened on the 19th of October 2022 at 2:30 p.m. in the regional office in Thimphu. The tender documents for the construction of shelter and chain link wire mesh fencing at Bangey in Phuentsholing must be submitted within the 12th of October 2022 before 12 noon, and it will be opened on the same day at 2:30 p.m. in the regional office in Phuentsholing. For details, please visit the website www.tender.bt. The Dzongkhag administration in Wangdue Phodrang informs that the annual Dzongkhag Tshechu will commence from the 3rd till the 5th of October 2022, corresponding with the 8th till the 10th day of the 8th month of the Bhutanese calendar. During the event, the government offices, schools, and corporate offices under Wangdue Phodrang Dzongkhag will be officially declared holiday for 3 days. The government shops and restaurants will be allowed to open. However, gambling and selling of alcohol and other banned substances is strictly prohibited during the event. Therefore, all the devotees are cordially invited to come and witness the event. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. All right. Yeah. found what I was looking for. In Bhutan, I found happiness. The human body is a marvelous example of evolution. From the way we look to the way we think, it has evolved over the centuries. Overall, the human body is made up of 206 bones, which protect 78 main organs and blood vessels. Covering these is a 2 millimeter thick skin, which varies in color due to location, ethnicity, and climatic conditions. Number 1. Babies have 300 bones during birth. Infants are born with approximately 300 bones, but as they grow, some of these bones fuse together. By the time they reach adulthood, they only have 206 bones. Even though bones appear to be tough and rigid, they are actually made up of living tissue and calcium that's always being built up and discarded throughout our life. Most bones are made of several layers of tissue, and the process of bone development is called ossification. It actually begins around the 8th week of embryonic development. Even so, at birth, many of the baby's bones are made entirely of cartilage, a type of connective tissue that is tough but flexible. That flexibility is necessary so growing babies can curl up in the confined space of the womb before birth. It also makes it easier for the mother and the baby when it's time for the baby to make the exciting journey through the birth canal during delivery. As the baby grows into childhood, much of that cartilage will be replaced by actual bone. But something else happens, which explains why 300 bones at birth become 206 bones by adulthood. Many of the baby's bones will fuse together, which means the actual number of bones will decrease. The space that separates the ends of two bones that eventually fuse is also cartilage, like the tissue you have in the tip of your nose. Replacing cartilage with fused bone begins when tiny blood vessels, called capillaries, deliver nutrient-rich blood to the cells that form bones. These cells create bones that cover cartilage at first and then ultimately replaces it. Bone growth in children occur at the ends of many bones, which have growth plates. The growing tissue in each plate determines the final size and shape of the bone. When the person stops growing, the growth plates close. By early adulthood, the fusing of bones and bone growth have stopped. Adult bones are very strong but light. While they appear to be solid and unchanging, bones are constantly going through a process called remodeling. Remodeling involves the formation of new bone tissue and the breakdown of older bone into calcium and other minerals, which are released into the bloodstream. The framework of bones and joints in the human body is both complex and fascinating. Bones fit together like a massive puzzle and rely on a variety of muscles to move at joints from the neck and jaw down to the toes. Number 2, about 60% of your body is made up of water. Water is essential for all life on, in, and above the earth. It is important because up to 60% of the human adult body is water. Each day, humans must consume a certain amount of water to survive. Of course, this varies according to age and gender, and also by where someone lives. Generally, an adult male needs about 3 liters per day, while an adult female needs about 2.2 liters per day. All of the water a person needs does not have to come from drinking liquids, as some of this water is contained in the food we eat. Water serves a number of essential functions to keep us all going. It is a vital nutrient to the life of every cell, acting as a building material. It regulates our internal body temperature by sweating and perspiration. The carbohydrates and proteins that our body use as food are metabolized and transported by water into the bloodstream. It assists in flushing waste, mainly through urination. It acts as a shock absorber for brain, spinal cord, and fetus. It forms saliva and lubricates joints. The percentage of water in the body changes with age. Babies have a very high percentage of water in their bodies, while older adults have less. Body shape, size, and balance of muscle and fat can all affect the percentage of water in a person's body. The brain and kidneys possess the highest percentage of water. The bones and teeth contain the lowest proportion. Regardless of water content, all parts of the body need water to work properly. Dehydration is more likely in a warmer climate or hot weather. A person should always make sure to drink extra fluids in the heat. Similarly, exercise can cause dehydration because the body uses more fluid and loses water through sweat. Once a person feels thirsty, they may already be slightly dehydrated. Water toxicity happens when there is too much water in the body. This can dilute essential electrolytes in the blood, cause cells to swell, and put pressure on the brain. Drinking too much water is difficult. There have been cases of water poisoning in people who drank a lot of water in a very short space of time. But there is no clear limit for drinking too much water. The kidneys can remove 20 to 28 liters of water per day, but they cannot excrete more than about 1 liter per hour. Drinking more than this can be very harmful. You have probably heard the conventional wisdom that says eight glasses of water per day is the rule. But everything from your activity and hormone levels to your body weight can affect how much water you actually need. As a rule of thumb, most adults are advised to consume at least eight glasses of water per day. But certain fluids and water-soluble fruits and vegetables count towards your hydration allowance. Number three, the small intestine is roughly 23 feet long. Your small intestine runs from your stomach to your large intestine. It continues the process of digestion that started in your stomach. The small intestine absorbs nutrients and water from digested food. In fact, 90% of food absorption happens in the small intestine. What's left over from this process is then passed into your large intestine. The length of the small intestine can vary between 10 feet to over 23 feet. For comparison, a standard basketball hoop is 10 feet tall. The small intestine is called small because of its diameter, which is about 2.5 centimeters. Despite its small diameter, the small intestine actually has a very high surface area. That's because its walls are actually covered in folds and hair-like projections. This increased surface area allows for more absorption of nutrients and water. The entire digestive system works together to turn the food you eat into energy. Number four, the cornea is the only part of the body with no blood supply. The cornea is the transparent part of the eye that covers the front portion of the eye. The cornea is responsible for focusing most of the light that enters the eye. Its main function is to refract or bend light. The phenomenon that makes vision possible is the unexpected presence of large amounts of protein in normal, healthy corneas. It is the clarity of the cornea that allows light to pass onto the retina and from there to the brain for interpretation. Since blood is an opaque red color, if flowed directly to the front parts of the eye, we would be blinded. When the cornea is clouded by injury, infection, or abnormal blood vessel growth, vision is severely impaired, if not destroyed. The first layer of the cornea, the epithelium, absorbs nutrients and oxygen from tears and conveys it to the rest of the cornea. Number five, your nose and ears continue growing throughout your entire life. Our noses and ears are unique compared to the rest of our bodies because they are composed of soft tissue enveloped in cartilage, and it's the soft tissue that keeps growing throughout our entire lives. At the same time, connective tissue begins to weaken and cartilage, which is made up of collagen and other fibers, begin to break down as we age. This, along with gravity, causes the cartilage in your ears and nose to sag. This results in droopier, longer features. If you have noticed that some older people seem to have larger ears and noses, well, this is the reason why. Number 6, blood groups. Your blood group is determined by the genes you inherit from your parents. Blood group is identified by antibodies and antigens present in the blood. Antigens are protein molecules found on the surface of red blood cells. Antibodies are proteins found in the plasma. They are part of your body's natural defenses. They recognize foreign substances such as germs and alert your immune system, which destroys them. The main components of blood are red blood cells, which carry oxygen around the body, white blood cells, which play a crucial role in the immune system, plasma, which is a yellowish liquid that contains proteins and salts, and platelets, which enable clotting. Antigens are either proteins or sugar molecules found on the surface of the red blood cells. The type of blood group a person has depends on the antigens. Scientists use two types of antigens to classify blood types: ABO antigens and RH antigens. There are four main blood groups identified by the ABO system. Blood group A has antigens on the red blood cells with anti-B antibodies in the plasma. Blood group B has B antigens with anti-A antibodies in the plasma. Blood group O has no antigens, but both anti-A and anti-B antibodies in the plasma. Blood group AB has both A and B antigens, but no antibodies. Red blood cells sometimes have another antigen, a protein known as the RhD antigen. If this is present, your blood group is RhD positive. If it's absent, your blood group is RhD negative. This means you can be one of eight blood groups. Antigens and antibodies play an important role in the immune system's defense mechanism. White blood cells produce antibodies. These antibodies will target an antigen if they consider it a foreign object. This is why it is essential to match blood types when a person needs a transfusion. Receiving blood from the wrong ABO group can be life-threatening. For example, if someone with blood group B is given blood group A, then anti-A antibodies will attack the group A cells. This is why group A blood must never be given to someone who has group B blood and vice versa. Person with Rh positive blood can only donate to someone with Rh positive blood. As group O red blood cells do not have any A or B antigens, it can safely be given to any other group. In most cases, negative O blood can safely be given to anyone. It's often used in medical emergencies when the blood type is not immediately known. It's safer for most recipients because it does not have any A, B, or RhD antigens on the surface of the cells and is compatible with every other ABO and RhD blood group. A person with group O negative blood is a universal donor. If you are healthy and above 18 years old, then you can donate blood. Number 7, skin is the human's largest organ. An organ is a group of tissues that has a unique purpose. They perform vital life-supporting functions like pumping blood or eliminating toxins. There are 78 known organs in the human body. Together, these structures keep us alive and make us who we are. The skin is considered to be the largest organ. It covers your whole body and makes up about 16% of your overall body mass. Your skin is approximately 2 millimeters thick. The function of the skin is to protect your body from environmental stresses like germs, pollution, radiation from the sun, and more. Regulate your body temperature, receive sensory information, store water, fat, and vitamin D, protecting us from UV radiation by producing melanin. The skin has three layers. Epidermis is the top visible layer of skin, and it's constantly being renewed as dead skin cells are shed on a daily basis. The main function of the epidermis include making new skin cells. New skin cells form at the bottom of the epidermis. As these newer cells form, it takes them about 1 month to reach the top layer of the epidermis. The new cells will replace the old cells found on the skin surface, which are dead and continuously flake off, giving skin its color. The epidermis contains melanocytes, which are cells that produce melanin, the pigment that gives skin its color. Melanin is also responsible for suntans and freckles, protecting skin. Keratin, a protein made by cells found in the epidermis, gives skin its toughness and strength and protects skin from drying out. The dermis is the middle layer of the skin found underneath the epidermis. It is the thickest layer of skin and contains nerves and blood vessels. It is also home to the sweat glands, oil glands, and hair follicles. It is made up mostly of a protein called collagen that makes skin stretchy and strong. The role of the dermis include sensing pain and touch. Nerve endings in the dermis contain receptors that transmit sensations such as pain, pressure, touch, itchiness, and temperature to the brain, producing sweat and oils. Sweat glands help to cool the body, and sebaceous glands that makes the oils that keep skin soft and moist. Growing hair. Hair follicles found in the dermis grow the hair on your head, face, and body. That hair also helps to control body temperature and protect the body from injury, bringing blood to the skin. Blood vessels found in the dermis nourish the skin and help control body temperature. When skin becomes too hot, blood vessels enlarge to release heat from the skin's surface, while cold constricts blood vessels so they retain body heat. Fighting infection. Lymphatic vessels, which drain fluid from the tissues and are an important part of the immune system, are housed in the dermis. They help ward off infections and other harmful substances. The hypodermis is the deepest layer of the skin. This layer is made up mostly of fatty tissue, which helps to insulate the body from heat and cold. The hypodermis also serves as an energy storage area. This fat provides padding to cushion internal organs as well as muscles and bones and protects the body from injuries. Skincare is essential, and the key to good skincare is consistency and routine, and it can take time to appreciate the changes. A basic regimen of daily protection from excessive UV radiation and drying by avoiding drying soaps, excess water, or irritating chemicals, and aiding of the skin's barrier properties using a moisturizing protective layer will result in noticeable improvement in almost all skin. It's worth looking after your skin as you will wear it every day for the rest of your life. Number 8. As well as having unique fingerprints, humans also have unique tongue prints. The tongue is a muscular organ in the mouth. The tongue is not only one of the toughest muscles in the human body, but it has another interesting quality of having unique tongue prints, just like the unique fingerprints every human being possesses. The tongue is covered with moist pink tissue called mucosa. Tiny bumps called papillae give the tongue its rough and unique texture. Thousands of taste buds cover the surfaces of the papillae. Taste buds are collection of nerve-like cells that connect to nerves running into the brain. The five tastes are bitter, sweet, sour, salty, and savory. We taste these five flavors differently because the tongue has five different kinds of receptors that can distinguish between these five tastes. Receptors are protein found on the upper surface of cells. Taste receptors are found on the upper surface of special cells called taste cells. Many taste cells group together to form an onion-like structure known as a taste bud. Thousands of taste buds are found in small bump-like structures called papillae on the upper surface of the tongue. When sweet, bitter, sour, salty, or savory substances reach the surface of taste buds, they are recognized by their own respective taste receptors. Taste receptors give a signal to the taste cells, and the taste cells pass this signal through nerves to the brain. This combination of signals allows us to experience different tastes from different foods. Commonly described taste map of the tongue doesn't really exist. In addition, the tongue contains many cells of the body's defense system and even plays a major role in body language. The tongue is an extremely movable set of muscles, which is well supplied with blood and has many nerves. The root of the tongue is firmly anchored into the back of the mouth to the hyoid bone by muscles and ligaments. The other parts of the tongue can move freely. A strip of tissue called the frenulum connects the underside of the tongue to the floor of the mouth. The rough surface of the tongue is due to a special feature of the papillae. Saliva and food residue can get stuck in the grooves between the papillae, especially on the last third of the tongue. This can favor the development of rot-causing bacteria. Then a whitish film covers the tongue, which also causes bad breath. These bacteria mainly live on remains of protein-rich food like fish, cheese or milk. Hence, it is always important to clean your tongue when you brush your teeth. Number 9. You can't breathe and swallow at the same time. The adult human body can do so many complicated things. It's just that being able to breathe and swallow at the same time isn't one of them. That's because it's an action that, while arguably useful, can also cause problems somewhere along the line. Below the throat lies two passageways important for human survival. There's the trachea or windpipe, through which air travels to and from the lungs, and the esophagus, where food passes through in order to reach the rest of the digestive tract. Now, to prevent food from entering your lungs while you're eating, a small flap called the epiglottis covers the trachea whenever you swallow food or drink a beverage. However, this product of evolution is far from perfect. The epiglottis doesn't always manage to correctly cover your trachea. When you swallow, you often swallow small amounts of air, which causes burps. But that won't cause as many problems as when you get food or liquids in your lungs. As a result, you end up coughing. You feel a painful sensation down your throat as your body tries to deal with any foreign object that has entered your windpipe. The human larynx, otherwise known as the voice box, moves further down the throat as we get older. This leaves a wider gap between it and the throat's opening, which ultimately makes the act of swallowing quite a delicate process for us. And while this has given us the ability to produce a wider range of sounds, communicate through comprehensive languages, and even express ourselves through musical artistry, it has also caused the previously mentioned downside, choking. Because the movement of the larynx only happens later in life, the placement of the larynx in human infants enables them to sort of breathe and swallow simultaneously. However, this tends to last only up to around the age of 3 months, when the larynx begins to drop down. At this point in their development, babies begin to develop the ability to speak, or at least babble. Subsequently, this is also when they begin to run into the risk of choking. Number 10, livers can regenerate. The liver is the largest organ in the abdomen. It weighs around 1.5 kg in humans and is organized in sections called lobes. The liver is like a big factory where some molecules are produced and others are destroyed in order to get the energy the body needs to work. The liver can store energy and use it during long fasting periods or when we sleep. The liver can dispose of toxic substances in the body like alcohol, medicines or drugs through the production of a substance called bile. The liver is so important that it is provided with a great ability to tolerate several kinds of injuries. After a wound or other damage, all the cells in the liver change and divide until the normal size of the liver is restored. This interesting process is commonly known as liver regeneration. If the injury to the liver is so serious that the liver cannot regenerate, a person may need a new liver, which is called a transplant. Due to its ability to regenerate, the liver can be donated while the donor is still alive. Under normal conditions, we say that the liver is a quiescent, a stage where cells are not dividing. This means that if you observe it under a microscope, you can find only one cell dividing among thousands of cells. However, if the liver is physically damaged, for example, a wound, or chemically damaged by drugs or alcohol, its cells are activated and pushed to divide and grow. But if someone were to lose their entire liver, he or she could not just grow a new one. So it's better to take care of the one we have. So that was the list of top 10 facts about the human body. See you next time on another episode of Top 10 Facts. The Bhutan Broadcasting Service would like to invite sealed bids from the eligible firms for the supply of encoder/decoder sets. The tender documents must be submitted to the procurement section at the head office of BBS in Thimphu within the 17th of October 2022 before 10:30 a.m., and it will be opened on the same day at 11 a.m. For further information, please contact 02322600 during office hours, or you can email at procurementbbs.bt@gmail.com. The Commercial Agriculture and Resilient Livelihoods Enhancement Program in Mongar invites sealed bids from the eligible international or national bidders for the design, supply, installation, testing, and commissioning of dairy plant with associated utilities at Borbula in Dewathang, Samdrup Jongkhar. The complete set of bidding documents can be downloaded from www.dgmarket.com. The sealed bids must be delivered to the procurement section of the Ministry of Agriculture and Forests in Thimphu within the 14th of November 2022 before 12 noon, and it will be opened on the same day at 2 p.m. For further information, please contact the procurement officer at 02 322 572 or 1790 8300 or the livestock component manager at 04 641 237 or 1765 7105. The Bhutan Telecom Limited invites e-tender from small class contractors for the construction of 30-meter tower foundation, shelter, fencing at Bebina, construction of 20-meter tower foundation, shelter, fencing at Sangega in Thimphu, and shelter and construction of chain link wire mesh fencing at Bangey under Phuentsholing. The tender documents for the construction of 30-meter and 20-meter tower foundations must be submitted within the 18th of October 2022 before 5 p.m., and it will be opened on the 19th of October 2022 at 2:30 p.m. in the regional office in Thimphu. The tender documents for the construction of shelter and chain link wire mesh fencing at Bangey in Phuentsholing must be submitted within the 12th of October 2022 before 12 noon, and it will be opened on the same day at 2:30 p.m. in the regional office in Phuentsholing. For details, please visit the website www.tender.bt. The Dzongkhag administration in Wangdue Phodrang informs that the annual Dzongkhag Tshechu will commence from the 3rd till the 5th of October 2022, corresponding with the 8th till the 10th day of the 8th month of the Bhutanese calendar. During the event, the government offices, schools, and corporate offices under Wangdue Phodrang Dzongkhag will be officially declared holiday for 3 days. The government shops and restaurants will be allowed to open. However, gambling and selling of alcohol and other banned substances is strictly prohibited during the event. Therefore, all the devotees are cordially invited to come and witness the event. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time. This is BBS. The Bhutan Broadcasting Service would like to invite sealed bids from the eligible firms for the supply of encoder/decoder sets. The tender documents must be submitted to the procurement section at the head office of BBS in Thimphu within the 17th of October 2022 before 10:30 a.m., and it will be opened on the same day at 11 a.m. For further information, please contact 02322600 during office hours, or you can email at procurementbbs.bt@gmail.com. The Commercial Agriculture and Resilient Livelihoods Enhancement Program in Mongar invites sealed bids from the eligible international or national bidders for the design, supply, installation, testing, and commissioning of dairy plant with associated utilities at Borbula in Dewathang, Samdrup Jongkhar. The complete set of bidding documents can be downloaded from www.dgmarket.com. The sealed bids must be delivered to the procurement section of the Ministry of Agriculture and Forests in Thimphu within the 14th of November 2022 before 12 noon, and it will be opened on the same day at 2 p.m. For further information, please contact the procurement officer at 02-322-572 or 1790-8300, or the livestock component manager at 04641237 or 17657105. The Bhutan Telecom Limited invites e-tender from small class contractors for the construction of 30-meter tower foundation, shelter, fencing at Bebina, construction of 20-meter tower foundation, shelter, fencing at Sangega in Thimphu, and shelter and construction of chain link wire mesh fencing at Bangey under Phuentsholing. The tender documents for the construction of 30-meter and 20-meter tower foundations must be submitted within the 18th of October 2022 before 5 p.m., and it will be opened on the 19th of October 2022 at 2:30 p.m. in the regional office in Thimphu. The tender documents for the construction of shelter and chain link wire mesh fencing at Bangey in Phuentsholing must be submitted within the 12th of October 2022 before 12 noon, and it will be opened on the same day at 2:30 p.m. in the regional office in Phuentsholing. For details, please visit the website www.tender.bt. The Dzongkhag administration in Wangdue Phodrang informs that the annual Dzongkhag Tshechu will commence from the 3rd till the 5th of October 2022, corresponding with the 8th till the 10th day of the 8th month of the Bhutanese calendar. During the event, the government offices, schools, and corporate offices under Wangdue Phodrang Dzongkhag will be officially declared holiday for 3 days. The garment shops and restaurants will be allowed to open. However, gambling and selling of alcohol and other banned substances is strictly prohibited during the event. Therefore, all the devotees are cordially invited to come and witness the event. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. Kuzuzangpo, welcome to BBS News. I'm Sonam Pen. Our top stories. Flash floods claim three lives in Lhuentse and damage acres of paddy fields in Tolsa. Small businesses won't be able to open CD accounts, says Traders Association. And National Federation Volleyball League kicks off at Changlimithang. A flash flood at Jasabi in Lhuentse this morning killed three individuals. The search and rescue team recovered the bodies earlier today. While the team rescued a couple buried in debris, the search is still underway for the other two missing people. The flash flood occurred at around 2:30 a.m. There was a flash flood in Tongsa as well, which damaged acres of paddy fields. The deceased from Jasabi village of Kurti Gewog in Lhuentse was washed away by the flash flood along with six others earlier this morning. The couple rescued from the debris was referred to Lhuentse Hospital. Sources said the couple is currently in stable condition. The flash flood triggered by the heavy rain last night completely washed away two houses and the seven people living in them. Similarly, paddy fields belonging to about 10 families were buried in flash flood debris this morning at Kela of Tangsepchi Gewog in Tongsa. However, there are no reports of any casualties. According to the Chiwog Tshogpa, the incessant rain in the evening for a few days triggered the flash flood. The Chiwog fears that the flood has damaged about 10 to 15 acres of rice fields. The local authorities have reported the incident to the relevant Gewog and district offices. Kela is one of the highest rice-producing Chiwogs in Tongsa. For Sonam Tshering and Pasa, this is Samten Dolkar for BBS News. Likewise, flash floods and landslides triggered by heavy rain on Monday night blocked the Tsamang Gewog Center Road in Mongar in more than five different locations. This has left Tsamang Gewog totally cut off from the rest of the places for the last four days. The Gewog administration carried out the clearing works by deploying machines since Tuesday, but they could not complete it due to the occurrence of continuous landslides. A few cars are stranded along the Gewog Center Road since Tuesday. Due to the roadblock, commuters now have to walk for about 2 hours to reach the Gewog Center or the national highway while traveling to Mongar and other places. According to residents, an elderly man from Banjar who died a few days ago had to be cremated in the village due to the roadblock. ཏེ་ད་རེས་ཆརཔ་ཤུགས་སྦེ་རྐྱབ་པའི་རྐྱེན་གྱིས་སྦེ། Due to continuous rainfall over the past few days, the road got blocked along several locations caused by landslides. The Gewog administration tried to clear the debris for the last three days, but they could not complete it due to frequent landslides. The commuters cannot drive on the Gewog Central Road. If the road remains blocked, it will be a trouble for the residents if anyone falls sick or die. Moreover, we won't be able to transport essentials or reach the farm produce to the market. ཏེ་མ་པ་ཨ་ནི་ལམ་འདི་རྒེད་འོག་དང་ཨ་ནི་རྫོང་ཁག་གི་ཁ་ཐུག་ལས་འགྱོ་ཚུགསཔ་སྦེ་ཚུགས། It will benefit us if the Gewog and district administration clear the roadblocks soon. Though we don't have abundant farm produce to sell it in the market, people are facing difficulty in reaching the sick people to the hospital due to roadblocks. ཨ་ནི་ལམ་ཅིག་མེད་ནི་འདི་གིས་ཏེ་དཀའ་ངལ་འདི་ཇེམ་ཇེམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། The heavy downpour on Monday also washed away a water source of Thinmung village, causing acute drinking water shortage for 23 households in the village. ད་རྒེད་འོག་ཁ་ཐུག་ལས་རྩ་འགེངས་སྦེ་ཁོང་ར་ག་ར་འགྱོ་ཕར་ཏི་རུ་ཁ་ཙ་ག་ར་འབག་སོང་ནུག་ལགས། The Gewog officials, including Gup, Mangmi and Tshogpa, visited the site to clear the roadblocks, but the additional landslides have washed away the base of the road again. They said they are working hard to clear the blocks soon, but it is going to take longer time. It has been four days now without drinking water since the water source got damaged by landslides. ཆུ་ཆརཔ་རྐྱབ་སྦེ་ག་ར་ལམ་འདི་ཚུ་འབག་སྦེ་མེད་ལགས། Some residents of Tsamang Gewog claim that the landslides were caused due to construction of a farm road to Leksevi village between Tsamang and Yongkola. The Gewog administration constructed more than 3-kilometer farm road to Leksevi in June this year, which is located above the Gewog Center Road. ཧེ་མ་གི་ཚོར་སྣང་བཟུམ་ཅིག་ལུ་ཞུ་བ་ཅིན་ད་ཧེ་མ་ཨ་ནི་བཟུམ། We haven't experienced much landslides in the past years. The roads used to get blocked near the stream, but we haven't seen any blocks near the water prayer wheel. So I suspect the landslides were caused due to recently constructed farm road above the Gewog Center Road. ད་ད་ལྟོ་སོ་ནམ་ཞིང་ལམ་གསརཔ་ཐོན་མི་ལས་བརྟེན་ཏེ་གིས་སྦེ་ཨ་ནི་སྦེ་ཆད་ཆདཔ་མེན་ན་ཟེར་དོགས་པ་དེ་སྦེ་ཆགས་ཡི་ཟེར་ཞུ་ནི་ལགས། The Gewog administration, however, denied the claims. In the meantime, three machines were deployed to restore the damaged GC road today. It is expected to open to small cars by tomorrow. The district disaster focal person and Gewog engineer visited the site for inspection. The Gewog engineer estimates that the restoration works will likely cost 3 million ngultrum. For Sonam Tshering in Mongar, Phupkhem for BBS News. In Gelephu, a herd of elephants damaged a storehouse at Samdrupling Demkhong in Gelephu Thromde last night. The elephants ate two sacks of rice from the storehouse and damaged household items. There are no reports of casualties as forest officials and nearby residents chased the tuskers before they caused more damages. Samdrupling Demkhong is about 3 kilometers from Gelephu town. This is the third incident of elephant attack on properties and humans in the last two months. Some business entities feel that it won't be possible for them to open current deposit accounts or produce cash memos and bills. The issue was raised today during the first annual general meeting of the Traders Association of Bhutan. The Finance Ministry in August issued a notification mandating all companies, business entities, civil society organizations, and religious organizations to maintain current deposit accounts and issue cash memos or bills. It is to ensure that the businesses declare their income and pay taxes without leakages. Well, for more in the story, we have Tshering Topgyal, the president of the Traders Association of Bhutan, in the studio. Welcome, la. Why do you think it's difficult for the small businesses to open CD accounts now? Good evening. Today, I'll small the clarifications. Especially small business people now upcoming, number of also it's quite lot. Number one, because of turnover in the month, maybe like 30, 40 thousands, and it's not worth it of opening a CD account. And two, I think from the bank also, I don't know how they will be comfortable. ཞུ་ནི་ལགས། So how many small businesses are we looking into, la? In the country? Yes, la. In the country, I think average 40 to 40,000, because we have around 62,000 license holders. And from there, I think majority is the small business upcoming, like pan shops, the small grocery shops. So, during the general meeting today, Lhasa, how many of the business entities raised concerns against this decision? Because I remember that when we did the story earlier this month, a few of the business entities actually welcomed the initiative. Regarding CD, we got a call, many the small business from, they saying they, since you all, you have trader associations, and their request is just now they are not ready to open, and then at the same time, when they are ready, see, like, turnover at least over lakhs. Just now they are just below 50, 40, 50,000 in the month. So because of that, they are not ready to CD accounts. So is it something to do with the procedure to open CD account, la? In the bank, yes. Yeah. Yes, I think they might have some turnover they're looking for. So how tedious is the procedure to open CD account, la? Tedious in the monthly? I mean, like, how laborious it is for the business entities to open CD accounts, la? The CD accounts, normally when you have, see, like, if you import from India or third countries, any, now you have to send by TT or these things, no? So when you have a CD, it's much convenient. But the small business people, they're buying from the wholesalers within just Thimphu only. So for them, it's not that much important. So, the Department of Revenue and Customs, they made this decision to actually deal with tax evasion in Mewala. So, have the business entities understood the rationale behind the government's mandating businesses to open CD accounts and issue cash memos? So, even the cash memos just now, where we have a account submit, you have to maintain the cash memos. But small business, like, I told, like, that time, like, turnover, like, 30, 40,000s, and then selling your $5, even $10. So they cannot give a cash memo, number one. And two, the CD account, when you reach that level, it's automatically people will open. So, I'm curious to know if the association or the business entities were actually consulted before the government coming out with this notification, la? No, be honestly, I think RRCO, they didn't inform any workshops or awareness session, la. From our side, the request is any notifications, before notifications, awareness to our business people. We have a BCCI, and BCCI is the bridge. So any ministry, any department to implement to our business, whether it's a big, small. So if you concern, and then we business people will come talk to with the BCCI. So at least awareness and understanding. So if the businesses, so if the association is not finding this decision feasible, then what are your counter proposals or suggestions to the government? Now, today we have a annual general meeting. Association, Trader Association is the first. We're supposed to have April, but due to pandemic, so we had this today. So they have a complaint in a sense, they have a request to us. So then we'll relevant to the maybe Ministry of Finance or RRCO, we'll propose, we will request. So at least maybe the few years, and then maybe we'll give some awareness to the small business people. So you're saying that to defer the opening of CD accounts, Yes. Especially for the small businesses, small and creating awareness. Create, So when are you planning to submit these suggestions? Oh, maybe next week. It's a long holiday. So next week we'll propose, and then let's see if the ministry or revenue custom will accept, well and good. Otherwise, so we have no, I mean, like, power to do this and that. But our duty is, as an association, they will request to us, we will request to the ministry or department. So if they positively, if they agree, it's well and good. Otherwise, you have to say sorry. So you have to keep. That's my last question. The taxes are actually collected for the common good of the people, for the people and the country. So how will you ensure that the members of your association, the business entities, pay or declare their revenue accurately and pay their taxes, la? Because that is also important. No, that's very important. Tax as a, before we don't know much about the tax. Now, since we almost 20, 30 years in the business, tax is very, very important. If you can pay for the tax, it's a national building. Yes. So for our Bhutan, we are very lucky that we have education free, health free. So basically, we are paying for that. ཟེར་ཞུ་ནི་ལགས། So how are you going to ensure, I mean, so that the small businesses also do their part ལགས? The small business also now we see when they can carry, so when some people pay hundred thousands, they should pay how much they can pay, no? Not like you have to pay 100,000 and you are paying not uniformly. So if they can pay 1 lakh, they can pay 1 lakh. If they can't pay equal, so that you have to see this step by step. Yes, ལགས. I think that's it, ལགས. Thank you so much for joining us. Yes. Continuing with the rest of the stories, in sports, the National Federation Volleyball League kicked off today at the Changlimithang. In the opening match, Tensung Volleyball Club in the blue jersey defeated Old Friends in white. Including a team from Punakha, six clubs are competing for the title. The month-long tournament will go on till October end. The winners will be awarded cash prizes at the end of the championship. In international news, Australia said it will end mandatory isolation requirement for COVID patients from October 14. Currently, anyone who tests positive to the virus has to isolate for 5 days. Australia has had some of the strictest restrictions in the world since the pandemic began. Mandatory isolation had been one of the few restrictions remaining. Australia's chief medical officer has said the lifting of the isolation does not in any way suggest that the pandemic is over. Australia continues to record about 5,500 COVID cases every day. It is one of the world's most vaccinated countries. The chief medical officer also said the country would see future peaks of the virus, but it currently had very low numbers of hospital admissions and aged care outbreaks. About 15,000 people have died with the virus in Australia, fewer than many nations. The vast majority have happened this year after the country reopened borders. Australia had closed international border for about 2 years and imposed strict limits on movement around the country. Pupkim for BBS News. A reminder of the headlines. Flash floods claim three lives in Lhuentse and damage acres of paddy fields in Trongsa. Small businesses won't be able to open CD accounts, says Traders Association. And National Federation Volleyball League kicks off at Changlimithang. In weather forecast from the National Centre for Hydrology and Meteorology, the next 3 days will be partly to mostly cloudy with light rain over isolated places of the country towards the evening and night hours. Thunderstorms are likely over southern and eastern parts of the country during the next 72 hours. And that's all from the newsroom. For news and updates, visit our website bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. Bhutan Broadcasting Service would like to invite sealed bids from the eligible firms for the supply of encoder/decoder sets. The tender documents must be submitted to the procurement section at the head office of BBS in Thimphu within the 17th of October 2022 before 10:30 a.m., and it will be opened on the same day at 11 a.m. For further information, please contact 02322600 during office hours, or you can email at procurementbbs.bt@gmail.com. The Commercial Agriculture and Resilient Livelihoods Enhancement Program in Mongar invites sealed bids from the eligible international or national bidders for the design, supply, installation, testing, and commissioning of dairy plant with associated utilities at Borbula in Dewathang, Samdrup Jongkhar. The complete set of bidding documents can be downloaded from www.dgmarket.com. The sealed bids must be delivered to the procurement section of the Ministry of Agriculture and Forests in Thimphu within the 14th of November 2022 before 12 noon, and it will be opened on the same day at 2 p.m. For further information, please contact the procurement officer at 02-322-572 or 1790-8300, or the livestock component manager at 04641237 or 17657105. The Bhutan Telecom Limited invites e-tender from small class contractors for the construction of 30-meter tower foundation, shelter, fencing at Bebina, construction of 20-meter tower foundation, shelter, fencing at Sangega in Thimphu, and shelter and construction of chain link wire mesh fencing at Bangey under Phuentsholing. The tender documents for the construction of 30-meter and 20-meter tower foundations must be submitted within the 18th of October 2022 before 5 p.m., and it will be opened on the 19th of October 2022 at 2:30 p.m. in the regional office in Thimphu. The tender documents for the construction of shelter and chain link wire mesh fencing at Bangey in Phuentsholing must be submitted within the 12th of October 2022 before 12 noon, and it will be opened on the same day at 2:30 p.m. in the regional office in Phuentsholing. For details, please visit the website www.tender.bt. The Dzongkhag administration in Wangdue Phodrang informs that the annual Dzongkhag Tshechu will commence from the 3rd till the 5th of October 2022, corresponding with the 8th till the 10th day of the 8th month of the Bhutanese calendar. During the event, the government offices, schools, and corporate offices under Wangdue Phodrang Dzongkhag will be officially declared holiday for 3 days. The garment shops and restaurants will be allowed to open. However, gambling and selling of alcohol and other banned substances is strictly prohibited during the event. Therefore, all the devotees are cordially invited to come and witness the event. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for.